ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཁྱེད་ཁ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྒྲོན་གྱི་གནས་ཚུལ་ཞུ་གེ། ན་གཞོན་ལོ་ན་ཆུང་ཀུ་ཚུ་ལུ་ཐིན་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་བཙོང་མི་ཚུ་ལུ་མགྱོགས་པ་ར་ཁྲིམས་དམ་དམ་སྦེ་བཀལ་ནི་བཟུམ་ཅིག་ཡོདཔ་ཨིན་མས། ད་རེས་དེ་བཟུམ་གྱི་སྨྱོ་རྫས་ཚུ་ཏེ་ཉེས་ཁྲ་གི་ཉེས་འགེལ་སྦེ་བརྩི་དོ་ཡོདཔ་ལས་བཙོན་ཁྲིམས་ལོ་1་ལས་3་གྱི་བར་ན་ལུ་བཀལ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་གྲོས་འདེབས་དེ་ཡང་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རིགས་ལོག་སྤྱོད་ཀྱི་འཕྲི་སྣོན་བཅའ་ཁྲིམས་2018་ཅན་མ་དེ་ཏེ་མགྱོགས་སུ་ཅིག་སྦེ་འཕྲི་སྣོན་འབད་དགོ་པའི་གི་གྲོས་འདེབས་ཕུལ་མི་དང་བསྟུན་ཏེ་ཆ་འཇོག་གནང་ཡོདཔ་ཨིན། ད་རེས་བཅའ་ཁྲིམས་དེ་ནང་ཐིན་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་ཚུ་ལོ་ན་ཆུང་ཀུ་ཚུ་ལུ་བཙོང་པ་ཅིན་ཉེས་ཁྲ་ཕོག་དོ་ཡོད་རུང་ནཱ་ལེན་ཚུ་ལུ་བཙོང་པ་ཅིན་ལྟ་རྟོག་མི་འབད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་གནད་དོན་འདི་གི་སྐོར་ལས་ན་གཞོན་དང་སྨྱོ་རྫས་ལོག་སྤྱོད་ཀྱི་བསྐྱར་ཞིབ་སྙན་ཞུ་དེ་ཆ་འཇོག་གནང་བའི་སྐབས་གསུང་གྲོས་གནང་ཡོདཔ་ཨིན། ཚོང་འབྲེལ་འཐབ་མི་མི་ངོམ་ཆ་ཁྱབ་ལུ་ཉེས་ཁྲིམས་འདི་ཏེ་ཡར་སེང་འབད་དགོཔ་འདུག་ཟེར་དང་པ། གཉིས་པ་སོངམ་ད་ལུ་བཅའ་ཁྲིམས་འདི་ནང་ལུ་ཏེ་སྨྱོ་རྫས་དང་སྨྱོ་རྫས་ལག་ལེན་འཐབ་མི་འདི་དང་དེ་ལས་ནང་ཚོང་འཐབ་མི་གཉིས་ཀྱི་བར་ན་ལུ་དབྱེ་བ་འདི་ཁ་གསལ་ཏོག་ཏོ་སྦེ་བཟོ་དགོཔ་འདུག་ཟེར། གསུམ་པ་སོངམ་ད་ལུ་ཏེ་ད་སྨན་བཅོས་དང་བསྐྱར་གསོ་ཞབས་ཏོག་གི་ལྟེ་བ་འདི་ཏེ་ད་ཡར་དྲག་གཏང་དགོཔ་འདུག་ཟེར། འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018་ཅན་མ་ནང་ཆོག་ཐམ་དང་གནང་བ་མེད་པར་ཐིན་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་ཚུ་བཙོང་མི་དང་ནང་འདྲེན་འབད་མི་དེ་ལས་ཕྱིར་ཚོང་འཐབ་མི་ཚུ་ག་ར་ཁྲིམས་འགལ་ཨིནམ་སྦེ་བཀོད་དེ་འདུག། ཏེ་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ཆང་དང་ཏམ་ཁུ་ལུ་ཡོད་དོ་བཟུམ་སྦེ་དྲིམ་ཧུམ་ནི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་གི་ཐད་ཁར་སྒྲིག་གཞི་ཅིག་མིན་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་ཏམ་ཁུ་འཐུང་ཆོག་པའི་ལོ་ཚད་དང་ཨི་སི་ག་རེཊ་ཟེར་མི་ཏམ་ཁུ་ཚུ་བཀག་དམ་འབད་ནི་དེ་ལས་ཁྲིམས་དང་ཉེས་བྱ་ཚུ་དམ་དམ་བཟོ་ནི་གི་དོན་ལས་འབྲུག་གི་ཏམ་ཁུ་དམ་འཛིན་འཕྲི་སྣོན་བཅའ་ཁྲིམས་དེ་ཡང་འཕྲལ་མགྱོགས་ར་འཕྲི་སྣོན་འབད་ནི་སྦེ་ཡང་ཞལ་འཆམ་བྱུང་ནུག། དེ་དང་གཅིག་ཁར་ཆང་དང་སྨྱོ་རྫས་ལོག་སྤྱོད་འབད་དེ་སྣུམ་འཁོར་བཏང་མི་དང་འབྲེལ་བའི་དཀའ་ངལ་ཚུ་མར་ཕབ་འབད་ནི་གི་དོན་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་1999་ཅན་མ་དེ་ཡང་བསྐྱར་ཞིབ་འབད་ནི་དང་དེ་དང་འབྲེལ་བའི་ཁྲིམས་ལུགས་ཚུ་ཡང་འཕྲི་སྣོན་འབད་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་སྙན་ཞུ་དང་གྲོས་འདེབས་ཚུ་ག་ར་དང་ལེན་འབད་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ནགས་ཚལ་ལས་སྡེ་ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་སེང་འབད་ནི་གི་དོན་ལས་གྲོས་འདེབས་ཁག་10་ཕུལ་ཡོད་མི་ཆ་མཉམ་ར་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་ཚུ་ཡང་ཚོང་འབྲེལ་གྱི་ཤིང་ཆས་བཏོན་ནི་དེ་ཚད་འཛིན་འབད་མི་དང་ཤིང་ཆས་དང་འབྲེལ་བའི་བཟོ་གྲྭ་ལུ་དམིགས་བསལ་གྱི་སྐྱིན་འགྲུལ་དང་གནང་སྦྱིན་ཚུ་བྱིན་ནི། དེ་ལས་ནང་འཁོད་ཀྱི་ཤིང་ཆས་ཚུ་ལག་ལེན་འཐབ་སྟེ་ནང་འདྲེན་མར་ཕབ་འབད་ནི་ཚུ་ཨིན་མས། ཏེ་གྲོས་འདེབས་10་གྱི་གྲས་ལས་གྲོས་འདེབས་ཁག་བདུན་དེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་དང་དེ་གཞན་མི་གྲོས་འདེབས་གསུམ་དེ་ཚོགས་ཁང་གི་ཧོངས་ལས་ཕུལ་ནུག། ཚོགས་ཁང་ནང་ལུ་འཐུས་མི་21བཞུགས་མི་ག་ར་གིས་གྲོས་འདེབས་ཚུ་ལུ་རྒྱབ་སྐྱོར་གྱིས་ཚོགས་རྒྱན་བཙུགས་ནུག། ཏེ་ད་ལས་ཕར་གྲོས་འདེབས་ཚུ་བསྟར་སྤྱོད་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་ཨིན་མས། འབྲུག་དགའ་སྐྱིད་གཙུག་སྡེ་གིས་ཧཱ་ཡང་ཐང་གཡུས་ཚན་ནང་ལུ་ཉིནམ་གཉིས་ཀྱི་རིང་ལྟ་བཤལ་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ལས་རིམ་འདི་ནང་ལུ་སྒོམ་རྐྱབ་ནི་དང་ཡོ་ག་དེ་ལས་རང་ལུགས་ཀྱི་ལས་རིམ་ཚུ་བརྩིས་ཏེ་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནི་ཨིནམ་ལས་ནང་འཁོད་དང་ཕྱིའི་ལྟ་བཤལཔ་ཚུ་ལེ་ཤ་སྦེ་འཛོམས་ཚུགས་པའི་གི་རེ་བ་འདུག། ལས་རིམ་འདི་ཡང་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ས་ཡ་3རྒྱབ་སྐྱོར་ལེན་ཏེ་འགོ་འདྲེན་འཐབ་ནི་སྦེ་འདུག། ཏེ་འདི་ཡང་ན་ཧིང་ཧཱ་གི་ལུང་ཤོར་འདི་བི་བི་སི་གི་ས་གནས་དྲག་ཤོས་25གི་གྲངས་སུ་ཚུད་པའི་གི་ཤུལ་ལུ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ལས་རིམ་འདི་ལུ་སྤྲོ་བ་བསྐྱེད་མི་ལྟ་བཤལཔ་དང་ལྟ་བཤལ་ལས་སྡེ་མང་སུ་ཅིག་ཐོན་ཡི་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་བཤད་མི་ནང་ལུ་ལས་རིམ་འདི་ལས་བརྟེན་ཏེ་འབྲུག་རྒྱལ་ཁབ་འདི་འཛམ་གླིང་གི་ཕན་བདེ་དང་དགའ་སྐྱིད་ཀྱི་ས་གོ་ཅིག་སྦེ་བཟོ་ཚུགས་པའི་གི་རེ་བ་ཡོདཔ་ལས་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་འོང་ཟེར་ཨིན་མས། Bhutan for Wellbeing ཟེར་མི་ང་བཅས་ཀྱི་ལས་རིམ་འདི་ལགས་དུས་ཅི་ཧཱ་ལུ་འགོ་དང་པ་ངོ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་སང་ཕོད་ལས་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་དབྱིན་ཟླ་དྲུག་པ་འདི་ང་བཅས་ཝེལ་བིང་གི་ཟླཝ་ཟེར་ལོ་ལྟར་བཞིན་དུ་ང་བཅས་རྫོང་ཁག་སོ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 ་ནང་ལུ་ཕར་འབག་ནི་གི་འཆར་གཞི་ཡོད་ལགས། ད་དེ་སྦེ་འགོ་འདྲེན་འཐབ་དགོ་པའི་དམིགས་དོན་ངོ་མ་འདི་ར་ང་བཅས་འབྲུག་རྒྱལ་ཁབ་འདི་ཝེལ་བིང་གི་ས་ཁོངས་ཅིག་སྦེ་ལགས། མགྱོནམ་འདི་ཚུ་ལེ་ཤ་ཕྱི་གི་ལྟ་བཤལ་པ་འདི་ཚུ་ལེ་ཤ་འོང་ཚུགས་ནི་གི་དམིགས་གཏད་ལུ་བརྟེན་ཏེ་ཨིན་ཟེར་ཞུ་ནི་ལགས། གསར་སྤང་རྫོང་ཁག་ཨུམ་གླིང་རྒེད་འོག་ནང་ལུ་ཡོད་མི་བཀྲ་ཤིས་ཐང་ཉ་གསོ་སྐྱོང་ཁང་འདི་ཧེ་མ་ཚར་གཅིག་ཚོང་ལཱ་ལེགས་ཤོམ་འགྱོ་སྟེ་ར་འབད་རུང་ད་རེས་ལཱ་ཁག་རྐྱབ་དོ་ཡོདཔ་ཨིན་མས། མ་གཞི་རྫིང་ཚུ་ནང་ལུ་ཉ་ལེ་ཤ་ཡོད་དེ་ར་འབད་རུང་འདི་ཚུ་ཉོ་མི་མེདཔ་ཨིན་མས། ཏེ་འདི་ཡང་དགེ་ལེགས་ཕུག་གི་ཤ་ཚོང་རྐྱབ་མི་ཚུ་གིས་ཉ་འདི་ཚུ་ཡུན་རིངམོ་སྦེ་བཞག་མ་བཏུབ་པའི་ཁར་གོང་མཐོ་ཡི་ཟེར་སླབ་སྟེ་ཉོ་མ་བཏུབ་ཨིན་མས། བཀྲ་ཤིས་ཐང་ཉ་གསོ་སྐྱོང་ཁང་འདི་སྤྱི་ལོ་2021ལུ་ལཱ་གཡོག་མེད་མི་ན་གཞོན་སྡེ་ཚན་ཅིག་གིས་འགོ་བཙུགས་བཙུགསཔ་ཨིནམ་ད་དེ་སྒང་གྲོང་གསེབ་ཚོང་ལཱ་གི་དཔེ་སྟོན་བཟུམ་ཅིག་སྦེ་ཆ་བཞག་ནུག། གསོ་སྐྱོང་ཁང་འདི་ཡང་རྒྱལ་ཡོངས་ཉ་རིགས་ཞིབ་འཚོལ་དང་གོང་འཕེལ་ལྟེ་བ་ལས་དངུལ་ཀྲམ་ས་ཡ་1,400,000རྒྱབ་སྐྱོར་འབད་དེ་ས་ཆ་ཨེ་ཀར་10ནང་རྫིང་10སྦེ་འགོ་བཙུགས་ཡོདཔ་ཨིན་མས། རྫིང་འདི་ཚུ་ནང་ཉའི་རིགས་བཞི་གསོ་དོ་ཡོདཔ་ད་ད་རེས་རྫིང་འདི་ཚུ་ནང་ཉ་ལེ་ཤ་ཡོད་དེ་འབད་རུང་ཉོ་མི་མེདཔ་ཨིན་མས། མ་ལོ་གཉིས་དེ་ཅིག་འདི་ལེགས་ཤོམ་སྦེ་ར་བཙུགས་ཚུགས་ཡི་ལགས། ཨ་ནི་དགེ་ལེགས་ཕུག་ཨ་ནི་ཚོང་ཁང་ཨ་ནི་ག་ཅི་ལོ་ཨ་ནི་འབག་སྦེ་དགེ་ལེགས་ཕུག་ནང་འབག་སྦེ་ཚོང་བཙུགས་ཚུགས་ཡི། དེ་ལས་ན་ཧིང་འབདཝ་ད་འདི་ང་ཨ་ནི་ཕར་འབག་མ་འབག་ནི་གི་སྟབས་མ་བདེ་ཟེར་ཞུ་ནི་སྦེ་ལགས། རོགས་བཞག་མི་མིན་འདུག་པ་ལགས། ཕར་ཨོ་ཌར་མིན་འདུག་པ། རོགས་ཨམ་ཅིག་འབག་ཤོག་ཟེར་སླབ་ནི་མིན་འདུག། དེ་ག་དེ་སྦེ་ཨིན་ན་ཟེར་ང་ཨ་ནི་འབདཝ་ད་འདི་ང་བཅས་ནཱ་འདི་སྨོ་ཨ་ནི་ཕྱི་ཁར་བཏོན་སྦེ་བཙོང་ནི་མེད་པར་ད་ནང་བརྡབ་བཞག་པ་ཅིན་འདི་ད་ཨ་ཙི་རིན་ནི་གི་ཉེན་ཁ་འདུག། སེལ་འགྱོ་བ་འགྱོ་མི་བཏུབ་པས། གནམ་མེད་ས་མེད་རིན་མེད་ཟེར་ཨ་ནི་བཟུམ་སྦེ་སླབ་སྦེ་བཞག་མ་བཏུབ་ལགས། རོགས་ང་བཅས་ནཱ་འདི་ཧེ་མ་འབད་བ་ཅིན་འདི་རོགས་བཞག་ཡི་ལགས། ལོ་གཉིས་དེ་ཅིག་འདི་དཀའ་ངལ་མེད་པར། དགེ་ལེགས་ཕུག་ལུ་ཡོད་མི་ཤ་ཚོང་རྐྱབ་མི་ཚུ་གིས་སླབ་མི་ནང་བཀྲ་ཤིས་ཐང་ཉ་གསོ་སྐྱོང་ཁང་གི་ཉ་ཚུ་ཡུན་རིངམོ་སྦེ་བཞག་མ་བཏུབ་པའི་ཁར་གོང་ཡང་མཐོཝ་ལས་ཉོ་ནི་མེད་ཟེར་ཨིན་མས། ཁོང་གིས་འབད་བ་ཅིན་ནང་འདྲེན་འབད་དེ་ཡོད་པའི་ཉ་ཚུ་ཁྱེགས་སྒྲོམ་ནང་བཙུགས་ཏེ་འབདཝ་ལས་ཡུན་རིངམོ་སྦེ་ཐུབ་པས་ཟེར་ཨིནམ་ད་ནང་འཁོད་ཀྱི་ཉ་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབད་བར་བཀྲམ་མས་ཟེར་ཨིན་མས། अब उनीहरूले भन्दैछ उता ཁོང་གིས་ཉ་ཀེ་ཇི་གང་ལུ་དངུལ་ཀྲམ་350རེ་སླབ་མས། དེ་གུ་ཉ་ཚུ་བསིལ་ཏོང་ཏོ་སྦེ་བཞག་ནིའི་དོན་ལས་ཁྱེགས་ཚུ་ག་ར་ང་བཅས་ར་གིས་བཏོན་དགོ་པས། འཕྲལ་འཕྲལ་སྐབས་ཉ་དེ་ཚུ་ཉ་གསོ་སྐྱོང་ཁང་ལས་ལྷོད་པའི་སྒང་ལས་ར་མེདཔ་ཐལ་ཚརཝ་མས། དེ་འབདཝ་ལས་ཁོང་གིས་ཉ་ཚུ་ཉོ་ནི་མེད། त्यही कारणले हामीले राख्दैन सर। लेकिन लोकल के लिए ऐसा है प्रॉब्लम। ནང་འཁོད་ཀྱི་ཉ་ཚུ་གོང་མཐོ་ར་མཐོ་བས། ང་བཅས་ཀྱིས་ཀེ་ཇི་40དང་50གི་བར་ན་དགོ་པས་སླབ་རུང་ཁོང་གིས་ཀེ་ཇི་100དང་150གི་བར་ན་འབག་ཟེར་ཨུ་ཚུགས་བཀལཝ་མས། ཉ་དེ་ཚུན་ཚོད་ང་བཅས་ནཱ་ལུ་བཞག་ས་ར་མེད། དེ་གུ་ཁྱད་མེད་པའི་སྒང་ལས་ཉ་ཀེ་ཇི་30དང་40གི་བར་ན་མེདཔ་ཐལ་ཏེ་དེ་སྦེ་ར་བཀོ་དགོཔ་ལས་འགྱུར་ཨིན་མས། ཁོང་གིས་ཀེ་ཇི་ཉུང་དྲགས་སྦེ་བཀྲམ་པ་ཅིན་བཞག་ནི་གི་མནོ་བསམ་ཡོད། लोकल एक मेल के लिए। ཚེ་རིང་སྒྲོལ་མ་གིས་སླབ་མི་ནང་ཉ་དེ་ཚུ་ཤ་ཁང་ཚུ་གིས་སླབ་མི་གོང་གུ་བཙོང་མི་ཚུགས་པས་ཟེར་ཨིནམ་ད་དེ་ཡང་གུས་ཕོགཔ་མས་ཟེར་ཨིན་མས། མོ་གིས་སླབ་མི་ནང་ཉའི་ལྟོ་དང་ལས་མིའི་གླ་ཚུ་མཐོ་དྲགས་ཨིན་པའི་ཁར་འབྲུག་པའི་མི་ཚུ་ཆོད་སེམས་ཡོད་མི་འབདཝ་ལས་ལཱ་འབད་མི་ཡང་མི་ཐོབ་པས་ཟེར་ཨིན་མས། དེ་འབདཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་རྒྱ་གར་གྱི་ལས་མི་ཚུ་ལེན་ནི་གནང་བ་བྱིན་པའི་རེ་ཆེ་བསྐྱེད་དེ་འདུག། གཞན་གྱིས་ཨ་ནི་ཁ་ངན་ཡོང་ནི་མེན་པ་ལགས། ཏེ་ནཱ་ལཱ་འབད་བར་འགྱོ་མི་འདི་ཕར་རང་བཞག་རྐངམ་སྐྱེཝ་ཅིག་ར་ཨ་ནི་ལེན་འོང་ཟེར་ཨ་ནི་སླབ་སྦེ་རོགས་ལཱ་འབད་མི་སྤྲོ་བ་ཡོད་མི་འདི་ཚུ་ཡང་ནཱ་ང་བཅས་ནཱ་ལུ་འོང་མི་བཏུབ་པས་ལགས། ཨ་ནི་ཏེ་མར་ལས་རྒྱ་གར་ལས་འབག་འོང་གེ་ཟེར་སླབ་ད་ཏེ་མ་པ་ལས་མི་ཐོབ་པས་ལགས། དེ་ལས་མར་ལས་ཨ་ནི་ང་གིས་ཞུ་བ་ལགས། ཨ་ནི་ལེ་བར་ཨེ་ཇེནཊ་ནང་ད་ལས་མི་རྐྱངམ་ཅིག་དགོ་ནི་མས་ཟེར་ཞུཝ་ད་ཏེ་ང་བཅས་ཀོན་སི་ཊ꯭ރག་ཤཱན་ཡོད་པ་རྐྱངམ་ཅིག་བྱིན་ནི་ཀོན་སི་ཊ꯭ރག་ཤཱན་མེད་པ་ཅིན་ཏེ་མི་ཐོབ་ཟེར་གསུངས་ཏེ། ན་ཧིང་ཉ་གསོ་སྐྱོང་ཁང་དེ་ལས་ཉ་ཀེ་ཇི་200,000བཏོན་ཡོདཔ་ཨིན་རུང་ད་རེས་ཚོང་ལམ་ཏན་ཏན་མེད་མི་དང་སིལ་མཛོད་ཁང་ཅིག་མེད་ནི་དེ་གིས་ཉ་མང་ཤོས་ཅིག་ར་བཙོང་མ་ཚུགས་པར་ལུས་དོ་ཡོདཔ་ཨིན་མས། ཨིན་རུང་ཚེ་རིང་གིས་འབད་བ་ཅིན་སྲིད་བྱུས་ཀྱི་རྒྱབ་སྐྱོར་དང་གཞི་རྟེན་མཁོ་ཆས་ཚུ་ལེགས་ཤོམ་ཡོད་པའི་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཆགས་མི་དང་བསྟུན་ཚོང་ལཱ་འདི་ལོག་སྟེ་ར་ལེགས་ཤོམ་འགྱོ་བའི་རེ་ཆེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་ནག་ལུ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025ལོའི་མེ་ཇར་ལིག་བེསི་བོལ་ཟེར་མི་རྩེད་རིགས་འགྲན་བསྡུར་ནང་ལུ་འབྲུག་གི་ཧོངས་ལས་འཕྲིན་ལས་རྒྱ་མཚོ་གིས་གྲལ་ཁར་གཏོགས་ནི་ཨིན་མས། མ་གཞི་འབྲུག་ལུ་བེསི་བོལ་གྱི་རྩེདམོ་འདི་གསརཔ་ཅིག་ཨིན་རུང་སྐྱེས་ལོ་17ལང་མི་འཕྲིན་ལས་ཀྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། ཏེ་འཕྲིན་ལས་ཁོ་ར་ཐིམ་ཕུག་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སློབ་རིམ་11པའི་གི་སློབ་ཕྲུག་ཅིག་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཉིནམ་གསུམ་གྱི་རིང་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གཤིན་པོ་གི་ལཱ་འབད་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་དང་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་དང་གོང་མའི་གི་ཞབས་ས་ལུ་བཅར་ནི་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནག་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། དེ་བཞིན་ལྷ་སྲུང་གསོལ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཏེ་ཉི་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་དེ་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་177136 དང་17834714 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོང་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧིང་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། ཡུ་རོ་བི་ཞཱན་འདི་འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་གླུ་གཞས་ཀྱི་འགྲན་བསྡུར་ཅིག་ཨིན། ཏེ་ཡུ་རོ་བི་ཞཱན་གྱི་གླུ་གཞས་ཀྱི་འགྲན་བསྡུར་འདི་ཨེ་ཤི་ཡ་རྒྱལ་ཁབ་ཚུ་གི་བར་ན་ལུ་དུས་ཅི་འགོ་ཐོག་དང་པ་འགོ་འདྲེན་འཐབ་ལས་བརྟེན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་འགོ་ཐོག་དང་པ་བཅའ་མར་གཏོགས་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྐྱེས་ལོ་18་ཨིན་ཅི་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་ལུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་བསྒྱུར་མི་རེ་དགོ་པ་ཅིན་ལེའུ་བསྒྱུར་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐེན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18་ཀྱི་གླུ་གཞས་འཐེན་མི་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་རྐྱང་གི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་འཁྱོལ་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་6་པའི་གི་སྤྱི་ཚེས་15་གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་ཐོག་ལུ་སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། བྱ་གླིང་ཕུ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://jobs.rcsc.gov.bt གི་ཐོག་ལས་སྤྱི་ཟླ་6་པའི་སྤྱི་ཚེས་25་གི་ནང་འཁོད་ལུ་བཙུགས་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བསྟེན་དགོ་མི་དེ་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་བཟང་པོ་ལགས། པི་ཛ་བསྐྱལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་ན་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་སྨ་རེ། ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། BYD Atto་3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བླེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཐེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། མ་གཞི་ལས་རིམ་གཟིགས་མི་ཚུ་གིས་མ་གཞི་གསལ་བོ་སྦེ་ར་མཁྱེན་ལགས། ད་རེས་སྤྱི་ཚོགས་བཞི་པའི་གི་ཚོགས་བཞུགས་ཚོགས་པའི་སྒང་ར་ཡོད་ཟེར། ད་རྒྱལ་ཡོངས་ཚོགས་སྡེ་གི་ཨིན་པ་ཅིན་ཚོགས་ཐེངས་35པ་འདི་ད་རེས་ཤུལ་ལངས་པའི་སྒང་ར་ཡོད་ཟེར། དེ་ནང་ལུ་ང་བཅས་མི་སེར་ལུ་ཕན་ཐོགས་པའི་གི་གྲོས་གཞི་རྒྱལ་ཁབ་ལུ་ཕན་ཐོགས་པའི་གི་གྲོས་གཞི་ཁྲིམས་བཟོ་གི་དཔྱད་ཡིག་ཚུ་ལེ་ཤ་གསུང་གྲོས་གནང་བའི་གི་ནང་ལས་གཅིག་འདི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་བསྐྱར་ཞིབ་ཀྱི་གནད་དོན་ཁག་བཞི་ཏེ་གསུང་གྲོས་ཚུ་མ་བཏུབ་བཏུབ་སྦེ་གནང་། བསྐྱར་ཞིབ་ཚུ་མ་བཏུབ་བཏུབ་སྦེ་འབད། གྲོས་འདེབས་ཚུ་ཡང་མ་བཏུབ་བཏུབ་སྦེ་བཀོད་དེ་གིས་སྦེ་ཞིབ་ཆ་ར་གྲོས་ཆོད་བཏོན་ཏེ་གིས་སྦེ་ཡོད་ཟེར། ད་གྲོས་ཆོད་ཟེར་རུང་བཅུད་འདི་གྲོས་འདེབས་འདི་ཨིན་པས་ཟེར། དེ་བཞིན་ང་བཅས་ཀྱིས་གོ་སྐབས་ཅིག་ཐོབ་རབ་ཏུ་བྱུངམ་འདྲཝ་ཅིག་འབད་བ་ཅིན་ངོ་སྤྲོད་ཕུལ་བའི་ཉིནམ་ལས་གྲོས་བསྡུར་འབད་དགོཔ་ཅིག་ཨིན་ལགས། ཨིན་རུང་གྲོས་བསྡུར་འབད་བའི་གི་རང་དབང་མ་ཤར་ཟེར། ལམ་ལུགས་ཚུ་ཐེམ་ཐད་ཁར་ལས་ཕར་ཡོདཔ་ལས་བརྟེན་ཏེ་གིས་སྦེ་ལམ་ལུགས་ལུ་གནས་དགོཔ་ཁག་ཆེ་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་གྲོས་ཆོད་གྲུབ་སྟེ་ཡོད་མི་གི་བསྐྱར་ཞིབ་ཀྱི་སྙན་ཞུ་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གྱི་གནས་སྟངས་གུ་བསྐྱར་ཞིབ་འབད་དེ་ཡོད་མི་འདི་ཨིན་པས་ཟེར། ད་བསྐྱར་ཞིབ་དེ་སྦེ་འབད་མི་འདི་ཨིན་པ་ཅིན་རྒྱལ་ཡོངས་ཚོགས་སྡེ་གི་གཞུང་དཔལ་འབྱོར་ལས་དོན་ཚོགས་ཆུང་གིས་གནང་གནངམ་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་ར་གི་སྐུ་མགྲོན་ཡང་ནཱ་དཔལ་འབྱོར་ལས་དོན་ཚོགས་ཆུང་ནང་ལས་དང་པ་ར་ནཱ་ཁྲི་འཛིན་ཁྲི་འཛིན་ནང་འཐུས་མི་གསུམ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་ཁོང་ར་གསུམ་ད་ལྟོ་སྐབས་སུ་བབ་པ་དཔལ་འབྱོར་ལས་དོན་ཚོགས་ཆུང་གི་ཁྲི་འཛིན་ཨིན། ནཱ་ཁྲི་འཛིན་འདི་ཨིན་པ་ཅིན་ཁོ་ར་བསམ་གྲུབ་ལྗོངས་མཁར་གྱི་ཆེ་བསྟོད་ཅན་གྱི་འཐུས་མི་ཨིན་ཟེར། དེ་བཟུམ་སྦེ་ར་ཁྲི་འཛིན་ནང་ཨིན་པ་ཅིན་ང་བཅས་ར་བཀྲ་ཤིས་གཡང་རྩེ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི། ཏེ་འཐུས་མི་ཨིན་པ་ཅིན་པདྨ་དགའ་ཚལ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་གསུམ། ད་རེས་དུས་ཚོད་ཅིག་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་སྤྱིར་བཏང་གི་དྲི་བ་རེ་རེ་འགོ་བཙུགས་པའི་ཤུལ་ད་རེས་ང་བཅས་མི་མང་ལུ་ཕན་ཐོགས་ཟེར་རུང་གྲོས་འདེབས་འདི་འོང་ནི་མས་ཟེར། གྲོས་འདེབས་འདི་ལག་ལེན་འཐབ་སྦེ་བསྟར་སྤྱོད་འབད་ཚུགསཔ་ཅིག་ཡོད་པ་ཅིན་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ཀྱིས་ང་བཅས་མི་སེར་ལུ་ཕན་ཐོགས་ནི་མས་ཟེར། སྤྱིར་བཏང་གི་གྲོས་འདེབས་གུ་མ་ཞུ་བའི་གི་ཧེ་མ་སྤྱིར་བཏང་གི་དྲི་བ་རེ་རེ་ཞུ་བའི་ཤུལ་དེ་སྦེ་འགོ་བཙུགས་གེ་ཟེར། དང་པ་ར་ནཱ་ཚོགས་ཆུང་གི་ཁྲི་འཛིན་ལགས། ང་བཅས་ར་གི་རྒྱལ་ཁབ་ནང་ལུ་ལོ་ལྔ་གི་འཆར་གཞི་ད་རེས་འབད་བ་ཅིན་འཆར་གཞི་13པ་འདི་ཨིན་ཟེར། ད་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་རེ་གནང་འབདཝ་ད་དང་པ་ར་གཞུང་གི་གཙོ་རིམ་ནང་ལུ་འཆར་གཞི་གི་རིམ་པ་ནང་ག་དེ་སྦེ་ཚུད་དེ་ཡོད་ག་ལུ་ཡང་རག་ལས་ནི་ཨིན་པས་ཟེར། དེ་གི་གྲུབ་འབྲས་ཐོན་དགོ། ཨ་ནི་འབདཝ་ད་འཆར་གཞི་13པའི་གི་ནང་འབད་རུང་འདྲ། ད་རེས་གཞུང་གི་ཞལ་ཞུ་བའི་གཞུང་གི་ཁས་བླངས་ནང་འབད་རུང་འདྲ། ལྟ་བཤལ་གྱི་གཙོ་རིམ་ལྟ་བཤལ་གྱི་འཆར་གཞི་ལས་རིམ་ཚུ་ག་དེ་སྦེ་ར་ཡོདཔ་སྦེ་གཟིགས་ཅི་ག་ཟེར་མི་ཅིག། ལགས་སོ་བཀའ་དྲིན་ཆེ་ལགས། འབྲུག་མི་ཡོངས་དང་ཏེ་ང་བཅས་མི་སེར་ད་འབྲུག་རྒྱལ་ཁབ་ནང་བཞུགས་མི་དང་ཕྱི་རྒྱལ་ལས་ཕར་བཞུགས་མི་ད་རེས་ཏེ་རྒྱང་བསྒྲགས་ལས་འཛིན་སྙན་གསན་གནང་མི་ལུ་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་ལུ་ཕུན་ཚོགས་ཆེ་དྲགས་ཡང་ད་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱིས་ད་རེས་ང་བཅས་གོ་སྐབས་ཨ་ནི་བཟུམ་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ནཱ་གིས་གསུང་དོ་བཟུམ་སྦེ་ར་ཏེ་ང་བཅས་རྒྱལ་ཡོངས་ཚོགས་སྡེ་ལྷག་པར་དུ་དམིགས་བསལ་དུ་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་ཚོགས་ཆུང་ལེ་ཤ་ཡོད་པས་ཟེར་ཞུ་ནི་ལགས། ཡོད་པའི་གི་ནང་ལས་ང་བཅས་དཔལ་འབྱོར་ལས་དོན་ཚོགས་ཆུང་ཟེར་དེ་ནང་ལུ་ང་བཅས་ཏེ་འཐུས་མི་དག་པ་ཅིག་དེ་སྦེ་ཡོད་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཧ་ཏུ་ལས་ཏེ་ནཱ་གིས་ཐད་ཀར་གསུང་དོ་བཟུམ་སྦེ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལོ་ལྔའི་འཆར་གཞི་1961ལས་འགོ་བཙུགས་འབདཝ་ད་ལུ་ད་རེས་འབདཝ་ད་ལུ་འཆར་གཞི་13པ་ཏེ་ཨ་ནི་སྦེ་གནང་མི་ག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནང་བའི་གི་དུས་ནམ་ལུ་ཏེ་ང་བཅས་ཀྱི་ཏེ་ཚོགས་ཆུང་ཁ་ཐུག་ལས་འབད་རུང་ཏེ་ང་བཅས་ཏེ་འཐུས་མི་ཡོངས་ཀྱིས་ཏེ་ང་བཅས་ར་ཞལ་འཛོམས་ཚོགས་རྒྱལ་ཁབ་ཀྱི་གནས་སྟངས་འདི་ཚུ་བསྐྱར་ཞིབ་འདི་ཚུ་ང་བཅས་ཚོགས་ཁང་གིས་འབད་དོ་ཨིན་ཟེར་ཞུ་ནི་ཨིན་ལགས། ཏེ་འབད་བའི་གི་དུས་ནམ་ལུ་ད་ལེ་ཤ་ཡོད་པའི་ནང་ལས་ཅིག་ད་རེས་ང་བཅས་ཁག་ཆེཝ་ཅིག་འདི་ཏེ་ལྟ་བཤལ་གྱི་གནས་སྟངས་འདི་ཏེ་བསྐྱར་ཞིབ་འདི་འབད་དགོཔ་འདི་ང་བཅས་ཐུགས་ཐག་དེ་སྦེ་བཅད་སོང་ཡི་ཟེར་ཞུ་ནི་ལགས། ཐུགས་ཐག་དེ་སྦེ་བཅད་སོང་བའི་གི་ཤུལ་ལུ་ཏེ་དམིགས་དོན་ངོ་མ་འདི་ར་ང་བཅས་ལྟ་བའི་སྒང་ལས་ཏེ་འཆར་གཞི་ཨམ་འདི་ལུ་ག་དེ་སྦེ་ཡོདཔ་ཨིན་ན་ཟེར་ད་ནཱ་ལས་ཕར་གྱི་འདི་ལོ་ལྔ་གི་ནང་འཁོད་ནང་ལུ་ཏེ་ད་རེས་ཀྱི་ད་རུང་ཏེ་ཁྱད་ཆོས་བཟང་པོ་ཅིག་ཏེ་ང་བཅས་ར་ད་འཆར་གཞི་13ནང་ལུ་ག་དེ་སྦེ་ཨིནམ་ཟེར་བ་ཅིན་འཆར་གཞི་13རྐྱངམ་ཅིག་མེན་ལགས། ནཱ་ལས་ཕར་ད་ལོ་10གྱི་ནང་འཁོད་ག་ར་བཙུགས་ཏེ་ཡོད་པས་ཟེར་ཞུ་ནི་ལགས། ཨ་ནི་གི་ཁྱད་ཆོས་བཟང་མ་རབས་ཅིག་ཡོད་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལོ་ལྔའི་ནང་ལུ་ཚར་རེ་ཚར་རེ་རྐྱངམ་ཅིག་འཆར་གཞི་བརྩམས། དེ་ལས་ཏེ་ལོ་ལྔ་མཇུག་བསྡུ་རནམ་ད་ལོ་བཞིའི་ནང་ལས་ཕར་འགོ་བཙུགས་སྦེ་ད་རུང་ཏེ་ཤུལ་མམ་གྱི་ལོ་ལྔའི་ནང་ལུ་འཆར་གཞི་དེ་སྦེ་བརྩམས་ཨིན་ལགས། ད་རེས་ཀྱི་ནང་སྦེ་ལོ་10ནང་ལུ་ཏེ་ཁལ་32ཚུན་ཚོད་ཀྱི་ནང་ལུ་དེ་སྦེ་འཆར་གཞི་ཡོད་པས་ཟེར་ཞུ་ནི་ལགས། དེ་ནང་ལུ་ང་བཅས་དོན་ཚན་ནང་ལས་དོན་ཚན་ཁག་མ་འདྲཝ་ནང་ལུ་དཔལ་འབྱོར་གྱི་ཡུན་བརྟན་གོང་འཕེལ་གཏང་ཐབས་ལུ་ཏེ་གཅིག་འདི་ལྟ་བཤལ་འདི་ར་ངོས་འཛིན་འབད་དེ་གིས་ཏེ་འཆར་གཞི་13ནང་དེ་སྦེ་འདུག་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་ནང་ཡང་ང་བཅས་ཏེ་འཆར་གཞི་13གྱི་གསུང་གྲོས་ཕུལཝ་ད་ཡང་ཏེ་ང་བཅས་དཔལ་འབྱོར་ལས་དོན་ཚོགས་ཆུང་ར་ཕུལ་ཡང་ཕུལ་ཞུ་ནི་ལགས། ཕུལ་བའི་དུས་ནམ་ལུ་ང་ར་ཡང་ཁྲི་འཛིན་སྦེ་དེ་སྒང་ལུ་ཡོདཔ་ལས་བརྟེན་ཏེ་གིས་སྦེ་ད་ཁ་གསལ་ལྷུང་གསལ་སྦེ་ང་བཅས་ལེགས་ཤོམ་སྦེ་བསྐྱར་ཞིབ་འབད་དེ་གིས་བལྟཝ་ད་ལུ་ལྟ་བཤལ་གྱི་གནས་སྟངས་འདི་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་སྦེ་ང་བཅས་ཁ་ཐུག་ལས་དེ་སྦེ་ཏེ་གྲོས་བསྡུར་ང་བཅས་ཏེ་ཞལ་འཛོམས་ཚོགས་པའི་ཐོག་ལས་དེ་སྦེ་བྱུང་ཅི་ཟེར་ཞུ་ནི་ལགས། ཏེ་བྱུང་བའི་གི་ཤུལ་ལུ་ཏེ་ད་རེས་འབདཝ་ད་ལུ་ང་བཅས་ཏེ་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ཏེ་ལྷག་པར་དུ་ང་བཅས་དཔལ་འབྱོར་ལས་དོན་ཚོགས་ཆུང་གིས་ཏེ་ད་རེས་ཀྱི་ཚོགས་ཐེངས་35པའི་ནང་ལུ་ཏེ་ཡོངས་རྫོགས་ཀྱི་བསྐྱར་ཞིབ་སྙན་ཞུ་འདི་ལྟ་བཤལ་གྱི་གནས་སྟངས་རྒྱལ་ཁབ་ནང་ལུ་ག་དེ་སྦེ་འདུག་ག་ཟེར་མི་འདི་ང་བཅས་ཡར་ཕུལ། ཏེ་ཕུལ་བའི་གི་དུས་ནམ་ལུ་ང་བཅས་ད་འབྲུག་རྒྱལ་བཞི་པ་གིས་ཏེ་གསེར་ཕྲུག་གི་ལས་གསུང་དོ་བཟུམ་སྦེ་ར་ཏེ་ཕྱི་རུ་སྲིད་བྱུས་ངོ་མ་ངོ་མ་གཞི་རྩ་འདི་ ཏེ་ཤིང་འབད་བ་ཅིན་ད་ཤིང་ཀ་ཆེན་སྦོམ་བཟུམ་སྦེ་ང་བཅས་ཁྱིམ་འབད་བ་ཅིན་ཀ་ཆེན་སྦོམ་བཟུམ་སྦེ། ཨ་ནི་དོན་གྱི་སྙིང་པོ་ནང་ན་གི་གཙོ་བོ་འདི་ར་ཏེ་ཨ་ནི་རིན་ཐང་ཆེ་བ་དང་གྱངས་ཁ་ཉུང་བ་ཟེར་སླབ་མི་ཨ་ནི་ཐོག་ཁ་ལས་སྦེ་ཡུན་བརྟན་གོང་འཕེལ་ལགས། གཏང་དགོ་པས་ཟེར་ང་བཅས་དེ་སྦེ་ཏེ་བཅད་ཐོག་བྱུང་ཡི་ཟེར་ཞུ་ནི་ལགས། ཨ་ནི་བྱུང་མི་ཤུལ་ལས་ཡར་ལས་བཀའ་སློབ་གསེར་ཕྲེང་གི་གནང་མི་འདི་གནམ་མེད་ས་མེད་མ་འོངས་ངེས་འབྱུང་ཅན་གྱི་ཏེ་བཀའ་སློབ་འདི་ར་ཨིན་མས་ཟེར་ཐུགས་བསམ་བཞེས་སྦེ་ང་བཅས་དེ་སྦེ་ཏེ་གྲོས་ཐག་ཆོད་སྦེ་ང་བཅས་ཁ་ཐུག་ལས་དེ་སྦེ་ཏེ་ངོས་ལེན་འབད་དེ་གིས་སྦེ་ཏེ་ཐད་རི་བ་རི་ཨིན་མས་ཟེར་ཞུ། ང་བཅས་དེ་སྦེ་མནོ་བསམ་བཏང་། ཏེ་ནཱ་ལས་ཕར་ད་ང་བཅས་ཀྱིས་བསྐྱར་ཞིབ་འབད་བའི་དུས་ནམ་ལུ་ཡང་ཏེ་མ་པ་1974ལུ་ཏེ་ལྟ་བཤལ་འགོ་དང་པ་ང་བཅས་ནཱ་ལུ་ཏེ་མི་འབད་བ་ཅིན་ཏེ་གྱངས་ཁ་འབད་བ་ཅིན་ཏེ་སྤྱི་ལེ་283ནང་མཇལ་ནུག་ཟེར་ཞུ་ནི་ལགས། ཏེ་ད་རེས་ཀྱི་གནས་སྟངས་ད་ལྟོ་2024གི་ང་བཅས་རྩིས་ཁྲ་ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱི་རྩིས་ཁྲ་དང་འཁྲིལ་འབདཝ་ད་ལུ་ཏེ་14565གུ་ཏེ་ལྷོདཔ་ད་ལུ་གནམ་མེད་ས་མེད་ལེགས་ཤོམ་ཡར་སོང་ནུག་ཟེར་ཞུ་ནི་ལགས། དེ་ནང་ལུ་ང་བཅས་དམིགས་གཏད་ཡང་ཏེ་འཆར་གཞི་13པ་ལས་ལེན་ཏེ་གིས་སྦེ་ཏེ་ནཱ་ལས་ཕར་ཏེ་ང་བཅས་ད་ལྷན་ཁག་དང་ལས་སྡེ་ནང་ལུ་རོགས་ཕྱག་ལཱ་གནངམ་ད་གི་བཅའ་ཁྲིམས་སྒྲིག་གཞི་ལམ་ལུགས་འདི་ཚུ་ལྟ་བཤལ་གྱི་ནང་ལུ་ག་དེ་སྦེ་ར་འདི་རྒབ་ཚུགས་པས། ག་དེ་སྦེ་ར་ཏེ་ལེགས་བཅོས་འབད་དེ་གིས་ཡང་སྒྲིག་ཁམས་སྒྲིག་དོ་བཟུམ་སྦེ་འབད་ཚུགས་པས་ག། དེ་ཕར་བསྟར་སྤྱོད་འབདཝ་ད་ལུ་ཏེ་ཁེ་ཕན་འབྱུང་ནུག་ག་ཟེར་ཨ་ནི་འདི་ཚུ་བསྟར་སྤྱོད་འབདཝ་ཨིན་ལགས། དེ་རྐྱངམ་ཅིག་མེན་ལགས། དེ་ལས་ང་བཅས་ད་ལུང་ཕྱོགས་ནང་ལུ་ཏེ་འདྲ་མཉམ་འདི་ཚུ་ག་དེ་སྦེ་འདུག་ག། ལྟ་བཤལ་གྱི་ཁེ་ཕན་འདི་ཚུ་འབྱུང་སྟེ་འདུག་ག་མིན་འདུག་ག། ཏེ་ལཱ་གཡོག་གི་གནས་སྟངས་འདི་ཚུ་ག་དེ་སྦེ་འདུག་ག། དེ་ག་ར་ང་བཅས་བསྐྱར་ཞིབ་འབད་དེ་གིས་ད་རེས་ཚོགས་ཁང་ནང་ལུ་ཕུལ་ཡི་ཟེར་ཞུ་ནི་ལགས། ད་མ་འཕྲོ་མཐུད་དེ་གིས་སྦེ་ང་གྲོས་འདེབས་ནང་ལུ་གོ་སྐབས་ཕུལ་གེ་ཟེར། ད་ལྟོ་གི་ནཱ་ཁྲི་འཛིན་གྱི་འཕྲོ་ནེམ་འདི་གིས་སྦེ་ང་ཁྲི་འཛིན་འོགམ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ནཱ་ཁྲི་འཛིན་གྱི་བཅུད་འདི་ལྟ་བཤལ་གྱི་དམིགས་ཡུལ་ར་བཟང་འདི་གིས་དེ་དང་བསྟུན་བསྟུན་པའི་གི་གོང་འཕེལ་འགྱུར་བ་ཚུ་ཡང་མ་བཏུབ་བཏུབ་སྦེ་ཐལ་ཏེ་གིས་སྦེ་འདུག་ཟེར་དེ་གསུངམ་ཨིན་པས་ཟེར། ཨིན་ཏེ་གིས་སྦེ་འབད་རུང་དུས་ནཱ་ལས་ཕར་འབད་རུང་དམིགས་ཡུལ་འདི་གཞན་དང་མ་འདྲཝ་ཅིག་འདུག་ཟེར། ལྟ་བཤལ་ལས་ཁུངས་ཀྱིས་འབད་རུང་ལོ་ངོ་10གྱི་འཆར་གཞི་ཨམ་ཅིག་ཟིན་བྲིས་འཐབ་གནང་ཡི། འཆར་གཞི་13པའི་གི་དམིགས་ཡུལ་གཞུང་གི་གཙོ་རིམ་ཚུ་ནང་ཡང་མ་བཏུབ་བཏུབ་སྦེ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གཞུང་གི་གཙོ་རིམ་འཆར་གཞི་གི་དམིགས་ཡུལ་དམིགས་ག་ཅི་ར་བཟང་སྟེ་གིས་སྦེ་འབད་རུང་རང་གིས་གནང་མི་གི་བསྐྱར་ཞིབ་ཀྱི་གྲུབ་འབྲས་ཅིག་ཐོན་དགོ། རང་གིས་གནང་མི་གི་བསྐྱར་ཞིབ་འདི་འཆར་གཞི་དང་གཙོ་རིམ་དང་འཁྲིལ་ཏེ་འགྱོ་ག་མ་འགྱོ་ག་ལུ་རག་ལས་ནི་ཨིན་པས་ཟེར། ད་རིས་གསུང་གྲོས་ཀྱི་རིམ་པ་ཚུ་མཇུག་བསྡུ་གྲོས་ཆོད་བཏོན་དགོཔ་བཏོན་སྦེ་གྲོས་འདེབས་ཁག་བདུན་སྦེ་ཏེ་མཐའ་དཔྱད་འདི་འདི་ཨིན་པས་ཟེར། ཨ་ནི་འབདཝ་ད་འདི་གྲོས་འདེབས་ཀྱི་བཅུད་ཐོན་ནི་གི་དོན་ལུ་ང་བཅས་ཀྱིས་ཕུལ་མི་གི་བསྐྱར་ཞིབ་ཀྱི་སྙན་ཞུ་འདི་གཙོ་རིམ་འཆར་གཞི་གི་རིམ་པ་ཚུ་དང་མཐུན་ཏོག་ཏོ་སྦེ་ཡོད་ཟེར་མི་ཅིག་ཁྲི་འཛིན་འོགམ་གིས་ག་ཅི་གསུང་ནི་ཡོད་ག་ཟེར། ལགས། བཀའ་དྲིན་ཆེ་ལགས། འགོ་དང་པ་ར་འབྲུག་རྒྱང་བསྒྲགས་ཀྱི་གོ་སྐབས་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ནང་ལུ་འདི་ནང་དོན་ཉིད་ལས་དཔལ་འབྱོར་ལས་དོན་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ལྟ་བཤལ་གྱི་ཏེ་ད་ཞིབ་འཚོལ་འདི་ཚུ་འབད་འབདཝ་ད་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ལན་མ་ཞུ་བའི་གི་སྔོན་མ་ད་ད་ལྟོ་ང་ར་གི་ནཱ་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ར་ཁག་ཆེཝ་གནམ་མེད་ས་མེད་རྒྱལ་ཡོངས་ཀྱི་ཁག་ཆེཝ་ལུ་ཏེ་མཇལ་ཏེ་གིས་སྦེ་ཏེ་ང་བཅས་འདི་ནང་ལུ་ཏེ་ལོ་གཅིག་དེ་ཅིག་ཡར་སོང་ཡི་ལགས། དེ་གི་བསྐྱར་ཞིབ་འབད་དེ་གིས་སྦེ་ཏེ་ན་ཧིང་ལས་ར་ཏེ་ང་བཅས་ར་གི་ཚོགས་ཐེངས་34པའི་གི་ནང་ལུ་ར་ཏེ་བར་མཚམས་ཀྱི་སྙན་ཞུ་ཅིག་ཞུ་སྦེ་ཏེ་ད་ལྟོ་གི་ཏེ་ཡོངས་རྫོགས་འདི་ད་ལྟོ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་ཅིག་ང་བཅས་ར་གི་གྲོས་འདེབས་འདི་ཕུལ་བའི་གི་སྐབས་ལུ་ཏེ་དུས་ཚོད་འདི་གནམ་མེད་ས་མེད་འགོརཝ་མས་ཟེར་ཞུ་ནི་ཨིན་ལགས། ད་ལོ་གཅིག་འགོར་མི་འདི་ང་བཅས་ར་གི་རྫོང་ཁག་ཐེམ་ཐེ་ཁ་ལས་རྒེད་འོག་གི་མི་སེར་ཡོངས་དང་གཅིག་ཁར་ལུ་གསུང་གྲོས་ཕུལ་བསྟུན་གྲོས་འབད་བར་ན་བཙུགས་ཏེ་གིས་སྦེ་ལུང་ཕྱོགས་དབྱེ་བ་ཁ་ལས་ཕར་ག་དེ་སྦེ་སྟབས་བདེཝ་མ་བདེཝ་འདི་ཚུ་ཡོད་ག་ག་ར་ཁོང་དང་གཅིག་ཁར་བསྟུན་གྲོས་འབད་ནི་གི་ཏེ་གནམ་མེད་ས་མེད་ཁག་ཆེ་དྲགས་གྲོས་འདེབས་འདི་ཏེ་དག་པ་ཅིག་ཡོད་ལགས། ང་བཅས་ཨ་ནེམ་ཅིག་ཁར་ལུ་བཅུད་བསྡུ་སྟེ་གིས་ལྷོད་ཚུགསཔ་ད་ལུ་ཏེ་དུས་ཚོད་མང་རབས་ཅིག་འགོརཝ་མས་ཟེར་ཁག་ཆེཝ་འདུག་ཟེར། ཨིན་དེ་གིས་ར་འབད་རུང་ཏེ་ང་བཅས་ཀྱིས་གཞི་འདི་ལུ་བཞག་དགོ་མི་འདི་དང་པ་དང་པ་ར་ང་བཅས་ནཱ་ད་ཅི་ཞུ་དོ་བཟུམ་སྦེ་ར་ལྟ་བཤལ་གྱི་ནང་ལུ་ད་སྲིད་བྱུས་ལམ་ལུགས་འདི་ཚུ་ཨ་ཙི་རེ་སོར་འབདཝ་ད་ལུ་ད་སྔོན་མ་ང་བཅས་ར་གི་ལྟ་བཤལ་གྱི་བསྡུ་ལེན་གྱི་ཁྲལ་འདུག། ཏེ་སྒྲིག་གཞི་འདི་ཚུ་འདུག། འདི་ནང་ལུ་མ་པ་རོགས་གཞུང་ག་བྱོན་ཏེ་གིས་ར་འབད་རུང་ལེགས་ཤོམ་སྦེ་གནང་སྟེ་གིས་སྦེ་ཨིན་དེ་གིས་འབད་རུང་ལེགས་བཅོས་ཨ་ཙི་རེ་འབད་དགོ་པ་ཅིན་མི་སེར་གྱི་བསམ་འཆར་འདི་བསྡུ་ལེན་འབད་དེ་གིས་སྦེ་ཏེ་བར་ན་བཙུགས་ཏེ་གིས་སྦེ་ང་བཅས་གྲོས་བསྟུན་ཞལ་འཛོམས་མང་རབས་ཅིག་འབད་ཡི་ལགས། ཏེ་གྲོས་བསྟུན་ཞལ་འཛོམས་རྫོང་ཁག་འབད་བ་ཅིན་ཐེམ་ཐེ་ཁ་ལས་ཤར་ཕྱོགས་དབུས་ཕྱོགས་ག་ཏེ་ཡང་འབད་ཡི་ཟེར་ཞུ་ནི་སྦེ། དེ་འབད་ནི་དེ་གིས་ང་བཅས་ཀྱི་ཁ་ཐུག་ལས་ད་ལྟོ་ནཱ་གིས་གསུངས་ཏེ་བཅུད་ཅིག་ངོ་མ་བསྡུ་སྟེ་གིས་སྦེ་ཏེ་ག་དེ་སྦེ་ཅིག་འཚམས་ག་ག་དེ་སྦེ་འབད་བ་ཅིན་དྲག་ག་དུས་ཀྱི་མཐར་ཕྱིན་སྦེ་འོང་ག་ཟེར་བའི་གི་ཚིག་བཟུམ་ཅིག་སྦེ་གསུངས་ཏེ། ད་ང་བཅས་ཀྱི་ཁ་ཐུག་ལས་ད་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་ཏེ་གིས་སྦེ་ཁོང་ལུ་ལས་སྡེ་ལས་ཁུངས་ལྷན་ཁག་གཞུང་ལུ་ང་བཅས་ཀྱིས་སྤྲོད་པའི་གི་ནམ་དུས་ནང་ལུ་ཏེ་ཕར་ལས་ཚུར་དང་ལེན་སྙན་ཞུ་གི་ནང་ལུ་ང་བཅས་རེ་རེ་བཞིན་དུ་སྦེ་དམིགས་པ་འདི་དོན་དག་འདི་འགྲུབ་ཅི་ག་ཟེར། ཏེ་ཤུལ་མམ་གྱི་ཏེ་ཚོགས་ཐེངས་36པ་གི་ནང་ལུ་ང་བཅས་ཀྱི་དང་ལེན་གྱི་སྙན་ཞུ་ནང་ལུ་གཞུང་ལས་རེ་རེ་བཞིན་དུ་སྦེ་ལེན་ནི་ཡོད་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བསྐྱར་ཞིབ་གནང་གནང་བའི་གི་གྲུབ་འབྲས་མ་བཏུབ་བཏུབ་སྦེ་ཡོད་ཟེར། འོང་ཡང་འོང་དགོ་འདི་ཡོངས་སུ་རྫོགས་པའི་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་མཉམ་འབྲེལ་འབད་འབད་བའི་གི་བསྐྱར་ཞིབ་སྙན་ཞུ་ཨིན། མི་སེར་དང་གྲོས་བསྟུན་འབད་འབད་བའི་གི་གྲུབ་འབྲས་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར། ད་གོ་སྐབས་ད་ནཱ་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། གོ་སྐབས་ལས་ད་སོ་གནམ་མེད་ས་མེད་གོ་སྐབས་ཨིན་པས་ཟེར། ད་གོ་སྐབས་འདི་དང་བསྟུན་བསྟུན་པའི་གི་ཉེན་ཁ་ཅིག་དོགས་པའི་རྩ་བ་ར་འདུག་པས་ཟེར། ད་བསྐྱར་ཞིབ་ཀྱི་རིམ་པ་རེ་གནང་འབདཝ་ད་ མ་འོངས་ཡུན་བརྟན་གྱི་དོན་ལུ་མནོ་བསམ་བཏང་དགོ་པས་ལགས། དཔལ་འབྱོར་གོང་འཕེལ་གྱི་དོན་ལུ་གཞི་རྟེན་གཙོ་བོ་ཅིག་ཨིན་པས་ཟེར་ཁྲི་འཛིན་གྱིས་འདི་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་སྐབས་ལྟ་བའི་ཟེར་ཉེན་ཁ་ལྟ་མ་ཚུགས་པར་ལུས་སོཔ་འདྲཝ་ཅིག་འབད་བ་ཅིན་ཉེན་ཁ་ལས་བརྟེན་ཏེ་གིས་སྦེ་ད་ལྟོ་ཡོད་མི་གི་གོ་སྐབས་ཚུ་མེདཔ་ཐལ་ནི་གི་ཉེན་ཁ་རེ་འབྱུང་སྲིད་ནི་མས་ཟེར། ཨ་ནི་འབདཝ་ད་ཚོགས་ཆུང་གིས་སྤྱིར་བཏང་གི་བསྐྱར་ཞིབ་ནང་འབདཝ་ད་ཞིབ་རྟོག་ཅིག་ག་དེ་སྦེ་བྱུང་ཡི་ག་ཟེར། ལྟ་བཤལ་གོང་འཕེལ་གྱི་མདུན་ལམ་རྐྱངམ་ཅིག་བཟང་ནི་མེན་པར་གཏིང་དང་འོང་མི་གི་ཉེན་ཁ་ཚུ་ཡང་ག་ཅི་ར་གཟིགས་ཅི་ག་ཟེར་མི་ཅིག། ལགས། ད་དང་པ་ར་སློབ་དཔོན་ཕུན་ཚོགས་ཁྱོད་ར་ལུ་བཀའ་དྲིན་ཆེ་ཟེར་ཞུ་གེ། ལས་རིམ་འདི་བཟུམ་ཅིག་འགོ་འདྲེན་འཐབ་པའི་ལུ། ཐུགས་བདེན་ལགས། ང་བཅས་ར་གི་གོ་སྐབས་དང་གདོང་ལེན་ཉེན་ཁ་འདི་ཚུ་གཅིག་ཁར་འོང་ཟེར་ཞུ་ནི་ལགས། ཨིན་རུང་ལྟ་བཤལ་གྱི་ལས་སྡེ་བཟུམ་ཅིག་ཨིན་པ་ཅིན་འདི་ཞབས་ཏོག་གི་ལས་སྡེ་ཨིན་ལགས། སར་བིསི་ཨིན་ཌསི་ཊི་རི་ཟེར་སླབ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ར་གི་ལྟ་བཤལ་གྱི་ཚོང་ལཱ་འདི་ཚུ་འགོ་བཙུགསཔ་ད་ཡང་མཐུན་རྐྱེན་འདི་ཚུ་བཟོཝ་ད་ཡང་ང་བཅས་ར་གི་སར་བིསི་གི་ཁ་ཐུག་ལས་ཞབས་ཏོག་གི་ཁ་ཐུག་ལས་སྦེ་ར་བཟོ་ཡི་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་ལུ་འབབ་ཁུངས་ངོ་མ་ཨང་དང་པ་འདི་ཆུ་འཐེན་གློག་མེ་ཨིན་པས་ལགས། ཆུ་འཐེན་གློག་མེ་ཨིན་པ་ཅིན་གནམ་མེད་ས་མེད་ཀྱི་ཏི་རུ་བཙུགས་དགོ་ལགས། མ་རྩ་འདི་ཚུ་ལགས། ལྟ་བཤལ་ནང་ཨིན་པ་ཅིན་འདི་ཆུ་འཐེན་གློག་མེ་ནང་བཙུགས་དོ་བཟུམ་ཅིག་བཙུགས་མི་དགོ་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་ཀྱི་མཛེས་ཆ་དང་ལྡན་པའི་གི་རྒྱལ་ཁབ་ཨིན། སྐྱེ་ལྡན་གྱི་རིགས་སྣ་འདི་ཚུ་ཕྱུག་པའི་གི་རྒྱལ་ཁབ་ཨིན། ལམ་སྲོལ་ཕྱུག་པའི་གི་རྒྱལ་ཁབ་ཨིན་ལགས། འདི་ནང་ལུ་མ་རྩ་གི་ཁ་ཐུག་ལས་བལྟ་བ་ཅིན་འདི་གནམ་མེད་ས་མེད་ཉུང་ཉུང་སུ་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་རུང་མ་རྩ་མི་བཙུགས་ཟེརཝ་ད་ལུ་མི་བཙུགས་ཟེར་མེན་ལགས། གཞི་རྟེན་མཁོ་ཆས་འདི་ཚུ་འདི་སྒྲིང་སྒྲིང་བཟོ་དགོ་ཟེར་ཞུ་ནི་ལགས། ཨིནམ་ད་ལུ་ད་ལྟོ་ནཱ་ཐད་ཀར་དུ་ལན་ཞུ་བ་ཅིན་འདི་གོ་སྐབས་འདི་གི་སྐོར་ལས་འདི་གསུངས་ཚར་ཡི་ལགས། ནཱ་འབྲུག་གི་མི་སེར་ཡོངས་ཀྱིས་ཡང་ལེགས་ཤོམ་སྦེ་ར་ཤེས་ཟེར་ཞུ་ནི། གོ་སྐབས་ཀྱི་ཐད་ཁར་ལུ་ཉེན་ཁ་གི་ཐད་ཁར་ལུ་ཉེན་ཁ་ཡོད་ཟེར་ཞུ་ནི་ལགས། ཉེན་ཁ་ཡོད་མི་འདི་དམ་ཅིག་ར་ང་བཅས་ར་གི་ལྟ་བཤལ་གྱི་འོང་མི་གི་གྱངས་ཁ་འདི་ཚུ་ག་དེམ་ཅིག་གིས་མང་ག་དེམ་ཅིག་འདི་ཉུང་ཟེར་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཤེས་དགོ་ཟེར་ཞུ་ནི་ལགས། ང་བཅས་ར་གི་ལྕོགས་གྲུབ་དང་འཁྲིལ་འཁྲིལ་བའི་གི་ལྟ་བཤལཔ་ནང་ན་བཙུགས་དགོ་ཟེར་ཞུ་ནི་ལགས། འདི་ལྕོགས་གྲུབ་དང་འཁྲིལ་འཁྲིལ་བའི་གི་ང་བཅས་ར་གི་གཞི་རྟེན་མཁོ་ཆས་དང་འཁྲིལ་འཁྲིལ་བའི་གི་ཏེ་ལྟ་བཤལ་གྱི་གྱངས་ཁ་འདི་མང་པ་ཅིན་འདི་དང་མ་འཁྲིལ་བ་ཅིན་འདི་ཉེན་ཁ་ཡོད་ཟེར་ཞུ་ནི་ལགས། འདི་གིས་ལམ་སྲོལ་ལུ་ཉེན་ཁ་ཡོད། འདི་གིས་ང་བཅས་ར་གི་རང་བཞིན་གྱི་གནས་སྟངས་ལུ་ཉེན་ཁ་ཡོད། འདི་གིས་ང་བཅས་ར་གི་ཚོང་ལཱ་ལུ་ཉེན་ཁ་ཡོད་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ང་བཅས་ར་གི་ལྟ་བཤལ་ལས་བརྟེན་ཏེ་གིས་སྦེ་འབྲུག་རྒྱལ་ཁབ་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་ག་ར་གིས་ཤེས་ལགས། གསང་སྔགས་རྡོ་རྗེ་ཐེག་པའི་གི་ཆོས་བརྒྱུད་འབད་མི་ང་བཅས་འབྲུག་དང་མོང་གོལ་ཡང་མས་ལགས། ད་ཨ་ནི་གི་ཆོས་དང་ལམ་སྲོལ་ལུ་ཡང་ཉེན་ཁ་ཡོད་ཟེར་ཞུ་ནི་ལགས་ང་བཅས་ར་གི། ད་ཨ་ནི་འབད་ནི་འདི་གིས་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གི་དགོངས་བཞེད་རིན་ཐང་ཆེ་བ་གྱངས་ཁ་ཉུང་བ་ཟེར་བཞག་དགོ་མི་ར་འདི་ཨིན་ལགས། ལགས། ང་བཅས་ར་གིས་ག་མནོ་མནོ་རྒྱལ་ཁབ་ལས་ཏེ་མི་འོང་ནི་གི་འདི་ང་བཅས་ཀྱི་དམིགས་ཡུལ་མེན་ཟེར་ཞུ་ནི། ང་བཅས་ར་གི་བརྩི་མཐོང་ཡོད་མི་མ་དངུལ་ལེགས་ཤོམ་ཡོད་མི་ཡོན་ཏན་སྦོམ་ཡོད་མི་གི་གནམ་མེད་ས་མེད་ཀྱི་ཁྱད་ཆོས་བཟང་པོ་ཡོད་མི་གི་མགྱོནམ་འདི་ཚུ་ནཱ་འབོ་སྟེ་གིས་སྦེ་ཏེ་ང་བཅས་ཀྱི་ལྟ་བཤལ་གྱི་ལས་སྡེ་འདི་དེ་སྦེ་གོང་འཕེལ་བཏང་ནི་གི་དམིགས་ཡུལ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། གཞི་རྩ་མ་བཏུབ་བཏུབ་སྦེ་ཡོད། གཞི་རྩ་དང་འཁྲིལ་ཏེ་གིས་སྦེ་ར་ལག་ལེན་འཐབ་ཚུགས་པ་ཅིན་གོ་སྐབས་ཡང་སྦོམ་ཡོད། དེ་དང་འཁྲིལ་ཏེ་གིས་ལག་ལེན་འཐབ་མ་ཚུགས་པ་ཅིན་ཉེན་ཁ་ཡང་ཐོན་འོང་ཟེར་བཅུད་འདི་འདི་ཨིན་པས། བཀའ་དྲིན་ཆེ་ལགས། ད་ད་རེས་སྐུ་མགྲོན་ཡང་གསུམ་ཡོདཔ་ད་ལུ་གནམ་མེད་ས་མེད་ཕར་དང་ཚུར་འཇིགས་མ་སྡོད་པར་ཞིན་ན་ཕྲང་ཕྲང་ར་མར་མགྲོན་འདེབས་འགོ་བཙུགས་པ་ཅིན་ནཱ་ཁྲི་འཛིན་ལས་སྦེ་འགོ་བཙུགས་གེ་ཟེར། ད་མགྲོན་འདེབས་འདི་མ་པ་རིངམོ་སྦེ་ར་འདུག། རྒྱབ་ཁུངས་ཚུ་ཡང་མ་བཏུབ་བཏུབ་སྦེ་བཀོད་ནུག་ལགས། ཨིན་རུང་ཡང་མགྲོན་འདེབས་དང་པ་གི་བཅུད་འདི་ཨིན་པ་ཅིན་སྲིད་བྱུས་བརྩམས། དེ་ལས་ལྟ་བཤལ་གྱི་སྲིད་བྱུས་ཚུ་ལག་ལེན་འཐབ་འབདཝ་ད་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་གཅིག་ཁར་མཉམ་འབྲེལ་མ་བཏུབ་བཏུབ་སྦེ་ཡར་དྲག་བཏང་སྟེ་གིས་སྦེ་དེ་ལུ་བརྩོན་ཤུགས་བསྐྱེད་དགོ་པའི་གི་ཏེ་མགྲོན་འདེབས་ཅིག་ཨིན་པས་ཟེར། ཨ་ནི་འབདཝ་ད་ད་ལྟོ་ཚུན་ཚོད་ཀྱི་ནང་ན་ལུ་ལྟ་བཤལ་ལས་སྡེ་ནང་ལྟ་བཤལ་གོང་འཕེལ་གྱི་དོན་ལུ་མཉམ་འབྲེལ་མེད་པའི་གི་སྐྱོན་ཅིག་ག་ཅི་ཐོན་ཏེ་གིས་སྦེ་འདུག་ག་ཟེར་མི་ཅིག། ལགས་བཀའ་དྲིན་ཆེ་ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཅིག་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་མགྲོན་འདེབས་བདུན་ཡོད་པའི་ནང་ལས་དང་པ་ར་འདི་བཙུགས་དགོ་པའི་འདི་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་ཡང་ག་དེམ་ཟེར་བ་ཅིན་ད་ཁག་ཆེ་ཤོས་ཟེར་སླབ་མི་འདི་ཡང་ད་ང་བཅས་ར་ད་ལྟ་བཤལ་གྱི་གནས་སྟངས་མ་པ་ད་ཅི་ད་འདི་ཡར་རྒྱས་གོང་འཕེལ་ཡུན་བརྟན་གོང་འཕེལ་གྱི་དོན་ལུ་གནམ་མེད་ས་མེད་ཁག་ཆེཝ་ཅིག་འདི་ང་བཅས་ལྟ་བཤལ་འདི་ར་ཨིན་མས་ཟེར་ལགས། ད་འདི་དང་འཁྲིལ་ཏེ་གིས་སྦེ་ད་ག་དེམ་ཅིག་སྦེ་ཡར་རྒྱས་གོང་འཕེལ་གྱི་ནང་ལུ་མ་འགྱོ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་འདུག་ཟེར་ད་ཅི་གསུངས་གནང་སྟེ། སྤྱིར་བཏང་གི་ང་བཅས་ད་འབྲུག་རྒྱལ་ཁབ་རྐྱངམ་ཅིག་མེན། སྤྱིར་འཛམ་བུ་གླིང་ནང་ལུ་ད་དཔལ་འབྱོར་གྱི་སྲུང་སྐྱོབ་འདི་ཁག་ཆེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་ལགས། ང་བཅས་ཏེ་བཤད་དོ་གི་དེ་སྦེ་བྱུང་ཡི་ལགས། ད་ས་མཚམས་རྡོ་མཚམས་བཙུགས་ཏེ་གི་སྲུང་སྐྱོབ་འདི་ཁག་ཆེ། དེ་འབདཝ་ད་དཔལ་འབྱོར་གྱི་སྲུང་སྐྱོབ་འདི་ཁག་ཆེ། ཡར་རྒྱས་གོང་འཕེལ་གོམ་པ་མདུན་དུ་སྤོ་ཡར་སོང་པ་ཅིན་དཔལ་འབྱོར་སྲུང་སྐྱོབ་སྒྲིང་སྒྲིང་འགྱོ་བའི་གི་རྟགས་མཚན་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འབྲེལ་བ་ཡོད་པའི་ལས་སྡེ་དང་ལྷན་ཁག་འདི་ཚུ་གིས་ད་ལྟོ་ཚུན་ཚོད་ཕྱག་ལཱ་གནངམ་ད་ལུ་མ་གནངམ་མེན་པས་ཟེར་ཞུ་ནི་ལགས། 1971ལས་ལོ་ལྟ་བཤལ་གྱི་འདི་ནང་ལུ་ཏེ་ཚོགས་སྡེ་ཅིག་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། དེ་ལས་1989ནང་ལུ་དེ་ལས་ཁོང་དེ་ལས་འཛིན་སྦེ་ཡར་སོང་ནུག་ལགས། དེ་ལས་2018ཨ་ནེམ་ཅིག་ནང་ལུ་ཁོ་ད་རུང་ཏེ་སྐྱེད་འཛིན་འབད་སོང་སྐྱེད་གསོག་འབད་སོང་། དེ་ལས་2022དེམ་ཅིག་ནང་ལུ་ད་རུང་ར་ཏེ་ལས་ཁུངས་སྦེ་ཏེ་ད་རེས་ད་ཚོང་བཟོ་གྲྭ་དང་ལཱ་གཡོག་ལྷན་ཁག་ནང་ལུ་ལྟ་བཤལ་ལས་ཁུངས་སྦེ་ཡར་སོང་ཞུ་ནི་ཨིན་ལགས། ད་ལྟ་བཤལ་ལས་སྡེ་འདི་ཚུ་གིས་ཧེ་མ་ཕྱག་ལཱ་གནང་མི་ཚུ་མ་བཏུབ་བཏུབ་སྦེ་མཛད་གནང་ནུག་ལགས། ད་རེས་ད་ཅི་གོང་ལུ་ཞུ་དོ་བཟུམ་སྦེ་243ལས་ཕྱི་གླིངཔ་ད་རེས་1,00,045དེམ་ཅིག་ཡར་སོང་མི་འདི་ཏེ་ཁོང་གིས་ལགས་ཕྱག་ལཱ་ལེགས་ཤོམ་གནང་བ་ལུ་བརྟེན་ཏེ་ཨིན་ལགས། ཨིན་རུང་ར་འཕྲལ་འཕྲལ་སྐབས་ཏེ་ཕྱག་ལཱ་ལེགས་ཤོམ་གནང་འདུག་ཟེར་ཨིན་རུང་ར་ཏེ་ར་འཕྲལ་འཕྲལ་སྐབས་ཏེ་བརྒྱ་ལམ་ལས་ཏེ་ཉམས་བཅོས་ཅན་ས་རུ་ཅན་བྱ་འཕྲུལ་ཚར་ཨ་ཙི་རེ་ཏེ་འདི་ནང་ལུ་འཐུས་ཤོར་ཐང་ཏེ་ཆགས་སོང་བའི་གི་ཏེ་ཨ་ཙི་རེ་ཐོན་མས་ལགས། ཕྱག་ལཱ་མ་མེད་ག་ལས། ད་ཨ་ནི་འབདཝ་ད་ལུ་ཏེ་ལྟ་བཤལ་ནང་ལུ་ལྟ་བཤལ་གྱི་ནང་ལུ་རྒྱལ་ཡོངས་འདི་ནང་ལུ་ཏེ་ང་བཅས་ལྷན་ཁག་གི་འོག་ལས་ཏེ་ཕྱག་ཞུ་མི་གི་ད་ལས་ཁུངས་རྐྱངམ་ཅིག་མེན་པས་ཞུ་ནི་ལགས། འདི་ནང་ལུ་འབྲེལ་གཏོགས་འབད་མི་གི་ལས་སྡེ་གཞན་སྒེར་དང་གཞུང་མིན་གྱི་ལེ་ཤ་འདུག་ལགས། ལགས། དཔེ་སྦེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་འཛིན་སྐྱོང་འཐབ་མི་གི་ར་ཊུར་ཨོ་པ་རེ་ཊར་ཟེར་འདུག་ཟེར་ཞུ་ནི་ལགས། མེན། དེ་ལས་འདི་དང་གཅིག་ཁར་ཅོག་ར་འཐདཔ་སྦེ་ང་བཅས་མཁའ་འགྲུལ་གྱི་ལས་སྡེ་འདི་ཚུ་འདུག་ལགས། དེ་ལས་དེ་ཅོག་ར་འཐདཔ་སྦེ་དེ་ལས་ང་བཅས་ད་འདི་ནང་ལུ་ང་བཅས་ད་མགྱོནམ་འདི་ཚུ་ཕར་ཚུར་འགྲོ་འགྲུལ་སྦེ་སྐྱེལ་མི་གི་རོགས་ཏེ་གླ་འཁོར་གྱི་ཚོགས་པ་འདི་ཚུ་འདུག་ལགས། དེ་ལས་མགྱོནམ་བཞུགས་ས་གི་ཟ་ཁང་གི་རོགས་ཚོགས་པ་སྦེ་དེ་སྦེ་འདུག། ཨ་ནི་ག་ར་མཉམ་འབྲེལ་གྱི་ཐོག་ཁར་ལགས་ཏེ་ཧེ་མ་ལས་འབད་ནུག། ཨིན་རུང་ར་ད་རེས་འབདཝ་ད་ལུ་ཏེ་ང་བཅས་ཀྱིས་ད་ཤེས་རྟོགས་བྱུང་མི་ནང་ཅིག་ད་རྒྱལ་ཡོངས་ཀྱི་གནས་ཚུལ་ནང་ད་ཨ་ཙི་རེ་ཞུ་དོ་ཅིག་འབད་བ་ཅིན་འཆར་གཞི་དང་ལས་རིམ་འདི་ཚུ་བརྩམ་འབདཝ་ད་ལུ་འཕྲལ་འཕྲལ་སྐབས་ཏེ་ཨ་ནཱ་ལུ་འབྲེལ་བ་ཡོད་པའི་ལས་སྡེ་འདི་ཚུ་གཅིག་ཁར་གསུང་གྲོས་མ་གནངམ་བཟུམ་ཅིག་སྦེ་ང་བཅས་དེ་སྦེ་མཇལ་ཡི་ལགས། གནང་ནི་འདི་གནང་ནུག། དེ་སྦེ་བརྒྱ་ཆ་ལས་འབདཝ་ད་ཨ་ཙི་རེ་འདི་ནང་ལུ་དེ་རོགས་དུས་ཚོད་དང་བསྟུན་ཡང་དུས་ཚོད་ཐོན་མ་བཏུབ་ཡང་མ་དངུལ་ལུ་མེདཔ་འོང་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་རེས་ང་བཅས་ཨིན་ཅི་མིན་ཅི་འདི་ནང་ལུ་ཏེ་ང་བཅས་ཁ་ཐུག་འབད་བ་ཅིན་འབྲེལ་གཏོགས་འབད་དེ་ལས་ཏེ་འབྲེལ་བ་ཡོད་པའི་ལས་སྡེ་དང་ལས་སྡེ་ཚུ་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་དེ་ལས་རྒྱུས་ལོན་གྱི་ཐོག་ཁ་ལས་སོ་ཀོ་ཨོར་ཌི་ནེ་ཤཱན་ཀོ་ལེ་བོ་རེ་ཤཱན་དེ་ལས་ཀོ་མིའུ་ནི་ཀེ་ཤཱན་ཟེར་ང་བཅས་གསུམ་སི་གསུམ་ཟེར་ཕར་བཙུགས་ཏེ་ཡོད་པས་ལགས། ཏེ་ཨ་ནི་ཐོག་ཁ་ལས་ཕྱག་ལཱ་གནང་ཚུགས་པ་ཅིན་ཟེར་ཏེ་ང་བཅས་གྲོས་འདེབས་ནང་དུས་རེ་རེ་སྦེ་ནང་ཏེ་གནམ་མེད་ས་མེད་ང་བཅས་ད་ཚོགས་ཆུང་ཁ་ཐུག་ལས་ལེགས་ཤོམ་ར་སྒྲིག་སྒྲིག་སྦེ་ནང་བཙུགས་ཏེ་ཡོད་ཟེར་ཞུ་ནི། ལགས་སོ། མ་གནངམ་མེན་པས། མཉམ་འབྲེལ་མ་བཏུབ་བཏུབ་སྦེ་གནང་ནུག་ཟེར། གྲུབ་འབྲས་ཐོན་ནུག། དེ་བ་ལྷག་པའི་གི་གྲུབ་འབྲས་དགོ་དུས་ནང་ལས་ཕར་འདི་ཨ་ནི་ལག་ཆ་གསུམ་འདི་ལག་ལེན་འཐབ་སྟེ་གིས་སྦེ་མཉམ་འབྲེལ་ག་དེ་དྲག་དྲག་མཛད་དགོཔ་ཨིན་མས། བཀའ་དྲིན་ཆེ་ཟེར། ད་གཉིས་པ་འདི་གུ་འགྱོ་དགོ་ནི་མས། གཉིས་པ་འདི་ང་ནཱ་ཚོགས་ཆུང་གི་ཁྲི་འཛིན་གནངམ་ལུ་ཞུ་དགོ་ནི་མས་ཟེར། ད་བཅུད་འདི་ལྟ་བཤལ་གྱི་ཐོན་སྐྱེད་དང་ཞབས་ཏོག་ཡར་དྲག་གཏང་དགོཔ་འདི་ཨིན་པས་ཟེར། ཨ་ནི་འབདཝ་ད་ལུ་ད་ཐོན་སྐྱེད་མ་འདྲཝ་ལེ་ཤ་འདུག་ལགས། ང་བཅས་རའི་གི་རྒྱལ་ཁབ་ནང་ལུ་ལྟ་བཤལ་གྱི་ཐོན་སྐྱེད་ཟེརཝ་ད་ད་ཅི་ཕར་ཚོགས་ཆུང་གི་འཐུས་མི་གིས་ཞུ་དོ་བཟུམ་སྦེ་ཨིན་པས་ལགས། རང་གི་ལམ་སྲོལ་མཐའ་འཁོར་གནས་སྟངས་སྐྱེ་ལྡན་རིགས་སྣ་ཏེ་འབྲུག་པའི་གི་ཁྱད་ཆོས་སྒྲིག་ལམ་རྣམས་སྒྲིག་ལམ་ཆོས་གསུམ་འདི་ཚུ་ཨིན་པས་ཟེར། ད་འདི་ནང་ལུ་ལོགས་སུ་ཅིག་སྦེ་བཀོད་འབདཝ་ད་ཐོན་སྐྱེད་དང་ཞབས་ཏོག་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་མི་གིས་ཨ་ནི་མནོ་བསམ་བཏང་ནི་མས་པ་ལགས། འདི་ནང་ལུ་རྡོག་རྡོག་རིལ་རིལ་སྦེ་ཚུད་ཚུདཔ་མེད་ནི་འདི་གིས་ཚོགས་ཆུང་གི་ཁ་ཐུག་ལས་དུམ་གྲ་ཅིག་ཁ་གསལ་རྐྱབ་ཚུགས་པ་ཅིན་ལགས། ཐོན་སྐྱེད་དང་ཞབས་ཏོག་ག་ཅི་དེ་ཡར་དྲག་གཏང་དགོཔ་སྨོ་ཟེར་མི་ཅིག། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ར་གི་གྲོས་འདེབས་བདུན་པ་གི་ནང་ལས་གཉིས་པ་གི་ནང་ལུ་ཐོན་སྐྱེད་ཞབས་ཏོག་འདི་ཚུ་ད་ང་བཅས་ར་གི་ད་ལྟོ་ཡོད་པའི་གི་ནང་ལས་རྒྱལ་སྤྱི་གི་གནས་ཚད་དང་དེ་འདྲ་སྦེ་བཟོ་དགོ་པའི་གི་འཛམ་བུ་གླིང་ལུ་དཔེ་སྟོན་བཞག་བཏུབ་པའི་གི་ཡོད་ནི་འདི་འདུག་ལགས། ད་ལྟོ་འབྲུག་རྒྱལ་ཁབ་ནང་ལུ། ཨིན་དེ་གིས་ར་འབད་རུང་ང་ཏེ་ད་ལྟོ་དེམ་ཅིག་སྦེ་བཞག་དགོ་མི་འདི་ང་བཅས་རྒྱལ་ཡོངས་ཚོགས་སྡེ་གི་གཞུང་ལུ་གྲོས་འདེབས་ཕུལ་བའི་གི་སྐབས་ལུ་སྤྱིར་བཏང་སྦེ་བཞག་དགོ་མི་གི་གནས་ཚད་འདི་མ་གཞི་གི་ཐོ་བཀོད་རྐྱབ་པ་ཅིན་འདི་ཏེ་བརྒྱ་བརྒྱ་སྦེ་ར་ཐོན་ནི་ཨིན་པས་ཟེར་ཞུ་ནི་ཨིན། དཔྱེ་བཟུམ་འབད་བ་ཅིན་ང་བཅས་ར་གི་གཞལམ་སྒང་གི་བཀྲ་ཤིས་སྒང་གི་གཡང་རྩེ་གི་རང་རང་སོ་སོ་གི་ཐོན་སྐྱེད་མ་འདྲཝ་མ་འདྲཝ་འདུག་ཟེར་ཞུ་ནི་ཨིན། ད་ལྟོ་ག་ར་གཅིག་མཐུན་སྦེ་ཏེ་ད་བསམ་གྲུབ་ལྗོངས་མཁར་གྱི་འཆམ་འདི་ཚུ་ཨིན་པ་ཅིན་ད་སྤུ་ན་ཁ་ལུ་ར་རྐྱབ་ཨིན་པས། ཐེ་ཐེ་ཀྲོང་གསར་ལུ་རྐྱབ་ཨིན་པས། ད་འབྱུང་ས་འདི་ག་ཏེ་ལས་ཨིན་ན་ཏེ་རོགས་ལྟ་བཤལ་པ་འདི་ཚུ་གིས་ཐེ་ཐེ་མི་མཁྱེན་པས་ཟེར་ཞུ་ནི་ཨིན་ལགས། ད་ཐོན་ཁུངས་འདི་ཚུ་ཐེ་ཐེ་དག་པ་བཟུམ་ཨིན་པ་ཅིན་བཀྲ་ཤིས་གཡང་རྩེ་ལས་ཐོནམ་ཨིན་པས། བཙོང་ནི་གི་ས་གོ་ཐིམ་ཕུག་ལུ་ཨིན་པས་ཟེར། ད་རོགས་ལྟ་བཤལ་པ་འདི་ཚུ་གིས་ནཱ་ཐིམ་ཕུག་ལས་ར་ཐོནམ་ཨིན་པས་ཟེར་བའི་གི་དེ་བཟུམ་མའི་གི་དོགས་པ་ཟ་ནི་མས་ཟེར། ང་བཅས་ཀྱིས་ག་ར་མཐུན་སྒྲིལ་གྱི་ཐོག་ལས་སྦེ་ཞབས་ཏོག་རྒྱལ་སྤྱི་གི་གནས་ཚད་ནང་ལུ་བཟོ་སྟེ་གིས་སྦེ་ད་མ་པ་འདི་རོགས་ད་ལྟོ་ཚུན་ཚོད་འདི་གནང་སྟེ་གིས་ར་འདུག། ཨིན་དེ་གིས་ཨ་ཙི་ཅིག་ཏེ་མ་འདྲཝ་མ་འདྲཝ་རྫོང་ཁག་20གི་ནང་ལུ་ཏེ་20གིས་མི་དོ་ཟེར་ཞུ་ནི་ཨིན་ལགས། རྣམ་པ་སྣ་ཚོགས་སྦེ་ར་འདུག། ང་བཅས་དེ་སྦེ་ད་ཅི་གོང་ལུ་ཞུ་དོ་བཟུམ་སྦེ་རྫོང་ཁག་ཐེམ་ཐེ་ཁ་ལས་ཕར་དེ་སྦེ་མི་ཚུ་དེ་ཚུ་ཡོད་ཅེས་འབདཝ་ད་ལུ་ཏེ་མ་འདྲཝ་ལེ་ཤ་ར་འདུག་ལགས། དེ་ཚུ་རོགས་ཏེ་ལྟ་བཤལ་གྱི་ཡིག་ཚང་གི་ཁ་ཐུག་ལས་མང་རབས་ཅིག་ཏེ་ཁོང་ར་གིས་ཕར་འགྱོ་འབད་དགོ་པའི་གི་གནས་སྟངས་ལེ་ཤ་ར་འདུག་ཟེར། ཏེ་ཁོང་ར་གིས་ད་ལྟོ་ལྟ་བཤལ་འདི་ཚུ་ཏེ་200ལས་ཏེ་གནམ་ལོ་1970 7200ལྷོད་པའི་ལས་ད་ལྟོ་1,00,040,000ལྷགཔ་ཅིག་ལྷོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་མང་རབས་ཅིག་ཏེ་ཐོན་སྐྱེད་དང་ཞབས་ཏོག་འདི་ཚུ་ལུ་ཏེ་གཙོ་བོ་བཏོན་ཏེ་གིས་སྦེ་འབད་དགོ་པའི་གནས་སྟངས་འདུག་ཟེར། ཏེ་ད་ལྟོ་སྤྱིར་བཏང་སྦེ་བཤད་དགོ་མི་འདི་མ་པ་གི་ཐོག་འདི་ལེ་ཤ་ར་ཡོད་ཟེར་ཞུ་ནི་ཨིན། འབྲུག་པའི་ཁྱད་ཆོས་ཡོད་མི་ལུ་རྐྱངམ་ཅིག་མེན་པར་དུས་ཚོད་དང་བསྟུན་ལས་སྣ་འདྲཝ་མ་འདྲཝ་ལེ་ཤ་བརྩམ་དགོཔ་ཨིན་མས་ཟེར། བཀའ་དྲིན་ཆེ་ལགས། ད་ཅོག་ར་འཐདཔ་སྦེ་ར་ཕུལ་དགོ་ནི་མས་ཟེར། གྲོས་འདེབས་ཁག་གསུམ་པ་འདི་ང་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། ལྟ་བཤལ་གྱི་དུས་ཡུན་ལུ་གཞི་བཞག་པའི་ཤུལ་ཨ་ནི་ཡུན་བརྟན་གོང་འཕེལ་གྱི་འཐུས་འདི་ ཕབ་ཆག་གནང་ཐབས་ཅིག་ཟེར་གཅིག་འདི་ཨ་ནི་འདི་ཨིན་པས་ཟེར། ད་ཚོགས་ཆུང་གི་ཁ་ཐུག་ལས་ཚོགས་སྡེ་གི་ཁ་ཐུག་ལས་གསུང་གྲོས་མ་བཏུབ་བཏུབ་སྦེ་གནང་། ཚོགས་ཆུང་གིས་བསྐྱར་ཞིབ་མ་བཏུབ་བཏུབ་སྦེ་གནང་། གྲོས་ཆོད་མ་བཏུབ་བཏུབ་གྲོས་འདེབས་ཕུལ་བ་ཧ་ཟེར་རྒྱུ་མིན་འདུག་ཟེར། ད་ཕབ་ཆག་འདི་གནང་ཚུགསཔ་ག་མི་ཚུགསཔ་ག་འདི་སྲིད་བྱུས་ལག་ལེན་འཐབ་མི་ལུ་རག་ལས་ནི་ཨིན་པས་ཟེར། ཨ་ནི་འབདཝ་ད་ཕབ་ཆག་ཡུན་བརྟན་གོང་འཕེལ་གྱི་འཐུས་དུས་ཚོད་དང་བསྟུན་ཏེ་གིས་སྦེ་གནས་སྟངས་དང་འཁྲིལ་ཏེ་གིས་སྦེ་ཕབ་ཆག་འབད་ཚུགས་པའི་གི་ས་གོ་ཅིག་ཚོགས་ཆུང་གིས་ག་དེ་སྦེ་གཟིགས་ཅི་ག་ཟེར། བཀའ་དྲིན་ཆེ་ལགས། ཨ་ནི་གནམ་མེད་ས་མེད་ཁག་ཆེ་ཏོག་ཏོ་གི་ཆ་རྐྱེན་ཅིག་ཨིན་ཟེར་ཞུ་ནི། ང་བཅས་ཀྱི་གྲོས་འདེབས་ཀྱི་ནང་ལས་ལགས། དང་པ་ཟེརཝ་ད་ར་ང་བཅས་ར་གི་ལྟ་བཤལཔ་འོང་ཐངས་ཀྱི་གནས་སྟངས་བལྟ་བ་ཅིན་ཏེ་འོང་ས་གི་ས་གོ་ཅིག་ང་བཅས་ར་གི་སྤ་རོ་གི་གནམ་གྲུ་ཐང་ནང་ལས་ཨིན་ཟེར་ཞུ་ནི་ལགས། རྒྱལ་སྤྱིའི་གནམ་གྲུ་ཐང་ནང་ལས། གཅིག་ཕུན་ཚོགས་གླིང་ལས་ཨིན་ལགས། ལྟ་བཤལཔ་100,040འོང་པའི་གི་ནང་ལས་ལགས། བརྒྱ་ཆ་90མས་ལགས། བརྒྱ་ཆ་90ག་ར་སྤ་རོ་ཐིམ་ཕུག་སྤུ་ན་ཁ་དབང་འདུས་ཕོ་བྲང་ཨ་ནེམ་ཅིག་ལུ་སྡོད་ནུག་ཟེར་ཞུ་ནི་ལགས། ཏེ་བུམ་ཐང་ཡ་ཚི་ཅིག་ཐོབ་ནུག་ལགས། ད་ཤར་ཕྱོགས་ཁ་ཐུག་ལུ་མིན་འདུག། ད་ལྷོ་ཕྱོགས་ཁ་ཐུག་ལུ་མིན་འདུག་ལགས། དང་པ་ཅིག་ར་ཨ་ནི་མཁྱེན་དགོ་ལགས། གནམ་མེད་ས་མེད་ཉུངམ་ཨིན་མས་ལགས། གྱངས་ཁ་ཉུང་། ཕར་ལས་ཕར་འགྱོ་མི་ཤར་ཕྱོགས་དབུས་ཕྱོགས་ལྷོ་ཕྱོགས་ནང་ལས་ཕར། དང་པ་འདི་ཨ་ནི་མཁྱེན་དགོ་ལགས། གཞི་རྩ་ངོ་མ་འདི། ད་ཨ་ནི་གནད་དོན་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བ་ཅིན་འདི་དང་པ་ཅིག་མ་པ་འོང་ས་གི་ས་གོ་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཡོད་ནི་འདི་གིས་མས་པ་ལགས། ཏེ་འོངམ་ཅིག་སྤ་རོ་རྫོགསཔ་ཅིག་ཏེ་ཐིམ་ཕུག་འགྱོཝ་མས་ལགས། ད་ཨ་ནི་ལུ་ང་བཅས་ཀྱི་ནང་ལས་ཚོགས་ཆུང་གི་གྲོས་འདེབས་ཡུན་བརྟན་གོང་འཕེལ་གྱི་འདི་འཐུས་འདི་མར་ཕབ་ཟེར་མེན་ལགས། ཡུན་བརྟན་གོང་འཕེལ་གྱི་འཐུས་འདི་བཀལ་ཏེ་ར་མ་བཞག་ཟེར་ཨིན་ལགས། ལྟ་བཤལཔ་འོང་མི་འདི་ཚུ་ལུ་ལགས། བཀལ་ནི་མ་གཞི་ཡང་ཉིནམ་གསུམ་ཡང་ཉིནམ་བདུན་ཡང་ཉིནམ་10གྱི་རྒྱབ་ཁ་ལས་ཉིནམ་འདི་ཡང་ང་བཅས་ཀྱིས་བཀལ་ཏེ་མེད་ལགས། འདི་རོགས་ཕྱག་ལཱ་གནང་མི་འདི་གིས་ར་ལེགས་ཤོམ་སྦེ་མཁྱེན་ལགས། ཡང་ཉིནམ་བདུན་གྱི་རྒྱབ་ཁ་ལས་ལགས། མ་པ་ལས་མ་ཕབ་སྦེ་བཞག་པ་ཅིན་དཔེར་ན་ང་བཅས་ར་གི་ཨ་མི་རི་ཀ་ལས་ལྟ་བཤལཔ་ཅིག་ནཱ་འབྲུག་ལུ་འོང་། སྤུ་ན་ཁ་དབང་འདུས་ཚུན་ཚོད་བུམ་ཐང་ཚུན་ཚོད་བཤལ་བར་འགྱོ་དོ་ལགས། ཧ་ལམ་ཉིནམ་བཞི་ལྔ་དེ་ཅིག་གི་བཤལ་དགོ་པས་ལགས། ཨ་ནི་གི་ཤུལ་ལས་ཁོང་མི་ཕོག་ཟེར། ཉིནམ་ལྔ་གི་ཤུལ་ལས་མི་ཕོག། ཉིནམ་བདུན་གྱི་ཤུལ་ལས་མི་ཕོག་ཟེར་བ་ཅིན་འདི་ད་མོང་སྒར་བཀྲ་ཤིས་སྒང་འགྱོ་ནི་གི་གོ་སྐབས་མར་ལྷོ་མཚམས་ཁ་ཐུག་འགྱོ་ནི་གི་གོ་སྐབས་ཡོད་པ་ལས་བརྟེན་ཏེ་གིས་སྦེ་ང་བཅས་ཀྱི་སྲིད་བྱུས་ལུ་ཡང་མངམ་ཐོ་མ་ཕོགཔ་སྦེ་རྒྱལ་སྤྱི་གི་གནས་སྟངས་ལུ་ཡང་ཏེ་མགུ་མ་འཐོམ་སྦེ་ང་བཅས་ཀྱི་བར་ན་ཁམས་ཅིག་ཁར་ཨ་ནི་ཨིང་སྐད་ནང་འབད་བ་ཅིན་ཌུ་རེ་ཤཱན་ཌིསི་ཀའུནཊ་ཟེར་སླབ་མས་པ་ལགས། ལགས། ཨ་ནི་ཅིག་འབད་གནང་ཟེར་སླབ་སླབ་ཨིན། བཀའ་དྲིན་ཆེ། ལགས་སོ་ལགས་སོ། བཀའ་དྲིན་ཆེ་ལགས། འཕྲོ་མཐུད་དེ་གིས་སྦེ་ར་གོ་སྐབས་ནཱ་ལུ་ཕུལ་གེ་ཟེར། ད་ཉིནམ་ལྔ་ཉིནམ་10སྡོད་མི་གི་ལྟ་བཤལཔ་ཅིག་འབད་བ་ཅིན་ཉིནམ་ལྔ་སྡོདཔ་ད་ལུ་ཁོ་གི་ཉིནམ་ལྔ་གི་ལྟ་བཤལ་གྱི་ལས་རིམ་འདི་བུམ་ཐང་ལས་མཇུག་བསྡུ། དེ་གི་ཉིནམ་ལྔ་འདི་ཁོ་ལུ་འཐུས་འདི་མ་ཕོགཔ་སྦེ་བཞག་པ་ཅིན་ཁོ་བཀྲ་ཤིས་སྒང་མོང་སྒར་ལས་ཕར་བཤལ་བར་ལྷོད་ནི་ཨིན་པས་ཟེར། ཁེ་ཕན་འདི་འདི་ཅིག་ར་ཨིན་པས་ག་ཟེར། ཏེ་ཕབ་ཆག་གནང་སྟེ་གིས་སྦེ་ལྟ་བཤལ་གྱི་དུས་ཚོད་མངམ་སྡོད་པ་ཅིན་ལྟ་བཤལ་ལས་བརྟེན་པའི་གི་ལས་སྡེ་ལེ་ཤ་ཡོདཔ་སྨོ་ལགས། ད་ཅི་ནཱ་ལས་གསུངས་གནངམ་ཨིན་པས། ཨ་ནི་འབདཝ་ད་ལས་སྡེ་གཞན་མི་ལུ་ཡང་དེ་ལས་བརྟེན་ཁེ་ཕན་ཅིག་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། དེ་ད་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལཔ་གི་ཏི་རུ་འབག་འོང་རྒྱལ་ཁབ་ནང་ལུ་ཡུན་རིངམོ་སྦེ་སྡོད་པ་ཅིན་འདི་ཏེ་ཁེ་ཕན་ག་ཅི་མི་འོང་ནི་ལགས། ཏེ་ཁེ་ཕན་འདི་ཏེ་ང་བཅས་ར་གི་ལྟ་བཤལ་གྱི་ཚོང་ལཱ་འབད་མི་རྐྱངམ་ཅིག་མེན་ལགས། དེ་གིས་རྒྱལ་ཁབ་ནང་ལུ་དཔེ་འབད་བ་ཅིན་འདི་ཉིནམ་ལྔ་ལུ་བུམ་ཐང་ལུ་མཇུག་བསྡུ་བ་ཅིན་འདི་དེ་གི་ཤུལ་ལས་ཏེ་བུམ་ཐང་ར་སྡོད་ནི་ཨིན་ན་མོང་སྒར་ལས་ཕར་འགྱོ་ནི་ཨིན་ན་གི་འདི་གོ་སྐབས་ཁོ་ར་ལུ་འདུག་པ་ལགས། ལགས་སོ། ཨིན་དེ་གིས་འབད་རུང་ང་བཅས་ཀྱི་ཚོང་ལཱ་འབད་མི་ལུ་ཁེ་ཕན་ཡོད་ལགས། ཕྱི་ཁ་ལས་འོང་མི་གི་མི་ཏི་རུ་ཡོད་མི་གི་མི་ང་བཅས་རྒྱལ་ཁབ་འདི་མི་རློབས་ཉུངམ་ཨིན་ལགས། ང་བཅས་ར་གི་ཚོང་ལཱ་ལེགས་ཤོམ་འགྱོ་བ་ཅིན་མི་རློབས་ར་དགོ་ནི་མས་པ་ལགས། ཁོང་གིས་མངམ་སྡོད་པ་ཅིན་འདི་ཏེ་ཁེ་ཕན་འདི་ལྟ་བཤལ་གྱི་ཚོང་ལཱ་རྐྱངམ་ཅིག་ལུ་མེན་ལགས། གཞན་ཁ་ལས་ཕར་ང་བཅས་ར་གི་ཞབས་ཏོག་གི་ལས་སྡེ་དང་སྣུམ་འཁོར་བཏང་མི་འདི་ཚུ་གི་ལས་ཁེ་ཕན་འདུག། དེ་ལས་ང་བཅས་ར་གི་གྲོང་གསེབ་གཡུས་སྒོ་ནང་ལས་ཕར་ཧོམ་སི་ཊེ་ཟེར་བཟོ་མི་འདི་ཚུ་ལུ་ཁེ་ཕན་འོང་། ང་བཅས་ར་གི་ལམ་བདའ་སྟེ་ཡོད་མི་ཚོང་ཁང་ཆང་ཁང་ཆུང་ཀུ་འདི་ཚུ་ལས་ཁེ་ཕན་འོང་ལགས། ལགས་སོ། ཁེ་ཕན་དེ་ལས་བརྟེན་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ནཱ་ཚོགས་ཆུང་གི་ཁྲི་འཛིན་ལུ་ད་ལྟོ་མཇུག་གི་གོ་སྐབས་འདི་ང་ནཱ་ལུ་ཕུལ་ནི་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་ལམ་སྲོལ་རང་བཞིན་གནས་སྟངས་སྐྱེ་ལྡན་རིག་གནས་ཚུ་འབད་བ་ཅིན་རྫོང་ཁག་ཐེམ་ཐེ་ཁ་ལས་ཕར་གཡུས་སྒོ་གི་ཁྱད་ཆོས་ལམ་ལུགས་སྲོལ་མ་འདྲཝ་ལུང་ཕྱོགས་ཀྱི་ཁྱད་ཆོས་ལེ་ཤ་འདུག་ཟེར། ཨ་ནི་འབདཝ་ད་ལུ་ཁྱད་ཆོས་འདི་ཚུ་ཡོད་པ་གིས་མི་བཏུབ་པས་ལགས། ལྟ་བཤལ་འགྱོཝ་ད་འདི་དང་བསྟུན་ཏེ་སྦེ་གི་མཐུན་རྐྱེན་རོགས་སྡོད་ས་གི་ཟ་ཁང་སྦོམ་དགོ་པས་ཟེར། ང་བཅས་ཀྱིས་ཨ་ནི་སྦེ་མཇལཝ་ད་ས་གོ་ལ་ལུ་ཅིག་ནང་འདི་ལྟ་བཤལཔ་སྡོད་བཏུབ་པའི་གི་ཟ་ཁང་ཡང་མེད། ལྟ་བཤལ་འགྱོ་བཏུབ་པའི་གི་ལམ་གྱི་ཨ་ནི་གཞི་རྟེན་ཚུ་ཡང་སྒྲིང་སྒྲིང་སྦེ་མེདཔ་འདྲཝ་ཅིག་འབད་བ་ཅིན་ཕབ་ཆག་གནང་གནང་བ་གིས་འདི་འདི་ཚུ་ལུ་འདི་མི་ཕན་ནི་འདྲས་ཟེར། མཐུན་རྐྱེན་ར་མེད་པ་ཅིན་ལྟ་བཤལ་ཆེམ་ཅིག་མི་ལྷོད་ནི་མས་མེན་ན་ཟེར་མི་ཅིག། ལགས་ལགས། མ་པ་ནཱ་གིས་གསུངས་མི་བདེན་ལགས། ག་དེམ་ཅིག་སྦེ་གཞི་རྟེན་མཁོ་ཆས་ནང་མཐུན་རྐྱེན་འདི་ཚུ་ཞབས་ཏོག་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ལྟ་བཤལ་འདི་ཚུ་ད་གནས་ཚུལ་མི་ལེ་ཤ་ཕབ་ཙམ་ཅིག་གིས་ཏེ་ག་དེ་སྦེ་འོང་པ་ལགས། ཨིན་རུང་ར་ང་བཅས་ད་རུང་གྲོས་འདེབས་ནང་ར་ཡོད་པས་ལགས་མ་ལས་མ། འདི་ནང་ལུ་ག་དེ་སྦེ་ཨིནམ་ཟེར་བ་ཅིན་ད་མཐུན་རྐྱེན་འདི་ཚུ་མ་ལམ་ལམ་སྦེ་ང་བཅས་ནཱ་བཟོ་དགོ་ཟེར། སྣུམ་འཁོར་གྱི་ལམ་འདི་ཚུ་སྒྲིང་སྒྲིང་བཟོ་དགོ་ཟེར། དེ་ལས་ཕར་ལྟ་བཤལ་གྱི་ཕར་རོགས་ཡོད་མི་ང་བཅས་ས་གོ་འདི་ཚུ་ཞབས་ཏོག་འདི་ཚུ་ཕུལཝ་ད་ལུ་ཞབས་ཏོག་ནང་ཕུལཝ་ད་ལུ་འདི་ནང་ལུ་ཡང་ང་བཅས་ཁྱད་ཆོས་ཚངམ་སྦེ་ར་ཕུལ་དགོ་པས། དེ་ལས་སྡོད་ས་གི་སྡོད་གནས་འདི་ཚུ་ཡང་འདི་མ་པ་རོགས་ཕྱིའི་ལྟ་བཤལ་པ་ང་བཅས་མནོ་བསམ་དེ་སྦེ་བཏང་དོ་ལགས། ལྟ་བཤལ་འདི་ཚུ་གིས་ད་ག་དེ་སྦེ་ཨིནམ་ཟེར་བ་ཅིན་ང་ར་ཡང་དེ་སྦེ་མནོ་བསམ་བཏང་དོ་ལགས་ཅིག། ཏེ་ང་བཅས་ནཱ་ཕོ་མོ་འདྲ་མཉམ་མི་སེར་འདི་ཚུ་དེ་སྦེ་ར་འོང་ལགས། ལྟ་བཤལ་འདི་ཚུ་རོགས་རྡོག་རྡོག་རི་རི་སྦེ་ནཱ་ལས་ཕར་འགྱོ་ད་འབག་དགོ་འབག་ནི་ག་ནི་ཡང་མིན་འདུག་པ་ལགས། ང་བཅས་ནཱ་ཏེ་ལག་བཟོ་ཨ་ཙི་རེ་ཏེ་ཉོ་འབག་ནི་མ་ཤེས། སྐུ་ཐང་འདི་ཚུ་ཉོ་འབག་ནི་མ་ཤེས། གཙོ་བོ་ར་ལྟ་བཤལ་འདི་ཚུ་ནང་ན་ལུ་སེམས་ཁ་ལུ་འཆར་སྣང་ཅིག་ཚོར་སྣང་ཅིག་འབག་འགྱོ་དགོ་པས་ཕར་ད་ལགས། ད་དགའ་ཏོག་ཏོ་རྒྱལ་ཁབ་འབྲུག་རྒྱལ་ཁབ་ནང་འགྱོ་སྦེ་ང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོག་ཏོ་ཨ་ནི་སྦེ་མི་རྒྱལ་ཁབ་ཨ་ནི་སྦེ་འདུག་མས་ཞིང་ཁམས་བཟུམ་སྦེ། ཨ་ནི་ཚོར་སྣང་འདི་ཕར་འབག་འགྱོ་དགོ་པས། ཏེ་ད་རུང་ད་འབག་འགྱོ་ཞིནམ་ལས་ཕར་འགྱོ་ད་རེས་ཚར་གཅིག་མམ་འདི་ལགས། ཏེ་ཨ་ནི་ལེགས་ཤོམ་སྦེ་ཏེ་ཞིང་ཁམས་ཨིན་པ་ཅིན་དེ་སྦེ་དགའ་ཏོག་ཏོ་འདུག་ཟེར་མི་འདི་ཚུ་ག་ར་དེ་སྦེ་ཨིན་མས་ཟེར་ཏེ་ད་ནི་དེ་ལས་ལམ་སྲོལ་ལེགས་ཤོམ་འདུག་ཟེར་ཏེ་ཨ་ནི་འདི་ཚུ་ག་ར་ཏེ་ཚོར་སྣང་འདི་ཚུ་ལེགས་ཤོམ་འགྱོ་བ་ད་རུང་ལོག་འོང་ནི་གི་གོ་སྐབས་འདུག་པ་ཞུ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ད་མ་པ་ལྟ་བཤལ་འདི་ཚུ་ང་བཅས་ཏེ་མནོ་བསམ་དེ་སྦེ་བཏང་དོ། ཏེ་ད་ཞུ་དོ་བཟུམ་སྦེ་ལགས་འཕྲོ་མཐུད་དེ་གིས་ད་རུང་ཏེ་བིལ་ཌིང་སླབ་མི་སྨོ་ལགས། ཁྱིམ་ཐོག་འདི་ཁང་ཁྱིམ་ཏེ་ཐོག་100་འདི་ཚུ་ནང་ལས་ཁོ་མ་པ་ལས་ཕར་འདུག་ལགས། ནཱ་སྡོད་དགོཔ་མིན་ནུག། ཨ་ནི་འབད་ནི་གི་ཧོམ་སི་ཊེ་བཟུམ་སྦེ་ཡང་ང་བཅས་ཀྱི་རང་ལུགས་ཀྱི་ནང་ལུ་ཡོད་མི་འདི་ཚུ་ཧེ་མ་གི་འདི་ཚུ་ལེགས་བཅོས་འབད་ཞིནམ་ལས་ཏེ་ཨ་ནི་མཐུན་རྐྱེན་འདི་ཚུ་འགོ་བཙུགསཔ་ད་ལུ་ཏེ་ཨ་ནི་ཅིག་འབད་ད་པ་ཅིན་ཏེ་ལུང་ཕྱོགས་ཀྱི་འདྲ་མཉམ་དེ་ལས་ཏེ་ང་བཅས་ཧེ་མ་ར་ཏེ་ཡུན་བརྟན་གྱི་གོང་འཕེལ་ལ་ཐུག་སྟེ་ཨ་ཙི་ཙི་དེ་སྦེ་ཡང་སུ་ཅིག་གནང་སྟེ་མཐུན་རྐྱེན་འདི་ཚུ་ག་ར་ཚང་ལམ་སྦེ་འོང་པ་ཏེ་གཅིག་ཁར་སྦེ་ཏེ་བདེ་སྒྲིག་སྦེ་ཡར་སོང་པ་ཅིན་འདི་གིས་གནམ་མེད་ས་མེད་ཁེ་ཕན་འབྱུང་ནི་མས། སེམས་ཤུགས་ཀྱི་མཐུན་རྐྱེན་གནང་པ་ཅིན་ལྟ་བཤལ་པའི་གི་དམིགས་ཡུལ་ལ་འབྲུག་པའི་གི་ཁྱད་ཆོས་འབྲུག་པའི་གི་ལམ་ལུགས་སྲོལ་དེ་ཚུ་གི་ཚོར་བ་ཚུ་ཁོང་མྱོང་ནི་གི་དོན་ལུ་འོངམ་ལས་བརྟེན་ཏེ་གིས་སྦེ་གཞི་རྟེན་མཐུན་རྐྱེན་ར་འདི་གནམ་མེད་ས་མེད་ཚ་གྱང་མེད་ཟེར་ཨིན་རུང་འུ་ལས་མ་རྒྱས་ཤིང་རྒྱས་སྦེ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། ད་ལྟོ་གི་ནཱ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་འཕྲོ་མཐུད་དེ་གིས་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། ནཱ་གྲོས་འདེབས་ཁག་བདུན་འབདཝ་ད་ལུ་གསུམ་པ་གིས་མཇུག་མ་བསྡུ་ལགས། བཞི་གུ་ལྟ་མ་ལོག་སྟེ་ར་འཕྲོ་མཐུད་དེ་གིས་སྦེ་མི་མང་ལུ་གོ་བརྡ་གི་ལས་རིམ་ཕུལ་འོང་ཟེར། ད་ལྟོ་གཟིགས་གནང་མི་ལུ་བཀའ་དྲིན་ཆེ་ལགས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་ཐོག་ལུ་སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། བྱ་གླིང་ཕུ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ https://jobs.rcsc.gov.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བསྟེན་དགོ་མི་དེ་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ཧེ་ལོ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་གཟུགས་བཟང་པོ་ལགས། པི་ཛ་སྐྱེལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་ན་ལགས། བཏུབ་བཏུབ། བཀའ་དྲིན་ཆེ། ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡེ་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡེ་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེའི་ཡིག་ཚང་ནང་བྱོན་གནང་ཟེར་ཞུ་ནི། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚད་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཕྲན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཁྲིད་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་གཞོན་ལོ་ན་ཆུང་ཀུ་ཚུ་ལུ་ཐི་ནར་དང་ཌེན་ཌྲའིཊ་གསུམ་གྱི་སྨྱོ་རྫས་ཀྱི་རིགས་བཙོང་མི་ཚུ་ལུ་འགྱོ་བ་ར་ཁྲིམས་དམ་དམ་སྦེ་བཀལ་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ས་ལུ་སྦེ་འགོ་འདྲེན་འཐབ་དོ་ཡོད་མི་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལུ་འབྲུག་པའི་ལུས་རྩལཔ་ཚུ་གིས་ད་རེས་གྲུབ་འབྲས་ལེགས་ཤོམ་སྦེ་ཐོབ་ཚུགས་ཏེ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། ན་གཞོན་ལོ་ན་ཆུང་ཀུ་ཚུ་ལུ་ཐི་ནར་དང་ཌེན་ཌྲའིཊ་གསུམ་གྱི་སྨྱོ་རྫས་ཀྱི་རིགས་བཙོང་མི་ཚུ་ལུ་འགྱོ་བ་ར་ཁྲིམས་དམ་དམ་སྦེ་བཀལ་ནི་བཟུམ་ཅིག་ཡོདཔ་ཨིན་མས། ད་རེས་དེ་བཟུམ་གྱི་སྨྱོ་རྫས་ཚུ་ཏེ་ཉེས་ཁྲ་གི་གནོད་འགེལ་སྦེ་བརྩི་དོ་ཡོདཔ་ལས་བཙོན་ཁྲིམས་ལོ་1ལས་3 གྱི་བར་ན་བཀལ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་གྲོས་འདེབས་དེ་ཡང་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་འཕྲི་སྣོན་བཅའ་ཁྲིམས་2018ཅན་མ་དེ་མགྱོགས་སུ་ཅིག་སྦེ་འཕྲི་སྣོན་འབད་དགོ་པའི་གི་གྲོས་འདེབས་ཕུལ་མི་དང་བསྟུན་ཏེ་ཆ་འཇོག་གནང་ཡོདཔ་ཨིན། ད་རེས་བཅའ་ཁྲིམས་དེ་ནང་ཐི་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་ཚུ་ལོ་ན་ཆུང་ཀུ་ཚུ་ལུ་བཙོང་པ་ཅིན་ཉེས་ཁྲབ་ཕོག་དོ་ཡོད་རུང་ན་ལེན་ཚུ་ལུ་བཙོང་པ་ཅིན་ལྟ་རྟོག་མི་འབད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་གནད་དོན་འདི་གི་སྐོར་ལས་ན་གཞོན་དང་སྨྱོ་རྫས་ལོག་སྤྱོད་ཀྱི་བསྐྱར་ཞིབ་སྙན་ཞུ་འདི་ཆ་འཇོག་གནང་བའི་སྐབས་གསུང་གྲོས་གནང་ཡོདཔ་ཨིན། ཚོང་འབྲེལ་འཐབ་མི་མི་ངོམ་ཆ་ཁྱབ་ལུ་ཉེས་ཁྲིམས་འདི་ཏེ་ཡར་སེང་འབད་དགོཔ་འདུག་ཟེར་དང་པ། གཉིས་པ་སོངམ་ད་ལུ་བཅའ་ཁྲིམས་འདི་ནང་ལུ་ཏེ་སྨྱོ་རྫས་ལག་ལེན་འཐབ་མི་འདི་དང་དེ་ལས་ནང་ཚོང་འཐབ་མི་གཉིས་ཀྱི་བར་ན་ལུ་དབྱེ་བ་འདི་ཁ་གསལ་ཏོག་ཏོ་སྦེ་བཟོ་དགོཔ་འདུག་ཟེར། གསུམ་པ་སོངམ་ད་ལུ་ཏེ་ད་སྨན་བཅོས་དང་བསྐྱར་གསོ་ཞབས་ཏོག་གི་ལྟེ་བ་འདི་ཏེ་ད་ཡར་དྲག་གཏང་དགོཔ་འདུག་ཟེར། འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་ཟས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མ་ནང་ཆོག་ཐམ་དང་གནང་བ་མེད་པར་ཐི་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་ཚུ་བཙོང་མི་དང་ནང་འདྲེན་འབད་མི་དེ་ལས་ཕྱིར་ཚོང་འཐབ་མི་ཚུ་ག་ར་ཁྲིམས་འགལ་ཨིནམ་སྦེ་བཀོད་དེ་འདུག། ཏེ་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ཆང་དང་ཏམ་ཁུ་ལུ་ཡོད་དོ་བཟུམ་སྦེ་དྲིམ་ཧུམ་ནི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་གི་ཐད་ཁར་སྒྲིག་གཞི་ཅིག་མིན་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་ཏམ་ཁུ་འཐུང་ཆོག་པའི་ལོ་ཚད་དང་ཨི་སི་ག་རེཊ་ཟེར་མི་ཏམ་ཁུ་ཚུ་བཀག་དམ་འབད་ནི་དེ་ལས་ཁྲིམས་དང་ཉེས་བྱ་ཚུ་དམ་དམ་བཟོ་ནི་གི་དོན་ལས་འབྲུག་གི་ཏམ་ཁུ་དམ་འཛིན་འཕྲི་སྣོན་བཅའ་ཁྲིམས་དེ་ཡང་འཕྲལ་མགྱོགས་ར་འཕྲི་སྣོན་འབད་ནི་སྦེ་ཡང་ཞལ་འཆམ་བྱུང་ནུག། དེ་དང་གཅིག་ཁར་ཆང་དང་སྨྱོ་རྫས་ལོག་སྤྱོད་འབད་དེ་སྣུམ་འཁོར་བཏང་མི་དང་འབྲེལ་བའི་དཀའ་ངལ་ཚུ་མར་ཕབ་འབད་ནི་གི་དོན་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་1999ཅན་མ་དེ་ཡང་བསྐྱར་ཞིབ་འབད་ནི་དང་དེ་དང་འབྲེལ་བའི་ཁྲིམས་ལུགས་ཚུ་ཡང་འཕྲི་སྣོན་འབད་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་སྙན་ཞུ་དང་གྲོས་འདེབས་ཚུ་ག་ར་དང་ལེན་འབད་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཤུལ་མ་གི་ཟླཝ་ནང་ལས་ཨ་ལུ་གཅེས་སྐྱོང་དང་གོང་འཕེལ་གྱི་སློབ་སྟོན་པའི་དོན་ལུ་གཙུག་ལག་འོག་མའི་གི་ཤེས་ཚད་ལས་རིམ་ཅིག་འགོ་བཙུགས་ནི་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེ་གི་འཕྲོ་སྐྱེལ་ལས་རིམ་ནང་ལུ་པདྨ་དགའ་ཚལ་གྱི་འཐུས་མི་གིས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་ཤེས་རིག་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་ཡོད་པའི་གི་སྐོར་ལས་དྲི་བ་ཞུ་བའི་ལན་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་ཡོདཔ་ཨིན། དེ་ཡང་བློན་པོ་གིས་ཞུ་མི་ནང་ལུ་སྤྱི་ལོ་2027ལས་ཨ་ལུ་གཅེས་སྐྱོང་དང་གོང་འཕེལ་གྱི་སློབ་སྟོན་པ་འབད་དགོ་པ་ཅིན་ཉུང་ཤོས་ར་གཙུག་ལག་འོག་མའི་གི་ཤེས་ཚད་དགོ་ཟེར་ཨིན་མས། ད་རེས་རྒྱལ་ཁབ་ནང་ལུ་སློབ་སྟོན་པ་སྟོང་ཕྲག་མ་ལངམ་ཅིག་ཡོད་ས་ལས་བརྒྱ་ཆ་70ལྷགཔ་ཅིག་ལུ་སློབ་རིམ་12པའི་གི་ཤེས་ཚད་ལས་བརྒལ་མེདཔ་ཨིན་མས། ཁོང་ར་ཏེ་ལེགས་སྦེ་སྦེ་ཁོང་ལུ་ལེན་ཞིནམ་ལས་ཏེ་ང་བཅས་ཀྱིས་ནཱ་ལས་སྦྱོང་བརྡར་རེ་བྱིན་ཡོད་ལགས། ཨིན་ནི་འདི་ང་བཅས་ཧོངས་ལས་འདི་ད་སྦྱོང་བརྡར་མངམ་སྦེ་བྱིན་ཏེ་འབད་དེ་འབད་རུང་ཏེ་གཅིག་འདི་ད་རུང་དུས་ཚོད་ཀྱི་ད་ཅི་སྟབས་མ་བདེ་བ་ཏེ་ང་བཅས་ཀྱིས་བདུན་ཕྲག་གཉིས་དེ་ཅིག་གི་བྱིན་དོ་ཨིན་ཟེར་ཞུ་ནི། ད་རུང་ང་བཅས་ཤེས་རིག་ལྷན་ཁག་གི་ཧོངས་སྦེ་ཏེ་སྤ་རོ་གི་མཐོ་རིམ་སློབ་གྲྭ་དང་གཅིག་ཁར་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་དུས་ཅི་གི་2025གི་ཏེ་དབྱིན་ཟླཝ་12པ་ལས་ད་རུང་ང་བཅས་130དེ་ཅིག་འདི་ད་རུང་ཨིན་སར་ཝིསི་གི་ཕེ་སི་ལི་ཊེ་ཊརསི་ལུ་ད་རུང་ཕར་ཊེ་ནིང་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གིས་ནགས་ཚལ་ལས་སྡེ་ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་སེང་འབད་ནི་གི་དོན་ལས་གྲོས་འདེབས་ཁག་10ཕུལ་ཡོད་མི་ཆ་མཉམ་ར་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་ཚུ་ཡང་ཚོང་འབྲེལ་གྱི་ཤིང་ཆས་བཏོན་ནི་དེ་ཚད་འཛིན་འབད་མི་དང་ཤིང་ཆས་དང་འབྲེལ་བའི་གི་བཟོ་གྲྭ་ལུ་དམིགས་བསལ་གྱི་སྐྱིན་འགྲུལ་དང་གནང་སྦྱིན་ཚུ་བྱིན་ནི་དེ་ལས་ནང་འཁོད་ཀྱི་ཤིང་ཆས་ཚུ་ལག་ལེན་འཐབ་སྟེ་ནང་འདྲེན་མར་ཕབ་འབད་ནི་ཚུ་ཨིན་མས། ཏེ་གྲོས་འདེབས་10གྱི་གྲས་ལས་གྲོས་འདེབས་ཁག་བདུན་དེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་དང་གཞན་མི་གྲོས་འདེབས་གསུམ་དེ་ཚོགས་ཁང་གི་ཧོངས་ལས་ཕུལ་ནུག། ཚོགས་ཁང་ནང་ལུ་འཐུས་མི་21བཞུགས་མི་ག་ར་གིས་གྲོས་འདེབས་ཚུ་གུ་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། ཏེ་ད་ལས་ཕར་གྲོས་འདེབས་ཚུ་བསྟར་སྤྱོད་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་ཨིན་མས། འབྲུག་དགའ་སྐྱིད་གཙུག་སྡེ་གིས་ཧཱ་ཡང་ཐང་གཡུས་ཚན་ནང་ལུ་ཉིནམ་གཉིས་ཀྱི་རིང་ལྟ་བཤལ་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ལས་རིམ་འདི་ནང་ལུ་སྒོམ་རྐྱབ་ནི་དང་ཡོ་ག་དེ་ལས་རང་ལུགས་ཀྱི་ལས་རིམ་ཚུ་རྩིས་ཏེ་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནི་ཨིནམ་ལས་ནང་འཁོད་དང་ཕྱིའི་ལྟ་བཤལཔ་ཚུ་ལེ་ཤ་སྦེ་འཛོམས་ཚུགས་པའི་རེ་བ་འདུག། ལས་རིམ་འདི་ཡང་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ས་ཡ་གསུམ་རྒྱབ་སྐྱོར་ལེན་ཏེ་འགོ་འདྲེན་འཐབ་ནི་སྦེ་འདུག། དེ་ཡང་ན་ཧིང་ཧཱ་གི་ལུང་ཤོག་འདི་བི་བི་སི་གི་ས་གནས་དྲག་ཤོས་25གི་གྲངས་སུ་ཚུད་པའི་གི་ཤུལ་ལུ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ལས་རིམ་འདི་ལུ་སྤྲོ་བ་བསྐྱེད་མི་ལྟ་བཤལཔ་དང་ལྟ་བཤལ་ལས་སྡེ་མང་སུ་ཅིག་ཐོན་ཡི་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་བཤད་མི་ནང་ལུ་ལས་རིམ་འདི་ལས་བརྟེན་ཏེ་འབྲུག་རྒྱལ་ཁབ་འདི་འཛམ་གླིང་གི་ཕན་བདེ་དང་དགའ་སྐྱིད་ཀྱི་ས་གོ་ཅིག་སྦེ་བཟོ་ཚུགས་པའི་གི་རེ་བ་ཡོདཔ་ལས་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་འོང་ཟེར་ཨིན་མས། Bhutan for Wellbeing ཟེར་མི་ང་བཅས་ཀྱི་ལས་རིམ་འདི་ལགས། དུས་ཅི་ཧ་ལུག་འགོ་དང་པ་ངོ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་སང་ཕོད་ལས་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་དབྱིན་ཟླ་དྲུག་པ་འདི་ང་བཅས་ཝེལ་བིང་གི་ཟླཝ་ཟེར་ལོ་ལྟར་བཞིན་དུ་ང་བཅས་རྫོང་ཁག་སོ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 ་ནང་ལུ་ཕར་འབག་ནི་གི་འཆར་གཞི་ཡོད་ལགས། ད་དེ་སྦེ་འགོ་འདྲེན་འཐབ་དགོ་པའི་དམིགས་དོན་ངོ་མ་འདི་ར་ང་བཅས་འབྲུག་རྒྱལ་ཁབ་འདི་ཝེལ་བིང་གི་ས་ཁོངས་ཅིག་སྦེ་ལགས། མགྱོནམ་འདི་ཚུ་ལེ་ཤ་ཕྱི་གི་ལྟ་བཤལ་པ་འདི་ཚུ་ལེ་ཤ་འོང་ཚུགས་ནི་གི་དམིགས་གཏད་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། གསར་སྤང་རྫོང་ཁག་ཨུམ་གླིང་རྒེད་འོག་ནང་ལུ་ཡོད་མི་བཀྲ་ཤིས་ཐང་ཉ་གསོ་སྐྱོང་ཁང་འདི་ཧེ་མ་ཚར་གཅིག་ཚོང་ལཱ་ལེགས་ཤོམ་འགྱོ་སྟེ་ར་འབད་རུང་ད་རེས་ལཱ་ཁག་རྐྱབ་སྟེ་ཡོདཔ་ཨིན་མས། མ་གཞི་རྫིང་ཚུ་ནང་ལུ་ཉ་ལེ་ཤ་ཡོད་དེ་ར་འབད་རུང་ཏེ་འདི་ཚུ་ཉོ་མི་མེདཔ་ཨིན་མས། དེ་ཡང་དགེ་ལེགས་ཕུག་གི་ཤ་ཚོང་རྐྱབ་མི་ཚུ་གིས་ཏེ་ཉ་འདི་ཚུ་ཡུན་རིངམོ་སྦེ་བཞག་མ་བཏུབ་པའི་ཁར་གོང་མཐོ་བས་ཟེར་སླབ་སྟེ་ཉོ་མ་བཏུབ་ཨིན་མས། བཀྲ་ཤིས་ཐང་ཉ་གསོ་སྐྱོང་ཁང་འདི་སྤྱི་ལོ་2021ལུ་ལཱ་གཡོག་མེད་མི་ན་གཞོན་སྡེ་ཚན་ཅིག་གིས་འགོ་བཙུགས་བཙུགསཔ་ཨིནམ་ད་དེ་སྒང་གྲོང་གསེབ་ཚོང་ལཱ་གི་དཔེ་སྟོན་བཟུམ་ཅིག་སྦེ་ཆ་བཞག་ནུག། གསོ་སྐྱོང་ཁང་འདི་ཡང་རྒྱལ་ཡོངས་ཉ་རིགས་ཞིབ་འཚོལ་དང་གོང་འཕེལ་ལྟེ་བ་ལས་དངུལ་ཀྲམ་ས་ཡ་1,400,000རྒྱབ་སྐྱོར་འབད་དེ་ས་ཆ་ཨེ་ཀར་10ནང་རྫིང་10སྦེ་འགོ་བཙུགས་ཡོདཔ་ཨིན་མས། རྫིང་འདི་ཚུ་ནང་ཉའི་རིགས་བཞི་གསོ་དོ་ཡོདཔ་ད་ད་རེས་རྫིང་འདི་ཚུ་ནང་ཉ་ལེ་ཤ་ཡོད་དེ་འབད་རུང་ཉོ་མི་མེདཔ་ཨིན་མས། མ་ལོ་གཉིས་དེ་ཅིག་འདི་ལེགས་ཤོམ་སྦེ་ར་བཙུགས་ཚུགས་ཡི་ལགས། ཨ་ནི་དགེ་ལེགས་ཕུག་ཨ་ནི་ཚོང་ཁང་ཨ་ནི་ག་ཅི་ལོ་ཨ་ནི་འབག་སྦེ་དགེ་ལེགས་ཕུག་ནང་འབག་སྦེ་ཚོང་བཙུགས་ཚུགས་ཡི། དེ་ལས་ན་ཧིང་འབདཝ་ད་འདི་ང་ཨ་ནི་ཕར་འབག་མ་འབག་ནི་གི་སྟབས་མ་བདེ་ཟེར་ཞུ་ནི་སྦེ་ལགས། རོགས་བཞག་མི་མིན་འདུག་པ་ལགས། ཕར་ཨོ་ཌར་མིན་འདུག་པ། རོགས་ཨམ་ཅིག་འབག་ཤོག་ཟེར་སླབ་ནི་མིན་འདུག། དེ་ག་དེ་སྦེ་ཨིན་ན་ཟེར་ང་ཨ་ནི་འབདཝ་ད་འདི་ང་བཅས་ནཱ་འདི་སྨོ་ཨ་ནི་ཕྱི་ཁར་བཏོན་སྦེ་བཙོང་ནི་མེད་པར་ད་ནང་བརྡབ་བཞག་པ་ཅིན་འདི་ད་ཨ་ཙི་རིད་ནི་གི་ཉེན་ཁ་འདུག། སེལ་འགྱོ་བ་འགྱོ་མི་བཏུབ་པས། གནམ་མེད་ས་མེད་རིད་མས་ཟེར་ཨ་ནི་བཟུམ་སྦེ་སླབ་སྦེ་བཞག་མ་བཏུབ་ལགས། རོགས་ང་བཅས་ནཱ་འདི་ཧེ་མ་འབད་བ་ཅིན་འདི་རོགས་བཞག་ཡི་ལགས། ལོ་གཉིས་དེ་ཅིག་འདི་དཀའ་ངལ་མེད་པར། དགེ་ལེགས་ཕུག་ལུ་ཡོད་མི་ཤ་ཚོང་རྐྱབ་མི་ཚུ་གིས་སླབ་མི་ནང་བཀྲ་ཤིས་ཐང་ཉ་གསོ་སྐྱོང་ཁང་གི་ཉ་ཚུ་ཡུན་རིངམོ་སྦེ་བཞག་མ་བཏུབ་པའི་ཁར་གོང་ཡང་མཐོཝ་ལས་ཉོ་ནི་མེད་ཟེར་ཨིན་མས། ཁོང་གིས་འབད་བ་ཅིན་ནང་འདྲེན་འབད་དེ་ཡོད་པའི་ཉ་ཚུ་ཁྱེགས་སྒྲོམ་ནང་བཙུགས་ཏེ་འབདཝ་ལས་ཡུན་རིངམོ་སྦེ་ཐུབ་པས་ཟེར་ཨིནམ་ད་ནང་འཁོད་ཀྱི་ཉ་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབད་བར་བཀྲམ་མས་ཟེར་ཨིན་མས། अब उनीहरूले भन्दैछ उता। ཁོང་གིས་ཉ་ཀེ་ཇི་གང་ལུ་དངུལ་ཀྲམ་350རེ་སླབ་མས། དེ་གུ་ཉ་ཚུ་བསིལ་ཏོང་ཏོ་སྦེ་བཞག་ནིའི་དོན་ལས་ཁྱེགས་ཚུ་ག་ར་ང་བཅས་ར་གིས་བཏོན་དགོ་པས། འཕྲལ་འཕྲལ་སྐབས་ཉ་དེ་ཚུ་ཉ་གསོ་སྐྱོང་ཁང་ལས་ལྷོད་པའི་སྒང་ལས་ར་མེདཔ་ཐལ་ཚརཝ་མས། དེ་འབདཝ་ལས་ཁོང་གིས་ཉ་ཚུ་ཉོ་ནི་མེད། त्यही कारणले हामीले राख्दैन सर। लेकिन लोकल के लिए ऐसा है। ནང་འཁོད་ཀྱི་ཉ་ཚུ་གོང་མཐོ་ར་མཐོ་བས། ང་བཅས་ཀྱིས་ཀེ་ཇི་40དང་50གི་བར་ན་དགོ་པས་སླབ་རུང་ཁོང་གིས་ཀེ་ཇི་100དང་150གི་བར་ན་འབག་ཟེར་ཨུ་ཚུགས་བསྐྱེདཔ་མས། ཉ་དེ་ཚུན་ཚོད་ང་བཅས་ནཱ་ལུ་བཞག་ས་ར་མེད། དེ་གུ་ཁྱད་མེད་པའི་སྒང་ལས་ཉ་ཀེ་ཇི་30དང་40གི་བར་ན་མེདཔ་ཐལ་ཏེ་དེ་སྦེ་ར་བཀོ་དགོཔ་ལས་འགྱོཝ་ཨིན་མས། ཁོང་གིས་ཀེ་ཇི་ཉུང་དྲགས་སྦེ་བཀྲམ་པ་ཅིན་བཞག་ནི་གི་མནོ་བསམ་ཡོད། लोकल एक मेल के लिए। ཚེ་རིང་སྒྲོལ་མ་གིས་སླབ་མི་ནང་ཉ་དེ་ཚུ་ཤ་ཁང་ཚུ་གིས་སླབ་མི་གོང་གུ་བཙོང་མི་ཚུགས་པས་ཟེར་ཨིནམ་ད་དེ་ཡང་གུས་ཕོགཔ་མས་ཟེར་ཨིན་མས། མོ་གིས་སླབ་མི་ནང་ཉའི་ལྟོ་དང་ལས་མིའི་གླ་ཚུ་མཐོ་དྲགས་ཨིན་པའི་ཁར་འབྲུག་པའི་མི་ཚུ་ཆོད་སེམས་ཡོད་མི་འབདཝ་ལས་ལཱ་འབད་མི་ཡང་མི་ཐོབ་པས་ཟེར་ཨིན་མས། དེ་འབདཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་རྒྱ་གར་གྱི་ལས་མི་ཚུ་ལེན་ནི་གནང་བ་བྱིན་པའི་རེ་ཆེ་བསྐྱེད་དེ་འདུག། གཞན་གྱིས་ཨ་ནི་ཁ་ངན་ཡོང་ནི་མེན་པ་ལགས། ཏེ་ནཱ་ལཱ་འབད་བར་འགྱོ་མི་འདི་ཕར་རང་བཞག་རྐངམ་བཀོ་ཅིག་ར་ཨ་ནི་ལས་འོང་ཟེར་ཨ་ནི་སླབ་སྦེ་རོགས་ལཱ་འབད་མི་སྤྲོ་བ་ཡོད་མི་འདི་ཚུ་ཡང་ནཱ་ང་བཅས་ནཱ་ལུ་འོང་མི་བཏུབ་པས་ལགས། ཨ་ནི་ཏེ་མར་ལས་རྒྱ་གར་ལས་འབག་འོང་གེ་ཟེར་སླབ་ད་ཏེ་མ་པ་ལས་མི་ཐོབ་པས་ལགས། དེ་ལས་མར་ལས་ཨ་ནི་ང་གིས་ཞུ་བ་ལགས། ཨ་ནི་ལེ་བར་ཨེ་ཇེནཊ་ནང་ད་ལས་མི་རྐྱངམ་ཅིག་དགོ་ནི་མས་ཟེར་ཞུཝ་ད་ཏེ་ང་བཅས་ཀོན་སི་ཊ꯭ރག་ཤཱན་ཡོད་པ་ཙམ་ཅིག་བྱིན་ནི་ཀོན་སི་ཊ꯭ރག་ཤཱན་མེད་པ་ཅིན་འདི་མི་ཐོབ་ཟེར་གསུངས་ཏེ། ན་ཧིང་ཉ་གསོ་སྐྱོང་ཁང་དེ་ལས་ཉ་ཀེ་ཇི་72,000བཏོན་ཡོདཔ་ཨིན་རུང་ད་རེས་ཚོང་ལམ་ཏན་ཏན་མེད་མི་དང་སིལ་མཛོད་ཁང་ཅིག་མེད་ནི་དེ་གིས་ཉ་མང་ཤོས་ཅིག་ར་བཙོང་མ་ཚུགས་པར་ལུས་དོ་ཡོདཔ་ཨིན་མས། ཨིན་རུང་ཚེ་རིང་གིས་འབད་བ་ཅིན་སྲིད་བྱུས་ཀྱི་རྒྱབ་སྐྱོར་དང་གཞི་རྟེན་མཁོ་ཆས་ཚུ་ལེགས་ཤོམ་ཡོད་པའི་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཆགས་མི་དང་བསྟུན་ཚོང་ལཱ་འདི་ལོག་སྟེ་ར་ལེགས་ཤོམ་འགྱོ་བའི་རེ་ཆེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་ལུ་ཡོད་པའི་རྒྱལ་དུ་ཁྲོམ་ཁ་ལུ་སྣང་མེད་སྦེ་བཏང་བཞག་མི་ནོར་ཚུ་ཡར་སེང་འགྱོ་དོ་ཡོདཔ་ལས་འགོ་དཔོན་དང་ས་གནས་ཀྱི་མི་སེར་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ནོར་སེམས་ཅན་ཚུ་གིས་ཁྲོམ་འདི་ཁམས་ལོག་སི་སི་བཟོ་དོ་ཡོདཔ་མ་ཚད་ཉེན་སྲུང་གི་ཐད་ཁར་ཡང་ཚ་གྱང་ལང་དགོ་པས་ཟེར་ཨིན་མས། ཁྲོམ་འདི་ནང་ནོར་ཚུ་འཁྱམས་སྡོད་དོ་ཡོདཔ་ལས་སྣུམ་འཁོར་ཚུ་འཛུལ་ཡི་ར་འགྲོ་འགྲུལ་འབད་དགོཔ་ཐོན་ཏེ་འདུག། ད་རུང་འཁོར་ལམ་དང་མི་ལམ་ཚུ་ནོར་གྱི་ཨ་ཝ་ཚུ་གིས་གང་སྟེ་ཡོདཔ་ལས་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ཡང་ཐོ་ཕོག་སྟེ་འདུག། ཏེ་ཁྲོམ་འདི་བརྒྱུད་དེ་ཉིནམ་ཨ་རྟག་ར་མི་100ལས་བཅད་དེ་འགྲོ་འགྲུལ་འབད་དོ་ཡོདཔ་མ་ཚད་ས་སྨུག་ཕུབ་པའི་སྐབས་ལེགས་ཤོམ་སྦེ་མི་མཐོང་དོ་ཡོདཔ་ལས་ནོར་ཚུ་བརྡུང་སྟེ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ནེ་ཤ་ནཱལ་ཧའི་ཝེ་འདི་ད་ག་ར་ནཱ་ལས་འགྱོ་དགོ་ལགས། རྒྱུད་ཕྱི་ཁ་གི་རྒྱུད་འབད་རུང་ག་ཅི་ར་འབད་རུང་ཏེ་ ནཱ་ལས་འགྱོ་དགོ་པའི་ས་གོ་ཅིག་ཨིན། ཨིན་ཏེ་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཁྲོམ་གཙང་སྦྲ་ལྡནམ་སྦེ་བཞག་ཚུགས་པ་ལུ་ལཱ་ཁག་རྐྱབ་མས། ག་ཅི་སྦེ་ཟེར་ནོར་འདི་ཚུ་ག་དགོ་པའི་འཆམ་ཨ་ཝ་བཏང་། ནོར་གནམ་མེད་ས་མེད་ནོར་སེམས་ཅན་མ་ནི་ག་ཏེ་གུ་ཏེ་ལས་ཀྱི་ནོར་ནང་སྐྱེས་ཏེ་གི་སྦེ་ཏེ་ད་ནོར་མ་འདྲཝ་ནོར་མངམ་མངམ་སྦེ་མཐོང་ཅི་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་རྫོང་ཁག་བདག་སྐྱོང་གིས་ནོར་ཚུ་གནང་མེད་པར་བཞག་མི་ཚུ་ལུ་དང་ལེན་ཚུ་འབད་འོང་ཟེར་བའི་ཁྱབ་བསྒྲགས་ཅིག་ཡང་བཏང་ནུག། ཨིན་རུང་ཁྲོམ་སྡེ་ངོ་ཚབ་དང་འཁྲིལཝ་ད་ཁྲོམ་གྱི་ས་གོ་ནང་ད་རེས་ནོར་ཚུ་འཆམ་འཆམ་ས་ར་ཡོདཔ་ལས་ཇོ་བདག་ཚུ་ཡང་ངོས་འཛིན་འབད་མི་ཚུགས་པས་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ནོར་ཚུ་སྣུམ་འཁོར་ཚུ་གིས་བརྡུང་ཡོད་པའི་སྙན་ཞུ་ཚུ་ཡང་ལྷོད་དེ་ཡོད་ཟེར་ཨིན་མས། ཏེ་ཐབས་ལམ་ལེགས་ཤོམ་ཅིག་བཏོན་མ་ཚུགསཔ་ཚུན་ཚོད་ད་དམིགས་བསལ་གྱིས་ར་ས་སྨུག་སྤུབས་པའི་དུས་ཚོད་ཁར་མི་ཚུ་གིས་སྣུམ་འཁོར་ཚུ་འགྲེམས་བཏོན་ཏེ་བཏང་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པ་འགོ་འདྲེན་འཐབ་དོ་ཡོད་མི་ནང་ལུ་འབྲུག་པའི་ལུས་རྩལཔ་ཚུ་གིས་ད་རེས་གྲུབ་འབྲས་ལེགས་ཤོམ་སྦེ་ཐོབ་ཚུགས་ཏེ་འདུག། དེ་ཡང་ད་རེས་འགྲན་བསྡུར་ཉིནམ་དང་པའི་ནང་ལུ་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གཉིས་དེ་ལས་ཟངས་ཀྱི་རྟགས་མ་གསུམ་ཐོབ་ནུག། ཏེ་རྒྱལ་ས་ལུ་སྦེ་འགོ་འདྲེན་འཐབ་དོ་ཡོད་མི་འགྲན་བསྡུར་ལས་རིམ་དེ་ནངས་པ་མཇུག་བསྡུ་ནི་ཨིན་མས། དེ་གི་སྐོར་ལས་ཁ་གསལ་སྦེ་ཆུ་ཚོད་8་ཀྱི་གནས་ཚུལ་ནང་ལུ་ཕུལ་གེ། རྒྱ་ནག་ལུ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025ལོའི་མེ་ཇར་ལིག་བེསི་བོལ་ཟེར་མི་རྩེད་རིགས་འགྲན་བསྡུར་ནང་ལུ་འབྲུག་གི་ཧོངས་ལས་འཕྲིན་ལས་རྒྱ་མཚོ་གིས་གྲལ་ཁར་གཏོགས་ནི་ཨིན་མས། མ་གཞི་འབྲུག་ལུ་བེསི་བོལ་གྱི་རྩེདམོ་འདི་ཏེ་གསརཔ་ཅིག་ཨིན་རུང་སྐྱེས་ལོ་17ལང་མི་འཕྲིན་ལས་ཀྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། ཏེ་འཕྲིན་ལས་ཁོ་ར་ཐིམ་ཕུག་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སློབ་རིམ་11པའི་གི་སློབ་ཕྲུག་ཅིག་ཨིན་མས། འཕྲིན་ལས་རྒྱ་མཚོ་འདི་སྐྱེས་ལོ་18མན་ཆད་ཀྱི་རྒྱལ་ཡོངས་བེསི་བོལ་གྱི་རྩེད་འགྲན་པ་ཅིག་ཨིན་མས། ཏེ་ཁོ་གི་རྩེདམོ་འདི་ཡང་སྤྱི་ལོ་2021ལུ་འབྲུག་བེསི་བོལ་དང་སོཕཊ་བོལ་ཚོགས་པ་གིས་འགོ་འདྲེན་འཐབ་མི་སློབ་གྲྭ་གི་གནས་ཚད་ཁར་སྐྱེས་ལོ་15མན་ཆད་ཀྱི་བེསི་བོལ་ལིག་གི་འགྲན་བསྡུར་ནང་གྲལ་ཁར་གཏོགས་མི་ལས་ཚུར་རྩེད་ནི་འགོ་བཙུགས་ནུག། ད་རེས་ཁོ་གིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་ཨིན་མས། ང་ཅའི་ན་ལུ་འགྱོ་ནི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཡར་འགྱོ་སྦེ་ཏེ་ང་ར་གི་རིག་རྩལ་ཚུ་ཡར་བཏོན། དེ་ལས་རྒྱལ་ཁབ་མིང་གཏམ་ཅན་ཅིག་བཟོ། དེ་ལས་ཆ་རོགས་ཚུ་ཡང་གོ་སྐབས་ཅིག་ཐོབ་སྦེ་བཟོ་ནི་ཨིན། ཏེ་ཁོ་གི་ཨའི་གིས་སླབ་མི་ནང་ཁོ་ར་སྐྱེས་ལོ་13སྦེ་སྡོད་པའི་སྒང་རྩེདམོ་འདི་རྩེད་ནི་འགོ་བཙུགས་ཡི་ཟེར་ཨིན་མས། འཕྲིན་ལས་རྒྱ་མཚོ་ཐུ་འཕྲིན་ལས་ཁོ་ར་གཞོནམ་སྦེ་སྡོད་པའི་སྒང་ལས་ར་རྩེདམོ་འདི་ལུ་གནམ་མེད་ས་མེད་སྤྲོ་བ་བསྐྱེད་ནི་ཡོད། ཏེ་རྩེདམོ་འདི་ལུ་བརྟེན་ཕྱི་རྒྱལ་ལུ་འགྱོ་ནིའི་གོ་སྐབས་ཚར་གཉིས་ཐོབ་ཅི། ཁོ་ར་རྩེདམོ་འདི་ལུ་སྤྲོ་བ་བསྐྱེད་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས། ནི་གོ་སྐབས་ལེགས་པོ་གི་ཝ་ལ་ཨན་ཤོན་ཅ་ལ། ཏེ་ཁོ་གི་སློབ་སྟོན་པ་དག་པ་ཅིག་ལས་ལམ་སྟོན་དང་རྒྱབ་སྐྱོར་ཚུ་ལེན་མི་དང་བསྟུན་རིག་རྩལ་ཚུ་མགྱོགས་དྲགས་སྦེ་ལྷབ་སྦྱང་འབད་ཚུགས་ཏེ་འདུག། དེ་གིས་སྦེ་ན་ཧིང་ཁོ་ར་ན་གཞོན་ལུས་རྩལཔ་12ཀྱི་གྲངས་སུ་ཚུད་དེ་ཡུ་ཨེསི་ལུ་འགྱོ་ནི་གི་གོ་སྐབས་ཡང་ཐོབ་ནུག། ཨ་ནི་སྒང་ལུ་ཁོ་གིས་ཤེས་ནུག་ལགས། ཁོ་པོ་ཊེན་ཤལ་འདུག་ཟེར་ཕར་རོགས་ཧའི་ལེ་ཝེལ་ལུ་རྩེད་ཚུགས་ནི་མས་ཟེར་མནོ་སྦེ་ཁོ་གིས་སྦེ་ཕར་ཨིན་ཊར་ནེ་ཤ་ནཱལ་ཨ་ནི་MLB་ཅའི་ན་ནང་ལུ་སླབ། དེ་ལས་ཁོ་ཡང་ཨ་ནི་པིག་ཅར་ཅིག་དགོ་ནི་སྦེ་མས་པ་ས། So through that ཨ་ནི་ང་བཅས་ཀྱིས་ཁོ་གི་བི་ཌིའོ་པི་ཆིང་འབད་བའི་གི་བི་ཌིའོ་ཅིག་ཁོ་ལུ་བཏང་། དེ་ལས་ཨ་ནི་ཁོ་གི་བི་ཌིའོ་བལྟ་སྦེ་ཏེ་ཁོ་ཨ་ནཱ་ལས་སི་ལེཀ་འགྱོ་ཡི་ཟེར་ཞུ་ནི་ཨིན། ཏེ་འགྲན་བསྡུར་འདི་ནང་ཀོ་རི་ཡ་དང་ཨོསི་ཊྲེ་ལི་ཡ་དེ་ལས་རྒྱ་ནག་ལས་སྡེ་ཚན་དྲག་ཤོས་16གིས་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་འཕྲིན་ལས་ཀྱི་རིག་རྩལ་ལས་བརྟེན་ན་གཞོན་ལེ་ཤ་ཅིག་ལུ་ར་སེམས་ཤུགས་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ན་གཞོན་ལོ་ན་ཆུང་ཀུ་ཚུ་ལུ་ཐི་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་བཙོང་མི་ཚུ་ལུ་མགྱོགས་པ་ར་ཁྲིམས་དམ་དམ་སྦེ་བཀལ་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ས་ལུ་སྦེ་འགོ་འདྲེན་འཐབ་དོ་ཡོད་མི་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལུ་འབྲུག་པའི་ལུས་རྩལཔ་ཚུ་གིས་ད་རེས་གྲུབ་འབྲས་ལེགས་ཤོམ་སྦེ་ཐོབ་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་པོ་འདི་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཉིནམ་གསུམ་གྱི་རིང་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་4པའི་གི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཤིན་ཏུ་ཉེནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་ལྷ་སྲུང་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གཤིན་པོ་གི་ལས་སྣ་འབད་ནི་དེ་ལས་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉིན་མ་ཆུ་ཚོད་12དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་གི་ཚེས་19ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཡིག་ཚང་རྩིས་སྤྲོད་ནི་དང་ལེན་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཏེ་རྩིས་རིག་གི་སློབ་སྦྱོང་འགོ་བཙུགས་ནི་དེ་ལས་དརཔ་འཕྱར་ནི་དང་གོང་མའི་གི་ཞབས་ས་ལུ་བཅར་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་གྲིབ་བཅོས་མཛད་གནང་ཟེར་ཞུ་ནི། ཏེ་ལྷ་སྲུང་གསོལ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཉིན་མ་ཆུ་ཚོད་12དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་ལས་རིམ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། རྒྱལ་སྤྱིའི་གནས་ཚད་ལུ་ཨའི་ཨེསི་ཨོ་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་ཚིག་བཟོ་མི་དེ་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171736དང་17834714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧ་ལོ། ཧ་ལོ་ཅིག་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མིག་ཏོ་ཞརཝ་འདྲས་མེན་ན། Silly question, man. མིག་ཏོ་ཞརཝ་ང་མེན་པར་ཁྱོད་འདྲས་མེན་ན། གནམ་ཉིནམ་མིག་ཏོ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། ཝ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིན་ན་སྦེ་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་པར་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཚབ་ཚབ་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་འདི་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ། ཏེ་ཁོ་རེ་ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90བཏང་ནུག། བརྒྱ་ཆ་ལས་100བཀལ་ད་པ་ཅིན་ཁརམ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མར་ཨིན་མས། གཏོགས་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྐྱེས་ལོ་18་ཨིན་ཅི་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་གླུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་བསྒྱུར་མི་རེ་དགོ་པ་ཅིན་ལེའུ་བསྒྱུར་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐེན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18་ཀྱི་གླུ་གཞས་འཐེན་མི་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་རྐྱང་གི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་འཁྱོལ་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་6་པའི་གི་སྤྱི་ཚེས་15་གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་6་པའི་སྤྱི་ཚེས་21་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་ཐོག་ལུ་སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། བྱ་གླིང་ཕུ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://jobs.rcsc.gov.bt གི་ཐོག་ལས་སྤྱི་ཟླ་6་པའི་སྤྱི་ཚེས་25་གི་ནང་འཁོད་ལུ་བཙུགས་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྲིམས་ཀྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བསྟེན་དགོ་མི་དེ་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ལགས་སོ། རྒྱང་མཐོང་གི་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་གྲོས་བསྡུར་གྱི་རིམ་པ་ཅིག་ཕུལ་གང་ར་ཡོད་ཟེར། གྲོས་བསྡུར་གྱི་རིམ་པ་དེ་རྒྱལ་ཡོངས་ཚོགས་སྡེ་གི་དཔལ་འབྱོར་ལས་དོན་ཚོགས་ཆུང་གིས་བསྐྱར་ཞིབ་ཀྱི་སྙན་ཞུ་ཕུལ་མི་ད་རེས་ཨིན་པ་ཅིན་ཐག་བཅད་དེ་གི་སྦེ་གྲོས་འདེབས་ཕུལ་ནི་གི་གདོང་ཁ་གུ་ལྷོད་དེ་ཡོད་མི་དེ་ཨིན་པ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལྟ་བཤལ་གྱི་གནས་སྟངས་གུ་བསྐྱར་ཞིབ་འབད་མི་གི་སྙན་ཞུ་དེ་ཨིན་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་གསུམ་གྱིས་འཕྲོ་མཐུད་དེ་གི་སྦེ་བཞུགས་གནང་ཡི། དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ནཱ་ད་ལོག་སྟེ་ར་ང་ནཱ་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་གྲོས་འདེབས་ཁག་བཞི་པ་དེ་ཨིནམ་འདྲཝ་ཅིག་འབད་བ་ཅིན་ཡོན་ཕུ་ལ་ དེ་ལས་བུམ་ཐང་འདི་ཚུ་གི་གནམ་གྲུ་ཐང་ནང་ལུ་ཏེ་གཞི་རྟེན་མཐུན་རྐྱེན་ཚུ་གི་ས་ཆ་བཞེསཔ་བཞིན་དུ་ཏེ་ས་ཆ་དང་བསྟུན་ཏེ་སྦེ་གི་དཀའ་ངལ་སེལ་དགོ་པ་ཅིན་གཞི་རྟེན་མཐུན་རྐྱེན་ཚུ་མ་བཏུབ་བཏུབ་སྦེ་བཙུགས་དགོ་ཟེར་བའི་གི་གྲོས་འདེབས་རྒྱས་ཤིང་རྒྱསཔ་སྦེ་ར་འདུག་ལགས། ཨ་ནི་འབདཝ་ད་ལུ་ལོགས་ཅིག་ཁ་ལས་གཞུང་གི་ཁ་ཐུག་ལས་ལྟ་བཤལ་གོང་འཕེལ་ལུ་གཙོ་རིམ་བཟུང་སྟེ་གི་སྦེ་ཕྱག་ལཱ་གནངམ་མས་ཟེར། དེ་ཚུ་ནང་ལུ་གཞི་རྟེན་མཐུན་རྐྱེན་བཙུགས་ནི་གི་འཆར་གཞི་གི་རིམ་པ་གཙོ་རིམ་འདི་ཚུ་གཞུང་གི་ཁ་ཐུག་ལས་ཡོད་མི་ཡོད་ཅིག་ག་དེ་སྦེ་གཟིགས་ཅི་ག་ཟེར། ལགས་སོ་བཀའ་དྲིན་ཆེ་ལགས། ད་གཞི་རྟེན་མཁོ་ཆས་དང་མཐུན་རྐྱེན་ལྷོདཔ་ད་ལུ་ད་ད་ཅི་གོང་ལས་ཞུ་དོ་བཟུམ་ར་ཁག་ཆེ་མི་ཅིག་གཙོ་བོ་ར་འདི་ཨིན་ཟེར་ཞུ་ནི་ལགས། ལྟ་བཤལཔ་འདི་ཚུ་ང་བཅས་འབྲུག་རྒྱལ་ཁབ་ནང་བྱོན་བྱོན་པའི་གི་ཤུལ་ལུ་ཏེ་ལོངས་སྤྱོད་ནི་གི་ཞབས་ཏོག་འདི་ཚུ་དང་གཞི་རྟེན་མཐུན་རྐྱེན་འདི་ར་ཁག་ཆེ་ཟེར་ཞུ་ནི་ཨིན་ལགས། ད་ད་ཅི་གོང་ལས་ང་ར་གི་འཐུས་མི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ར་ང་བཅས་ར་རྒྱལ་ཁབ་ནང་ལུ་ལུང་ཕྱོགས་ཀྱི་འདྲ་མཉམ་ཏེ་འདི་བདེ་ཐབས་ལུ་ཏེ་འདྲ་མཉམ་ནང་བཟོ་དགོ་པ་ཅིན་ད་རུང་འདི་གཞི་རྟེན་མཁོ་ཆས་འདི་ར་ཞབས་ཏོག་དེ་ལས་ཏེ་ང་བཅས་ལྟ་བཤལ་གྱི་འདི་ནང་ལུ་ལས་རིམ་རྣམ་པ་སྣ་ཚོགས་བཟོ་དགོཔ་འདི་ཁག་ཆེ་ཟེར། ལས་རིམ་སླབ་ད་ལུ་ཨིང་སྐད་ནང་འབད་བ་ཅིན་པོ་རོ་ཌགསི་ཟེར་ཨིན་མས་པ་ལགས། ཏེ་ཨ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་ཧེ་མ་གི་ནང་ལུ་འདི་ད་རེས་གནས་སྟངས་འདི་ཧ་ལམ་འདི་ཡར་རྒྱས་ཡར་སོང་ནི་ཟེར་ཞུ་ནི་ཨིན་ལགས། ཏེ་ཨིནམ་ད་ལུ་ཏེ་ད་རེས་ད་རུང་ཅིག་ད་ཁ་གསལ་སྦེ་ཞུ་དགོ་པས་ལགས། འདྲ་མཉམ་དང་དྲང་བདེན་འདི་ཞུཝ་ད་ལུ་ད་གནམ་མེད་ས་མེད་ཀྱི་ར་ཡར་སོངམ་འདྲས་ཟེར་མི་འདི་ཚུ་ང་བཅས་ད་མི་སེར་འདི་ཚུ་རྣམ་རྟོག་ལང་ནི་གི་ཉེན་ཁ་ཡང་འདུག་ལགས། ཏེ་ཧེ་མ་གི་འཁྲིལཝ་ད་ལུ་ད་དེ་སྦེ་ར་འགྱོ་དགོཔ་ཨིན་མས་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ད་རྒྱལ་སྤྱི་གི་གནམ་གྲུ་ཐང་སྤ་རོ་སྦེ་ཏེ་ང་བཅས་འཛུལ་སྒོ་ཐོན་སྒོ་ཕུན་ཚོགས་གླིང་ལས་ད་ནཱ་འཁོར་ལམ་བདའ་སྟེ་གི་འགྲོ་འགྲུལ་འབད་ནི་འདི་མར་ཏེ་ཕུན་ཚོགས་གླིང་འབདཝ་ལས་བརྟེན་ཏེ་གི་སྦེ་ད་ག་ཏེ་འཁོར་ལམ་ཡོད་ས་ལུ་གཞི་རྟེན་མཁོ་ཆས་ཡོད་ས་ལུ་ར་ཏེ་ཡར་རྒྱས་གོང་འཕེལ་འགྱོ་དགོ་པས་ཟེར་ཞུ་ནི་ཨིན་ལགས། འདི་དེ་སྦེ་ར་ཨིན། འདི་ལུ་ང་བཅས་གུས་ཞབས་ཡོད་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གིས་འབད་རུང་ཏེ་ང་བཅས་རང་ཅག་ང་ར་འཐུས་མི་འབད་རུང་ར་ད་ནཱ་ལས་ཕར་ད་རུང་ད་ཧིང་སངས་ས་སྦེ་ང་བཅས་འབྲུག་རྒྱལ་ཁབ་ནང་ལུ་ད་རྫོང་ཁག་20་ག་ར་ཕན་ཐོགས་དགོ་པ་ཅིན་ད་རྩེ་གཅིག་འདི་ནང་ལུ་ང་བཅས་ཏེ་གཞི་རྟེན་མཁོ་ཆས་འདི་ཚུ་ད་ང་བཅས་ར་བསམ་གྲུབ་ལྗོངས་མཁར་རྫོང་ཁག་འདི་ཞུ་དགོཔ་ཅིག་འབད་བ་ཅིན་ད་དེ་ན་ཧིང་དབྱིན་ཟླ་11་པའི་གི་ད་སྤྱི་ཚེས་11་པའི་གི་སྤྱི་ཟླ་11་པའི་གི་ད་སྤྱི་ཚེས་7་ལུ་ང་བཅས་མར་ཏེ་བསམ་གྲུབ་ལྗོངས་མཁར་གྱི་འཛུལ་སྒོ་ཐོན་སྒོ་འདི་ཏེ་སྒོ་ཕྱེ་ཞིནམ་ལས་ལགས། འདི་གནམ་མེད་ས་མེད་ད་འདྲ་མཉམ་དྲང་བདེན་ནང་ལུ་ཕན་ཐོགས་ནི་མས་ཟེར། ཏེ་ཕར་ང་བཅས་ཤར་ཕྱོགས་ཁ་ཐུག་ལུ་རྫོང་ཁག་ཡོད་མི་དང་དེ་ལས་ཏེ་དབུས་ཕྱོགས་ལྷོ་དབུས་ཕྱོགས་མོང་སྒར་ནང་ལས་ཕར་ཡང་ཏེ་འདི་ནང་ལས་ཏེ་དཔེ་འདི་གིས་འགྱོ་བའི་གི་ལམ་ཡོདཔ་ལས་བརྟེན་ཏེ་གིས་སྦེ་འདི་གིས་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ཨིན་ལགས། དང་པ་ལུ། ད་གཉིས་པ་ཟེརཝ་ད་ལུ་ཏེ་གནམ་གྲུ་ཐང་དང་ད་མཁའ་འགྲུལ་གྱི་སྐོར་ལས་གསུངམ་ཨིན་མས། དེ་ཡང་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ང་བཅས་ར་རྒྱལ་ཁབ་འདི་གངས་དང་གཤོང་གིས་འབདཝ་ལས་བརྟེན་ཏེ་གིས་ཧི་མ་ལ་ཡ་གི་གངས་ལྗོངས་ནང་འབདཝ་ལས་བརྟེན་ཏེ་གིས་སྦེ་གནམ་བྱཱར་ལུ་འདི་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་ནཱ་ལས་ཕར་ད་ལྟ་བཤལ་གྱི་དམིགས་དོན་འདི་ར་ད་ང་བཅས་ར་ད་ལྟོ་ཚུན་ཚོད་ཀྱི་མི་སེར་འདི་ཚུ་མནོ་བསམ་བཏང་ཐངས་འདི་ད་དུས་ཚོད་སི་ཛན་ཟེར་གསུངམ་མས་པ་ལགས་ཁོང་གིས། གནམ་སེར་ཁ་དང་སོ་ཁ་ལུ་ཅིག་ཨམ་ཅིག་སྦེ། གནམ་དགུན་དང་སེར་ཁ་དགུན་ལུ་མིན་འདུག་ད་བྱཱར་ལུ་མིན་འདུག་སེར་ཁ་སོ་ཁ་ལུ་ཅིག་ཨམ་ཅིག་ཏེ་ལྟ་བཤལ་འདི་ཚུ་འོང་ནི་བཟུམ་ཅིག་སྦེ། ཏེ་ང་བཅས་སྤྱིར་བཏང་གི་ཚོར་སྣང་དེ་སྦེ་འདུག་ཟེར་ཞུ་ནི་ལགས། ད་ཏེ་ཟླཝ་བཞི་པ་ར་ལགས་ལོ་ད་ཟླཝ་12་པ་ར་ཏེ་གནམ་སེར་ཁ་སོ་ཁ་བྱཱར་དགུན་མེད་པར་ང་བཅས་ལྟ་བཤལཔ་འདི་འོང་ཆོགཔ་སྦེ་བཟོ་དགོཔ་ཨིན་པ་ཅིན་ད་གནམ་གྲུ་ཐང་འདི་ཚུ་ཏེ་རྒྱ་སྐྱེད་འབད་ཞིནམ་ལས་ཧིང་སངས་ས་སྦེ་བཟོ། དེ་ལས་འདི་མ་གནམ་གྲུ་ཡང་ཏེ་ང་བཅས་ཆ་ཚུགས་པའི་ཏེ་ས་གོ་འདི་ཚུ་ཡང་ཏེ་མ་པ་གཞུང་གིས་ཡང་རོགས་མཛད་གནང་ནུག་ལགས། ད་རེས་ཁོང་གི་ལས་རིམ་ནང་ལུ་ཏེ་ཞིབ་འཆར་གཞི་འདི་ནང་ལུ་སྙན་ཞུ་ཕུལ་ཞིབ་ཏོག་འབད་བའི་གི་ནང་ལུ་ད་རེས་ཏེ་བསམ་རང་ད་ཏེ་བསམ་ལྗོངས་ཁ་ར་འབད་བ་ཅིན་བསམ་རང་ཨིན་མས། དེ་ལས་བསམ་གྱི་ཁ་ཐུག་ཡང་ཨིན་མས་ལགས། འདི་བཟུམ་མའི་ཅོག་ར་འཐདཔ་སྦེ་གནམ་གྲུ་གནམ་མེད་ས་མེད་སྦོམ་ཅིག་ཆགས་མ་ཚུགས་རུང་གཞན་མི་ས་གོ་ནང་ལུ་བལྟ་སྟེ་གིས་སྦེ་གནམ་སྒོ་ཆེ་ཆུང་ལེ་ཤ་ཡོད་པ་ལགས། ད་ཨ་ནི་གི་ཞབས་ཏོག་ཅིག་ཕུལ་ཚུགས་པ་ཅིན་ད་སྤྱིར་བཏང་གི་ང་བཅས་རྒྱལ་ཁབ་ལུ་ག་ར་ལུ་འདི་གིས་ཏེ་ཕན་མི་ཐོགས་ག་ཟེར་མི་འདི་ང་བཅས་ཀྱིས་ཐུགས་བསམ་བཞེས་པ་ལས་བརྟེན་ཏེ་གིས་སྦེ་ང་བཅས་ཏེ་གྲོས་འདེབས་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཅོག་ར་འཐདཔ་སྦེ་ད་རུང་ཁ་སྐོང་གཅིག་ད་རུང་གསུམ་གྱི་ཐད་ཁར་ལྷོདཔ་ད་ལུ་ད་འཛུལ་སྒོ་ཐོན་སྒོ་ནང་ཡང་ཏེ་ད་ཕུན་ཚོགས་གླིང་འབད་བ་ཅིན་རུང་གནམ་གྲུ་ཐང་ནང་ལྷོད་དོ་བཟུམ་སྦེ་དེ་ནང་ལུ་ཏེ་ICP ཟེར་ཨིན་ཊི་གེ་ཊེཌ་ཅེཀ་པོསཊ་ཟེར་བཟོ་སྟེ་ཡོད་ལགས། ཏེ་ཨ་ནི་གིས་ང་བཅས་ཏེ་དཀའ་ངལ་གདོང་ལེན་འདི་ཚུ་ལེ་ཤ་ར་འབད་ཚུགས། ཞབས་ཏོག་ཡང་ལེགས་ཤོམ་ཧིང་སངས་ས་ཕུལ་ཚུགས་ལགས། འདི་གནམ་མེད་ས་མེད་ཉིནམ་གྱི་མ་ད་ཚེབ་ཚེ་ཤ་སྡོད་མ་དགོ་པར་ད་ཕར་AC འདི་ཚུ་ནང་ན་བཙུགས་ཏེ་ཡོད་ལགས། ད་རེས་འདི་འཕྲུལ་ཆས་ཀྱི་ཐོག་ཁ་ལས་ཁོ་ར་ཏེ་ཁོ་ར་ར་ཕར་ཏེ་ཨིན་ཅི་མིན་ཅི་ད་ང་བཅས་ད་ཧེ་མ་གི་བཟུམ་སྦེ་ཏེ་དེ་ནང་ལུ་སྒྲིག་སྟེ་གི་ཐོག་ཁ་ལས་ཡང་ཏེ་ཕར་ཏེ་མགྱོནམ་འདི་ཚུ་བྱོནམ་ད་ལུ་ཏེ་རེ་རེ་བཞིན་དུ་སྦེ་དྲི་བ་བཀོད་དེ་གི་འབད་མ་དགོ་པར་འཕྲུལ་ཆས་ཀྱི་ཐོག་ཁ་ལས་ཏེ་ཕར་བྱོནམ་ཅིག་ཁྱོད་ར་གིས་ག་ར་ཧིང་སངས་ས་སྦེ་གསལ་ཏོག་ཏོ་སྦེ་ཐོབ་ཚུགས་ལགས། ཏེ་འདི་ཚུ་གནམ་མེད་ས་མེད་ཅིག་དགོ་ར་མི་དགོ་པས་ལགས། ད་ཨ་ནི་འབདཝ་ལས་ད་ཨ་ནི་བཟུམ་ཅོག་ར་འཐདཔ་སྦེ་གཞན་མི་གི་ད་སྒེར་སྲུང་ནང་ལས་ཕར་ང་བཅས་འཛུལ་སྒོ་ཐོན་སྒོ་ནང་ཡང་དེ་སྦེ་བཙུགས་སྦེ་གཞི་རྟེན་མཁོ་ཆས་འདི་ཚུ་མ་ལང་ལངམ་བཙུགས། ཏེ་འགྲོ་འགྲུལ་འདི་ཚུ་འཁོར་ལམ་འདི་ཚུ་སྒྲིང་སང་སང་སྦེ་འདི་ཚུ་བཟོ། དེ་ལས་ཏེ་ང་བཅས་པོ་རོ་ཌགསི་ད་ཅི་ཞུ་ཡི་པ་ལགས། ཨ་ནི་འདི་ཚུ་ཏེ་ང་བཅས་ནཱ་འཐུས་མི་གིས་ཞུ་དོ་བཟུམ་སྦེ་ར་རྫོང་ཁག་རེ་རེ་གིས་ཁོང་གིས་འབད་ཚུགས་པ་ཅིན་རང་རང་སོ་སོ་གི་མ་འདྲཝ་རེ་རེ་ཏེ་པོ་རོ་ཌག་ཨ་ནི་ཏེ་ཞབས་ཏོག་འདི་ཚུ་ང་བཅས་སྟོན་ཚུགས་པ་ཅིན་འདི་གིས་ང་བཅས་གནམ་མེད་ས་མེད་ཅིག་ཏེ་ཡུན་བརྟན་གྱི་དོན་ལས་ཏེ་ལྟ་བཤལཔ་འདི་ཚུ་ཚུར་འོང་ཚུགས་པའི་གི་ཏེ་ཚུར་ལེན་ཚུགས་པའི་གི་ཏེ་ཐབས་ལམ་འདི་འདི་མེན་ནམ་ཟེར་ང་བཅས་དེ་སྦེ་ཏེ་ནཱ་གྲོས་འདེབས་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གྲོས་འདེབས་འདི་ལག་ལེན་འཐབ་པ་ཅིན་དང་པ་ཅིག་ལུང་ཕྱོགས་འདྲ་མཉམ་ལུ་ཕན་ཐོགས་ཟེར། དེ་བ་ཡང་ཁག་ཆེཝ་འདི་ང་བཅས་ར་གཞུང་གི་གཙོ་རིམ་ནང་ཡང་ཚུད་དེ་འདུག། འཆར་གཞི་ནང་ཡང་ཚུད་དེ་འདུག་ཟེར། ད་རེས་ཀྱི་གནས་སྟངས་ནང་ཨིན་པ་ཅིན་གནམ་སེར་ཁ་དང་སོ་ཁ་ཟེར་སི་ཛན་ཟེར་སླབ་ཨིན་པས་སྨོ་ལགས། ལྟ་བཤལ་འོང་བའི་གི་དུས་ཚོད་ནཱ་ལས་ཕར་ནམ་ཟླ་དུས་བཞི་ཁྱད་པར་མེདཔ་སྦེ་བཟོ་དགོ་ནི་དེ་གཞི་རྟེན་མཐུན་རྐྱེན་ལུ་གཙོ་རིམ་བཟུང་དགོཔ་ཁག་ཆེཝ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་གྲོས་འདེབས་ལྔ་པའི་ནང་ལུ་ང་ཚོགས་ཆུང་གི་ཁྲི་འཛིན་འོགམ་ལུ་ཞུ་དགོ་ནི་མས་ལགས། ནཱ་གྲོས་འདེབས་ནང་གི་བཅུད་འདི་ཨིན་པ་ཅིན་རྒྱལ་གཞུང་དངུལ་ལས་དབང་འཛིན་ཨིན་པས། དངུལ་ཁང་གི་གཙུག་སྡེ་ཁག་དང་འབྲེལ་བ་ཅིག་འཐབ་པའི་ཞོར་དེ་བཞིན་ཏེ་ང་བཅས་ར་ཟ་ཁང་ལས་སྡེ་ད་ལྟ་བཤལ་གྱི་ལས་སྡེ་ཅིག་ཨིན་ལགས། ལྟ་བཤལ་གྱི་ལས་སྡེ་ཁག་ཆེ་ཤོས་ཅིག་ཟ་ཁང་ལས་སྡེ་འདི་ཨིན་པས་ཟེར། དེ་གི་དོན་ལུ་དམིགས་གཏད་ཅན་གྱི་སྐྱིན་འགྲུལ་སྦེ་གཞི་བཙུགས་འབད་བའི་ཞོར་འདི་བསྐྱར་བཟོ་འབད་དགོ་པའི་གི་གྲོས་འདེབས་ཅིག་འདུག་ཟེར། ཨ་ནི་འབདཝ་ད་ད་བསྐྱར་བཟོ་འབད་དགོ་ནི་འདི་དང་ཤ་ཅིག་ཁར་འདི་ཁོང་བརྗེད་ཀྱི་ཤོར་མི་ཅིག་ད་སྐྱིན་འགྲུལ་ཕར་ཕུལ་གྱི་དུས་ཚོད་འདི་ཚང་རན་དོ་ཟེར། ང་བཅས་ལུ་ཕར་ཕུལ་གནང་དགོ་ཟེར་ཡང་ཅིན་ཐབས་ལམ་གནང་དགོ་ཟེར་ར་བརྗེད་ཀྱི་ཤོར་ཡི་ལགས། ཨིན་རུང་དུས་ཚོད་ཅིག་ཁར་རོགས་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་དངུལ་འབྲེལ་གྱི་ཐབས་ལམ་ཁག་བདུན་དེ་ཅིག་ཏེ་བཏང་ང་བཅས་ཀྱིས་གནས་ཚུལ་ལས་བསྡུ་ལེན་འབད་ལས་རིམ་རེ་འགོ་འདྲེན་འཐབ་འབདཝ་ད་ང་བཅས་ར་BCCI ཟེར་སླབ་ཨིན་པས་ལགས། སྒེར་སྡེ་ག་ར་གི་ཏེ་ངོ་ཚབ་འདི་ཁོང་གིས་སྦེ་ཏེ་བཅའ་མར་གཏོགས་འབདཝ་ད་དེ་གིས་ག་དེ་སྦེ་ཕན་ཐོགས་དང་ཟ་ཁང་ཚོགས་པ་ལུ་ཚ་གྱང་དང་སྡུག་བསྔལ་མེད་ག་ཟེརཝ་ད་ང་བཅས་ཀྱིས་ཚ་གྱང་སྡུག་བསྔལ་དུམ་གྲ་ཅིག་ཉམས་སུ་ཅིག་ཡར་སོ་ཡི་ཟེར། ཏེ་ཐབས་ལམ་བདུན་གྱིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་ཨིན་པས་ཟེར་བཀའ་དྲིན་དགའ་ཚོར་ཡང་ཞུཝ་ཨིན་པས་ཟེར། ཨིན་དེ་གིས་སྦེ་འབད་རུང་ད་རུང་ནཱ་ཚོགས་ཆུང་གི་གྲོས་འདེབས་ཡང་བཀོད་དེ་ཡོདཔ་སྨོ་ལགས། ཨ་ནི་འབདཝ་ད་ལུ་ཨ་ནི་གྲོས་འདེབས་འདི་ཁོང་གིས་ཐབས་ལམ་སྟོན་མི་འདི་གིས་ར་རྒབ་མི་ཚུགས་པས་ག་ཟེར་མི་ཅིག་ཨིན་ལགས། ཨ་ནི་ཐབས་ལམ་འདི་བ་ལྷག་པའི་གི་གནས་སྐབས་གསརཔ་ཅིག་འདི་ནང་བཙུགས་ཏེ་གི་སྦེ་བཏང་ཚུགས་པ་ཅིན་དེ་གིས་ཕན་ཅིག་ཐོགས་ནི་མས་ཟེར། ཨིནམ་ད་ལུ་ཨ་ནི་ཐབས་ལམ་སྟོན་མི་བདུན་འདི་གིས་ནཱ་བུ་གིས་ཕུལ་མི་གྲོས་འདེབས་འདི་རྒབ་སྦེ་མི་འགྱོ་ཡི་ག་ཟེར་མི་ཅིག་དོགས་སེལ་ཅིག་ཨིན། ལགས་བཀའ་དྲིན་ཆེ། ཡང་བསྐྱར་བཀའ་དྲིན་ཆེ་ཞུ་ནི་སྦེ། ད་ང་བཅས་ར་གི་གྲོས་འདེབས་མང་རབས་ཅིག་ཡོད་པའི་ནང་ལས་གྲོས་འདེབས་ལྔ་པ་འདི་གིས་ཟ་ཁང་ལས་སྡེ་གནམ་མེད་ས་མེད་ཁག་ཆེཝ་ལགས། ལྟ་བཤལ་ལས་སྡེ་གི་ནང་ལུ་གནམ་མེད་ས་མེད་ཁག་ཆེཝ་ཅིག་དབྱུག་པ་བཟུང་ནི་གི་ཅིག་ངོ་མ་ཅིག་ང་བཅས་ར་ཟ་ཁང་ཨིན་ཟེར་ཞུ་ནི་སྦེ། ཁོང་དང་གཅིག་ཁར་འབྲེལ་བ་ལེ་ཤ་མི་འཐབ་སྟེ་གིས་གྲོས་བསྟུན་ཞལ་འཛོམས་མང་རབས་ཅིག་ཁོང་དང་གཅིག་ཁར་ཕུལ་ཡི་ཟེར་ཞུ་ནི་སྦེ་ལགས། སྟབས་བདེཝ་མ་བདེཝ་འདི་ཚུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་གི་བསྐྱར་ཞིབ་ཀྱི་ཚོགས་ཁང་ད་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ཡོངས་འབོར་ནད་ཡམས་ཀྱི་སྐབས་ལུ་2019ལུ་2.83ཨིན་པས་ཟེར་ཞུ་ནི་སྦེ། དེ་གིས་2023ལུ་མར་བབས་ཏེ་གིས་1.7གུ་ཡར་སོ་ནུག་ཟེར་ཇི་ཌི་པི་ལུ། ད་ཨ་ནི་འབདཝ་ད་ལུ་མར་ཕབ་སྟེ་གནམ་མེད་ས་མེད་འགྱོ། ཁོང་ར་ཡང་རྩ་འགེངས་ནད་ཡམས་ཀྱི་ཤུགས་ལས་འབདཝ་ད་ལུ་ཏེ་སྟབས་མ་བདེཝ་རེ་འབད། དེ་གི་ནང་ལས་ད་ང་བཅས་ར་གི་ལཱ་གཡོག་འདི་ཚུ་ཡང་མང་རབས་ཅིག་ཧོ་ཊེལ་ཨིན་ཌསི་ཊི་རི་ནང་ལུ་འདུག་ཟེར་ཞུ་ནི། ཏེ་ང་བཅས་ར་གི་ལྟ་བཤལ་གྱི་ནང་ལུ་ལཱ་གཡོག་ར་52000དེ་ཅིག་ཡོད་ཟེར་ཞུ་ནི། དེ་གི་ནང་འཁོད་ནང་ལས་ཡང་ཏེ་ང་བཅས་ར་གི་ཟ་ཁང་ལས་སྡེ་གི་ནང་ལུ་སྟབས་མ་བདེཝ་ཡོད་དེ་གི་ར་འབད་རུང་ཁོང་གིས་དེ་ནང་ལུ་ནད་ཡམས་ཀྱི་ཤུགས་ལས་ཏེ་ཁོང་གིས་རྩ་འགེངས་ཏེ་གི་སྦེ་ཏེ་འབད་བའི་གི་ཚུལ་ཨིན་པས། ཨིནམ་ད་ལུ་ད་ལྟོ་ནཱ་གིས་གསུངམ་ཨིན་པས། ང་བཅས་ར་གི་ད་རྒྱལ་གཞུང་དངུལ་ལས་དབང་འཛིན་གཞུང་གི་ཁ་ཐུག་ལས་འབད་མི་འདི་ཚུ་ལུ་ཏེ་རྒབ་མི་འགྱོ་ག་ཟེར། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་བསྐྱར་ཞིབ་འདི་ལོ་གཅིག་གི་སྔོན་མ་ལས་ར་འགོ་བཙུགས་བཙུགསཔ་ཨིན་ཟེར། དེ་སྒང་ལུ་ཏེ་དེ་སྦེ་གནས་ཚུལ་དཀའ་ངལ་ཐོན་ཏེ་གི་ར་ཡོད་ཟེར་ཞུ་ནི་སྦེ་ཨིན། མ་གཞི་གིས་ང་བཅས་ཚོགས་ཁང་ནང་ལུ་ཡང་གསུང་གྲོས་བྱུང་ཡི་ཟེར་ཞུ་ནི་སྦེ་ཨིན། ད་མ་གཞི་གིས་གཞུང་གིས་གནང་མི་གི་སྐབས་ལུ་ཏེ་ང་བཅས་ར་གིས་འདི་བཙུགས་དགོཔ་འདུག་ག་ཟེར། ཨིན་དེ་གི་ར་འབད་རུང་ཡོད་པའི་གི་གུ་ལས་ལེགས་ཤོམ་ཅིག་སེལ་ཏེ་གི་འགྱོ་ཚུགས་པ་ཅིན་ཟེར་ཁོང་ར་གིས་ད་ལྟོ་ཟ་ཁང་ལས་སྡེ་འདི་ཚུ་གི་ནང་ལུ་སྟབས་མ་བདེཝ་སྦོམ་འདུག་ལགས། ད་ང་ད་ཅི་ཞུ་དོ་བཟུམ་སྦེ་གི་NPLགྱི་ཐད་ཁར་ལྷོད་དེ་གི་ར་འབད་རུང་མ་གཞི་གིས་ད་སྐྱིན་འགྲུལ་བཏབ་མ་ཚུགས་པའི་གི་ད་སྔོན་མ་དང་ད་ལྟོ་ཕྱདཔ་ད་ལུ་ད་སྔོན་མ་འབད་བ་ཅིན་2021ཨིན་པ་ཅིན་ཏེ་ད་ས་ཡ་8500དེ་ཅིག་ལྷགཔ་ཅིག་ཨིན་པས། ད་ལྟོ་མར་ཕབ་འགྱོ་སྟེ་གི་སྦེ་ཏེ་650དེ་ཅིག་གུ་ཡར་སོ་ནུག། སྤྱིར་བཏང་ད་ང་བཅས་ར་གི་ལྟ་བཤལ་གྱི་ལས་སྡེ་གི་ནང་ལུ་དེ་སྦེ་ཡར་སོ་ནུག། ཨིནམ་ད་ལུ་ཟ་ཁང་གི་ཐད་ཁར་ལྷོདཔ་ད་ལུ་འདི་ད་ལྟོ་དཀའཝ་སྤྱད་པའི་སྒང་ར་འདུག། ཨ་ནི་འབདཝ་ད་ང་བཅས་ཀྱིས་ལྷན་ཐབས་བཟུམ་ཅིག་སྦེ་གཞུང་གིས་གནང་བའི་གུ་ལུ་ང་བཅས་ཀྱིས་འགྲན་ཟླ་བཀལ་མ་འོངས་ལུ་ཏེ་ང་བཅས་ར་དབྱུག་པ་བཟུང་ས་གི་ས་གོ་ཅིག་འོང་ནི་ཨིན་པས་ཟེར་ང་བཅས་ཀྱི་ཁ་ཐུག་ལས་ཏེ་གྲོས་འདེབས་བཙུགས་དགོ་མི་འདི་ཨིན་ཟེར་ཞུ་ནི་ཨིན། ང་འཕྲོ་མཐུད་དེ་གི་སྦེ་ར་ནཱ་ལུ་ཞུ་དགོ་ནི་མས་ཟེར། ཐབས་ལམ་བདུན་གྱིས་དཀའ་ངལ་འདི་སེལ་ཚུགས་ཟེར་དགའ་ཚོར་གནངམ་ཨིན་པས། བཀའ་དྲིན་ཆེ་ཟེར། དེ་བ་ཁག་ཆེཝ་འདི་ད་རེས་གྲོས་འདེབས་ཕུལ་མི་འདི་ཧེ་མ་ལས་ར་བསྐྱར་ཞིབ་གནང་ལོ་གཅིག་གི་ཧེ་མ་ལས་ར་བསྐྱར་ཞིབ་གནང་གནང་བའི་གི་གྲུབ་འབྲས་ཅིག་ད་རེས་ནཱ་བཙུགས་མི་འདི་གིས་དུས་ནང་ལས་ཕར་ཡང་ཕན་ཐོགས་པའི་གི་རེ་བ་རེ་ཆེ་འདུག་པ་ལགས། ད་ཐབས་ལམ་བདུན་མ་ཡིན་པའི་གི་ཐབས་ཤེས་གཞན་མི་ཅིག་གཞུང་འབད་རུང་འདྲ་རྒྱལ་གཞུང་དངུལ་ལས་དབང་འཛིན་འབད་རུང་འདྲ་གཙུག་སྡེ་ཁག་འབྲེལ་བ་ཡོད་པའི་གི་གཙུག་སྡེ་ཐད་ཀར་གྱི་འབྲེལ་བ་ཡོད་མི་འདི་རུང་དངུལ་ཁང་འདི་ཚུ་ཨིན་པས་ཟེར། འདི་ཚུ་གི་ཁ་ཐུག་ལས་ཐབས་ལམ་བདུན་མ་ཡིན་པའི་གི་ཐབས་ཤེས་གནས་སྐབས་ཅིག་ང་བཅས་གྲོས་འདེབས་འདི་ལུ་རིགས་བསྒྲེས་ཏེ་གི་སྦེ་ཁོང་གིས་མཛད་ཚུགསཔ་ཅིག་ཡོད་པ་ཅིན་ཟེར་རེ་བ་རེ་ཆེ་ཅིག་ཡོད་ག་ལགས། ལགས། ང་བཅས་ད་ནཱ་གིས་གསུང་མི་གི་གཙུག་སྡེ་འདི་ཚུ་ག་དང་གཅིག་ཁར་གསུང་གྲོས་འདི་ཕུལ་ཡི་ཟེར་ཞུ་ནི་སྦེ་ལགས། རྒྱལ་གཞུང་དངུལ་ལས་དབང་འཛིན་འབད་དེ་གི་འབད་རུང་ཟ་ཁང་ལས་སྡེ་འབད་དེ་གི་འབད་རུང་དངུལ་ཁང་འདི་ཚུ་ཁ་ཐུག་འབད་དེ་གི་འབད་རུང་ཏེ་ག་བ་ཁག་ཆེཝ་ད་ང་ལྟ་བཤལ་ལས་སྡེ་དང་གཅིག་ཁར་ལུ་གསུང་གྲོས་ཕུལ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་མ་གཞི་གི་རྒྱུ་མཐའ་མཇུག་འདི་མ་དངུལ་ལོག་སྟེ་གི་སྐྱིན་འགྲུལ་འདི་ཏེ་སྤྲོད་མ་ཚུགས་པའི་གི་དཀའ་ངལ་ཨིན་པས། འདི་མ་གཞི་གི་གཞན་འདི་ཚུ་ཡང་ལས་སྡེ་ལེ་ཤ་ར་ཡོད་ཟེར་ཨིན་པས་ལགས། ཟ་ཁང་རྐྱངམ་ཅིག་མེན། ཨིནམ་ད་ལུ་ང་བཅས་ད་ལྟོ་བསྐྱར་ཞིབ་འདི་ལྟ་བཤལ་གྱི་འབད་བའི་གི་སྐབས་ལུ་འབད་ནི་འདི་གིས་ཏེ་ཐད་ཀར་དུ་ཡན་ལག་ཅིག་ཏེ་ཨ་ནི་ཟ་ཁང་ལས་སྡེ་ཨིནམ་ལས་བརྟེན་ཏེ་གིས་སྦེ་ད་ཅི་ང་ཐོག་ལུ་ཞུ་དོ་བཟུམ་སྦེ་ཐོག་ནང་ལུ་ཞུ་དོ་བཟུམ་སྦེ་གི་ད་ནང་འཁོད་ཡོང་འབོར་གྱི་ནང་ལུ་ཏེ་མར་ཕབ་ཚུ་ཅིག་བལྟཝ་ད་ར་ཏེ་ཟ་ཁང་གི་ནང་ལུ་ཏེ་ལེགས་ཤོམ་སྦེ་སྐྱོང་མ་ཚུགས་པའི་གི་གནས་སྟངས་ཅིག་དེ་ལས་ར་ཧ་གོཝ་མས་ཟེར། 2.83% ལས་ 1.7 ལུ་ད་2023 འབད་བ་ཅིན་དེ་སྦེ་ཡར་སོ་ནུག་ཟེར། ཏེ་མ་གཞི་གི་ཏེ་ང་བཅས་ནཱ་སྐྱིན་འགྲུལ་བཏབ་མ་ཚུགས་པའི་གནས་སྟངས་འདི་མར་ཕབ་སྟེ་ཡར་སོ་ནུག། ཨིན་དེ་གིས་འབད་རུང་སྤྱིར་བཏང་སྦེ་འགྱོཝ་མ་གཏོགས་ཏེ་ཟ་ཁང་གི་གནས་སྟངས་ལྷོདཔ་ད་ལུ་ཏེ་དཀའཝ་སྤྱད་དེ་གིས་ར་འདུག་ཟེར། ཏེ་ཨ་ནི་འབདཝ་ད་ལུ་བསྐྱར་བཟོ་སྐྱིན་འགྲུལ་བསྐྱར་བཟོ་ཅིག་འབད་ཚུགས་པ་ཅིན་ཟེར་གྲོས་འདེབས་ཐད་ཀར་དུ་ང་བཅས་ཀྱི་ཁ་ཐུག་རྒྱལ་གཞུང་དངུལ་ལས་དབང་འཛིན་ལུ་ཕུལ་ཕུལཝ་ཨིན། དེ་སྒང་ལུ་ང་བཅས་གསུང་གྲོས་གནང་བའི་གི་སྐབས་ལུ་འདི་ཏེ་ཁོང་ར་གིས་དེ་སྒང་ལུ་ད་ལྟོ་གི་སྙན་ཞུ་འདི་མ་ཐོན་མས་པ་ལགས། ལགས་སོ། ད་ཨ་ནི་འབདཝ་ད་ལུ་ཨ་ནི་ཅིག་དེ་སྦེ་ཡར་སོ་ཡི་ཟེར་ཞུ། ནཱ་ལུ་ར་ཆུང་ཀུ་ཅིག་ལགས། ལགས་སོ་ལགས་སོ། ད་སྐྱིན་འགྲུལ་བསྐྱར་བཟོ་ཟེར་བའི་སྒང་ལས་ཐབས་ཤེས་གནས་སྐབས་དེ་གཞན་དང་མ་འདྲཝ་ཅིག་ཨིན་པས་ཟེར་སྤྱིར་བཏང་གི་གོ་བ་དེ་ཨ་ནེ་སྦེ་ལེན་ཡི་ལགས། ཨིན་རུང་དེ་ནང་ལུ་དོན་གྱི་སྙིང་པོ་དེ་ཕར་ཕུད་རྐྱབ་པ་ཅིན་ར་དྲག་ནི་མས་མེན་ན་ཟེར་དེ་ཨིན་ན་ལགས། སྐྱིན་འགྲུལ་དེ། ལགས་སོ། ད་ང་བཅས་ཀྱི་ཁ་ཐུག་ལས་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་སྔོན་མ་ང་བཅས་བསྐྱར་ཞིབ་ཅིག་གྲོང་གསེབ་སྐྱིན་འགྲུལ་འབད་ཡི་ལགས། ད་ལྟ་དྲང་འདི་གི་ཆུང་ཀུ་ཅིག་ཞུ་བ་ཅིན། དེ་སྒང་ལུ་ཡང་ང་བཅས་ར་གི་གྲོང་གསེབ་ལས་ཕར་སྐྱིན་འགྲུལ་འདི་ཚུ་རྣམ་པ་སྣ་ཚོགས་སྦེ་འདུག། ད་ཨ་ནི་འདི་ཚུ་ལུ་ཏེ་ཁོང་ར་གིས་སྐྱིན་འགྲུལ་འདི་ཚུ་བཏང་ནི་གི་དོན་ལུ་སྦེ་འདི་སྐྱོ་བ་ར་ཐེབས་ཅིག་ཐོན་ཡི་ལགས། དེ་བཟུམ་མའི་འདི་སྐྱོ་བ་ར་ཐེབས་སྦེ་ར་ང་བཅས་ཀྱི་ད་ལྟོ་ལྟ་བཤལ་གྱི་ཐད་ཁར་ཡང་ཟ་ཁང་ལས་སྡེ་གི་ནང་ལུ་ཡང་ཁོང་ར་གིས་ང་བཅས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ཅིག་ཕར་ཕུད་འབད་ནི་གི་རྩིས་ར་རྐྱབ་ཅི་ལགས། ཨིན་དེ་གིས་འབད་རུང་ཁོང་ར་གི་ལམ་ལུགས་སྒྲིག་གཞི་འདི་ཚུ་ཡོདཔ་ལས་བརྟེན་ཏེ་གིས་སྦེ་དེ་ལུ་ཡང་གུས་ཞབས་ཅིག་འབད་དགོ་པས་ལགས། ཨ་ནི་འབདཝ་ད་ཐབས་ཤེས་ངོ་མ་འདི་ཏེ་སྐྱིན་འགྲུལ་གྱི་བསྐྱར་གསོ་ཅིག་འབད་གནང་པ་ཅིན་ག་ར་ལུ་ཕན་ཐབས་འོང་ནི་མས་ཟེར་མི་ཅིག་དེ་སྦེ་འབད་ཡི་ཟེར་ཞུ་ནི། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གྲོས་འདེབས་དྲུག་པའི་གི་ཐད་ཁར་ཡོདཔ་ད་ནཱ་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། ཚོགས་ཆུང་གི་ཁ་ཐུག་ལས་ད་ཐབས་ཤེས་གནས་སྐབས་འདྲཝ་མ་འདྲཝ་སྟོན་འབདཝ་ད་ད་རེས་ཀྱི་དུས་ཚོད་འདི་འཕྲུལ་རིག་གི་གནམ་ལངས་པའི་གི་དུས་ཚོད་ཨིན་པས། དུས་རབས་21པ་ཨིན་ཟེར་ག་ར་གིས་ངོམ་སྟེ་སྦེ་ར་སྟོནམ་མས་ཟེར། ཚོགས་ཆུང་གིས་ད་ཚོགས་སྡེ་གིས་མཁྱེན་ནུག་ཟེར། མཁྱེན་པ་ལས་བརྟེན་ཏེ་གིས་སྦེ་དུས་ཚོད་དང་བསྟུན་ཏེ་སྦེ་གི་རིམ་ལུགས་ཅིག་གཞི་བཙུགས་འབད་ཡོད་ཤོང་། འཐུས་སྤྲོད་ལེན་གྱི་རིམ་པ་ཅིག་ཨ་ནི་བརྒྱུད་དེ་གིས་སྦེ་འབད་བ་ཅིན་དྭངས་གསལ་སྦེ་འགྱོ་ནི་མས་ཟེར་གྱི་གྲོས་འདེབས་ཅིག་འདི་གནམ་མེད་ས་མེད་གྲོས་འདེབས་ཁག་ཆེ་ཏོག་ཏོ་ཅིག་སྦེ་མཇལ་ཡི་ལགས། ཨ་ནི་འབདཝ་ད་ལུ་ད་གྲོས་འདེབས་འདི་ཨ་ནི་སྦེ་ཁག་ཆེ་ཏོག་ཏོ་ཡོདཔ་ད་ལུ་གྲོས་འདེབས་བཙུགས་དགོ་པའི་གི་གནད་དོན་འདི་རྒྱབ་ལོགས་གཟིགས་དགོ་པས་ཟེར། ཨ་ནི་འབདཝ་ད་ད་ལྟོ་ཡོད་པའི་འཐུས་སྤྲོད་ལེན་གྱི་ལམ་ལུགས་ཚུ་དྭངས་གསལ་མེད་པའི་གི་སྐྱོན་ཅིག་ཚོགས་ཆུང་གི་ཞིབ་རྟོག་ནང་བྱུང་བྱུངམ་ཡོད་ག་ཟེར། ལགས། ད་ལྟོ་གི་ང་བཅས་ར་གི་ལྟ་བཤལ་གྱི་ཡུན་བརྟན་གོང་འཕེལ་གྱི་འཐུས་དང་ད་ང་བཅས་ར་ནཱ་རྒྱ་གར་ལས་འོང་མི་འདི་ཚུ་ལུ་ཏེ་རུཔ་1200 དངུལ་ཀྲམ་1200་བསྡུ་མི་གི་ཐད་ཁར་ལུ་འདི་དྭངས་གསལ་མེདཔ་དང་ཐང་ཐིག་ཤོར་ཤོར་ག་ནི་ཡང་མེད་ལགས། བཀའ་དྲིན་ཆེ། 1040་ལྟ་བཤལཔ་འོང་པ་ཅིན་1040་གིས་ར་ཏི་རུ་མ་ཐོབ་ཐོབ་སྦེ་བཏབ་སྦེ་ཏེ་ང་བཅས་མཐའ་མཇུག་ཁར་ལྷོདཔ་ད་ལུ་ང་བཅས་ར་གི་འོང་འབབ་དང་ཅ་དམ་ནང་ལུ་ལྷོདཔ་ཨིན་ལགས། ཨ་ནི་ནང་ལུ་ཐང་ཐིག་ཤོར་ཤོར་མེད་ལགས། ཐང་ཐིག་ཤོར་བའི་གི་དོགས་པ་ཅིག་ག་ཏེ་ལས་བྱུང་དོ་ག་ཟེར་བ་ཅིན་འདི་ཏེ་ཧེ་མ་འབད་བ་ཅིན་འདི་ཨ་ནི་ཉིན་ལྟར་གྱི་འཐུས་སྦེ་ཧེ་མ་ཏི་རུ་ཁྲམ་ཁྲམ་ས་ཨ་ནི་འོང་ནི་མེད་ལགས། ཧེ་མ་ཏི་རུ་འདི་ལྟ་བཤལ་ལས་ཁུངས་ནང་སྦེ་ལྷོདཔ་ཨིན་ལགས། ལྟ་བཤལ་གྱི་ཚོང་ལཱ་འབད་མི་འདི་ཚུ་འདི་ཧེ་མ་དངུལ་ཀྲམ་སྦེ་ལེན་མི་ལགས། ཤུལ་མ་བིལ་བཙུགས་ཏེ་གི་སྦེ་ལགས། དེ་སྒང་ལུ་འདི་ཁྲལ་འདི་རུ་ལྟ་བཤལ་ལས་ཁུངས་ཀྱིས་ཀྲིག་ཀྲི་སྦེ་བཏོག་བཞག་འོང་ལགས། ནཱ་ལས་བཏོག་སྟེ་གི་སྦེ་དེ་ལས་ཁོ་ར་གི་ཚོང་ལཱ་འབད་ནི་གི་དོན་ལུ་བཞག་སྟེ་གི་སྦེ་ཕུལ་འོང་པ་ལགས། ཧེ་མ་སྲིད་བྱུས་བསྒྱུར་བཅོས་བསྒྱུར་ཞིནམ་ལས་ཚུར་ཉིན་ལྟར་གྱི་འཐུས་དང་ཨ་ནི་ཡུན་བརྟན་གྱི་འཐུས་འདི་ཐད་ཀར་དུ་ང་བཅས་ར་གི་གཞུང་གིས་ཕུད་རྡོག་ཅིག་ཡང་མ་ལུས་པར་ལེན་ཡི་ལགས། ཨ་ནི་འདི་ཚུ་ལུ་འདི་ཐང་ཐིག་ཤོར་ཤོར་ག་ནི་ཡང་མེད་ལགས། ཐིག་ཤོར་ཤོར། ཨིནམ་ད་ལུ་ང་བཅས་ར་གི་ལྟ་བཤལ་གྱི་ཚོང་ལཱ་འབད་མི་འདི་ཚུ་ང་བཅས་ར་གི་ལྟ་བཤལ་གྱི་ཊུར་ཨོ་པ་རེ་ཊར་ཟེར་སླབ་མས། དེ་ལས་ང་བཅས་ར་གི་ཟ་ཁང་ནང་ལས་ཕར་ཁྲལ་ཨ་ཙི་རེ་ཕར་ཁྲལ་ཨ་ཙི་རེ་ཏེ་ཐང་ཐིག་ཤོར་མེན་ན་ཟེར་བའི་གི་ཚ་གྱང་འདུག། ཁོ་ར་ནང་དུ་ཡང་ལོ་རྒྱུས་དེ་སྦེ་ར་སླབ་མས། ཏེ་ང་བཅས་ཀྱིས་གྲོས་བསྟུན་འབདཝ་ད་དེ་སྦེ་ར་སླབ་མས་ལགས། ཏེ་འོང་འབབ་དང་ཅ་དམ་གྱི་ཁ་ཐུག་ལས་ཡང་ཏེ་དེ་བཟུམ་ཅིག་འགྱོ་ནི་གི་འོས་འབབ་འདུག་ཟེར་མི་ཉེན་ཁ་འདུག་ཟེར་མས་པ་ལགས། འགྱོ་ནི་གི་ད་ལྟོ་འགྱོ་སྟེ་ཡོད་ཟེར་འདི་མེན་མས་ལགས། འགྱོ་ནི་གི་ཉེན་ཁ་ཅིག་འདུག་ཟེར། ད་ཨ་ནི་ཉེན་ཁ་འདི་ཚུ་ཡང་མ་བཏུབ་བཏུབ་སྦེ་བསུབ་ནི་གི་དོན་ལུ་ལགས། ད་གོ་སྐབས་ཅིག་འདི་ད་ཨ་ནི་ཡུན་བརྟན་གྱི་འཐུས་འདི་ཚུ་ང་བཅས་ར་གི་ཕྱི་མི་ནང་ཆེན་ལས་ཁུངས་ཀྱིས་སྦེ་ལེན་མི་ལགས། ད་ཨི་མི་གི་རེ་ཤཱན་གྱིས་སྦེ་ལེནམ་ད་ལུ་ད་མི་འདི་གི་ནང་ལུ་ཏི་རུ་བཏབ་ཅི། ཏེ་ཊུར་ཨེ་ཇེནཊ་ག་དང་གཅིག་ཁར་འོང་མི་ན་ཨིན་ཅི་མིན་ཅི་ང་བཅས་ཊུར་ཨེ་ཇེནཊ་དགོ་ཟེར་ཞུ་ནི་ལགས། ང་བཅས་ཀྱིས་ད་ལྟོ་ཕྱི་ཁ་ལས་ལྟ་བཤལ་པ་འདི་ཚུ་འོངམ་ད་ཨ་ནི་ཊུར་ཨེ་ཇེནཊ་ག་དང་གཅིག་ཁར་ཨིན་ན་ཨ་ནི་གི་ཐོ་བཀོད་ཅིག་ཨོན་ལའིན་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་འབད་བ་ཅིན་འདི་ཤུལ་ལས་ག་དེམ་ཅིག་སྦེ་ཏེ་ཁྲལ་གྱི་ཁ་ཐུག་ལས་བསྐྱར་ཞིབ་དབྱེ་ཞིབ་ཞིབ་དཔྱད་རེ་འབད་དགོ་པ་ཅིན་འོང་འབབ་དང་ཅ་དམ་གྱི་ རོགས་ཀྲིག་ཀྲི་ཏེ་ཨ་འདི་ནང་ལུ་ཚུད་ནི་མས་ཟེར། ཏེ་ད་ཊི་ཊུ་ཨེ་གི་གནས་སྡུད་ཅིག་ལེགས་ཤོམ་སྦེ་ཐོབ་ནི་གི་ཕྱིར་དུ་སྦེ་གྲོས་འདེབས་ཕུལ་ཡི་ཟེར་ཞུ་ནི། ཁྲལ་ལས་ཟུར་ཐབས་འབད་བའི་གི་ཉེན་ཁ་འདི་སྔོན་འགོག་ཉེན་ཁ་འདི་སྔོན་འགོག་འབད་ནི་གི། ལགས་སོ། བཀའ་དྲིན་ཆེ་ལགས། ཅིག་འཕྲོ་ནེམ་འདི་ར་ནཱ་ལུ་ར་ཞུ་དགོ་པས་ཟེར། མ་གཞི་ད་ཅི་གོང་ལས་ར་ཞུ་དགོཔ་ཅིག་ཨིན་ལགས། ཨིན་རུང་ཡང་དུས་ཚོད་ཀྱིས་མི་ལང་སྨོ་མནོ་སྦེ་ཞུ་ཤེས་ཡི་ཟེར། ད་ཅི་ང་བཅས་ལྟ་བཤལ་གྱི་གཞི་རྩ་གུ་ནཱ་གིས་མ་བཏུབ་བཏུབ་སྦེ་གསུངས་འབདཝ་ད་ལུ་རྒྱལ་ཁབ་ནང་ཁག་ཆེ་ཧིང་འདི་ཚུ་གི་ལོ་རྒྱུས་ཡང་ཐོན་ཡི་ལགས། ཨིན་རུང་ཡང་ད་ང་བཅས་ར་གི་དམིགས་ཡུལ་འདི་གྱངས་ཁ་ཉུང་བ་འདི་ཨིན་ཟེར། བཅུད་འདི་འདི་གུ་སྦེ་བཟོ་ཟེར་ལགས། ཨ་ནི་འབདཝ་ད་ད་རེས་གཞུང་གི་ཁ་ཐུག་ལས་ལྟ་བཤལ་འབུམ་གསུམ་གུ་བཀལ་ནི་ཨིན་ཟེར། དེ་གིས་མ་ཚད་དེ་བ་ཡང་དྲག་སྦེ་འོང་ཚུགས་རུང་ཡང་ཅིག་རྒྱལ་ཁབ་ལུ་ཕན་ནི་མས་ཟེར་བའི་གི་རེ་བ་རེ་ཆེ་བསྐྱེད་དེ་གིས་སྦེ་ཕྱག་ལཱ་གནང་མི་འདི་ལྟ་བཤལ་གྱི་གྱངས་ཁ་དང་ང་བཅས་ར་གི་རྒྱལ་ཁབ་ཀྱི་ཁྱད་ཆོས་ནི་རྒྱབ་འགལ་སྦེ་མི་མཛད་པས་ག་ཟེར། ལྟ་བཤལ་འབུམ་གསུམ་འདི་འོས་འབབ་ཡོད་ར་ཡོད་ག་ཟེར། བཅུད་འདི་ཨ་ནི། ལགས་ལགས། ཨ་ནི་གཞུང་གི་ཁ་ཐུག་ལས་འདི་བཟུམ་ཅིག་ལོ་ལྟར་བཞིན་དུ་དམིགས་གཏད་ཅིག་བསྐྱེད་དེ་མཛད་མི་འདི་འཛོལ་བ་མེད་ཟེར་ཞུ་ནི་ལགས། ལགས། ཨ་ནི་ང་བཅས་ར་གི་རིན་ཐང་ཆེ་བ་དང་གྱངས་ཁ་ཉུང་བ་གི་གུ་ལུ་ར་ཨིན་ལགས། ཏེ་ང་བཅས་ཀྱི་ཨ་ནི་ཀེ་རིང་ཀེ་པ་སི་ཊི་ཟེར་སླབ་མས་པ་ལགས། ང་བཅས་ར་གིས་ལོ་ལྟར་བཞིན་དུ་ག་དེམ་ཅིག་འབད་ཚུགས་ནི་མས་ག། ཕྱི་གླིངཔ་ལྟ་བཤལ་ག་དེམ་ཅིག་འབད་ཚུགས་ནི་མས་ག། ཨ་ནི་ཌོ་ལར་སྤྲོད་མི་གི་ལྟ་བཤལ་ག་དེམ་ཅིག་འབད་ཚུགས་ནི་མས་ག། རྒྱ་གར་ལྟ་བཤལ་ག་དེམ་ཅིག་འབད་ཚུགས་ནི་མས་ག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཟ་ཁང་སྡོད་གནས་འདི་ཚུ་ག་ར་རྩིས་རྐྱབ་སྟེ་གིས་སྦེ། དེ་ལས་གཞན་མཐུན་རྐྱེན་སྣུམ་འཁོར་འདི་ཚུ་རྩིས་རྐྱབ་སྟེ་གིས་སྦེ་ལགས། དེ་ལས་ང་བཅས་ར་གི་ཨ་ནི་ལྟ་བཤལ་གྱི་ལམ་སྟོན་པ་གའིཌ་སླབ་མི་ལགས། ཨ་ནི་འདི་ཚུ་གི་གནས་སྟངས་ཅིག་བལྟ་སྦེ་ཨ་ནི་མཐུན་འགྲིག་རྐྱབ་སྟེ་གིས་སྦེ་བཟོ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་ནཱ་ལྟ་བཤལ་གྱི་སྲིད་བྱུས་གྱངས་ཁ་ཉུང་བ་རིན་ཐང་ཆེ་བ་འདི་ལས་ཡང་རྒྱབ་འགལ་མེད་ཟེར། ཨ་ནི་འདི་ལེགས་ཤོམ་སྦེ་ར་ཏེ་རྩིས་རྐྱབ་སྟེ་གིས་ར་ཏེ་མཛད་དེ་ཡོད་ཟེར་ཞུ་ནི་ལགས། ལགས། ད་སྤྱིར་བཏང་གི་དྲི་བ་ཚུ་ང་ལོག་སྟེ་ར་སོ་སོ་སྦེ་གོ་སྐབས་ཕུལ་དགོ་ནི་མས། དེ་ནང་དོན་ནི་ལས་ད་ལྟོ་གི་བཀྲ་ཤིས་འདི་ནཱ་ཁྲི་འཛིན་གྱིས་སྦེ་ཕབ་གནང་ཟེར་གྲོས་འདེབས་བདུན་པ་འདི་ཨིན་ལགས། བདུན་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལྟ་བཤལ་ལས་སྡེ་ནང་ཚུལ་མིན་གྱི་ཚོང་ལཱ་ཟེར། ད་ཅི་ལས་ཧམ་ཆ་ཅིག་དེ་ར་ཐོན་ཡི་ལགས་ཅིག་ནང་དུ། ཨ་ནི་འབདཝ་ད་ཡར་སེང་འགྱོ་མི་གི་ས་ཆ་གནམ་མེད་ས་མེད་ལང་དོ་ཟེར། ས་ཆ་ཤེས་མི་འདུག་ཟེར་བསྐྱར་ཞིབ་ཀྱི་ཞིབ་རྟོག་ཚུ་ནང་ཨ་ནི་སྦེ་བཀོད་དེ་འདུག་ལགས། དེ་སེལ་ཐབས་ལུ་འོས་འབབ་ཅན་གྱི་ཞིབ་དཔྱད་དང་བཀག་དམ་བཀག་ཐབས་ཀྱི་ཐབས་ལམ་ཚུ་སྟོན་དགོ་པའི་གི་གྲོས་འདེབས་ཅིག་ཨིན་པས་ཟེར། ཨ་ནི་འབདཝ་ད་ཚུལ་མིན་གྱི་ཚོང་ལཱ་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག་ཏེ་མ་པ་ལྟ་བཤལ་ལས་སྡེ་ནང་ལུ་ཏེ་ནཱ་བུ་དང་འབྲེལ་བ་འཐབ་སྦེ་གྲོས་བསྟུན་འབད་མི་ཚུ་གིས་མ་བཏུབ་བཏུབ་སྦེ་མཁྱེན་ལགས། ཨིན་རུང་ཡང་ང་བཅས་ལས་རིམ་གཟིགས་མི་ཚུ་མགུ་འཐོམ་ནི་གི་ཉེན་ཁ་འདུག་ལགས། ཚུལ་མིན་གྱི་ཚོང་ལཱ་ཡང་ཡོད་དོ་མས་ཟེར། ཚུལ་མིན་གྱི་ཚོང་ལཱ་ཟེརཝ་ད་ཚོང་ལཱ་ག་བཟུམ་ཅིག་ལུ་ཚ་གྱང་བཞེས་དོ་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་གྲོས་འདེབས་བདུན་ཡོད་པའི་ནང་ལས་འགོ་ར་ང་ལུ་བཙུགས་ནི་གི་གོ་སྐབས་གནང་། ད་བཀྲ་ཤིས་ཕབ་ནི་གི་གོ་སྐབས་གནང་མི་འདི་བཀའ་དྲིན་ཆེ་ཞུ་ནི་ལགས། ད་ཚུལ་མིན་གྱི་ལཱ་ཟེར་ང་བཅས་འདི་ནང་ལུ་བཙུགས་ཏེ་གིས་སྦེ་ད་ལེགས་བཅོས་འབད་དེ་གིས་སྦེ་ཏེ་གཞུང་གིས་འབད་རུང་ཏེ་འབྲེལ་བ་ཡོད་པའི་ལས་སྡེ་འདི་ཚུ་ཕྱག་ལཱ་གནང་དགོ་པས་ཟེར་སྤྱིར་བཏང་དེ་སྦེ་ཕར་ཚུད་དེ་ཡོད་ཞུ་ནི་ལགས། ད་ང་བཅས་རའི་རྒྱལ་ཁབ་ནང་ལུ་ད་འདི་ནང་ལུ་ཏེ་ཕྱག་ལཱ་འདི་ཚུ་ག་ར་རང་གི་ཏེ་འདི་ནང་ལུ་སྒྲིག་གཞི་ཏེ་བཅའ་ཁྲིམས་ལམ་ལུགས་དང་བསྟུན་ཏེ་གིས་ར་འབད་དགོ་པས་ཟེར་ཞུ་ནི་ཨིན་ལགས། ཏེ་ལམ་ལུགས་དང་འཁྲིལ་ཏེ་འབད་བ་ཅིན་ཚུལ་མིན་མི་འགྱོ། འདི་གནམ་མེད་ས་མེད་ལེགས་ཤོམ་ཨིན་པས་སྨོ་ལགས། ཏེ་འཕྲལ་འཕྲལ་སྐབས་ཏེ་རང་མ་ཤེསཔ་སྦེ་ཡར་སོངམ་སྦེ། འཕྲལ་འཕྲལ་སྐབས་ཏེ་བྱ་ཐབས་མ་བདེཝ་སྦེ་ཡར་སོངམ་སྦེ། འཕྲལ་འཕྲལ་སྐབས་ལམ་ལུགས་ཀྱི་ཨ་ཙི་ཅིག་ད་རུང་ར་ཏེ་གནམ་མེད་ས་མེད་དམ་དམ་འབདཝ་ལས་བརྟེན་ཏེ་གིས་སྦེ་ཏེ་འགྱོཝ་མེན་ན་ཟེར་སླབ་མི་མནོ་བསམ་ཅིག་ང་བཅས་དེ་སྦེ་ཏེ་ཞིབ་ཏོག་ཏོ་དེ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་མ་པ་ནཱ་བུ་གིས་མཁྱེན་གྱི་འོང་། ཨིན་རུང་ར་ང་བཅས་མི་སེར་འདི་ཚུ་ཡང་མཁྱེན་གྱི་འོང་། ཨིན་རུང་ར་ད་རེས་ཏེ་ནཱ་དྲི་བ་གསུངས་མི་ལས་བརྟེན་ཏེ་གིས་སྦེ་ང་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལྟ་བཤལ་ནང་ལུ་ལྟ་བཤལ་ལས་ཁུངས་རྐྱངམ་ཅིག་མེན་པས་ཟེར་ཞུ་ཡི་སྨོ་ལགས། ཏེ་ཕྱག་ལཱ་གནངམ་ལེ་ཤ་འདུག་པ་ལགས། ལས་སྡེ་འདི་ཚུ། ད་རེས་ལྟ་བཤལ་གྱི་ད་གཞི་བཙུགས་འབད་མི་གི་སྙན་ཞུ་རྩིས་ཁྲ་ཏེ་མི་རྩིས་2021ཅན་མ་དང་འཁྲིལཝ་ད་ལུ་ང་བཅས་ནང་ལུ་ལྟ་བཤལ་གྱི་ལས་སྡེ་མ་འདྲཝ་6819འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་ནང་ལས་ཏེ་འཛིན་སྐྱོང་འཐབ་མི་གི་རོགས་ཨོ་པ་རེ་ཊརསི་ཊུར་ཨོ་པ་རེ་ཊརསི་དེ་ལས་གླ་འཁོར་ཚོགས་པ་སོ་སོ་སྦེ་ད་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་མཐོ་ཤོས་འདི་ར་ཏེ་འཛིན་སྐྱོང་འཐབ་མི་འདི་འདུག་ཟེར་ཞུ་ནི། ཏེ་ཧ་ལམ་3377དེམ་ཅིག་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནཱ་ལས་མཐོ་ཤོས་འདི་ང་བཅས་ཐིམ་ཕུག་རྫོང་ཁག་ནང་ཨིན་མས། ཏེ་དམའ་ཤོས་ར་ཡར་མགར་ས་རྫོང་ཁག་ཨིན་མས། གཅིག་གུ་ར་ཨིན་མས་མགར་ས་རྫོང་ཁག་ལུ། ཏེ་ཨ་ནི་འདི་ཚུ་གིས་ཨ་ཙི་རེ་ཕྱག་ལཱ་གནང་མི་སྒང་ལུ་ཏེ་ཧེ་མ་ནད་ཡམས་ཀོ་བིཌ་ཀྱི་གཅིག་གུ་གིས་ག་དེམ་ཅིག་དཀའཝ་སྤྱདཔ་ནཱ་གིས་མཁྱེན་ལགས། ད་ཅི་ལས་ང་བཅས་ནཱ་ཅིག་ཏེ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཨ་ཙི་རེ་བསྒྱུར་བཅོས་གནང་སྟེ་གིས་སྦེ་ཏེ་བདེ་སྒྲིག་ཅིག་ཏེ་སྐུ་མགྲོན་གྱིས་ཞུ་མི་ར་ནི་ལས་བརྟེན་ཏེ་ཨིན་ལགས། ཨིན་ཅི་མིན་ཅི་ཕར་ཕུད་འབད་དགོ་ཟེར་མེན་ལགས། ཨ་ཙི་བཅའ་ཁ་བཅོ་ཁ་འབད་དེ་བདེ་སྒྲིག་འདི་འབད་ཚུགས་པ་ཅིན་འདི་ཡང་ཨིན་ཅི་མིན་ཅི་ཟ་ཁང་ཚོགས་པ་ལུ་སྤྲོད་དགོ་ཟེར་མེན་ལགས། ད་རེས་ཟ་ཁང་ཚོགས་པ་ནང་ལུ་ལཱ་གཡོག་གི་གནས་སྟངས་སྤྱིར་བཏང་052ལྟ་བཤལ་གྱི་ཏེ་འདི་ནང་ལུ་ཁོང་གིས་གོ་སྐབས་བཟོ་སྟེ་བྱིན་མས་ལགས། འདི་ནང་ལས་ ཧ་ལམ་22000དེམ་ཅིག་དེ་ཕར་ཟ་ཁང་ནང་ར་ཨིན་མས་ཟེར་ཞུ་ནི་ལགས། ཟ་ཁང་ནང་ལུ་འདྲ་མིན་སྣ་ཚོགས་ལཱ་གི་གོ་སྐབས་འདུག་ལགས། ང་བཅས་རའི་ཨ་ལུ་ན་གཞོན་འདི་ཚུ་ང་བཅས་ག་ར་འབད་རུང་ཏེ་ཉི་མའི་ཚུད་མ་དགོ་པར་ཆབ་ཀྱི་སྦང་མ་དགོ་པར་ལུ་ཏེ་ཟ་ཁང་ནང་ལཱ་འབད་ནི་ཨིན་མས་པ་ལགས། ཏེ་ཨིང་སྐད་ནང་འབད་བ་ཅིན་ཝའིཊ་ཀོ་ལར་ཇོབ་ཨ་ནི་བཟུམ་སླབ་མས་པ་ལོ། ཌེསཀ་ཇོབ་ཟེར་སླབ་དོ་བཟུམ་སྦེ། ཏེ་ཨ་ནི་བཟུམ་ནང་ལུ་ཏེ་ཟ་ཁང་རྒྱས་ཡར་སོང་པ་ཅིན་ལཱ་གཡོག་གི་གོ་སྐབས་བྱང་ནི་མས་ན་གཞོན་འདི་ཚུ། ཅོག་ར་འཐདཔ་སྦེ་ད་སྐྱིན་འགྲུལ་ཟ་ཁང་འདི་ཚུ་ལེན་མི་འདུག་ལགས་ཟེར། ཏེ་ཁོང་ཟ་ཁང་ར་རམ་འགྱོ་བ་ཅིན་ད་སྐྱིན་འགྲུལ་ག་གིས་སྐྱེལ་མ་ལོག་བཏབ་ནི་ལགས། ད་རུང་དངུལ་ཁང་འདི་ཚུ་དཀའཝ་སྤྱད་ནི་མས་ལགས། ཨ་ནི་འབདཝ་ལས་ནི་གྲོས་འདེབས་སྦེ་ཕུལ་བས། ཏེ་འདི་ནང་ལུ་ཨ་ཙི་རེ་ད་དཔལ་འབྱོར་གྱི་གནས་སྟངས་དང་འཁྲིལ་སྦེ་ད་ཅི་གི་ནད་ཡམས་ཀོ་བིཌ་ཞུ་དོ་བཟུམ་སྦེ་འདི་ནང་ལུ་ག་ནི་ཡང་འབད་མ་ཚུགས་སྨོ་ལགས། ད་ཤེས་ཕྱི་དུ་ཅིག་ནི་འདི་ནང་འོང་མ་ཚུགས་ལགས། ཏེ་ཁོང་ད་འདི་ནང་ལུ་འདི་གནམ་མེད་ས་མེད་མ་རྩ་བཏོན་གེ་ཟེར་རང་གིས་ག་ར་མཇུག་བསྡུ་ད་ཡི་ལགས། ཏེ་ཨ་ཙི་རེ་ཡར་མར་སྟབས་བདེ་སྒྲིག་འབདཝ་ད་ལུ་ད་ད་རེས་ལམ་ལུགས་ཀྱི་ང་བཅས་ད་ཅི་ད་དུ་ལེན་གྱི་བཅའ་ཁྲིམས་ཟེར་ཞུ་ཡི་པ་ལགས། དུ་ལེན་གྱི་བཅའ་ཁྲིམས་2018ལུ་བསྒྱུར་ཅི་ན་དེ་ལས་21ལུ་བསྒྱུར་ཅི་ན་22ལུ་བསྒྱུར་ཅི་ན་ཨིན་ལགས། ཏེ་བསྒྱུར་བཅོས་གནང་ཤོར་གནང་སྦེ་ཤོར་ར་དེ་ནང་ལུ་ཏེ་བསྒྱུར་བཅོས་གནང་མི་ག་ལས་ད་རེས་གཞི་རྩ་ངོ་མ་འདི་ཁོང་གིས་དུ་ལེན་གྱི་བཅའ་ཁྲིམས་ནང་ལུ་ད་ཚོང་སྒྱུར་འཐབ་ད་ལུ་ད་དག་པ་ཅིག་གིས་མེན་པར་འབད་ཞིནམ་ལས་ད་སྤྱིར་བཏང་ག་གིས་འབད་རུང་འབད་ཆོགཔ་སྦེ། དཔེ་འབད་བ་ཅིན་རང་ཅག་ང་ར་རྐྱངམ་ཅིག་འབད་རུང་ར་ལྟ་བཤལཔ་འདི་འབག་ཆོགཔ་སྦེ་དེ་སྦེ་བཟོ་གནང་ནུག་ཟེར་ཞུ་ནི་ལགས། དེ་བཟོ་བའི་གི་དུས་ནམ་ལུ་ད་འཕྲལ་འཕྲལ་སྐབས་ཁོང་ད་ཅི་ཞུ་དོ་བཟུམ་ར་མ་ཤེསཔ་མ་མཐོངམ་སྦེ་ཡར་སོངམ་མ་ཤེས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ལྟ་བཤལ་གྱི་ད་བསྐྱར་ཞིབ་འབད་བའི་གི་དུས་ནམ་ལུ་ད་འབྲེལ་བ་ཡོད་པའི་ལས་སྡེ་ལྷན་ཁག་དེ་ལས་ས་གནས་ནང་ལས་ཕར་འགྱོ། དེ་ལྟཝ་ད་ལུ་ཏེ་ཁོང་མི་སེར་དག་པ་ཅིག་གིས་རོགས་དེ་ལས་ལ་ཕར་དེ་རོགས་འབྲེལ་བ་འཐབ་སྟེ་ཡོད་པའི་གི་ཕར་ས་ཁོངས་ནང་ལུ་ཡོད་པའི་གི་དེ་ལས་སྣ་འདི་ཚུ་དེ་སྦེ་གནང་མི་གི་འདི་ཚུ་གིས་ཨ་འདི་ཚུ་ཁོང་ར་ཁ་ཐུག་ལས་ད་ཨ་ཙི་རེ་སྟབས་བདེཝ་སྨ་རེ་འདུག་ཟེར། ལགས། དེ་གསུངམ་ཨིན་མས་ལགས། དེ་ད་འཕྲལ་འཕྲལ་སྐབས་འདི་བཅའ་ཁྲིམས་དང་འཁྲིལ་ཏེ་གིས་མེན་མས་ཟེར་སླབ་མི་གི་ལོ་རྒྱུས་གསུངས་འོངམ་ལས་ཏེ་ང་བཅས་ཁ་ཐུག་ལས་འདི་ནང་ལུ་ད་བསྒྱུར་བཅོས་ཅིག་ཨ་ཙི་ཅིག་འདི་ནང་ལུ་འབད་ད་པ་ཅིན་ད་ང་བཅས་གཞུང་གི་ཁ་ཐུག་གྲོས་འདེབས་ཕུལཝ་ད་ལུ་ཏེ་ཨིན་ཅི་མིན་ཅི་རེ་རེ་གཉིས་སྦེ་ཏེ་ཕར་མི་ཕྱག་ལཱ་དེ་སྦེ་གནང་མི་ཡང་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ར་ཨིན་ཟེར་ཞུ་ནི་ཨིན་ལགས། འདི་ཁོ་ཚར་ཅིག་ད་པ་ཅིན་འདི་ང་བཅས་མི་སེར་འདི་ཚུ་ར་རྒྱུས་ཕོངས་ཟེར་ཞུ་ནི་ཨིན་ལགས། ད་ཁོ་ལེགས་བཅོས་ཅིག་འབད་སྦེ་ཏེ་ཡར་སོང་པ་ཅིན་འདི་གིས་ཁེ་ཕན་སྦོམ་ཅིག་འབྱུང་ནི་མས་ཟེར་མནོ་སྟེ་གིས་འདི་ནང་ལུ་ཚོང་སྒྱུར་འཐབ་ད་ལུ་འཕྲལ་འཕྲལ་སྐབས་ཏེ་ནཱ་ཞུ་གྲབས་ཅིག་འབད་བ་ཅིན་ང་བཅས་ད་ཅི་ལྟ་བཤལ་གྱི་ཏེ་ང་བཅས་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་ཐོན་སྐྱེད་ཡོངས་འབོར་ནང་ལུ་ཏེ་ཡུ་ཨེསི་ཌོ་ལར་སླབ་མི་འདི་ནཱ་མ་འོངས་པའི་གི་ལམ་ཐབས་ལམ་ཅིག་འདི་ལྟ་བཤལ་འདི་ར་ཨིན་ལགས། ལགས། འཕྲལ་འཕྲལ་སྐབས་ང་བཅས་རྒྱལ་ཁབ་ནང་མ་འོངས་པའི་གི་ལོ་རྒྱུས་བཟུམ་ཅིག་སྦེ་ང་བཅས་དེ་སྦེ་ཏེ་ཕར་ཚུར་བློ་སླབ་པའི་སྒང་ལས་ཤེས་རྟོགས་དེ་སྦེ་བྱུངམ་ལས་བརྟེན་ཏེ་གིས་སྦེ་ཏེ་ཨ་ཙི་ཅིག་ཏེ་འབྲེལ་བ་ཡོད་པའི་ལས་སྡེ་ལྷན་ཁག་འདི་ཚུ་གིས་ཏེ་དམ་དམ་ཅིག་བཟོ། ཏེ་ཡོད་མི་ནང་ལས་ལེགས་བཅོས་འབད་བ་ཅིན་ལགས་སོ། ཁེ་ཕན་འདི་འདི་ར་ཨིན་ཟེར་ག་ར་རང་གི་མི་སེར་ཨིན་ཟེར་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས་སོ། ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འབདཝ་ད་དུས་ཚོད་ལས་བརྟེན་པའི་གི་དགའ་སྐྱིད་འབྱུང་དགོ་པས་ཟེར། མཇུག་གི་གོ་སྐབས་ང་སྐར་མ་རེ་རེ་སྐར་མ་རེ་རེ་བཞེས་བཀའ་དྲིན་བསྐྱང་གནང་ཟེར། དང་པ་ར་ནཱ་ཚོགས་ཆུང་གི་འཐུས་མི་ལུ་ཞུ་དགོ་ནི་མས་ཟེར། ད་རྒྱལ་ཡོངས་ཚོགས་སྡེ་གིས་གྲོས་འདེབས་ཅིག་ཕུལ། འབྲེལ་བ་ཡོད་པའི་གི་གཙུག་སྡེ་ཁག་ལུ་བཏང་། ལོག་འོང་གྲོས་ཆོད་དང་ལེན་གྱི་སྙན་ཞུ་ཚུ་ཕུལ་འབདཝ་ད་ལུ་དུས་ཚོད་གུ་ཉག་ཉོག་བརྡུང་མི་ཅིག་དེ་ར་ཐོན་ཡི་ཟེར། ཚོགས་སྡེ་ནང་ལུ་མཇུག་བསྡུ་རན་ཡི་ཟེར། དེ་འབདཝ་ད་ད་རིས་ཀྱི་གྲོས་འདེབས་ཚུ་བཏང་པ་ཅིན་དུས་ཚོད་ཨ་ནེམ་ཅིག་ཁར་མཇུག་བསྡུ་དགོ་ཟེརཝ་འདི་ཅིག་མིན་འདུག་ཟེར། ཨ་ནི་འབདཝ་ད་དུས་ཚོད་ཅིག་བཀོད་དེ་གིས་སྦེ་དུས་ཚོད་ཨ་ནེམ་ཅིག་ཁར་ཨ་ནི་གི་ང་བཅས་ཀྱི་གྲོས་ཆོད་འདི་ནང་ལས་ཕུལ་མི་གྲོས་འདེབས་ཕུལ་མི་གི་གྲུབ་འབྲས་ཅིག་ཞུ་གེ་ཟེར་བཏང་དགོཔ་མིན་འདུག་ག་ཟེར་མི་ཅིག་སྐར་མ་གཅིག། ལགས། འདི་ནཱ་ང་བཅས་ར་ནཱ་གྲོས་འདེབས་ནང་ལུ་ཕར་ལོགས་སུ་སྦེ་བཀོད་དགོ་མི་ལགས། འདི་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཚོགས་ཁང་གི་ལམ་ལུགས་དེ་ལས་གཞུང་དང་གཅིག་ཁར་ང་བཅས་ར་གི་ཧེ་མ་ལས་གསུང་གྲོས་གནང་གནངམ་གི་འདི་ཚུ་ཡོད་ལགས། ང་བཅས་ར་གི་ནཱ་ལས་ཕུལ་མི་གི་གྲོས་འདེབས་འདི་ཚུ་གཞུང་གི་ཁ་ཐུག་ལས་སྦེ་ཕྱག་ལཱ་མཛད་དེ་གིས་སྦེ་ཏེ་ང་བཅས་ལུ་སྙན་ཞུ་འདི་ཤུལ་མ་གི་ཚོགས་ཐེངས་མ་རན་པའི་གི་ཟླཝ་གཅིག་གི་ཧེ་མ་ལུ་ང་བཅས་ལུ་ཕུལ་དགོ་ཟེར་ཞུ་ནི་ལགས། འདི་ར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་དུས་ཚོད་ཅིག་སྦེ་ཆ་བཞག་དོ་ཟེར་རུང་མ་ཟེར་རུང་། ཨིན་ལགས། ལགས། དེ་ལས་ང་བཅས་ར་གི་ཨ་ནི་གི་ཟླཝ་གཅིག་གི་ཧེ་མ་ལུ་ང་བཅས་ཀྱིས་ལྷོད་ཞིནམ་ལས་ང་བཅས་ར་ནཱ་ཚོགས་ཁང་ལས་ཕུལ་མི་གི་གྲོས་འདེབས་འདི་གིས་བསམ་རྫོགསཔ་དང་མ་རྫོགསཔ་འདི་ཚུ་ཞིབ་དཔྱད་ལེགས་ཤོམ་སྦེ་འབད་དེ་གིས་སྦེ་དེ་ལས་ང་བཅས་ར་གི་འཕྲོ་མཐུད་ཀྱི་ཕྱག་ལཱ་འདི་ཚུ་ཁོང་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གཅིག་ཁར་འབད་ནི་ཡོད་ཟེར་ཞུ་ནི་ལགས། ལགས་སོ། ད་ཅི་འདི་དཔལ་འབྱོར་གོང་འཕེལ་ལུ་གཞི་རྟེན་གཙོ་བོ་ཅིག་ལྟ་བཤལ་ཨིན་པས་ཟེར་ནཱ་གསུམ་མཁྱེན་འཆམ་ཏོག་ཏོ་སྦེ་གསུངས་པ་གིས་མ་ཚད་ཚོགས་ཁང་ནང་ཡང་ལོ་རྒྱུས་དེ་སྦེ་ར་བྱུང་ཡི་ལགས། ཨ་ནི་འབདཝ་ད་ནཱ་གསུམ་ཆ་ར་ཕར་ཤར་ཕྱོགས་རྫོང་ཁག་ཁ་ཐུག་གི་ངོ་ཚབ་ཨིན་ལགས། རྫོང་ཁག་གསུམ་གྱི་ངོ་ཚབ་ཨིན། ད་ལུང་ཕྱོགས་འདྲ་མཉམ་མིན་འདུག་ལྟ་བཤལ་ལས་བརྟེན་ཏེ་གིས་སྦེ་ཟེརཝ་ད་ལུ་དམིགས་བསལ་ཤར་ཕྱོགས་རྫོང་ཁག་གི་མིང་ར་ཐོན་པས་ཟེར། ཨ་ནི་འབདཝ་ད་ལུ་ད་རིགས་ལས་བརྟེན་ཏེ་གིས་སྦེ་ལུང་ཕྱོགས་འདྲ་མཉམ་ནང་ལུ་ང་བཅས་ཀྱི་གྲོས་འདེབས་ཕུལ་མི་ཚུ་ལས་བརྟེན་ཏེ་གིས་སྦེ་ལྷན་ཐབས་ཅིག་འབྱུང་ཟེར་གྱི་རེ་བ་རེ་ཆེ་ཅིག་ཡོད་ག་ཟེར། མ་པ་ནཱ་གྲོས་འདེབས་ལག་ལེན་འཐབ་པ་ཅིན་འདི་འབྱུང་ནི་མས་ལགས། བཅུད་ཅིག། ལགས་བཀའ་དྲིན་ཆེ་ལགས། ད་མ་གཞི་གི་ང་བཅས་ར་གི་ལུང་ཕྱོགས་འདྲ་མཉམ་ཟེརཝ་ད་ལུ་སྤྱིར་བཏང་རྒྱལ་ཁབ་ཀྱི་དོན་ལུ་སྦེ་ཞུ་དོ་ཞུ་ནི་སྦེ། ང་བཅས་ར་གསུམ་ནཱ་ཤར་ཕྱོགས་གཡུས་ཁ་ལུ་ཨིནམ་ཟེར་ཏེ་དེ་སྦེ་བཀོད་བཀོདཔ་རྩ་དང་པོ་ལས་ར་མེན། ལགས། ད་གཞི་རྩ་ངོ་མ་འདི་ར་ང་བཅས་ར་གི་ལུང་ཕྱོགས་འདྲ་མཉམ་ཟེར་བའི་གི་སྐབས་ལུ་ཏེ་ཐེམ་ཐད་ཁ་ལས་ཕར་ང་བཅས་རྫོང་ཁག་འདི་ཚུ་མཇལ་བལྟ་འབདཝ་ད་ལུ་ད་ལྟོ་དཔྱེ་འབད་བ་ཅིན་ད་ལྟོ་ཐིམ་ཕུག་ལུ་ན་ཧིང་2024ལུ་60,000ལྷགཔ་ཅིག་ཡོད་ཟེར་མནོ་ལགས། དེ་ལས་དབང་འདུས་ལུ་10,000ལྷགཔ་ཅིག་ཨིན་པས། དེ་ལས་རིམ་པ་བཞིན་དུ་འགྱོ་བའི་སྐབས་ལུ་བུམ་ཐང་ལུ་9,000་9,000། བཀྲ་ཤིས་སྒང་ལུ་ལྷོདཔ་ད་ལུ་800་900ལྷོདཔ་མས་ཟེར། ད་ཨ་ནི་སྦེ་མཇལ་བལྟཝ་ད་ལུ་ང་བཅས་ཀྱི་ལུང་ཕྱོགས་འདྲ་མཉམ་ལུ་ བཀྲ་ཤིས་གཡང་རྩེ། བཀྲ་ཤིས་གཡང་རྩེ་ལུ་ལྷོད་པ་ཅིན་ཏེ་ད་109ཡང་མི་ལྷོད་ནི་མས་ཟེར། ཨ་ནི་བཟུམ་མའི་གི་གནས་སྟངས་ལྷོདཔ་ད་ལུ་ད་ང་བཅས་ཀྱི་ཁ་ཐུག་ལས་ཏེ་རྒྱལ་ཁབ་ཀྱི་དོན་ལུ་སྤྱིར་བཏང་སྦེ་ཏེ་གྲོས་འདེབས་འདི་དེ་སྦེ་ཕུལ་ཕུལཝ་ཨིན། ལུང་ཕྱོགས་འདྲ་མཉམ་གྱི་དོན་ལུ་སྦེ་ཨ་ནི་གིས་དཔལ་འབྱོར་གྱི་གོང་འཕེལ་ལུ་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་ཨིན་མས་ཟེར་ཞུ་ལགས་སོ། སླབ་ལུགས་ཅིག་ལུ་མགུ་ལུ་ནི་སྦེ་འགྱོ་ནི་གི་ཉེན་ཁ་འདུག་ལགས། ཤར་ཕྱོགས་པའི་གི་ངོ་ཚབ་ཨིན་ཟེརཝ་ད་ལུ་ལུང་ཕྱོགས་འདྲ་མཉམ་མེད་པའི་གི་དཀའ་ངལ་གུ་གཞི་བཟུང་སྟེ་གི་སྦེ་ངོ་ཚབ་གུ་བཀལཝ་མ་གཏོགས་དྲི་བ་གི་གདངས་བཟུམ་ཅིག་སྦེ་ཞུ་ཞུཝ་ཨིན་ཟེར། ཨིན་ཅི་མིན་ཅི་ཕར་ཕུད་རྐྱབ་མེན་ཟེར་ཐུགས་ཁར་བསྣམ་མ་ཆེ་ལགས། ད་མཇུག་ཅིག་ནང་ཚོགས་ཆུང་གི་ཁྲི་འཛིན་ལས་སྦེ་བཀྲ་ཤིས་ཕབ་དགོ་ནི་མས། ད་རུང་བཀྲ་ཤིས་ཕབ་ནི་གོ་སྐབས་ཚར་ཅིག་ནང་ལུ་ཕུལ་གེ། སྐར་མ་1གི་གོ་སྐབས་ཡོད་ལགས། ད་ག་ཅི་ཞུ་ནི་སྨོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་འདི་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་སྦེ་བསྐྱར་ཞིབ་ཀྱི་ཚོགས་ཁང་ཅིག་སྦེ་འབདཝ་ད་མཐའ་དེ་གི་བསྐྱར་ཞིབ་གནང་ནི་གི་རང་དབང་འདུག་ལགས། གཙུག་སྡེ་གཞན་མི་ག་ཅི་ཟེར་རུང་ཟེར་རང་གིས་བསྐྱར་ཞིབ། ཨིནམ་ད་ལུ་ད་གྲུབ་འབྲས་ཅིག་ཐོན་དགོ་གྲོས་འདེབས་ཕུལ་མི་ཚུ་ལག་ལེན་འཐབ་དགོ་ཡོད་པ་ལགས། ད་ང་བཅས་མཐའ་དེ་གི་བསྐྱར་ཞིབ་གནང་ནི་གི་རང་དབང་ང་བཅས་ལུ་ཡོད། ང་བཅས་ཀྱི་གྲོས་འདེབས་འདི་མཐའ་དེ་སྦེ་བཞག་མ་གནང་ལག་ལེན་འཐབ་གནང་ཟེར་གི་གསོལ་འདེབས་ཅིག་བཀའ་དྲིན་བསྐྱང་གནང་ཟེར། ལགས་བཀའ་དྲིན་ཆེ་ལགས། ཏེ་ཡང་ཆ་ཏེ་གོ་སྐབས་བཟང་པོ་གནང་མི་འདི་ལུ་ཏེ་ང་རའི་ཁ་ཐུག་ལས་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ད་ང་བཅས་རའི་འབྲུག་རྒྱལ་ཁབ་འདི་ད་ཏེ་ང་བཅས་ཆོས་ལྡན་གྱི་རྒྱལ་ཁབ་ཏེ་མ་འོངས་རྒྱལཔོ་རིམ་བྱོན་གྱི་ཏེ་ང་བཅས་ར་ད་ཨོ་རྒྱན་གུ་རུ་རིན་པོ་ཆེ་སྤྲུལ་པ་གིས་ནཱ་བྱིན་གྱིས་བརླབས་པའི་གི་རྒྱལ་ཁབ། ད་ད་ཅི་གོང་ལས་ཞུ་དོ་བཟུམ་སྦེ་འབྲུག་རྒྱལ་བཞི་པ་གི་ཡབ་རིན་པོ་ཆེ་གིས་ང་བཅས་ཁ་ཐུག་ལུ་འདི་ནང་ལུ་ཏེ་གཞི་རྩ་ངོ་མ་འདི་ར་རིན་ཐང་ཆེ་བ་དང་གྱངས་ཁ་ཉུང་བ་གནང་སྟེ་ཡོད་ཟེར་ཞུ་ནི། དེ་རྟིང་ད་འདི་ད་རེས་ང་བཅས་ཏེ་འབྲུག་རྒྱལ་ལྔ་པ་ལུ་ཞུ་དགོཔ་མེད་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཟེར་ཏེ་དེ་སྦེ་ང་བཅས་གཞི་བཙུགས་འབད་དེ་གིས་ང་བཅས་རྒྱལ་ཁབ་ལུ་གནམ་མེད་ས་མེད་ང་བཅས་ཨ་ལུ་ལས་ཨ་ལུ་བཅད་དེ་གིས་སྦེ་གནམ་མེད་ས་མེད་ཕན་ཐོགས་པའི་གི་ཏེ་ང་བཅས་ར་ཏེ་དེ་སྦེ་ཏེ་གཞི་འགྱམ་འདི་བཙུགས་གནང་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་ད་དྲང་སྟེ་གིས་སྦེ་ང་བཅས་ད་རེས་ཨ་ཙི་ཅིག་འདི་ནང་ལུ་ང་བཅས་ཀྱིས་ཡར་ད་ཏེ་ང་མི་དབང་མངའ་བདག་རིན་པོ་ཆེ་གི་ཕྱག་ཕྱི་ཞུ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ད་རེས་ལྟ་བཤལ་གྱི་བསྐྱར་ཞིབ་འདི་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་ཡང་ག་དེམ་ཟེར་བ་ཅིན་ད་རྫོང་ཁག་གཞན་མི་གཅིག་གུ་ད་དེ་ལས་ཏེ་ང་བཅས་དགེ་ལེགས་ཕུག་དྲན་ཤེས་ཁྲོམ་ནང་ལུ་ཏེ་ཕྱི་མི་ཏེ་ཕྱི་རྒྱལ་གྱི་མི་ཏེ་རྣམ་པ་སྣ་ཚོགས་འབྱོན་ནི་མས་ལགས། སྟོང་ཕྲག་སྦེ་འབྱོན་ནི་མས། འདི་ལུ་ང་བཅས་བསྐྱར་ཞིབ་འབད་དེ་གིས་ད་རེས་གྲོས་འདེབས་བདུན་གྱི་ཐོག་ཁ་ལས་ཏེ་འབད་ཚུགས་པ་ཅིན་འདི་གིས་ཁེ་ཕན་སྦོམ་ཅིག་ར་འབྱུང་ནི་མས་ཟེར་མནོ་སྟེ་གིས་སྦེ་ད་རེས་གྲོས་འདེབས་བདུན་ཕུལ་མི་ནི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། འདི་ནང་ལུ་ལུང་ཕྱོགས་འདྲ་མཉམ་དང་ཨ་ནི་སྐོར་ལས་ད་ཅི་ཞུ་མི་འདི་གཙོ་བོ་ར་གཞི་རྟེན་མཁོ་ཆས་ནང་ལུ་ཧེ་མ་ཨ་ཙི་རེ་ཡོདཔ་མས། ད་ཧེ་མ་ཡོད་པའི་གི་ནང་ལུ་ཡང་ཁ་སྐོང་བཀལ་དགོ་ཟེར་ཡང་ཡོད་ཟེར་ཞུ་ནི་ལགས། ལགས་སོ། ལགས་སོ། ཨིན་ཅི་མིན་ཅི་གཞན་མི་མེད་པའི་ནང་ལུ་ཡང་ཏེ་རྒྱབ་སྐྱོར་འབད། ཧེ་མ་གི་ཡོད་པའི་ནང་ཡང་ད་རུང་ར་ཏེ་ཟླཝ་གཉིས་ལྔ་ཉ་གམ་འདི་འདི་ནང་ལུ་ཏེ་གསལ་ཏོག་ཏོ་སྦེ་ཏེ་ཚེས་15གི་ཟླཝ་འདི་ཏེ་ཧིང་སངས་ས་གསལ་ཏོག་ཏོ་འགྱོ་བ་ཅིན་ད་རུང་ཧེང་སྐལ་སྦེ་ང་བཅས་ཏེ་ཚེས་15རེ་རེ་འབབ་དགོ་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཧེ་མ་ཡོད་པའི་གུ་ཡང་རྒྱབ་སྐྱོར་འབད། ད་ལྟོ་མེད་མི་ནང་ཡང་རྒྱབ་སྐྱོར་འབད་ད་པ་ཅིན་འདི་གིས་གནམ་མེད་ས་མེད་ཁེ་ཕན་སྦོམ་འབྱུང་ནི་མས་ཟེར་གྲོས་འདེབས་བདུན་གུ་འདི་ནང་ལུ་ང་བཅས་ཕབ་སྟེ་གིས་སྦེ་འདི་ནང་ལུ་བྲིས་ཏེ་གིས་སྦེ་ཞིབ་འཚོལ་འབད་དེ་གིས་ནཱ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་གྲོས་འདེབས་ལེགས་ཤོམ་ཡར་སོང་པ་ཅིན་ད་མི་དབང་མངའ་བདག་རིན་པོ་ཆེ་ཐུགས་བཞེད་དགོངས་པ་འདི་ཡང་ཏེ་འདི་གིས་སྦེ་ཏེ་གནམ་མེད་ས་མེད་ཏེ་རྒྱབ་སྐྱོར་སྦོམ་སྦེ་ར་ཕར་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ཕྱག་ཞུ་ཟེར་རུང་ཏེ་འདི་གིས་གནམ་མེད་ས་མེད་ཏེ་འབད་ཚུགས་ནི་མས་ཟེར་བཅར་ཚུགས་ནི་མས་ཟེར་ང་བཅས་མི་སེར་རྫོང་ཁག་20གི་མི་སེར་ཡོངས་ཀྱི་ཁ་ཐུག་ལས་ཏེ་འདི་ཏེ་ཕྱག་ཞུ་བཟུམ་སྦེ་ཏེ་འགྱོ་ནི་མས་ཟེར་མནོ་སྟེ་གིས་ང་བཅས་རྒྱལ་ཡོངས་ཚོགས་སྡེ་ཁ་ཐུག་ལས་ལྷག་པར་དུ་དཔལ་འབྱོར་ལས་སྡེ་ཚོགས་ཆུང་ཁ་ཐུག་ལས་ང་བཅས་ཏེ་ད་རེས་ང་བཅས་རྒྱལ་ཡོངས་ཚོགས་སྡེ་ཁ་ཐུག་ལས་སྦེ་གཞུང་ལུ་དེ་སྦེ་ཏེ་སྨོན་ལམ་ལེགས་ཤོམ་སྦེ་བཏབ་སྟེ་གིས་སྦེ་ང་བཅས་ཏེ་གྲོས་འདེབས་བདུན་གྱི་ཐོག་ཁ་ལས་བསྐྱར་ཞིབ་ནང་ལས་ང་བཅས་གནད་དོན་ཁག་མང་ལེ་ཤ་བཙུགས་ཏེ་ཡོད་ལགས། ཞིབ་རྟོག་དང་ཤེས་རྟོགས་འདི་ཚུ་ཡང་ཏེ་ག་དེ་སྦེ་ཨིན་ན་འདི་ཡང་ང་བཅས་གཅིག་ཁར་སྦེ་ར་ཡང་ཏེ་ཕུལ་ཏེ་གིས་དེ་སྦེ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་རྒྱལ་ཡོངས་ཚོགས་སྡེ་གི་ངོ་ཚབ་སྦེ་ཆ་བཞག་དགོ་པས་ཟེར། རྒྱལ་ཡོངས་ཚོགས་སྡེ་དཔལ་འབྱོར་ལས་དོན་ཚོགས་ཆུང་གི་ཁ་ཐུག་ལས་བསྐྱར་ཞིབ་མ་བཏུབ་བཏུབ་འབད་གནང་གསུང་གྲོས་མ་བཏུབ་བཏུབ་འབད་གནང་ཕྱག་ཞུ་གི་རིམ་པ་ཟེར་མི་གི་གྲོས་འདེབས་ཚུ་རྒྱབ་ལོག་བཞག་མ་གནང་ཟེར། ད་རེས་འགོ་བཙུགས་པའི་གི་རྟེན་འབྲེལ་འདི་བཟང་ཡི་ཟེར། སང་ཕོད་དུས་ཚོད་ཨེམ་ཅིག་ཁར་འདི་དང་བསྟུན་བཏུབ་པའི་གི་གྲུབ་འབྲས་ང་བཅས་ར་གཞི་གི་སྦུག་ན་བཙུགས་ཏེ་གིས་སྦེ་ལོག་གྲོས་བསྡུར་ཕུལ་ནི་གི་གོ་སྐབས་ང་ཞུ་འོང་ལགས། ཏེ་འདི་དང་བསྟུན་བཏུབ་པའི་གི་ངོས་ལེན་དང་ཡིད་ཆེས་མ་གནངམ་འདྲཝ་ཅིག་འབད་བ་ཅིན་མ་གནང་བའི་གི་རྒྱབ་ཁུངས་ཅིག་ནཱ་ལས་ར་བཀའ་དྲིན་བསྐྱང་དགོཔ་འོང་ཟེར། ད་རེས་བྱོན་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ད་རེས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་དམིགས་བསལ་གྱི་བསྐྱར་ཞིབ་དེ་སྦེ་གནང་གྲོས་འདེབས་ཕུལ་མི་འདི་གྲུབ་འབྲས་འདི་མ་ཧེ་མ་ཧེ་ཚ་དགོ་དོ་བཟུམ་སྦེ་མེན་པར་དུས་ཅི་ད་ལྟོ་ཕུལ་མི་འདི་ནངས་པ་ར་ནངས་པ་ཕུལ་མི་འདི་སང་ཕོད་གྲུབ་འབྲས་སྟོན་ནི་ཡོད་པའི་གི་རེ་བ་དང་སྨོན་ལམ་གཅིག་ཁར་ད་རེས་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་ཁག་འབག་ཐོག་ལུ་ སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། ཇ་གླིང་ཕུལ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://jobs.rcsc.gov.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བཏོན་དགོ་མི་འདི་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ཧེ་ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་བཏུབ་ལགས། ཨ་ཙི་ཁ་ལས་བསྐྱལ་བཏང་གེ་བཏུབ་ག་ལགས། ཡ་ཡ། སྐུ་བཟང་པོ་ལགས། པི་ཛ་བསྐྱལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་གནང་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་མ་ལགས། ལགས། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བི་ལེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་འོས་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC Fast Charging ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་ རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་བརྒྱ་ཆ་5ལུ་མར་ཕབ་འབད་ནི་སྦེ་གྲོས་ཐག་བཅད་ནུག། ན་གཞོན་ལོ་ན་ཆུང་ཀུ་ཚུ་ལུ་ཐི་ནར་དང་ཌེན་ཌྲའིཊ་གསུམ་གྱི་སྨྱོ་རྫས་ཀྱི་རིགས་བཙོང་མི་ཚུ་ལུ་འགྱོ་བ་ར་ཁྲིམས་དམ་དམ་སྦེ་བཀལ་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ས་ལུ་སྦེ་འགོ་འདྲེན་འཐབ་དོ་ཡོད་མི་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལུ་འབྲུག་པའི་གི་ལུས་རྩལཔ་ཚུ་གིས་ད་རེས་གྲུབ་འབྲས་ལེགས་ཤོམ་སྦེ་ཐོབ་ཚུགས་ཏེ་འདུག། དཔལ་སྒྲོན་གྱི་གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་བརྒྱ་ཆ་5ལུ་མར་ཕབ་འབད་ནི་སྦེ་གྲོས་ཐག་བཅད་ནུག། ཏེ་ཁྲལ་བསྒྱུར་བཅོས་འབད་དགོ་པའི་གི་གྲོས་འདེབས་འདི་ཡང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཕུལ་ཡོདཔ་ཨིན་མས། སྤྱི་ལོ་2021ལུ་གཞུང་གིས་ཅ་ཆས་དང་ཞབས་ཏོག་དག་པ་ཅིག་ལུ་མ་གཏོགས་ཁྲལ་འདི་བརྒྱ་ཆ་7བཀལ་ཡོདཔ་ཨིན། ཨིན་རུང་ཚོགས་ཁང་གི་གསུང་གྲོས་གནང་བའི་གི་ཤུལ་མ་ཁྲལ་ཡངས་ཆག་གི་ཐོ་ཚུ་ཡང་དམ་དམ་བཟོ་ཡོདཔ་ཨིན་མས། ཚོགས་ཆུང་དང་འཁྲིལཝ་ད་ཁྲལ་གྱི་ཚད་གཞི་མར་ཕབ་འབད་མི་དེ་གིས་ཁྲལ་གྱི་ལམ་ལུགས་ལུ་དམ་དམ་སྦེ་ར་གནས་ཏེ་ཁྲལ་ཟ་ལི་ཤོར་མི་ཚུ་མར་ཕབ་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ད་རུང་ཚོགས་ཆུང་གིས་ཞུ་མི་ནང་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བཀལ་མི་དེ་ད་རེས་ཀྱི་དཔལ་འབྱོར་གྱི་གནས་སྟངས་ནང་འོས་འབབ་རན་ཏོག་ཏོ་སྦེ་ཡོད་ཟེར་ཨིན་མས། ཏེ་བརྒྱ་ཆ་7ལས་མར་5ལུ་ཕབ་མི་ནི་ཏེ་བྱེམ་གནམ་མེད་ས་མེད་ཅིག་མ་ཕབ་པས་མི་སེར་ལུ་ཡང་། ཏེ་ཨ་ནི་གི་དོན་ལུ་སྦེ་ཏེ་ང་བཅས་ཀྱིས་བར་ལམ་ཅིག་སྟོན་སྦེ་ནཱ་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ང་བཅས་ཁ་ཐུག་ལས་གྲོས་འདེབས་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ལྟོ་ཁྲལ་ཐལ་མོ་ཅིག་བཀལཝ་ད་ལུ་མི་སེར་ལུ་ཡང་ཏེ་ཨ་ཙི་ཅིག་ཏེ་འགུལ་སྐྱོད་འདི་མངམ་སྦེ་ར་ཕོག་ནི་མས་ཟེར། ཏེ་རུང་གཞུང་གི་ཁ་ཐུག་ལས་འབད་བ་ཅིན་ཡངས་ཆག་གནང་ནི་གི་ས་གོ་འདི་ཚུ་ཡོད་ཟེར། ཚོགས་ཆུང་གི་ཁ་ཐུག་ལས་འབད་བ་ཅིན་འདི་ད་བྲོཌ་བེསི་འདི་མངམ་སྦེ་ལི་ཀེཇ་འདི་ཉུངམ་སྦེ་བཞག་ནི་གི་དམིགས་གཏད་ཨིན་ཟེར། ཏེ་ཨ་ནི་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ཇི་ཨེསི་ཊི་འདི་བརྒྱ་ཆ་5ལས་གསུམ་གུ་ཕབ་ནི་གི་གྲོས་འབུལ་ཅིག་ཕུལ་དོ་ཟེར་ཞུ་ནི་ཨིན། ད་རེས་འགོ་བཙུགསཔ་ཅིག་ད་ཁྲལ་འདི་བརྒྱ་ཆ་7ལས་ཡར་བཀལ་ཏེ་གིས་ཏེ་ད་འབདཝ་ད་ལུ་ད་མི་སེར་ཚར་གཅིག་གུ་དེ་སྦེ་བཀལ་འབདཝ་ད་ལུ་ལྕོགས་གྲུབ་མེདཔ་འདྲཝ་ཅིག་འབད་བ་ཅིན་ཟེར་མེདཔ་སྦེ་གཟིགས་ཏེ་གིས་ཏེ་རོགས་ཚོགས་ཆུང་གི་ཁ་ཐུག་ལས་བརྒྱ་ཆ་5ལུ་བཀལ་གནང་མི་འདི་ལུ་ཏེ་ང་ར་གིས་རྒྱབ་སྐྱོར་ཡོད། རབ་བྱུང་པ་ཅིན་ང་བཅས་འགྲེམས་རྩིས་ང་ཚང་གིས་ཞུ་དོ་བཟུམ་སྦེ་བརྒྱ་ཆ་3ལས་མར་ཡང་བཀལ་དགོཔ་ཁག་ཆེ་ཟེར་འགོ་བཙུགསཔ་ད་ལུ་ཟེར་དེ་སྦེ་མནོ་ཡི་ལགས། ཨིན་རུང་འཐུས་མི་ལ་ལུ་ཅིག་གིས་གྲོས་འདེབས་འདི་ལུ་རྒྱབ་སྐྱོར་མེད་པའི་སྐོར་ལས་ཞུ་ཡོདཔ་ཨིན། ང་བཅས་ར་ཁྲལ་འདི་ཚད་གཞི་དེ་བརྒྱ་ཆ་7ལས་5གུ་ཕབ་ད་པ་ཅིན་ཕྲང་ཕྲང་ས་ང་བཅས་ར་འོང་འབབ་འདི་གཞུང་གི་ཏེ་འོང་འབབ་འདི་ཏེ་ཐེར་འབུམ་ཧ་ལམ་གསུམ་ལང་མ་ལང་ཅིག་མར་འབབ་འགྱོཝ་ཨིན་པས། འདི་གིས་ཐད་ཀར་དུ་ང་བཅས་རྒྱལ་ཁབ་ཀྱི་གོང་འཕེལ་དང་ལས་སྣ་ང་བཅས་ར་མི་སེར་ལུ་ཞབས་ཏོག་ཕུལ་ནི་ལུ་གནོད་ནི་ཨིན་པས། ད་ཨ་ནི་འབད་ནི་འདི་གིས་འདི་ཡང་ང་བཅས་ར་མི་སེར་ལུ་ཡང་གནོད་ནི་ཨིནམ་འདྲས་ཟེར། ད་ད་རེས་ང་བཅས་ཀྱིས་འགོ་བཙུགསཔ་ད་ལུ་བརྒྱ་ཆ་7སྦེ་འགོ་བཙུགས་གནང་ཟེར་ཞུ་མི་འདི་ད་ལྟོ་5སྦེ་འགོ་བཙུགས་ད་པ་ཅིན་ཤུལ་ལས་7གུ་བཀལ་བར་ལཱ་ཁག་ཅིག་འོང་ལགས། ཏེ་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་དཔྱད་ཡིག་གིས་ད་རེས་ཡོད་པའི་བཙོང་ཁྲལ་ཚུ་མེདཔ་བཟོ་སྟེ་ཁྲལ་གྱི་ལམ་ལུགས་འདི་གཅིག་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5ལུ་མར་ཕབ་འབད་མི་དེ་གིས་ཅ་ཆས་ལ་ལུ་ཅིག་ལུ་གོང་ཚད་ཡར་སེང་འགྱོ་ནི་ཨིན་རུང་ལ་ལུ་ཅིག་མར་ཕབ་འགྱོ་ནི་ཨིན་མས། ཏེ་དཔྱད་ཡིག་འདི་ཆ་འཇོག་གྲུབ་པ་ཅིན་སང་ཕོད་ལས་ལག་ལེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་འདུ་གིས་ད་རེས་རྩིས་ལོ་2024དང་2025ལོའི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་འདི་མོས་མཐུན་གྱི་སྒོ་ལས་ཆ་འཇོག་གནང་ཡོདཔ་ཨིན། ཏེ་རྩིས་ལོ་འདི་ནང་ལུ་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ཚོགས་ཁང་གི་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཕུལ་མི་གྲོས་འདེབས་ཁག་15གུ་ལུ་གསུང་གྲོས་གནང་བའི་གི་ཤུལ་མ་རྩིས་ལོ་2025དང་2026ལོའི་འཆར་དངུལ་བཅའ་སྒོའི་དཔྱད་ཡིག་འདི་ཡང་ཆ་འཇོག་གནང་ནུག། ཏེ་རྩིས་ལོ་2025དང་2026ལུ་འཆར་དངུལ་དངུལ་ཀྲམ་ཐེར་འབུམ་138ལྷགཔ་ཅིག་བགོ་བཀྲམ་འབད་དེ་འདུག། ད་ལས་ཕར་དཔྱད་ཡིག་ཚུ་གསུང་གྲོས་གནང་ནི་གི་དོན་ལས་རྒྱལ་ཡོངས་ཚོགས་སྡེ་ལུ་བཏང་ནི་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཤུལ་མ་གི་ཟླཝ་ནང་ལས་ཨ་ལུ་གཅེས་སྐྱོང་དང་གོང་འཕེལ་གྱི་སློབ་སྟོན་པའི་དོན་ལུ་གཙུག་ལག་འོག་མའི་གི་ཤེས་ཚད་ལས་རིམ་ཅིག་འགོ་བཙུགས་ནི་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེ་གི་དུས་བཀག་ལས་རིམ་ནང་ལུ་པདྨ་དགའ་ཚལ་གྱི་འཐུས་མི་གིས་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ནང་ལུ་ཤེས་རིག་གི་སྤུས་ཚད་ཀྱི་ཐད་ཁར་ལུ་ཚ་གྱང་ཡོད་པའི་སྐོར་ལས་དྲི་བ་ཞུ་བའི་ལན་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་ཡོདཔ་ཨིན། དེ་ཡང་བློན་པོ་གིས་ཞུ་མི་ནང་ལུ་སྤྱི་ལོ་2027ལས་ཨ་ལུ་གཅེས་སྐྱོང་དང་གོང་འཕེལ་གྱི་སློབ་སྟོན་པ་འབད་དགོ་པ་ཅིན་ཉུང་ཤོས་ར་གཙུག་ལག་འོག་མའི་གི་ཤེས་ཚད་དགོ་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་ལུ་སློབ་སྟོན་པ་སྟོང་ཕྲག་མ་ལངམ་ཅིག་ཡོད་ས་ལས་བརྒྱ་ཆ་70ལྷགཔ་ཅིག་ལུ་སློབ་རིམ་12པའི་གི་ཤེས་ཚད་ལས་བརྒལ་མེདཔ་ཨིན་མས། ཁོང་ར་ཏེ་ལས་བྱེདཔ་སྦེ་ཁོང་ལུ་ལེན་ཞིནམ་ལས་ཏེ་ ང་བཅས་ཀྱིས་ནཱ་ལས་སྦྱོང་བརྡར་རེ་བྱིན་ཡོད་ལགས། ཨིན་ནི་འདི་ང་བཅས་ཧོངས་ལས་འདི་ད་སྦྱོང་བརྡར་མངམ་སྦེ་བྱིན་ཏེ་འབད་དེ་འབད་རུང་ཏེ་གཅིག་འདི་ད་རུང་དུས་ཚོད་ཀྱི་ད་ཅི་སྟབས་མ་བདེ་བར་ད་ང་བཅས་ཀྱིས་བདུན་ཕྲག་གཉིས་དེ་ཅིག་གི་བྱིན་དོ་ཨིན་ཟེར་ཞུ་ནི། ད་རུང་ང་བཅས་ཤེས་རིག་ལྷན་ཁག་གི་ཧོངས་སྦེ་ཏེ་སྤ་རོ་གི་མཐོ་རིམ་སློབ་གྲྭ་དང་གཅིག་ཁར་ཁོང་དང་གཅིག་ཁར་མཉམ་འབྲེལ་འབད་དེ་གིས་སྦེ་དུས་ཅི་གི་2025གི་ཏེ་དབྱིན་ཟླཝ་12པ་ལས་ད་རུང་ང་བཅས་130དེ་ཅིག་འདི་ད་རུང་ཨིན་སར་བིསི་གི་ཕེ་སི་ལི་ཊེ་ཊརསི་ལུ་ད་རུང་ཕར་ཊེ་ནིང་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་གིས་ནགས་ཚལ་ལས་སྡེ་ལས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་སེང་འབད་ནི་གི་དོན་ལས་གྲོས་འདེབས་ཁག་10ཕུལ་ཡོད་མི་ཆ་མཉམ་ར་ཆ་འཇོག་གནང་ཡོདཔ་ཨིན། ཏེ་གྲོས་འདེབས་ཚུ་ཡང་ཚོང་འབྲེལ་གྱི་ཤིང་ཆས་བཏོན་ནི་དེ་ཚད་འཛིན་འབད་མི་དང་ཤིང་ཆས་དང་འབྲེལ་བའི་བཟོ་གྲྭ་ལུ་དམིགས་བསལ་གྱི་སྐྱིན་འགྲུལ་དང་གནང་སྦྱིན་ཚུ་བྱིན་ནི། དེ་ལས་ནང་འཁོད་ཀྱི་ཤིང་ཆས་ཚུ་ལག་ལེན་འཐབ་སྟེ་ནང་འདྲེན་མར་ཕབ་འབད་ནི་ཚུ་ཨིན་མས། ཏེ་གྲོས་འདེབས་10གྱི་གྲས་ལས་གྲོས་འདེབས་ཁག་བདུན་དེ་རང་བཞིན་ཐོན་སྐྱེད་དང་མཐའ་འཁོར་ཚོགས་ཆུང་དང་དེ་ལས་གཞན་མི་གྲོས་འདེབས་གསུམ་དེ་ཚོགས་ཁང་གི་ཧོངས་ལས་ཕུལ་ནུག། ཚོགས་ཁང་ནང་ལུ་འཐུས་མི་21བཞུགས་མི་ག་ར་གིས་གྲོས་འདེབས་ཚུ་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ནུག། ཏེ་ད་ལས་ཕར་གྲོས་འདེབས་ཚུ་བསྟར་སྤྱོད་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་ཨིན་མས། ན་གཞོན་ལོ་ན་ཆུང་ཀུ་ཚུ་ལུ་ཐི་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་བཙོང་མི་ཚུ་ལུ་མགྱོགས་པ་ར་ཁྲིམས་དམ་དམ་སྦེ་བཀལ་ནི་བཟུམ་ཅིག་ཡོདཔ་ཨིན་མས། ཏེ་ད་རེས་དེ་བཟུམ་གྱི་སྨྱོ་རྫས་ཚུ་ཏེ་ཉེས་ཁྲལ་གྱི་གནོད་འགེལ་སྦེ་བརྩི་དོ་ཡོདཔ་མ་ཚད་བཙོན་ཁྲིམས་ལོ་གཅིག་ལས་གསུམ་གྱི་བར་ན་ལུ་བཀལ་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གི་གྲོས་འདེབས་དེ་ཡང་འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་འཕྲི་སྣོན་བཅའ་ཁྲིམས་2018ཅན་མ་དེ་མགྱོགས་སུ་ཅིག་སྦེ་འཕྲི་སྣོན་འབད་དགོ་པའི་གི་གྲོས་འདེབས་ཕུལ་མི་དང་བསྟུན་ཏེ་ཆ་འཇོག་གནང་ཡོདཔ་ཨིན། ད་རེས་བཅའ་ཁྲིམས་དེ་ནང་ཐི་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་ཚུ་ལོ་ན་ཆུང་ཀུ་ཚུ་ལུ་བཙོང་པ་ཅིན་ཉེས་ཁྲལ་ཕོག་དོ་ཡོད་རུང་ནང་ལེན་ཚུ་ལུ་བཙོང་པ་ཅིན་ལྟ་རྟོག་མི་འབད་དོ་ཡོདཔ་ཨིན་མས། ཏེ་རྒྱལ་ཡོངས་ཚོགས་སྡེ་གིས་གནད་དོན་འདི་གི་སྐོར་ལས་ན་གཞོན་དང་སྨྱོ་རྫས་ལོག་སྤྱོད་ཀྱི་བསྐྱར་ཞིབ་སྙན་ཞུ་དེ་ཆ་འཇོག་གནང་བའི་སྐབས་གསུང་གྲོས་གནང་ཡོདཔ་ཨིན། ཚོང་འབྲེལ་འཐབ་མི་མི་ངོམ་ཆ་ཁྱབ་ལུ་ཉེས་ཁྲིམས་འདི་ཏེ་ཡར་སེང་འབད་དགོཔ་འདུག་ཟེར་དང་པ། གཉིས་པ་སོངམ་ད་ལུ་བཅའ་ཁྲིམས་འདི་ནང་ལུ་ཏེ་སྨྱོ་རྫས་ལག་ལེན་འཐབ་མི་འདི་དང་དེ་ལས་ནང་ཚོང་འཐབ་མི་གཉིས་ཀྱི་བར་ན་ལུ་དབྱེ་བ་འདི་ཁ་གསལ་ཏོག་ཏོ་སྦེ་བཟོ་དགོཔ་འདུག་ཟེར། གསུམ་པ་སོངམ་ད་ལུ་ཏེ་ད་སྨན་བཅོས་དང་བསྐྱར་གསོ་ཞབས་ཏོག་གི་ལྟེ་བ་འདི་ཏེ་ད་ཡར་དྲག་གཏང་དགོཔ་འདུག་ཟེར། འབྲུག་གི་སྨྱོ་རྫས་དང་སེམས་ཁམས་འཁྲུག་རྫས་རྫས་རིགས་ལོག་སྤྱོད་ཀྱི་བཅའ་ཁྲིམས་2018ཅན་མ་ནང་ཆོག་ཐམ་དང་གནང་བ་མེད་པར་ཐི་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་ཚུ་བཙོང་མི་དང་ནང་འདྲེན་འབད་མི་དེ་ལས་ཕྱིར་ཚོང་འཐབ་མི་ཚུ་ག་ར་ཁྲིམས་འགལ་ཨིནམ་སྦེ་བཀོད་དེ་འདུག། ཏེ་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་ཆང་དང་ཏམ་ཁུ་ལུ་ཡོད་དོ་བཟུམ་སྦེ་དྲིམ་ཧུམ་ནི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་གི་ཐད་ཁར་སྒྲིག་གཞི་ཅིག་མིན་འདུག་ཟེར་ཨིན་མས། ད་རུང་ཚོགས་ཆུང་གིས་ཏམ་ཁུ་འཐུང་ཆོག་པའི་ལོ་ཚད་དང་ཨི་སི་ག་རེཊ་ཟེར་མི་ཏམ་ཁུ་ཚུ་བཀག་དམ་འབད་ནི་དེ་ལས་ཁྲིམས་དང་ཉེས་བྱ་ཚུ་དམ་དམ་བཟོ་ནི་གི་དོན་ལས་འབྲུག་གི་ཏམ་ཁུ་དམ་འཛིན་འཕྲི་སྣོན་བཅའ་ཁྲིམས་དེ་ཡང་འཕྲལ་མགྱོགས་ར་འཕྲི་སྣོན་འབད་ནི་སྦེ་ཡང་ཞལ་འཆམ་བྱུང་ནུག། དེ་དང་གཅིག་ཁར་ཆང་དང་སྨྱོ་རྫས་ལོག་སྤྱོད་འབད་དེ་སྣུམ་འཁོར་བཏང་མི་དང་འབྲེལ་བའི་དཀའ་ངལ་ཚུ་མར་ཕབ་འབད་ནི་གི་དོན་ལས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་བཅའ་ཁྲིམས་1999ཅན་མ་དེ་ཡང་བསྐྱར་ཞིབ་འབད་ནི་དང་དེ་དང་འབྲེལ་བའི་ཁྲིམས་ལུགས་ཚུ་ཡང་འཕྲི་སྣོན་འབད་དགོ་པའི་གྲོས་འདེབས་ཕུལ་ཡོདཔ་ཨིན། ཏེ་སྙན་ཞུ་དང་གྲོས་འདེབས་ཚུ་ག་ར་དང་ལེན་འབད་ནི་གི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ཕུལ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་དགའ་འཁྱིལ་གཙོ་སྡེ་གིས་ཧཱ་ཡང་ཐང་གཡུས་ཚན་ནང་ལུ་ཉིནམ་གཉིས་ཀྱི་རིང་ལྟ་བཤལ་དང་འབྲེལ་བའི་གི་ལས་རིམ་ཅིག་འགོ་འདྲེན་འཐབ་ནི་གི་དོན་ལས་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ཏེ་ལས་རིམ་འདི་ནང་ལུ་སྒོམ་རྐྱབ་ནི་དང་ཡོ་ག་དེ་ལས་རང་ལུགས་ཀྱི་ལས་རིམ་ཚུ་བརྩིས་ཏེ་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནི་ཨིནམ་ལས་ནང་འཁོད་དང་ཕྱིའི་ལྟ་བཤལཔ་ཚུ་ལེ་ཤ་སྦེ་འཛོམས་ཚུགས་པའི་རེ་བ་འདུག། ལས་རིམ་འདི་ཡང་དཔལ་འབྱོར་ལྷན་ཐབས་ལས་རིམ་ནང་ལས་དངུལ་ཀྲམ་ས་ཡ་གསུམ་རྒྱབ་སྐྱོར་ལེན་ཏེ་འགོ་འདྲེན་འཐབ་ནི་སྦེ་འདུག། དེ་ཡང་ན་ཧིང་ཧཱ་གི་ལུང་ཤོག་འདི་བི་བི་སི་གི་ས་གནས་དྲག་ཤོས་25གི་གྲངས་སུ་ལུ་ཚུད་པའི་གི་ཤུལ་ལུ་ཨིན་མས། ཏེ་ལྟ་བཤལ་ལས་ཁུངས་དང་འཁྲིལཝ་ད་ལས་རིམ་འདི་ལུ་སྤྲོ་བ་བསྐྱེད་མི་ལྟ་བཤལཔ་དང་ལྟ་བཤལ་ལས་སྡེ་མང་སུ་ཅིག་ཐོན་ཡི་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་བཤད་མི་ནང་ལུ་ལས་རིམ་འདི་ལས་བརྟེན་ཏེ་འབྲུག་རྒྱལ་ཁབ་འདི་འཛམ་གླིང་གི་ཕན་བདེ་དང་དགའ་སྐྱིད་ཀྱི་ས་གོ་ཅིག་སྦེ་བཟོ་ཚུགས་པའི་གི་རེ་བ་ཡོདཔ་ལས་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་འོང་ཟེར་ཨིན་མས། Bhutan for Wellbeing ཟེར་མི་ང་བཅས་ཀྱི་ལས་རིམ་འདི་ལགས། དུས་ཅི་ཧཱ་ལུ་འགོ་དང་པ་ངོ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་སང་ཕོད་ལས་བཟུམ་ཅིག་འབད་བ་ཅིན་ལོ་ལྟར་བཞིན་དུ་དབྱིན་ཟླ་དྲུག་པ་འདི་ང་བཅས་ཝེལ་བིང་གི་ཟླཝ་ཟེར་ ལོ་ལྟར་བཞིན་དུ་ང་བཅས་རྫོང་ཁག་སོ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 ་ནང་ལུ་ཕར་འབག་ནི་གི་འཆར་གཞི་ཡོད་ལགས། ད་དེ་སྦེ་འགོ་འདྲེན་འཐབ་དགོ་པའི་དམིགས་དོན་ངོ་མ་འདི་ར་ང་བཅས་འབྲུག་རྒྱལ་ཁབ་འདི་ཝེལ་བིང་གི་ས་ཁོངས་ཅིག་སྦེ་ལགས། མགྱོནམ་འདི་ཚུ་ལེ་ཤ་ཕྱི་གི་ལྟ་བཤལ་པ་འདི་ཚུ་ལེ་ཤ་འོང་ཚུགས་ནི་གི་དམིགས་གཏད་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། གསར་སྤང་རྫོང་ཁག་ཨུམ་གླིང་རྒེད་འོག་ནང་ལུ་ཡོད་མི་བཀྲ་ཤིས་ཐང་ཉ་གསོ་སྐྱོང་ཁང་འདི་ཧེ་མ་ཚར་གཅིག་ཚོང་ལཱ་ལེགས་ཤོམ་འགྱོ་སྟེ་ར་འབད་རུང་ད་རེས་ལཱ་ཁག་རྐྱབ་དོ་ཡོདཔ་ཨིན་མས། མ་གཞི་རྫིང་ཚུ་ནང་ལུ་ཉ་ལེ་ཤ་ཡོད་དེ་ར་འབད་རུང་དེ་ཚུ་ཉོ་མི་མེདཔ་ཨིན་མས། ཏེ་དེ་ཡང་དགེ་ལེགས་ཕུག་གི་ཤ་ཚོང་རྐྱབ་མི་ཚུ་གིས་ཉ་དེ་ཚུ་ཡུན་རིངམོ་སྦེ་བཞག་མ་བཏུབ་པའི་ཁར་གོང་མཐོ་བས་ཟེར་སླབ་སྟེ་ཉོ་མ་བཏུབ་ཨིན་མས། བཀྲ་ཤིས་ཐང་ཉ་གསོ་སྐྱོང་ཁང་འདི་སྤྱི་ལོ་2021ལུ་ལཱ་གཡོག་མེད་མི་ན་གཞོན་སྡེ་ཚན་ཅིག་གིས་འགོ་བཙུགས་བཙུགསཔ་ཨིནམ་ད་དེ་སྒང་གྲོང་གསེབ་ཚོང་ལཱ་གི་དཔེ་སྟོན་བཟུམ་ཅིག་སྦེ་ཆ་བཞག་ནུག། གསོ་སྐྱོང་ཁང་འདི་ཡང་རྒྱལ་ཡོངས་ཉ་རིགས་ཞིབ་འཚོལ་དང་གོང་འཕེལ་ལྟེ་བ་ལས་དངུལ་ཀྲམ་ས་ཡ་1.400རྒྱབ་སྐྱོར་འབད་དེ་ས་ཆ་ཨེ་ཀར་10ནང་རྫིང་10སྦེ་འགོ་བཙུགས་ཡོདཔ་ཨིན་མས། རྫིང་འདི་ཚུ་ནང་ཉའི་རིགས་བཞི་གསོ་དོ་ཡོདཔ་ད་ད་རེས་རྫིང་འདི་ཚུ་ནང་ཉ་ལེ་ཤ་ཡོད་དེ་འབད་རུང་ཉོ་མི་མེདཔ་ཨིན་མས། མ་ལོ་གཉིས་དེ་ཅིག་འདི་ལེགས་ཤོམ་སྦེ་ར་བཙུགས་ཚུགས་ཡི་ལགས། ཨ་ནི་དགེ་ལེགས་ཕུག་ཨ་ནི་ཚོང་ཁང་ཨ་ནི་ག་ཅི་ལོ་ཨ་ནི་འབག་སྦེ་དགེ་ལེགས་ཕུག་ནང་འབག་སྦེ་ཚོང་བཙུགས་ཚུགས་ཡི། དེ་ལས་ན་ཧིང་འབདཝ་ད་འདི་ང་ཨ་ནི་ཕར་འབག་མ་འབག་ནི་གི་སྟབས་མ་བདེ་ཟེར་ཞུ་ནི་སྦེ་ལགས། རོགས་བཞག་མི་མིན་འདུག་པ་ལགས། ཕར་ཨོ་ཌར་མིན་འདུག་པ། རོགས་ཨམ་ཅིག་འབག་ཤོག་ཟེར་སླབ་ནི་མིན་འདུག། དེ་ག་དེ་སྦེ་ཨིན་ན་ཟེར་ང་ཨ་ནི་འབདཝ་ད་འདི་ང་བཅས་ནཱ་འདི་སྨོ་ཨ་ནི་ཕྱི་ཁར་བཏོན་སྦེ་བཙོང་ནི་མེད་པར་ད་ནང་བརྡབ་བཞག་པ་ཅིན་འདི་ད་ཨ་ཙི་རིད་ནི་གི་ཉེན་ཁ་འདུག། སེལ་འགྱོ་བ་འགྱོ་མི་བཏུབ་པས། གནམ་མེད་ས་མེད་རིད་མས་ཟེར་ཨ་ནི་བཟུམ་སྦེ་སླབ་སྦེ་བཞག་མ་བཏུབ་ལགས། རོགས་ང་བཅས་ནཱ་འདི་ཧེ་མ་འབད་བ་ཅིན་འདི་རོགས་བཞག་ཡི་ལགས། ལོ་གཉིས་དེ་ཅིག་འདི་དཀའ་ངལ་མེད་པར། དགེ་ལེགས་ཕུག་ལུ་ཡོད་མི་ཤ་ཚོང་རྐྱབ་མི་ཚུ་གིས་སླབ་མི་ནང་བཀྲ་ཤིས་ཐང་ཉ་གསོ་སྐྱོང་ཁང་གི་ཉ་ཚུ་ཡུན་རིངམོ་སྦེ་བཞག་མ་བཏུབ་པའི་ཁར་གོང་ཡང་མཐོཝ་ལས་ཉོ་ནི་མེད་ཟེར་ཨིན་མས། ཁོང་གིས་འབད་བ་ཅིན་ནང་འདྲེན་འབད་དེ་ཡོད་པའི་ཉ་ཚུ་ཁྱེགས་སྒྲོམ་ནང་བཙུགས་ཏེ་འབདཝ་ལས་ཡུན་རིངམོ་སྦེ་ཐུབ་པས་ཟེར་ཨིནམ་ད་ནང་འཁོད་ཀྱི་ཉ་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབད་བར་བཀྲམ་མས་ཟེར་ཨིན་མས། अब उनीहरूले भन्दैछ उता ཁོང་གིས་ཉ་ཀེ་ཇི་གང་ལུ་དངུལ་ཀྲམ་350རེ་སླབ་མས། དེ་གུ་ཉ་ཚུ་བསིལ་ཏོང་ཏོ་སྦེ་བཞག་ནིའི་དོན་ལས་ཁྱེགས་ཚུ་ག་ར་ང་བཅས་ར་གིས་བཏོན་དགོ་པས། འཕྲལ་འཕྲལ་སྐབས་ཉ་དེ་ཚུ་ཉ་གསོ་སྐྱོང་ཁང་ལས་ལྷོད་པའི་སྒང་ལས་ར་མེདཔ་ཐལ་ཚརཝ་མས། དེ་འབདཝ་ལས་ཁོང་གིས་ཉ་ཚུ་ཉོ་ནི་མེད། त्यही कारणले हामीले राख्दैन सर। लेकिन लोकल के लिए ऐसा है पूरा। ནང་འཁོད་ཀྱི་ཉ་ཚུ་གོང་མཐོ་ར་མཐོ་བས། ང་བཅས་ཀྱིས་ཀེ་ཇི་40དང་50གི་བར་ན་དགོ་པས་སླབ་རུང་ཁོང་གིས་ཀེ་ཇི་100དང་150གི་བར་ན་འབག་ཟེར་ཨུ་ཚུགས་བཀལཝ་མས། ཉ་དེ་ཚུན་ཚོད་ང་བཅས་ནཱ་ལུ་བཞག་ས་ར་མེད། དེ་གུ་ཁྱེགས་མེད་པའི་སྒང་ལས་ཉ་ཀེ་ཇི་30དང་40གི་བར་ན་མེདཔ་ཐལ་ཏེ་དེ་སྦེ་ར་བཀོ་དགོཔ་ལས་གྱོང་ཨིན་མས། ཁོང་གིས་ཀེ་ཇི་ཉུང་དྲགས་སྦེ་བཀྲམ་པ་ཅིན་བཞག་ནི་གི་མནོ་བསམ་ཡོད། लोकल एक मेल के लिए। ཚེ་རིང་སྒྲོལ་མ་གིས་སླབ་མི་ནང་ཉ་དེ་ཚུ་ཤ་ཁང་ཚུ་གིས་སླབ་མི་གོང་གུ་བཙོང་མི་ཚུགས་པས་ཟེར་ཨིནམ་ད་དེ་ཡང་གྱོང་ཕོགཔ་མས་ཟེར་ཨིན་མས། མོ་གིས་སླབ་མི་ནང་ཉའི་ལྟོ་དང་ལས་མིའི་གླ་ཚུ་མཐོ་དྲགས་ཨིན་པའི་ཁར་འབྲུག་པའི་མི་ཚུ་ཆོད་སེམས་ཡོད་མི་འབདཝ་ལས་ལཱ་འབད་མི་ཡང་མི་ཐོབ་པས་ཟེར་ཨིན་མས། དེ་འབདཝ་ལས་འབྲེལ་བ་ཡོད་པའི་དབང་འཛིན་ཚུ་གིས་རྒྱ་གར་གྱི་ལས་མི་ཚུ་ལེན་ནི་གནང་བ་བྱིན་པའི་རེ་ཆེ་བསྐྱེད་དེ་འདུག། གཞན་གྱིས་ཨ་ནི་ཁ་ངན་ཡོང་ནི་མེན་པ་ལགས། ཏེ་ནཱ་ལཱ་འབད་བར་འགྱོ་མི་འདི་ཕར་རང་བཞག་རྐངམ་སྐྱེཝ་ཅིག་ར་ཨ་ནི་ལས་འོང་ཟེར་ཨ་ནི་སླབ་སྦེ་རོགས་ལཱ་འབད་མི་སྤྲོ་བ་ཡོད་མི་འདི་ཚུ་ཡང་ནཱ་ང་བཅས་ནཱ་ལུ་འོང་མི་བཏུབ་པས་ལགས། ཨ་ནི་ཏེ་མར་ལས་རྒྱ་གར་ལས་འབག་འོང་གེ་ཟེར་སླབ་ད་ཏེ་མ་པ་ལས་མི་ཐོབ་པས་ལགས། དེ་ལས་མར་ལས་ཨ་ནི་ང་གིས་ཞུ་བ་ལགས། ཨ་ནི་ལེ་བར་ཨེ་ཇེནཊ་ནང་ད་ལས་མི་རྐྱངམ་ཅིག་དགོ་ནི་མས་ཟེར་ཞུཝ་ད་ཏེ་ང་བཅས་ཀོན་སི་ཊ꯭ރག་ཤཱན་ཡོད་པ་རྐྱངམ་ཅིག་བྱིན་ནི་ཀོན་སི་ཊ꯭ރག་ཤཱན་མེད་པ་ཅིན་འདི་མི་ཐོབ་ཟེར་གསུངས་ཏེ། ན་ཧིང་ཉ་གསོ་སྐྱོང་ཁང་དེ་ལས་ཉ་ཀེ་ཇི་2002བཏོན་ཡོདཔ་ཨིན་རུང་ད་རེས་ཚོང་ལམ་ཏན་ཏན་མེད་མི་དང་སིལ་མཛོད་ཁང་ཅིག་མེད་ནི་དེ་གིས་ཉ་མང་ཤོས་ཅིག་ར་བཙོང་མ་ཚུགས་པར་ལུས་དོ་ཡོདཔ་ཨིན་མས། ཨིན་རུང་ཚེ་རིང་གིས་འབད་བ་ཅིན་སྲིད་བྱུས་ཀྱི་རྒྱབ་སྐྱོར་དང་གཞི་རྟེན་མཁོ་ཆས་ཚུ་ལེགས་ཤོམ་ཡོད་པའི་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཆགས་མི་དང་བསྟུན་ཚོང་ལཱ་འདི་ལོག་སྟེ་ར་ལེགས་ཤོམ་འགྱོ་བའི་རེ་ཆེ་ཡོདཔ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཆུ་ཁ་རྫོང་ཁག་ནང་ལུ་ཡོད་པའི་དགེ་འདུན་ཁྲོམ་ཁ་ལུ་སྣང་མེད་སྦེ་བཏང་བཞག་མི་ནོར་ཚུ་ཡར་སེང་འགྱོ་དོ་ཡོདཔ་ལས་འགོ་དཔོན་དང་ས་གནས་ཀྱི་མི་སེར་ཚུ་ཚ་གྱང་ལང་དགོཔ་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་ལུ་ནོར་སེམས་ཅན་ཚུ་གིས་ཁྲོམ་འདི་ཁམས་ལོག་སི་སི་བཟོ་དོ་ཡོདཔ་མ་ཚད་ཉེན་སྲུང་གི་ཐད་ཁར་ཡང་ཚ་གྱང་ལང་དགོ་པས་ཟེར་ཨིན་མས། ཁྲོམ་འདི་ནང་ནོར་ཚུ་འཁྱམས་སྡོད་དོ་ཡོདཔ་ལས་སྣུམ་འཁོར་ཚུ་འཛུལ་ཡི་ར་འགྲོ་འགྲུལ་འབད་དགོཔ་ཐོན་ཏེ་འདུག། ད་རུང་འཁོར་ལམ་དང་མི་ལམ་ཚུ་ནོར་གྱི་ཨ་ཝ་ཚུ་གིས་གང་སྟེ་ཡོདཔ་ལས་ཁྲོམ་འདི་གཙང་སྦྲ་དང་ལྡནམ་སྦེ་བཞག་ནི་ནང་ཡང་ཐོ་ཕོག་སྟེ་འདུག། ཏེ་ཁྲོམ་འདི་བརྒྱུད་དེ་ཉིནམ་ཨ་རྟག་ར་མི་100ལས་བཅད་དེ་འགྲོ་འགྲུལ་འབད་དོ་ཡོདཔ་མ་ཚད་ས་སྨུག་ཕུབ་པའི་སྐབས་ལེགས་ཤོམ་སྦེ་མི་མཐོང་དོ་ཡོདཔ་ལས་ནོར་ཚུ་བརྡུང་སྟེ་ཐུག་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན་མས། ནེ་ཤ་ནཱལ་ཧའི་ཝེ་འདི་ད་ག་ར་ནཱ་ལས་འགྱོ་དགོ་ལགས། ཕྱི་ཁ་གི་མགྱོནམ་འབད་རུང་ག་ཅི་ར་འབད་རུང་ཏེ་ནཱ་ལས་འགྱོ་དགོ་པའི་ས་གོ་ཅིག་ཨིན། ཨིན་ཅི་ར་འབད་ཟེར་ཅི་རུང་ཏེ་ང་བཅས་ཀྱིས་ཁྲོམ་གཙང་སྦྲ་ལྡནམ་སྦེ་བཞག་ཚུགས་པ་ལུ་ལཱ་ཁག་རྐྱབ་མས། ག་ཅི་སྦེ་ཟེར་ན་ ནོར་འདི་ཚུ་ག་དགོ་པའི་ཆམ་ཨ་བ་བཏང་། ནོར་གནམ་མེད་ས་མེད་ནོར་སེམས་ཅན་མ་ཎི་ག་ཏེ་གུ་ཏེ་ལས་ཀྱི་ནོར་ནཱ་སྐྱེས་ཏེ་གི་སྦེ་ཏེ་ནཱ་ནོར་མ་འདྲཝ་ནོར་མངམ་མངམ་སྦེ་མཐོང་ཅི་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་རྫོང་ཁག་བདག་སྐྱོང་གིས་ནོར་ཚུ་གནང་མེད་པར་བཞག་མི་ཚུ་ལུ་དང་ལེན་ཚུ་འབད་འོང་ཟེར་བའི་ཁྱབ་བསྒྲགས་ཅིག་ཡང་བཏང་ནུག། ཨིན་རུང་ཁྲོམ་སྡེ་ངོ་ཚབ་དང་འཁྲིལཝ་ད་ཁྲོམ་གྱི་ས་གོ་ནང་ད་རེས་ནོར་ཚུ་འཁྱམ་འཁྱམ་ས་ར་ཡོདཔ་ལས་ཇོ་བདག་ཚུ་ཡང་ངོས་འཛིན་འབད་མི་ཚུགས་པས་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ནོར་ཚུ་སྣུམ་འཁོར་ཚུ་གིས་བརྡུང་ཡོད་པའི་སྙན་ཞུ་ཚུ་ཡང་ལྷོད་དེ་ཡོད་ཟེར་ཨིན་མས། ཏེ་ཐབས་ལམ་ལེགས་ཤོམ་ཅིག་བཏོན་མ་ཚུགསཔ་ཚུན་ཚོད་ད་དམིགས་བསལ་གྱིས་ར་ས་སྨུག་སྤུབས་པའི་དུས་ཚོད་ཁར་མི་ཚུ་གིས་སྣུམ་འཁོར་ཚུ་འགྲེམས་བཏོན་ཏེ་བཏང་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ལྷོ་ཨེ་ཤེ་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པ་འགོ་འདྲེན་འཐབ་དོ་ཡོད་མི་ནང་ལུ་འབྲུག་པའི་གི་ལུས་རྩལཔ་ཚུ་གིས་ད་རེས་གྲུབ་འབྲས་ལེགས་ཤོམ་སྦེ་ཐོབ་ཚུགས་ཏེ་འདུག། དེ་ཡང་ད་རེས་འགྲན་བསྡུར་ཉིནམ་དང་པའི་ནང་ལུ་འབྲུག་པའི་ལུས་རྩལཔ་ཚུ་གིས་གསེར་གྱི་རྟགས་མ་བཞི་དང་དངུལ་གྱི་རྟགས་མ་གཉིས་དེ་ལས་ཟངས་ཀྱི་རྟགས་མ་གསུམ་ཐོབ་ནུག། ཏེ་རྒྱལ་ས་ལུ་སྦེ་འགོ་འདྲེན་འཐབ་དོ་ཡོད་མི་འགྲན་བསྡུར་ལས་རིམ་དེ་ནངས་པ་མཇུག་བསྡུ་ནི་ཨིན་མས། Relax, please turn to your side for your side chest. Together. བཀྲ་ཤིས་སྒང་ལས་སྐྱེས་ལོ་45ལང་མི་བསོད་ནམས་ཕུན་ཚོགས་ཀྱིས་ཕོ་སྐྱེས་ཀྱི་ལྗིད་ཚད་ཀེ་ཇི་65ཚུན་འབད་མི་དབྱེ་ཁག་ལས་གསེར་གྱི་རྟགས་མ་ཐོབ་ནུག། ཉིནམ་10རེ་ལྟོ་མ་བཟའ་བར་ཆུ་མ་གནམ་མེད་ས་མེད་མ་འཐུང་པར་དེ་ལས་ཚྭ་ཡང་མ་བཟའ་བར་སྦེ་དཀའ་བ་སྤྱད་དེ་གིས་སྦེ་ང་གིས་ཏེ་གྲུབ་འབྲས་འདི་ལེགས་ཤོམ་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གསེར་གྱི་རྟགས་མ་ཨང་དང་པ་ཐོབ་ད་གནམ་མེད་ས་མེད་ང་ར་གིས་ངལ་རངས་ཨིན། བསོད་ནམས་བཟུམ་སྦེ་ར་གསེར་གྱི་རྟགས་མ་ཐོབ་མི་ཅིག་རྡོ་རྗེ་ནོར་བུ་ཨིནམ་ད་ཁོ་གིས་ཕོ་སྐྱེས་ཀྱི་ལྗིད་ཚད་ཀེ་ཇི་60ཚུན་འབད་མི་དབྱེ་ཁག་ནང་དོ་འགྲན་འབད་ནུག། ཨ་ནི་ཐོབ་འོང་ཟེར་མནོ་སྟེ་ཏེ་སེམས་ཁར་རེ་བ་དང་ཨ་ནི་འདི་མ་ཏེ་ཨིན་དེ་འབད་རུང་ཐོབ་པས་གནམ་མེད་ས་མེད་དགའ་ཡི་ཟེར་ཞུ་ནི་ཨིན་ལགས། ཏེ་དང་པ་དང་པ་ར་ང་ར་ལུ་རྒྱབ་སྐྱོར་འབད་མི་ལགས། གཙོ་བོ་གཙོ་བོ་ར་ང་ར་ཨ་ཞེམ་དང་ཨ་ཞེམ་རྨགཔ་ཅིག་སྦེ་ལགས། ཁོ་གནམ་མེད་ས་མེད་ཁོང་གིས་གནམ་མེད་ས་མེད་སཔ་པོརཊ་འབད་ད་ཨ་ནེམ་ཅིག་ལྷོད་མི་འདི་ཁོང་གི་བཀའ་དྲིན་ལས་ཨིན། ཁོང་ལུ་གནམ་མེད་ས་མེད་དགའ་ར་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ཏེ་ལུས་རྩལཔ་གི་གཟུགས་གཞི་གི་དབྱེ་ཁག་ནང་རྩི་རང་ལས་སྐྱེས་ལོ་35ལང་མི་མ་ཧཱ་ལཱལ་རའི་གིས་ཕོ་སྐྱེས་ཀྱི་གཟུགས་རིང་ཚད་སེན་ཊི་མི་ཊར་167ཚུན་འབད་མི་དབྱེ་ཁག་ལས་གསེར་གྱི་རྟགས་མ་ཐོབ་ནུག། ད་གསེར་གྱི་རྟགས་མ་ལེན་ནི་གི་དོན་ལུ་གནམ་མེད་ས་མེད་ད་ལུས་སྦྱོང་གི་ཐད་ཁར་འབད་རུང་བཟའ་ནི་གི་ཨིང་སྐད་ནང་ཞུ་བ་ཅིན་ད་ཌའི་ཊི་ཤཱན་ནིའུ་ཊི་ཤཱན་ག་ཅི་ར་འབད་རུང་ཆ་རྐྱེན་འདི་འབད་ཡི། ད་ཨ་ནི་གྲུབ་འབྲས་འདི་གནམ་མེད་ས་མེད་ད་ད་རིས་ངོ་མ་སྦེ་ར་འབྲུག་མི་ཡོངས་ལུ་ད་ང་ར་འབད་རུང་སེམས་དགའ་ཡི། ཏེ་འབྲུག་མི་ཡོངས་ལུ་ཡང་གནམ་མེད་ས་མེད་ད་གསེར་གྱི་རྟགས་མ་ཅིག་ད་ནཱ་འབྲུག་རྒྱལ་ཁབ་ནང་ལེན་བཞག་ཡི་ཟེར་ཞུ་ནི་ལགས། Contestant by number 44. དེ་བཟུམ་སྦེ་གསེར་གྱི་རྟགས་མ་ཐོབ་མི་ཅིག་ཕོ་སྐྱེས་ཀྱི་རྩེད་རིགས་གཟུགས་གཞི་རིང་ཚད་སེན་ཊི་མི་ཊར་170ཚུན་འབད་མི་དབྱེ་ཁག་ནང་དོ་འགྲན་འབད་ཡོད་མི་ཟླ་བ་བཀྲ་ཤིས་ཨིན་མས། ལུང་ཕྱོགས་ནང་ལུ་བཅའ་མར་གཏོགས་ནི་གི་འགོ་དང་པ་ཨིན། ཏེ་འགོ་དང་པ་བཅའ་མར་གཏོགསཔ་ཅིག་ང་ར་རྒྱལ་ཁ་ཐོབ་སྟེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ད་རེས་འགྲན་བསྡུར་འདི་ནང་འབྲུག་པའི་ལུས་རྩལཔ་11གིས་དབྱེ་ཁག་གསུམ་ནང་དོ་འགྲན་འབད་ནུག། འགྲན་བསྡུར་འདི་ནང་གཟུགས་ཀྱི་ལྗིད་ཚད་དང་རིང་ཚད་ཀྱི་དབྱེ་ཁག་21ཡོད་ས་ལས་10ད་རེས་དོ་འགྲན་འབད་ཡོདཔ་ད་གཞན་མི་10འདི་ནངས་པ་འགོ་འདྲེན་འཐབ་ནིའི་ལས་རིམ་འདུག། ཏེ་སྤྱི་ལོ་2025ལོའི་མིས་ཊར་སའུཐ་ཨེ་ཤི་ཡ་ཟེར་མི་ལུས་རྩལཔ་དྲག་ཤོས་འདི་ཡང་ནངས་པ་གདམ་འཐུ་འབད་ནི་ཨིན་མས། འགྲན་བསྡུར་ལས་རིམ་འདི་ནང་ལྷོ་ཨེ་ཤི་ཡ་གི་རྒྱལ་ཁབ་བདུན་ལས་ལུས་རྩལཔ་67གིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་ནག་ལུ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2025ལོའི་མེ་ཇར་ལིག་བེསི་བོལ་ཟེར་མི་རྩེད་རིགས་འགྲན་བསྡུར་ནང་ལུ་འབྲུག་གི་ཧོངས་ལས་འཕྲིན་ལས་རྒྱ་མཚོ་གིས་གྲལ་ཁར་གཏོགས་ནི་ཨིན་མས། མ་གཞི་འབྲུག་ལུ་བེསི་བོལ་གྱི་རྩེདམོ་འདི་གསརཔ་ཅིག་ཨིན་རུང་སྐྱེས་ལོ་17ལང་མི་འཕྲིན་ལས་ཀྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་གི་རེ་བ་འདུག། ཏེ་འཕྲིན་ལས་ཁོ་ར་ཐིམ་ཕུག་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སློབ་རིམ་11པའི་གི་སློབ་ཕྲུག་ཅིག་ཨིན་མས། འཕྲིན་ལས་རྒྱ་མཚོ་འདི་སྐྱེས་ལོ་18མན་ཆད་ཀྱི་རྒྱལ་ཡོངས་བེསི་བོལ་གྱི་རྩེད་འགྲན་པ་ཅིག་ཨིན་མས། ཏེ་ཁོ་གི་རྩེདམོ་འདི་ཡང་སྤྱི་ལོ་2021ལུ་འབྲུག་བེསི་བོལ་དང་སོཕཊ་བོལ་ཚོགས་པ་གིས་འགོ་འདྲེན་འཐབ་མི་སློབ་གྲྭ་གི་གནས་ཚད་ཁར་སྐྱེས་ལོ་15མན་ཆད་ཀྱི་བེསི་བོལ་ལིག་གི་འགྲན་བསྡུར་ནང་གྲལ་ཁར་གཏོགས་མི་ལས་ཚུར་རྩེད་ནི་འགོ་བཙུགས་ནུག། ད་རེས་ཁོ་གིས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་ཨིན་མས། ང་ཅའི་ན་ལུ་འགྱོ་ནི་གོ་སྐབས་ཐོབ་པའི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ང་ཡར་འགྱོ་སྦེ་ཏེ་ང་རའི་རིག་རྩལ་ཚུ་ཡར་བཏོན། དེ་ལས་རྒྱལ་ཁབ་མིང་གཏམ་ཅན་ཅིག་བཟོ། དེ་ལས་ཆ་རོགས་ཚུ་ཡང་གོ་སྐབས་ཅིག་ཐོབ་སྦེ་བཟོ་ནི་ཨིན། ཏེ་ཁོ་གི་ཨའི་གིས་སླབ་མིའི་ནང་ཁོ་ར་སྐྱེས་ལོ་13སྦེ་སྡོད་པའི་སྒང་རྩེདམོ་འདི་རྩེད་ནི་འགོ་བཙུགས་ཡི་ཟེར་ཨིན་མས། འཕྲིན་ལས་རྒྱ་མཚོ་ཐོ་འཕྲིན་ལས་ཁོ་ར་གཞོནམ་སྦེ་སྡོད་པའི་སྒང་ལས་ར་རྩེདམོ་འདི་ལུ་གནམ་མེད་ས་མེད་སྤྲོ་བ་བསྐྱེད་ནི་ཡོད། ཏེ་རྩེདམོ་འདི་ལུ་བརྟེན་ཕྱི་རྒྱལ་ལུ་འགྱོ་ནིའི་གོ་སྐབས་ཚར་གཉིས་ཐོབ་ཅི། ཁོ་ར་རྩེདམོ་འདི་ལུ་སྤྲོ་བ་བསྐྱེད་པ་ཅིན་ལེགས་ཤོམ་འོང་ནི་མས་ཟེར་མནོཝ་མས། ནི་གོ་སྐབས་ལེགས་པོ་ཡོད་ལགས་ཨ་ནི་ཞུ་ནི་ལགས། ཏེ་ཁོ་གིས་སློབ་སྟོན་པ་དག་པ་ཅིག་ལས་ལམ་སྟོན་དང་རྒྱབ་སྐྱོར་ཚུ་ལེན་མི་དང་བསྟུན་རིག་རྩལ་ཚུ་མགྱོགས་དྲགས་སྦེ་ལྷབ་སྦྱང་འབད་ཚུགས་ཏེ་འདུག། དེ་གིས་སྦེ་ན་ཧིང་ཁོ་ར་ན་གཞོན་ལུས་རྩལཔ་12ཀྱི་གྲངས་སུ་ཚུད་དེ་ཡུ་ཨེསི་ལུ་འགྱོ་ནི་གི་གོ་སྐབས་ཡང་ཐོབ་ནུག། ཨ་ནི་སྒང་ལུ་ཁོ་གིས་ཤེས་ནུག་ལགས། ཁོ་པོ་ཊེན་ཤལ་འདུག་ཟེར་ཕར་རོགས་ཧའི་ལེ་ཝེལ་ལུ་རྩེད་ཚུགས་ནི་མས་ཟེར་མནོ་སྦེ་ཁོ་གིས་སྦེ་ཕར་ཨིན་ཊར་ནེ་ཤ་ནཱལ་ཨ་ནི་MLB་ཅའི་ན་ནང་ལུ་སླབ། དེ་ལས་ཁོ་ཡང་ཨ་ནི་པིག་ཅར་ཅིག་དགོ་ནི་སྦེ་མེན་པ་ས། So through that ཨ་ནི་ང་བཅས་ཀྱིས་ཁོ་གི་བི་ཌི་ཡོ་པི་ཆིང་འབད་བའི་གི་བི་ཌི་ཡོ་ཅིག་ཁོ་ལུ་བཏང་། དེ་ལས་ཨ་ནི་ཁོ་གི་བི་ཌི་ཡོ་བལྟ་སྦེ་ཏེ་ཁོ་ཨ་ནཱ་ལས་སི་ལེཀཊ་བྱུང་ཡི་ཟེར་ཞུ་ནི། ཏེ་འགྲན་བསྡུར་འདི་ནང་ཀོ་རི་ཡ་དང་ཨོསི་ཊ੍ރེ་ལི་ཡ་དེ་ལས་རྒྱ་ནག་ལས་སྡེ་ཚན་དྲག་ཤོས་16གིས་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་འཕྲིན་ལས་ཀྱི་རིག་རྩལ་ལས་བརྟེན་ན་གཞོན་ལེ་ཤ་ཅིག་ལུ་ར་སེམས་ཤུགས་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། རྒྱལ་ཡོངས་ཚོགས་འདུ་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་བརྒྱ་ཆ་5ལུ་མར་ཕབ་འབད་ནི་སྦེ་གྲོས་ཐག་བཅད་ནུག། ན་གཞོན་ལོ་ན་ཆུང་ཀུ་ཚུ་ལུ་ཐི་ནར་དང་ཌེན་ཌྲའིཊ་བཟུམ་གྱི་སྨྱོ་རྫས་ཀྱི་རིགས་བཙོང་མི་ཚུ་ལུ་མགྱོགས་པ་ར་ཁྲིམས་དམ་དམ་སྦེ་བཀལ་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ས་ལུ་སྦེ་འགོ་འདྲེན་འཐབ་དོ་ཡོད་མི་ལྷོ་ཨེ་ཤི་ཡ་གཟུགས་སྟོབས་དང་གཟུགས་གཞི་གི་འགྲན་བསྡུར་ཐེངས་15པའི་ནང་ལུ་འབྲུག་པའི་ལུས་རྩལཔ་ཚུ་གིས་ད་རེས་གྲུབ་འབྲས་ལེགས་ཤོམ་སྦེ་ཐོབ་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་དང་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་ཉིནམ་གསུམ་གྱི་རིང་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། གསར་སྤང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཡུན་སྲིང་འབད་བཏུབ་པའི་བཀའ་བབས་ཐོག་ལུ་སློབ་དཔོན་ཚབ་གཅིག་དང་སྤྱིར་བཏང་སློབ་དཔོན་དགུ། དཔལ་འབྱོར་རིག་པའི་སློབ་དཔོན་གཉིས། རྩིས་ཀྱི་སློབ་དཔོན་གཉིས། བརྡ་དོན་འཕྲུལ་རིག་སློབ་དཔོན་གཅིག། ཚན་རིག་སློབ་དཔོན་གཅིག། ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་གསུམ། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། བརྟག་དཔྱད་ཁང་ལས་རོགསཔ་གཉིས། བྱ་གླིང་ཕུ་མི་གཅིག། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་https://jobs.rcsc.gov.bt གི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25གི་ནང་འཁོད་ལུ་བཙུགས་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་མི་སེར་དང་རྒྱུ་གཉེར་གྱི་ཇོ་བདག་དེ་ལས་ཚོང་ལས་ཚུ་གིས་རང་སོའི་ས་དང་ཁྱིམ་གྱི་ལམ་སྟོན་གྱི་བརྡ་བྱང་ཚུ་ཁྲོམ་སྡེ་གིས་སྤྲོད་ཡོད་པའི་གཞུང་འབྲེལ་ཁ་བྱང་རྐྱངམ་ཅིག་ལག་ལེན་འཐབ་དགོ་པའི་དྲན་སྐུལ་འབདཝ་ཨིན་མས། ཁྱོད་རའི་སྒྲིང་ཁྱིམ་གྱི་ཁ་བྱང་འདི་ཁྲོམ་སྡེ་གི་གཞུང་འབྲེལ་བརྡ་སྟོན་གྱི་ལམ་སྟོན་དང་འཁྲིལ་ཏེ་རང་སོའི་སྒྲིང་ཁྱིམ་ནང་ལུ་གསལ་ཏོག་ཏོ་སྦེ་གསལ་སྟོན་འབད་དགོ་ཟེར་ཨིནམ་ད་དེ་ཡང་ཁྲོམ་སྡེ་གི་སྒྲིག་བཀོད་དང་ཁྱད་ཚད་བཟོ་ཡོད་མི་དང་འཁྲིལ་ཏེ་དགོཔ་ཨིན་མས། དེ་དང་གཅིག་ཁར་ས་དང་ཁྱིམ་གྱི་ཇོ་བདག་ཚུ་གིས་རང་སོའི་ས་གནས་དང་ཁྱིམ་གྱི་ཁ་བྱང་ཚུ་ད་ལྟོ་ཡང་མ་ལེན་པར་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་ཁྲོམ་སྡེ་གི་ཡིག་ཚང་ནང་ལས་ག་དེ་མགྱོགས་མགྱོགས་ལེན་གནང་ཟེར་མས། ཐིམ་ཕུག་ཁྲོམ་སྡེ་གིས་དེ་བཟུམ་གྱི་ཐབས་ཤེས་ལམ་ལུགས་བསྟེན་དགོ་མི་དེ་ཡང་ཁྲོམ་འཛིན་སྐྱོང་དང་ཞབས་ཏོག་ཚུ་ཡར་དྲག་གཏང་ཐབས་ཀྱི་དོན་ལུ་དམིགས་ཏེ་ཨིནམ་ལས་འབྲེལ་ཡོད་ཡོངས་ཀྱིས་མཉམ་འབྲེལ་འབད་དགོ་པའི་ཞུ་བ་ཕུལཝ་ཨིན་མས། ཧེ་ལོ། སྐུ་བཟང་པོ། སྐུ་བཟང་པོ་ལགས། ང་ལུ་པི་ཛ་ཅིག་བསྐྱལ་བཏང་གནང་མས། ལགས་བཏུབ་ལགས། ནཱ་བཞུགས་ས་གི་ཁྱིམ་གྱི་ཁ་བྱང་ཅིག་ཞུ་གེ་ལགས། 341། ཨོ་ལགས། ཟས་རིགས་ལམ། ཨོ་ལགས། ལྷོ་ནུབ། ལགས་སོ་བཏུབ་ལགས། ཨ་ཙི་ཁ་ལས་སྐད་བཏང་གེ་བཏུབ་ག་ལགས། ཡ་ཡ། སྐུ་གཟུགས་བཟང་པོ་ལགས། པི་ཛ་བཀལ་བར་ལྷོད་ཅི་ལགས། ཕྱི་ཁར་ལེན་པར་བྱོན་ན་ལགས། བཏུབ་བཏུབ། བཀའ་དྲིན་ཆེ། བཀའ་དྲིན་ཆེ་མ་ལགས། ལགས་སོ། ས་གོ་འཇམ་ཏོང་ཏོ་སྦེ་འཚོལ་ཐོབ་ནིའི་དོན་ལུ་ཐིམ་ཕུག་ཁྲོམ་ཁར་སྡོད་མི་ཚུ་གིས་རང་སྡོད་སའི་ཁྱིམ་གྱི་ཁ་བྱང་འདི་ལག་ལེན་འཐབ་གནང་། ཁྱིམ་གྱི་ཇོ་བདག་ཚུ་གིས་རང་སོའི་སྡོད་ཁྱིམ་གྱི་ཁ་བྱང་འདི་ཁང་གླ་ཁར་སྡོད་མི་ཚུ་ལུ་བཀྲམ་སྤེལ་མཛད་གནང་ཟེར་ཞུ་ནི་དང་སྡོད་ཁྱིམ་གྱི་ཁ་བྱང་མ་ལེན་པར་ཡོད་མི་ཇོ་བདག་ཚུ་གིས་ཁ་བྱང་ལེན་ནིའི་དོན་ལུ་ཐིམ་ཕུག་ཁྲོམ་སྡེ་ཡིག་ཚང་ནང་བྱོན་གནང་ཟེར་ཞུ་ནི། BYD Atto3འདི་འབྲུག་རྒྱལ་ཁབ་ནང་ལུ་ཐོབ་ཚུགས། སྣུམ་འཁོར་འདི་ནང་ལུ་ཉེན་སྲུང་དང་ལྡན་པའི་བླེཌ་བེ་ཊི་རི་བཙུགས་ཡོདཔ་ད་ཡིད་ཆེས་ཐོབ་ཡོད་པའི་གློག་རྫས་འཕྲུལ་ཆས་ཀྱི་མཐུན་རྐྱེན་གསརཔ་བཙུགས་ཡོདཔ་ཨིན། སྣུམ་འཁོར་འདི་ས་ཁ་ལས་མཐོ་ཚད་མི་ལི་མི་ཊར་175དེ་ཅིག་ཡོདཔ་ལས་འཁོར་ལམ་ག་བཟུམ་ཡོད་རུང་འགྲུལ་སྐྱོད་འབད་ཚུགས་ནི་དང་འདི་ནང་ལུ་ཨོ་ཊོ་མེ་ཊིག་བེ་ཊི་རི་ཀུ་ལིང་དང་Real Time Tire Pressure Monitoring System ཚུ་ཡང་བཙུགས་ཏེ་ཡོདཔ་ཨིན། DC ཕཱསཊ་ཅར་ཇིང་ལག་ལེན་འཐབ་ཐོག་ལས་གློག་ནུས་ཀི་ལོ་ཝཊ་88ཚུན་གློག་རྫས་འཕྲུལ་ཆས་བསྐྱར་གསོ་འབད་ཚུགས་ནི་དང་ཚར་གཅིག་བསྐྱར་གསོ་འབད་བའི་ཤུལ་ཀི་ལོ་མི་ཊར་420ཚུན་ཚ་གྱང་མེད་པར་འགྲོ་འགྲུལ་འབད་ཚུགསཔ་ཨིན། ཁ་གསལ་གྱི་དོན་ལུ་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ཡིག་ཚང་དང་ཡང་ན་ཚོང་འབྲེལ་འཐབ་ནི་གི་དོན་ལུ་ཁང་ཚན་ཚུ་གླ་ཁར་ལེན་ནི་ལུ་སྤྲོ་བ་བསྐྱེད་གནང་ཟེར་ཨིན་མས། དེ་ཡང་ཁང་ཚན་ཁང་གླ་5000ལས་18000ཚུན་གནས་མི་ཚུ་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་ཨིནམ་ད་དེ་ཡང་ཧེ་མ་ག་འོང་མི་ལུ་བྱིན་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.nppf.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་5གི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལུ་ཡང་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་དོན་ལུ་དེབ་ཕྲེང་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། དུས་ད་རེས་ཤར་བའི་ཁྲི་གདུང་འདི། ཡུལ་གཞན་དང་མི་འདྲ་གཟི་བརྗིད་ཆེ། དུས་ད་རེས་སྐལ་བཟང་ཉི་མ་འདི། ཉིནམ་གཞན་དང་མི་འདྲ་དགའ་ཚོར་ཆེ། དུས་ད་རེས་དཔལ་གྱི་ཉི་མ་འདི། ཡུམ་ཏཱ་རའི་འཁྲུངས་སྐར་དགའ་སྟོན་ཨིན། སྐལ་བཟང་གི་འཁྲུངས་སྐར་ཉིནམ་འདི་ལུ་འབྲུག་མི་སེར་ཡོངས་ཀྱི་ཧོངས་ལས་སྦེ་འཁྲུངས་སྐར་གྱི་ལེགས་སྨོན་ཕུལཝ་ཨིན་ལགས། འབྲུག་པའི་མི་སེར་ཡོངས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་ས་གནས་མཐའ་ཟུར་ལུ་སྡོད་པའི་མི་སེར་སོ་ནམ་པ་ཚུ་གི་དྲིན་ཅན་གྱི་མ་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ང་བཅས་མི་སེར་ཚུ་གི་མཐའ་དོན་ཁོ་ན་ལུ་གཟིགས་ཏེ་ས་གནས་མཐའ་དབུས་མེད་པར་ཞབས་ཀྱིས་བཅགས་གནང་སྟེ་མི་སེར་ཚུ་གི་འཚོ་བའི་གནས་སྟངས་ཚུ་ཡར་དྲག་བཏང་སྟེ་ཡོདཔ་ཨིན། དེ་གིས་སྦེ་འབྲུག་པའི་མི་སེར་སོ་ནམ་པ་འདི་ཚུ་གི་མི་ཚེ་གནས་སྟངས་ནང་ལུ་ ཁྱད་དུ་འཕགས་པའི་ལམ་སྟོན་གནང་སྟེ་ཡོདཔ་ལས་ང་བཅས་ས་གནས་མཐའ་ཟུར་ལུ་སྡོད་པའི་མི་སེར་ཚུ་གི་དོན་ལུ་བཀའ་དྲིན་ཆེ་ཤོས་ཅིག་ཨིན། དེ་འབདཝ་ལས་ད་རེས་ག་ནི་བ་གལ་ཆེ་བའི་ཉིནམ་བྱ་བར་ཕངས་པའི་ཉིནམ་མི་དབང་རྒྱལ་ཡུམ་མཆོག་དགུང་ལོ་70བཞེས་པའི་སྐལ་བཟང་གི་འཁྲུངས་སྐར་ཉིནམ་ལུ་འབྲུག་པའི་མི་སེར་སོ་ནམ་པ་ཡོངས་ཀྱི་མགྲིན་ཚབ་སྦེ་སོ་ནམ་དང་སྒོ་ནོར་ལྷན་ཁག་གི་ཧོངས་ལས་སྒོ་གསུམ་གུས་པ་ཆེན་པོའི་སྒོ་ལས་གུས་འདུད་ཀྱི་སྨོན་ལམ་ཅིག་ཕུལཝ་ཨིན་ལགས། ང་བཅས་མི་སེར་སོ་ནམ་པ་འདི་ཚུ་འབྲུག་རྒྱལ་པོའི་གི་བཀའ་དྲིན་སྔོན་ཕ་མའི་ཤུལ་བཞག་ཕུ་བོ་གི་མདོ་སྡེ་སྦེ་རང་སྡོད་པའི་ཕ་ཁྱིམ་བློ་གཏད་སའི་ས་གཞི་ཡོད་དེ་འབད་རུང་ལས་མི་དགེ་བའི་རྒྱུ་མེད། བུང་བསྟེན་པའི་རིག་པ་མེད། འཚོ་བའི་གནས་སྟངས་དཀའ་སྡུག་ཅན་ཅིག་སྦེ་སྡོད་པའི་དུས་ཚོད་ལུ་མི་དབང་རྒྱལ་ཡུམ་མཆོག་གིས་ང་བཅས་མི་སེར་སོ་ནམ་པ་ཚུ་གི་འཕྲལ་དང་ཕུགས་ལུ་ཡུན་བརྟན་གྱི་ཕན་ནུས་ཆེ་བའི་ལམ་སྟོན་བཟུམ་སྦེ་སོ་ནམ་གྱི་སོན་རིགས་དང་ལག་ཆས་ཚུ་བྱམས་བརྩེ་ཅན་གྱི་གསོལ་རས་སྦེ་གནང་ཡོད་མི་འདི་ཚུ་ང་བཅས་མི་སེར་ཚུ་གི་དོན་ལུ་མུན་པ་སེལ་བའི་སྒྲོན་མེ་ཅིག་ཨིན། མི་དབང་ཨ་ཞེ་མཆོག་ཞབས་ཀྱིས་བཅགས་གནང་བའི་བྱིན་རླབས་དང་ཕན་རླབས་ཆེ་བའི་གསོལ་རས་ཚུ་ལས་བརྟེན་འབྲུག་པའི་གཡུས་ཚན་མང་རབས་ཅིག་ནང་སྔོན་འབྱུང་ནི་མེད་པའི་སོ་ནམ་ཚོད་བསྲེ་དང་ལོ་ཐོག་གི་རིགས་མ་འདྲཝ་ཚུ་ལེགས་ཤོམ་སྦེ་ར་ཚོགས་དོ་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་གནང་ཡོད་པའི་སོན་རིགས་དེ་ཚུ་དགའ་སྐྱིད་ཀྱི་ས་བོན་སྦེ་ས་ཁར་བཙུགས། མི་དབང་རྒྱལ་ཡུམ་མཆོག་གིས་གནང་ཡོད་པའི་ལག་ཆས་ཚུ་སོན་ལེགས་པར་བྱིན་བཅུག་འབད་ནིའི་དོན་ལུ་ལག་ལེན་འཐབ་ཡོད་པའི་དངོས་གྲུབ་ལས་བརྟེན་ས་ལས་སྔོ་ཤིང་ཚུ་རེ་བ་ལྟར་དུ་སྐྱེ། རྒྱུ་འབྲས་བུ་ལོ་ཐོག་ཕུན་སུམ་ཚོགས་ཏེ་ང་བཅས་མི་སེར་ཚུ་གི་དོན་ལུ་དགོས་མཁོ་བའི་བཟའ་འཐུང་ཐོབ་དོ་ཡོདཔ་ལས་དེ་ཚུ་གི་དྲིན་བླ་ན་མེད་པ་མི་དབང་རྒྱལ་ཡུམ་མཆོག་ལུ་བསམ་སྟེ་ཡོད། སྐུ་མདུན་གྱི་ཨ་ཞེ་ནི་དཔོན་གྱི་གནང་སྟེ་བཀའ་དྲིན་ཆེ་བའི་ངེའི་བཀའ་ཆེན་པོ་འདི་ནཱ་འབུལ་ཞུ་ཡི། སྐུ་མདུན་ཨ་ཞེ་ནི་དཔོན་སྐུ་ཚེ་རིང་བའི་ཡོད་པའི་ཆར་ཆེ་རུ་ཙམ་ཏ་ལ་ཙམ་ནི། དགའ་སྐྱིད་ཀྱི་ས་བོན་ཡལ་ནི་མེད། ཆུ་ཡི་རྒྱུན་བཞིན་དུ་ཕ་རྒྱུད་བུ་རྒྱུད་ཀྱི་དོན་ལུ་ཕན་ཐོགས་ཏེ་ཡོད། རིན་ཐང་ཆེ་བའི་ལག་ཆས་ཚུ་དུས་རྒྱུན་ཆད་མེད་པར་ལག་ལེན་འཐབ་སྟེ་ང་བཅས་མི་སེར་གྱི་རེ་བ་སྒྲུབ་ནི་ལུ་ཕན་ཐོགས་ཏེ་ཡོད། དེ་ཚུ་ལས་བརྟེན་ཏེ་ང་བཅས་མི་སེར་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་འགྱོ་སྟེ་ཡོདཔ་མ་ཚད་རྒྱལ་ཁབ་ཀྱི་བཟའ་འཐུང་དང་ཟས་བཅུད་ཉེན་སྲུང་གི་དམིགས་གཏད་སྒྲུབ་ནི་ལུ་ཡང་ལྷན་ཐབས་རྒྱ་ཆེཝ་སྦེ་ར་བྱུང་སྟེ་ཡོད་ཟེར་ཞུ་ནི། མི་དབང་ཨ་ཞེ་མཆོག་ཏེ་ང་བཅས་ཀྱི་ནང་ཏེ་ཡར་ཡར་ཕར་ད་ཡང་ཏེ་སྐུ་ཚེ་ཞབས་པད་བརྟན་ཕྲིན་ལས་དར་ཞིང་རྒྱས་ཟེར་ཆུ་ལས་རེ་ཏེ་མི་ཚེ་ཆུ་ལས་རིང་ཆུ་ལོ་འོང་མི་ས་འོང་མི་རྐྱེན་བར་ཆད་མེད་དགའ་སྐྱིད་ཕུན་སུམ་ཚོགས་བདེ་སྐྱིད་ཉིམ་ཤར་གྱི་མི་དབང་ཨ་ཞེ་མཆོག་གནམ་མེད་ས་མེད་སྐུ་ཚེ་རིང་ཆུ་ཟེར་བའི་གི་སྨོན་ལམ་དང་བཅསཔ་སྦེ་བཀྲ་ཤིས་བདེ་ལེགས་ཨིན། མི་དབང་རྒྱལ་ཡུམ་མཆོག་གིས་གནང་ཡོད་པའི་དངོས་གྲུབ་གསེར་གྱི་ཞལ་བཀོད་ལམ་སྟོན་བཟང་པོའི་མདུན་ལམ་ཡེ་ཤེས་ཆེན་པོའི་གི་དགོངས་གཏེར་ཚུ་ལུ་དད་དམ་གཙང་མའི་ཡིད་ཆེས་དང་ཆ་བཞག་གི་ཐོག་ལས་ང་བཅས་མི་སེར་སོ་ནམ་པ་ཚུ་གི་འཚོ་བའི་གནས་སྟངས་ཡར་དྲག་བཏང་སྟེ་དུས་བསྐལ་པ་མ་སྟོངས་ཀྱི་བར་དུ་ཕན་རླབས་ཆེ་བའི་ནུས་ཤུགས་ཅན་གྱི་འོད་ཟེར་གྱི་འོག་ལུ་ང་བཅས་མི་སེར་ཚུ་དགའ་སྐྱིད་སྐྱོང་སྟེ་ཡོདཔ་ལས་མི་དབང་རྒྱལ་ཡུམ་མཆོག་ལུ་སྙིང་ཁོང་པའི་གཏིང་ལས་ར་བཀའ་དྲིན་དགའ་ཚོར་ཕུལ་དོ། སོ་ནམ་ཁ་ཐུག་ནས་ཡང་ནི་ལགས་ཅ་ཆས་མུ་ཁ་ནང་ཅ་ཆས་ཡང་ཁོ་གནང་ཧེ་ནི་སོ་ནམ་སོན་གྱི་རིགས་ཡང་ཁོ་ཡང་གནང་ཟེར་ནི་དེ་ནང་དེ་པ་འོག་པ་དེ་ཕན་ཐོགས་པ་ཨ་བ་ཟེར་མི་དབང་ཨ་ཞེ་མཆོག་ནང་གནམ་མེད་ས་མེད་བཀའ་དྲིན་དགའ་ཚོར་གནང་ཨ་བ་ཟེར་ཞུ་ད་ལགས། ད་རེས་ག་ནི་བ་ཁྱད་དུ་འཕགས་པའི་ཉིནམ་འདི་ལུ་ང་བཅས་མི་སེར་ཚུ་གིས་ལགཔ་ཐལ་མོ་སྦྱར་ཏེ་མགྲིན་དབྱངས་གཅིག་གི་ཐོག་ལས་ལྷག་བསམ་རྣམ་པར་དག་པའི་སྨོན་ལམ་ཚིག་གསུམ་ཕུལ་ནི་ཨིན། མི་དབང་རྒྱལ་ཡུམ་མཆོག་སྐུ་ཚེ་ཕྱོགས་ལས་རིང་། མཛད་པ་འཕྲིན་ལས་དར་ཞིང་རྒྱས། སྐུ་མི་འགྱུར་རྡོ་རྗེ་ལྟ་བུའི་སྐུ། གསུང་མི་འགག་ཚངས་པའི་དབྱངས་དང་མཉམ། ཐུགས་མི་གཡོ་བཀའ་དང་ཆེན་པོ་བཞུགས། ཟེར་བའི་སྨོན་འདུན་ཕུལཝ་ཨིན། ཡང་བསྐྱར་དུ་ང་བཅས་སོ་ནམ་དང་སྒོ་ནོར་ལྷན་ཁག་གི་བཟའ་ཚང་ཚུ་གི་ཧོངས་ལས་མི་དབང་རྒྱལ་ཡུམ་མཆོག་སྐུ་ལུ་འགྱུར་བ་མེད། གསུང་ལུ་འགག་པ་མེད། ཐུགས་ལུ་འཁྲུལ་བ་མེད་པར་དུས་རྟག་པར་རྒྱུན་དུ་མི་སེར་སོ་ནམ་པ་ཚུ་དང་ལྷག་པར་དུ་ང་བཅས་སོ་ནམ་དང་སྒོ་ནོར་ལྷན་ཁག་གི་བཀའ་དྲིན་ཅན་གྱི་གོང་མ་སྦེ་བཞུགས་བཅུག་ཟེར་བའི་སྨོན་འདུན་ཕུལཝ་དང་གཅིག་ཁར་མི་དབང་རྒྱལ་ཡུམ་མཆོག་ལུ་འཁྲུངས་སྐར་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། འབྲུག་གངས་ཅན་གྱི་རྒྱལ་ཁབ་འདི་བྱང་ཕྱོགས་ལུ་རྒྱ་ནག་དང་ལྷོ་ཕྱོགས་ལུ་རྒྱ་གར་རྒྱལ་ཁབ་སྦོམ་གཉིས་ཀྱི་བར་ན་ཆགས་ཏེ་ཡོདཔ་ཨིན། སྤྱི་ལོ་1960ལས་ཚུར་ལོ་ལྔའི་གོང་འཕེལ་འཆར་གཞི་འགོ་དང་པ་འགོ་བཙུགས་ཞིནམ་ལས་རྒྱལ་ཁབ་ཀྱི་མི་སྡེ་དང་དཔལ་འབྱོར་གྱི་གོང་འཕེལ་ཚུ་རྒྱ་ཆེ་དྲགས་སྦེ་འགྱོ་སྟེ་མི་ལོ་60དེ་ཅིག་འགྱོ་དོ་ཡོདཔ་ཨིན། གློག་མེའི་ལས་འགུལ་དང་ལྟ་བཤལ། བཟོ་གྲྭ་དང་བཟོ་སྐྲུན། དེ་ལས་ཞབས་ཏོག་དང་བཟོ་གྲྭ་ཆུང་བའི་གོང་འཕེལ་ཚུ་གལ་ཆེ་དོ་བཟུམ་སྦེ་ར་རྒྱལ་ཁབ་ནང་ལུ་འཚོ་བ་བཟའ་འཐུང་དང་ཟས་བཅུད་ཀྱི་ཉེན་སྲུང་སྒྲུབ་ཐབས་ལུ་སོ་ནམ་དང་སྒོ་ནོར་གོང་འཕེལ་གྱི་དོན་ལུ་གཙོ་རིམ་སྒྲིག་དགོཔ་འདི་ཡང་གལ་གནད་ཆེ་ཤོས་ཅིག་ཨིན། འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་ལས་འགུལ་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་དང་ཕན་ནུས་ཅན་ཅིག་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་ཨིན། གཞི་ཚོགས་འདི་གི་ནང་ལུ་ཨེ་ཤི་ཡ་ལུང་ཕྱོགས་ཀྱི་རྒྱལ་ཁབ་བང་ལ་དེཤ། བྷུ་ཊཱན། ཀེམ་བོ་ཌི་ཡ། ལའོ། ཨིན་ཌོ་ནེ་ཤི་ཡ། ཀིར་གིས་ཐཱན། མོང་གོ་ལི་ཡ། མི་ཡན་མར། ནེ་པཱལ། ཕི་ལི་པིནསི། ཤྲི་ལང་ཀ། ཐའི་ལེནཌ། ཨུ་ཛི་བེ་ཀི་སི་ཐཱན། ཝི་ཡེཊ་ནམ་དང་ཀོ་རི་ཡ་ཚུ་ཚུད་དེ་ཡོདཔ་ཨིན། གཞི་ཚོགས་འདི་སྤྱི་ལོ་2009ལུ་ཀོ་རི་ཡ་གཞུང་གིས་འགོ་བཙུགས་ཞིནམ་ལས་ཚུར་ལུང་ཕྱོགས་ནང་ལུ་ཡུན་བརྟན་ཅན་གྱི་སོ་ནམ་དང་དཔལ་འབྱོར་གོང་འཕེལ་ཡར་རྒྱས་གཏང་ཐབས་ལུ་འཐུས་མི་རྒྱལ་ཁབ་ཚུ་གི་བར་ན་ལུ་གྲོས་བསྟུན་དང་འབྲེལ་གཏོགས་འབད་སའི་ས་གོ་མེད་ཐབས་མེདཔ་ཅིག་ལུ་འགྱུར་ཏེ་ཡོདཔ་ཨིན། འབྲུག་རྒྱལ་ཁབ་འདི་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་འཐུས་མི་རྒྱལ་ཁབ་སྦེ་སྤྱི་ལོ་2016ཨིན་ཟླ་ལྔ་པའི་ནང་འཛུལ་ཞུགས་འབད་དེ་ཡོདཔ་ཨིན། སོ་ནམ་དང་སྒོ་ནོར་ལྷན་ཁག་གི་འགོ་འདྲེན་ཐོག་ལུ་ད་ལྟོ་ཚུན་ཚོད་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་མ་དངུལ་རྒྱབ་སྐྱོར་ཐོག་ལས་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་ལས་འགུལ་ཁག་བཞི་དེ་ཅིག་གཞི་བཙུགས་འབད་བའི་བསྒང་ཡོད་པའི་ཁར་ལས་འགུལ་ཁག་11དེ་ཅིག་མཇུག་བསྡུ་སྟེ་ཡོདཔ་ཨིན། ལས་འགུལ་འདི་ཚུ་ཡང་ག་ར་གཞི་ཚོགས་འདི་གི་དམིགས་ཡུལ་དང་འཁྲིལ་ཏེ་གཞི་བཙུགས་འབད་དེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་སྒྲིལ་གཞི་ཚོགས་ཀྱི་ལས་འགུལ་འདི་གིས་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་གྱི་དོན་ལུ་དགོས་མཁོ་ཅན་གྱི་ལས་སྣ་ཚུ་ག་ར་ཆ་ཚང་སྦེ་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་ས་གཞི་འཛིན་སྐྱོང་དང་སོན་རིགས་སྤུས་ཚད་དེ་ལས་སོ་ནམ་ཐོན་སྐྱེད་ཡར་རྒྱས་གཏང་ནིའི་ཐབས་ཤེས་དང་བཟའ་འཐུང་ཟས་བཅུད་ཀྱི་ཞིབ་འཚོལ་ཚུ་འབད་དེ་ཡོདཔ་ཨིན། སོ་ནམ་གོང་འཕེལ་དང་འབྲེལ་བའི་ལཱ་དང་བྱ་བ་ག་ཅི་ར་འབད་རུང་དེ་གི་མ་ས་གཞི་འདི་ཨིན། སྤུས་ཚད་དང་ནུས་ཤུགས་ཅན་གྱི་ས་གཞི་འདི་སོ་ནམ་གྱི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་དགོས་མཁོ་ཆེ་ཤོས་ཅིག་ཨིན། དེ་འབདཝ་ལས་ས་གཞི་གི་སྤུས་ཚད་དང་བདེ་ཁམས་འདི་སོ་ནམ་གོང་འཕེལ་གྱི་དོན་ལུ་གལ་གནད་ཆེ་བའི་གཞི་རྩ་ཚུ་གི་གྲས་ལས་རྩ་ཅན་ཅིག་འབདཝ་ལས་ས་གཞིའི་སྤུས་ཚད་ཡར་རྒྱས་གཏང་ནིའི་ཐབས་ཤེས་དང་ཞིབ་འཚོལ་མ་འདྲཝ་འགོ་འདྲེན་འཐབ་ནིའི་དོན་ལུ་ལས་འགུལ་འདི་གིས་རྒྱབ་སྐྱོར་འབད་དེ་ཡོདཔ་ཨིན། ཨ་ཕ་སི་ང་བཅས་ཀྱི་ལས་འགུལ་འདི་གིས་སྦེ་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལུང་ཕྱོགས་དང་དེ་ལས་རྒྱལ་ཁབ་ཀྱི་གནས་ཚད་ཁར་ལུ་ཏེ་ས་གི་དཔེ་མཚོན་འདི་ཚུ་ལེན། དེ་ལས་དབྱེ་ཞིབ་དང་ཞིབ་འཚོལ་འབད། དེ་ལས་ང་བཅས་ཀྱིས་ས་ཁྲ་བཟོ་སྟེ་སྦེ་ད་ལྟོ་འབྲུག་རྒྱལ་ཁབ་ཀྱི་ས་ཁྲ་འདི་ཕར་འཛམ་གླིང་སྤྱི་ཚོགས་ཀྱི་ཏེ་སའི་ས་ཁྲ་ནང་ཡང་ཚུད་དེ་ཡོད་ཟེར་ཞུ་ནི་ཨིན་ལགས། ལས་འགུལ་འདི་གི་རྒྱབ་སྐྱོར་ལས་བརྟེན་འབྲུག་རྒྱལ་ཁབ་ནང་ལུ་སོ་ནམ་གོང་འཕེལ་དང་དེ་གི་ཐོན་སྐྱེད་ཡར་དྲག་གཏང་ནིའི་དོན་ལུ་ས་གཞིའི་སྤུས་ཚད་དང་བདེ་ཁམས་སའི་བཅུད་དང་དབྱེ་བ་ཚུ་ལེགས་ཤོམ་སྦེ་ཧ་གོ་ཚུགས་ནི་ཨིནམ་ལས་དེ་གིས་སྦེ་མི་སེར་སོ་ནམ་པ་ཚུ་ལུ་ཕན་ཐོགས་ནི་ཨིན་པའི་ཁར་འཆར་གཞི་དང་སྲིད་བྱུས་བརྩམ་མི་ཚུ་གི་དོན་ལུ་ཡང་ཕན་ནུས་ཆེ་ནི་ཨིན་མས། སོ་ནམ་ཐོན་སྐྱེད་ཡར་རྒྱས་གཏང་ཐབས་ལུ་དེ་གི་གཞི་རྩ་འདི་ས་གཞི་ཁག་ཆེཝ་ཨིན་རུང་ས་ཁར་བཏབ་པའི་སོན་ཡང་སྤུས་ཚད་ཅན་དང་ནུས་ཤུགས་ཡོདཔ་བཟོ་དགོཔ་འདི་གལ་ཆེ། དེ་འབདཝ་ལས་སོ་ནམ་གྱི་ཐོན་སྐྱེད་དང་གྲུབ་འབྲས་འབོར་ཆེ་ཏོག་ཏོ་དང་འོང་འབབ་ཅན་བཟོ་ཐབས་ལུ་སོན་རིགས་ཡར་རྒྱས་གཏང་དགོཔ་ཁག་ཆེཝ་ལས་ལས་འགུལ་འདི་གི་ནང་གསེས་དགོས་མཁོ་དང་རིན་ཐང་ཅན་དེ་ལས་ནུས་ཤུགས་ཅན་གྱི་སོན་རིགས་བཀྲམ་སྤེལ་འབད་དེ་ཡོད་པའི་ཁར་དེང་སང་སོ་ནམ་གྱི་འཕྲུལ་ཆས་མ་འདྲཝ་ཚུ་རྒྱལ་ཁབ་ནང་ལུ་ངོ་སྤྲོད་འབད་དེ་ཡོདཔ་ཨིན། ལས་འགུལ་འདི་གིས་མི་སེར་སོ་ནམ་པ་ཚུ་གི་དོན་ལུ་ནུས་ཤུགས་ཅན་གྱི་ལོ་ཐོག་གི་སོན་རིགས་བཀྲམ་སྤེལ་འབད་ཐོག་ལས་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་དྲག་གཏང་ནི་ལུ་ཁེ་ཕན་ཆེ་སྟེ་ཡོདཔ་ཨིན། ལྷག་པར་དུ་ ལས་འགུལ་འདི་གིས་གེ་ཟེ་དང་ཀར་གྱི་རིགས་གསརཔ་ཚུ་ངོ་སྤྲོད་འབད་ཐོག་ལས་སོ་ནམ་གྱི་ཐོན་སྐྱེད་ཡར་རྒྱས་བཏང་ཚུགས་ནི་ཨིན་མས། འདི་གི་འཕྲོ་མཐུད་དེ་ལས་འགུལ་འདི་གིས་སོ་ནམ་གྱི་སོན་རིགས་ཡར་དྲག་གཏང་ཐབས་ཀྱི་ཆ་ཤས་གཅིག་འདི་ནད་འབུབ་མེད་པའི་ཀེ་བ་གི་སོན་རིགས་འགོ་བཙུགས་མི་འདི་ཨིན། འདི་ཡང་ཆུ་ཐོན་འཕྲུལ་རིག་ལས་བཟོ་ཡོད་པའི་ཀེ་བ་གི་སོན་འདི་ཚུ་ནད་འབུབ་མེདཔ་བཟོ་སྟེ་གི་སྦེ་ཀེ་བ་གི་ལཱ་ཚུ་ཡུན་བརྟན་དང་ཐོན་སྐྱེད་སྦོམ་ཤོས་ཅན་བཟོ་སྟེ་མི་སེར་སོ་ནམ་པ་གི་འོང་འབབ་འདི་ཡར་སེང་བཏང་ནི་ལུ་ཕན་ཐོགས་བྱུང་སྟེ་འདུག། ཏེ་ད་ང་བཅས་ཨ་ནཱ་ལུ་ཡོདཔ་ཅིག་རྫས་སྦྱོར་ཧམ་པ་14་དེམ་ཅིག་བླུག་དགོ་ལགས་ཨ་ནཱ་ལུ། ཏེ་ཨ་ནི་རྫས་སྦྱོར་ཧམ་པ་14་འདི་ཚུ་ང་བཅས་ཕྱི་རྒྱལ་ཁབ་ནང་ལས་མཁོ་མངགས་འབད་དགོ་ལགས། ཕར་ལས་ཉོ་དགོ། ཏེ་ཕར་ལས་ཉོ་དགོཔ་ད་ལུ་ཏེ་ང་བཅས་མ་དངུལ་གྱི་དཀའ་ངལ་ཡོད། ཏེ་ཨིན་རུང་ཏེ་ད་ཨ་ཕ་སི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ལུ་མ་དངུལ་འདི་ཚུ་རྒྱབ་སྐྱོར་ལེགས་ཤོམ་སྦེ་གནང་སྦེ་སྦེ་ཏེ་ང་བཅས་ཀྱི་རྫས་སྦྱོར་འདི་ཚུ་ཡང་དུས་ཚོད་ཁར་ཐོབ་སྦེ་སྦེ་ཏེ་ང་བཅས་ཀྱི་ཨ་ནི་ཨེ་རོ་པོ་ནིཀ་འགོ་བཙུགས་ནི་ནང་ལུ་ལེགས་ཤོམ་སྦེ་ཕན་ཐོགས་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ས་གཞི་རིན་ཐང་ཅན་གུ་སྤུས་ཚད་ཅན་གྱི་སོན་ཅིག་བཏབ། འདི་གི་རེ་བ་འདི་ས་གཞི་འདི་ལས་སྐྱེ་བའི་ལོ་ཐོག་འདི་ལེགས་ཤོམ་དང་སྒྲིང་སྒྲིང་ཅིག་སྦེ་སྐྱེ་ཚུགས་པའི་རེ་བ་ཨིན། དེ་འབདཝ་ལས་ལས་འགུལ་འདི་གིས་མར་ས་གཞི་ལས་འགོ་བཙུགས་སོན་རིགས་དང་དེ་ལས་གྲུབ་པའི་སྔོ་ཤིང་ནུས་ཤུགས་ཅན་བཟོ་ནི་གི་རྒྱབ་སྐྱོར་འབད་དེ་ཡོདཔ་ཨིན། དེ་ཡང་སོ་ནམ་གྱི་ཐོན་སྐྱེད་དང་འོང་འབབ་ཡར་རྒྱས་གཏང་ནིའི་དོན་ལུ་སྤུས་ཚད་ཅན་གྱི་ལོ་ཐོག་སྔོ་ཤིང་གི་རིགས་འདི་ཁག་ཆེ་ཤོས་ཅིག་ཨིན། ཨར་ཨེན་ཨར་དང་ཨ་ཕ་སི་གི་གྲོགས་རམ་གྱི་ཐོག་ལས་སྦེ་ད་ཨ་ནི་ད་ལྕངམ་ལེགས་ཤོམ་མིན་འདུག་ཟེར་སླབ་སྦེ་སྦེ་ལྕངམ་གྱི་གྲོགས་རམ་ཚུན་ཚོད་ར་གནང་ཡི་ལགས། དེ་ལས་སྤྱི་ལོ་2021ལྷོད་པའི་སྒང་ལས་ང་ལུ་འདི་ད་ཨ་ནི་ཨ་ཕ་སི་གི་ཧོངས་ལས་ཊེཀ་ནི་ཀལ་སཔོརཊ་ལགས། ད་གི་རིན་ཧའུསི་གནང་ཡི། དེ་ལས་ང་ལུ་སིཌ་ལིངསི་གནང་ཡི། དེ་ལས་ཨ་ནི་ཌིཔ་ཝ་ཊར་ཨི་རི་གེ་ཤཱན་གྱི་ཐོན་ཁུངས་འདི་ཚུ་ནཱ་ག་ར་གནང་སྦེ་སྦེ་ད་འདི་ང་གིས་ཊོ་མེ་ཊོ་གི་ཕར་མིང་འབད་བ་ཅིན་ཡོདཔ་ཅིག་ལཱརཇ་སི་ཀེལ་ནང་ལུ་འབད་ཚུགས་པའི་གི་ཨ་ནི་ད་ལྷོད་ཅི་ཟེར་ཞུ་ནི་ཨིན་ལགས། སྤྱི་ལོ་2019ལུ་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གིས་ལས་འགུལ་འདི་གི་རྒྱབ་སྐྱོར་ཐོག་ལས་བླམ་བེན་ད་གི་རིགས་མ་འདྲཝ་ཚུ་གཞི་བཙུགས་འབད་དེ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་ཡོདཔ་ཨིན། སོན་མ་འདྲཝ་མ་འདྲཝ་དེ་ལས་བླམ་བེན་ད་ལེགས་ཤོམ་འདི་ག་ཡོདཔ་ཨིན་ན་ཨ་ནི་འདི་ཚུ་རྒྱབ་སྐྱོར་འབད་ནི་གི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་པྲོ་ཇེཀཊ་གི་ཨ་ཕ་སི་གི་མེན་ཨ་ནི་ཨོབ་ཇེཀ་ཊིབ་འདི་ལགས། ང་བཅས་ཀྱི་ཨ་ནི་ཕར་གཡུས་ཁ་གི་མི་འདི་ཚུ་ཡང་འབོ་སྦེ་ཧ་ལམ་ཅིག་འབོ་སྦེ་དེ་ལས་ཁོང་འདི་ཚུ་ལུ་ཨིང་ལིཤ་ནང་ཨིང་སྐད་ནང་འབད་བ་ཅིན་ཨ་ནི་ Participatory Variety Evaluation or Selection ཟེར་སླབ་འོང་ལགས། ཨ་ནི་སེ་ལེག་ཤཱན་ནང་ཧམ་པ་30ནང་ལས་ང་བཅས་ཀྱིས་ཞིབ་དཔྱད་འབདཝ་ད་ག་འདི་ལེགས་པས་ག་ནི་སེ་ལེཀཊ་འབད་འབདཝ་ཨིན་ལགས། ད་ལྟོ་ང་བཅས་ཀྱིས་ཨ་ནི་ཧམ་པ་གསུམ་དེ་ཅིག་འདི་ད་ལྟོ་སེ་ལེཀཊ་འབད་དེ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་སེ་ལེཀཊ་འབད་མི་འདི་ད་ལྟོ་ང་བཅས་ཀྱིས་ཀོ་མར་ཤཱལ་པྲོ་ཌག་ཤཱན་ནང་ཕར་མརསི་ལུ་བྱིན་ནི་སྦེ་ཨིན་ཟེར་ཞུ་ནི་སྦེ་ཨིན། ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ཀྱི་ཚོད་བསྲེ་རིགས་སྣ་ཡར་རྒྱས་གཏང་ནིའི་འཕྲུལ་རིག་ཡང་གཞི་བཙུགས་འབད་དེ་ཡོདཔ་ཨིན། འདི་གིས་སྦེ་ཚོད་བསྲེ་གི་སྔོ་ཤིང་ཚུ་ནད་འབུབ་ཚུ་ལས་བཀག་ཚུགསཔ་བཟོ་སྟེ་སོ་ནམ་པ་ཚུ་གི་ཐོན་སྐྱེད་དང་འོང་འབབ་ཡར་སེང་གཏང་ཚུགས་ནི་ཨིན་པས། ས་གཞི་དང་སོན་དེ་ལས་སྔོ་ཤིང་ཚུ་ཁག་ཆེ་དོ་བཟུམ་སྦེ་ར་བཟའ་འཐུང་ཉེན་སྲུང་གི་དོན་ལུ་སྔོ་ཤིང་གི་རིགས་ཚན་ཚུ་ཡུན་བརྟན་གྱི་ཐོག་ལུ་ལག་ལེན་འཐབ་དགོཔ་འདི་ཡང་གལ་ཆེ། ལས་འགུལ་འདི་གིས་སྔོ་ཤིང་གི་རིགས་ཚན་སྣ་ཚོགས་ཚུ་ཡུན་བརྟན་ཅན་སྦེ་ལག་ལེན་འཐབ་ནི་གི་ལམ་ལུགས་ཅིག་ཡང་འགོ་བཙུགས་ཏེ་ཡོདཔ་ཨིན། འདི་གིས་སྦེ་ནད་གཞི་དང་ནད་འབུབ་དེ་ལས་གནམ་གཤིས་འགྱུར་བ་ཚུ་གི་གནོད་པ་བཀག་ཚུགས་པའི་ལོ་ཐོག་གི་རིགས་མ་འདྲཝ་ཚུ་གོང་འཕེལ་གཏང་ནི་ལུ་ཕན་ཐོགས་འབྱུང་ནི་ཨིན་པས། ང་བཅས་རྒྱལ་ཡོངས་སྐྱེ་ལྡན་རིགས་སྣ་ལྟེ་བ་གིས་སྦེ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་སྐྱེ་ལྡན་རིགས་སྣ་ཡང་ན་ལོ་ཐོག་གི་རིགས་རྣམ་པ་སྣ་ཚོགས་ད་གཡུས་ཁ་ལས་ཕར་འགྱོ་སྦེ་ང་བཅས་བརྟག་དཔྱད་འབད་དེ་གི་སྦེ་དེ་ལས་ང་བཅས་ཀྱིས་སོན་གྱི་སྤུས་ཚད་འདི་ཚུ་བསྡུ་ལེན་འབད་དེ་གི་སྦེ་ང་བཅས་ཀྱིས་ནཱ་སོན་ཁང་ནང་ལུ་ཇིན་བེངཀ་ནང་ལུ་ད་ཡུན་བརྟན་གྱི་ཐོག་ལས་ལག་ལེན་འཐབ་ནི་གི་དོན་ལས་ང་བཅས་ཀྱིས་ཀོན་ཛར་བེ་ཤཱན་སྲུང་སྐྱོབ་འབད་ནི་ཡོད་ལགས། ཨ་ཕ་སི་གི་རྒྱབ་སྐྱོར་གྱི་ཐོག་ལས་ through the project called Integrated Management for PGR ཟེར་མི་ཏེ་ཨ་ནི་པྲོ་ཇེཀཊ་གི་ཐོག་ལས་ང་བཅས་ལུ་རྒྱབ་སྐྱོར་ལེ་ཤ་གནང་ཡི་ཟེར་ཞུ་ནི་ལགས། སོན་གྱི་རིགས་རྣམ་པ་སྣ་ཚོགས་འདི་ ད་ང་བཅས་ཀྱིས་ནཱ་ཇིན་བེངཀ་ནང་འཕྲུལ་ཆས་ནང་བཞག་པའི་སྒང་ལས་ལོ་གཅིག་གི་རྒྱབ་ལས་སོན་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་ལྔ་གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་འོང་། ལོ་100གི་རྒྱབ་ལས་བཏབ་སྟེ་འབད་སོ་ཅི་རུང་སྐྱེ་ཆོག་ཆོག་སྦེ་སྡོད་འོང་ཟེར་ཞུ་ནི་ལགས། དེ་གིས་ཡང་མ་ཚད་ལས་འགུལ་འདི་གིས་མཐུན་འབྲེལ་གཞི་ཚོགས་ཀྱི་མངའ་འོག་ལུ་ཡོད་པའི་འཐུས་མི་རྒྱལ་ཁབ་ཚུ་ནང་འཇོན་ཐང་ཅན་གྱི་སྔོ་ཤིང་གི་རིགས་ཚན་ཚུ་འཛིན་སྐྱོང་འཐབ་ནི་ལུ་ཡང་ལྷན་ཐབས་འབད་ནི་ཨིན་པའི་ཁར་ཐབས་རིག་མ་འདྲཝ་གི་སྒོ་ལས་སྔོ་ཤིང་གི་རིགས་ཚན་ཚུ་ཡུན་བརྟན་ཅན་ཅིག་སྦེ་ལག་ལེན་འཐབ་ནི་དང་ཉེན་སྲུང་འབད་ནི་ལུ་ཡང་ཕན་རླབས་ཆེ་ནི་ཨིན་པས། ཨ་ནི་མེ་ཤིན་འདི་ང་བཅས་ཀྱིས་ལགས་ཨ་ཕ་སི་གི་བ་ཇེཊ་གིས་སྦེ་ཉོ་ཉོཝ་ཨིན་ལགས། ང་བཅས་སོན་སྐམ་ས་ལུ་ཨ་ནི་བཟུམ་མེ་ཤིན་དགོ་པས་ཟེར་སླབ་སྦེ་ཨ་ཕ་སི་གིས་ཁོང་གིས་ཏི་རུ་བྱིན་མ་དངུལ་ཁོང་གིས་བྱིན་བྱིནམ་ལས་ཁོང་གིས་རོགས་རམ་གནང་། དེ་ལས་ང་བཅས་ཀྱིས་མཁོ་སྤྲོད་འབད་སྦེ་ནཱ་ད་ལྟོ་ལག་ལེན་འཐབ་དོ་ལགས། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་ལུ་དཀའ་ངལ་དང་གདོང་ལེན་སྦོམ་ཤོས་ཅིག་འདི་ལོ་ཐོག་ཚུ་ལུ་གནོད་སྐྱོན་རྐྱབ་མི་ནད་གཞི་དང་ནད་འབུཔ་མ་འདྲཝ་ཚུ་ཨིན། ས་གཞི་བཅུད་ཅན་གུ་ལུ་སོན་རིགས་སྤུས་ཚད་ཅན་ཅིག་བཙུགས། དེ་ལས་བརྟེན་པའི་ལོ་ཐོག་གི་སྔོ་ཤིང་ནུས་ཤུགས་ཅན་ཅིག་ལུ་འགྱུར་སོང་རུང་འབྲས་བུ་ཚོགས་ནི་རེམ་ད་ནད་དང་འབུཔ་གིས་ཐལ་བར་བརླག་བཏང་པ་ཅིན་ཁུངས་མེདཔ་འགྱོ་ནི་ཨིན་པའི་ཚ་གྱང་ལུ་ལས་འགུལ་འདི་གིས་ཨེ་ཤི་ཡ་ལུང་ཕྱོགས་ནང་འཁོད་ལུ་ལོ་ཐོག་ལུ་གནོད་པའི་ནད་དང་འབུཔ་ཚུ་དོན་སྨིན་ཅན་ཅིག་སྦེ་འཛིན་སྐྱོང་འཐབ་ནི་གི་དོན་ལུ་མཉམ་འབྲེལ་གྱི་འབྲེལ་མཐུད་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན། ཏེ་ང་བཅས་ད་ལྟོ་ཨ་ནི་ཨ་ཕ་སི་གི་པྲོ་ཇེཀཊ་ཀྱི་དམིགས་ཡུལ་གསུམ་ཨིན་ཟེར་ཞུ་ནི་ལགས། ཏེ་དང་པ་ར་ང་བཅས་ཀྱིས་ད་བྱ་ནང་ཧོ་པར་སླབ་མི་ཅིག་ཡོདཔ་ལགས། འབུཔ་འདི་ཨ་ནི་ཧོ་པར་འདི་རིགས་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་བལྟ་དོ་ཞུ་ནི་ལགས། དངུལ་ལོ་འབད་བ་ཅིན་2018ནང་ཨ་ནི་ཕོལ་ཨརམ་ཝརམ་སླབ་མི་མེད་ས་ཐོན་ཟེར་ཞུ་ནི་ལགས། ཨ་ཕ་སི་པྲོ་ཇེཀཊ་ཀྱིས་སྦེ་ད་ཨ་ནི་འབུཔ་འདི་ག་དེ་སྦེ་བཀག་ཐབས་འབད་ནི་ཨིན་ན་ཨ་ནི་ལཱ་ཅིག་འབད་དོ་ཟེར་ཞུ་ནི་ལགས། ཨརམ་ཝརམ་གྱི་ཕོ་འདི་ནམ་ཐོན་དོ་ག་ཨ་ནི་ཅིག་བལྟ་དོ་ཟེར་ཞུ་ནི་ལགས། ད་ཨ་ནི་འདི་ག་དེ་སྦེ་བལྟ་སྨོ་ཟེར་བ་ཅིན་ལགས། ཏེ་ང་བཅས་ཀྱིས་ཕེ་རོ་མོན་ཊེབ་སླབ་མི་འདི་ང་བཅས་ཡུསི་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་ཕེ་རོ་མོན་ཊེབ་འདི་ང་བཅས་མར་ཨིན་ཌི་ཡ་ལས་འབག་སྟེ་གིས་སྦེ་ང་བཅས་ནཱ་ལོ་གཉིས་ཡར་སོ་ཡི་ལགས། ཨ་ནི་སྦེ་ཨ་ནི་ནམ་ཐོན་དོ་ག་ཏེ་ནམ་སྨན་བཏུབ་པ་ཅིན་བྱ་ནི་ག་ཨ་ནི་གིས་སྦེ་འབད་དོ་ཟེར་ཞུ་ནི་ལགས། མཉམ་འབྲེལ་མཐུད་སྦྲེལ་འདི་གིས་ལོ་ཐོག་གི་ནད་གཞི་དང་ནད་འབུཔ་གི་སྐོར་ལས་རྒྱལ་ཁབ་གཅིག་གིས་གཅིག་ལུ་གནས་ཚུལ་དང་གོ་བརྡ་དུས་ཚོད་ཁར་སྤེལ་ཚུགས་ཏེ་འདི་དང་འབྲེལ་བའི་གདོང་ལེན་དང་གྲ་སྒྲིག་འབད་ནི་ལུ་ཕན་ཐོགས་འབྱུངམ་ལས་ལོ་ཐོག་ཚུ་ནད་དང་འབུཔ་ཚུ་ལས་ཉེན་སྲུང་འབད་ནི་དང་ཡུན་བརྟན་བཟོ་ནི་ལུ་ཁེ་ཕན་འབྱུང་སྟེ་ཡོདཔ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། སོ་ནམ་གྱི་ཐོན་སྐྱེད་དང་འབྲས་བུ་ཚུ་ལེགས་ཤོམ་སྦེ་བཟོ་ནི་གི་དོན་ལུ་མཐུན་རྐྱེན་ག་ར་ཚང་སྟེ་འབད་རུང་མཇུག་མཐའ་མ་ས་གཞི་དེ་ལས་ཐོན་པའི་ཐོན་སྐྱེད་ཚུ་བསྡུ་ཚར་བའི་ཤུལ་ལུ་ས་བཞག་སའི་ས་གོ་དང་དེ་དང་འབྲེལ་བའི་འཕྲུལ་རིག་ཚུ་ཡང་ཁག་ཆེཝ་ཨིན། དེ་བཟུམ་མའི་མཐུན་རྐྱེན་མེད་པ་ཅིན་ལོ་ཐོག་གི་ཐོན་སྐྱེད་ཚུ་ག་དེ་ཅིག་འབོར་ཆེ་ཏོག་ཏོ་སྦེ་ཡོད་རུང་སུལ་དང་ཚདཔ་འབུཔ་དང་སེམས་ཅན་ཚུ་གིས་གནོདཔ་བཀལ་ཏེ་འོང་འབབ་དང་ཐོན་ཁུངས་མེདཔ་བཟོ་དོ་ཡོདཔ་ལས་ལས་འགུལ་འདི་གིས་ས་གཞི་གི་སྤུས་ཚད་ཡར་རྒྱས་གཏང་ནི་ལས་འགོ་བཙུགས་ཏེ་མཇུག་ལོ་ཐོག་བསྡུ་ཚར་བའི་ཤུལ་ལུ་གནོད་སྐྱོན་མེད་པར་ས་བཞག་ནི་གི་འཕྲུལ་རིག་དང་ཡུན་བརྟན་གོང་འཕེལ་གཏང་ནི་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། ཨེཕ་ཨར་སི་འདི་ཏེ་ནམ་ལས་འགོ་བཙུགས་བཙུགསཔ་སྨོ་ཟེར་བ་ཅིན་གནམ་ལོ་2019ལུ་འགོ་བཙུགས་ཡི་ཟེར་ནི་ལགས། དང་པ་ཊེ་ནིང་ག་ཅི་སྐོར་ལས་བྱིན་སླབ་པ་ཅིན་ཁོ་ར་གིས་ཧིང་སངས་ས་ག་དེ་སྦེ་བཟོ་དགོཔ་ཨིན་ན་ལགས། ཨ་ནི་ཅིག་བཟོ་ཡི་ཟེར་ནི། གཉིས་པ་ལུ་འདི་ཊེ་ནིང་ནང་ལུ་ག་ཅི་འབད་སླབ་པ་ཅིན་འདི་ཅ་ཆས་འདི་ཚུ་ག་དེ་སྦེ་སྤྲོད་ནི་ཨིན་ན་ཨ་ནི་སྐོར་ལས་ང་བཅས་ཀྱིས་ཨ་ནི་སྦྱོང་བརྡར་བྱིན་ཡི་ཟེར་ནི་ལགས། ཏེ་གསུམ་པ་ནང་ལུ་འདི་ང་བཅས་མར་ཀེ་ཊིང་ག་དེ་འབད་དགོཔ་ཨིན་ན། ཕར་ལུ་ཚོང་འབྲེལ་འཐབ་ད་ག་དེ་འཐབ་དགོཔ་ཨིན་ན། དེ་ལས་འོང་འབབ་ག་དེ་ཆེཝ་ཨིན་ན། ཁོང་ཚུ་ག་ཅི་འབད་དགོཔ་ཨིན་ན། ང་བཅས་ཀྱིས་པྲོ་ཌག་ཤཱན་འདི་བསྟན་ལགས། ཨ་ནི་པི་ཀལ་འདི་བསྟན། ཏེ་ཊེ་ནིང་ཡང་ལེགས་ཤོམ་ཚར་གཉིས་བྱིན་ཡི་ཟེར་ནི་ལགས། ལས་འགུལ་འདི་གི་ཐབས་ཤེས་ཚུ་ལས་བརྟེན་ལོ་ཐོག་གི་འོང་འབབ་ཡར་སེང་འབད་ཚུགས་ནི་ཨིན་པའི་ཁར་སོ་ནམ་གྱི་ཐོན་སྐྱེད་ཚུ་བསགས་བཞག་ཐངས་དང་བཟོ་སྦྱོར་འབད་ཐངས་དེ་ལས་ཚོང་འབྲེལ་གྱི་གོ་སྐབས་ཡར་འཕར་གཏང་ནི་ལུ་ཡང་ཕན་རླབས་བྱུང་སྟེ་ཡོདཔ་ཨིན། ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་ཡོད་པའི་ལས་འགུལ་ཚུ་གི་གྲས་ལས་མཇུག་དང་ཁག་ཆེ་ཤོས་ཅིག་ཨེ་ཤི་ཡ་ལུང་ཕྱོགས་ཀྱི་བཟའ་འཐུང་གི་གནས་སྡུད་གཞི་མཛོད་ཅིག་འགོ་བཙུགས་ཏེ་ཡོད་མི་དེ་ཨིན། ལས་འགུལ་འདི་སྤྱི་ལོ་2021ལུ་འགོ་བཙུགས་ཏེ་སྤྱི་ལོ་2023གྱི་ལོ་མཇུག་བསྡུ་ཁམས་ལུ་གཞི་བཙུགས་འབད་ཚར་ནི་ཨིན་པས། ང་བཅས་འབྲུག་རྒྱལ་ཁབ་ནང་ལུ་ཡོད་པའི་གི་སོ་ནམ་གྱི་མཐུན་རྐྱེན་དེ་ལས་སྒོ་ནོར་གྱི་མཐུན་རྐྱེན་སྨོ་ལགས། ད་སོ་ནམ་འབད་བ་ཅིན་འབྲུ་སྣ་དགུ་གི་རིགས་ཨིན་མས་ལགས། དེ་ནང་དེ་ལས་ད་རུང་ཚོད་བསྲེ་དེ་ལས་ཤིང་འབྲས་ལགས། དེ་ལས་སྒོ་ནོར་གྱི་ནང་འབད་བ་ཅིན་ཤ་མར་དེ་ལས་སྒོང་རྡོག་གི་ཨ་ནི་ཚུ་ནང་ཡོད་པའི་གི་ཟས་ཀྱི་བཅུད་སྨོ་ལགས། ད་འདྲཝ་མ་འདྲཝ་པྲོ་ཊིན་ཀར་བོ་ཧའི་ཌེ་རེཊ་ཕའི་བར་དེ་ལས་བི་ཊ་མིནསི་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཨ་ནི་འདི་ང་བཅས་ཀྱིས་ཞིབ་འཚོལ་འབད་འབད་དེ་ལས་ང་བཅས་མཇུག་ལུ་འབྲུག་རྒྱལ་ཁབ་ཀྱི་དོན་ལས་རྒྱལ་ཁབ་ནང་ལུ་ནེ་ཤ་ནཱལ་ལེ་ཝེལ་ནང་ལུ་ཕུཌ་ཀམ་པོ་ཟི་ཤཱན་ཌེ་ཊ་བེསི་ཅིག་བཟོ་ནི་གི་དམིགས་ཡུལ་ཨ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་ནང་ལུ་བཅུད་ཅན་དང་རང་བཞིན་གྱི་བཟའ་འཐུང་ཁྱབ་ཆེཝ་སྦེ་ཡོད་རུང་ཟས་བཅུད་དང་འབྲེལ་བའི་གཟུགས་ཁམས་ཀྱི་དཀའ་ངལ་ཐོན་དོ་ཡོདཔ་ལས་གནས་སྡུད་གཞི་མཛོད་འདི་ལས་རྒྱལ་ཁབ་ནང་འཁོད་ཀྱི་ལོ་ཐོག་མ་འདྲཝ་དང་བཟའ་འཐུང་གི་ཟས་བཅུད་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་བཟོ་སྟེ་འདི་དང་འབྲེལ་བའི་གོང་འཕེལ་གྱི་འཆར་གཞི་དང་ལས་སྣ་བརྩམ་ནི་ལུ་ཕན་ཐོགས་འབྱུང་ནི་ཨིན་པས། ལས་འགུལ་སོ་སོ་དང་མ་འདྲཝ་སྦེ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཨ་ནི་རྒྱལ་ཁབ་15གི་ཏེ་མཁས་མཆོག་འདི་ཚུ་གི་བར་ན་ལུ་ཏེ་ཆེ་ཆེ་ར་ཞལ་འཛོམས་འདི་ཚུ་གནང་། དེ་ལས་ཞིབ་དཔྱད་འདི་ཚུ་ལྟ་རྟོག་འདི་ཚུ་འབད་མི་གི་གྲུབ་འབྲས་འདི་ཚུ་བར་ན་བཙུགས་ཏེ་གི་སྦེ་ལོ་རྒྱུས་སླབ་འབད་བའི་སྒང་ལས་ཏེ་རྒྱལ་ཁབ་གཅིག་གིས་གཅིག་ལུ་ཏེ་ཁེ་ཕན་ག་ཅི་ཡོད་མི་འདི་ལཱ་འབད་ནི་དང་དེ་ལས་ཏེ་འཕྲུལ་ཆས་ཀྱི་རིགས་ལས་འབད་རུང་འདྲ་ག་ཅི་ར་འབད་དེ་ར་འབད་རུང་འདྲ་ཏེ་གཅིག་གིས་གཅིག་ལུ་ཏེ་གོ་བ་བརྡ་སྤྲོད་དང་ཁོང་གིས་ཞིབ་དཔྱད་འབད་མི་འདི་ཚུ་ཏེ་གཅིག་གིས་གཅིག་ལུ་སླབ་པའི་སྒང་ལས་ང་བཅས་ལུ་འདི་ཕན་པ་ཡོདཔ་སྦེ་ར་མཇལ་ཡི། ཨ་ནི་ལས་འགུལ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཞིབ་དཔྱད་རྐྱབ་ཞིནམ་ལས་ལྟ་རྟོག་འབདཝ་གི་གྲུབ་འབྲས་འདི་ཚུ་ཏེ་ལོག་སྟེ་ཏེ་ཁེ་ཕན་ལེགས་ཤོམ་སྦེ་ཡོདཔ་འབད་བ་ཅིན་རྫོང་ཁག་ག་ར་ནང་ལས་ཕར་དེ་བཟུམ་ལོག་སྟེ་ར་ཏེ་དེ་བཟུམ་གྱི་ཏེ་ཞིབ་དཔྱད་འབད་མི་གི་གྲུབ་འབྲས་འདི་ཚུ་ཐོན་མི་འདི་ཚུ་གི་ཏེ་ལས་འགུལ་བཟུམ་ཅིག་སྦེ་འབད་བཏུབ་ནི་གི་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་ནི་ཨིན། རྒྱལ་ཁབ་ནང་ལུ་སོ་ནམ་དང་འབྲེལ་བའི་ཡར་རྒྱས་གོང་འཕེལ་ག་ཅི་ར་འབད་རུང་མ་ས་གཞི་དང་དེ་ཁར་བཙུགས་པའི་སོན་དེ་ལས་སྐྱེ་བའི་སྔོ་ཤིང་དང་འབྲས་བུ་དེ་ལས་ལོ་ཐོག་བསྡུ་ནི་དང་བཙོང་ནི་ཚུན་ཚོད་ཀྱི་རིམ་འཁོར་འདི་ཡར་དྲག་གཏང་ནིའི་དོན་ལུ་མ་དངུལ་གྱི་རྒྱབ་སྐྱོར་གནང་མི་འདི་ལུ་ཨེ་ཤི་ཡ་ལུང་ཕྱོགས་བཟའ་འཐུང་དང་སོ་ནམ་མཐུན་འབྲེལ་གཞི་ཚོགས་ལུ་བསམ་ལས་འདས་པའི་བཀའ་དྲིན་དགའ་ཚོར་ཞུཝ་ཨིན། རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་གྲུབ་པས་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོད་པའི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ལྟེ་བ་དེ་བཀྲ་ཤིས་སྒང་ཁྲོམ་དང་ལྕགས་ཟམ་གྱི་བར་ན་ས་གནས་ཕྱི་ནང་རི་ལུ་སྦེ་གཞི་བཙུགས་འབད་དེ་ཡོདཔ་ཨིན་མས། ལས་འཛིན་གྱིས་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་མོང་སྒར་དེ་ལས་བསམ་གྲུབ་ལྗོངས་མཁར་བརྩིས་ཏེ་ཤར་ཕྱོགས་རྫོང་ཁག་བཞི་གི་མི་སེར་སོ་ནམ་པ་ཚུ་ཨོམ་བཙོང་ནི་ལུ་དཀའ་ངལ་ག་ནི་ཡང་མེད་པར་ཨོམ་ཚུ་བསྡུ་ལེན་དང་སྐྱེལ་འདྲེན་འབད་དེ་བཟོ་གྲྭ་ཁང་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་བཅུད་ཅན་གའུ་ཌ་ཅིས་ལས་བཟོ་ཡོད་པའི་འབྲུག་ཛམ་བྷ་ལ་དང་རྩི་བཟོ་མི་འདི་ཚོང་སྒྱུར་འཐབ་དོ་ཡོདཔ་ལས་མཁོ་འདོད་དང་ཚོང་འབྲེལ་གྱི་དོན་ལུ་ས་གནས་ཕྱི་ནང་རི་ལུ་ཀོ་ཕུ་ཀུ་རྒྱལ་སྤྱིའི་ཚད་འཛིན་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཚོང་འབྲེལ་འཛིན་སྐྱོང་པ་དང་གཅིག་ཁར་171136དང་178364714ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཧེ་ལོ། ཧེ་ལོ་ཅིག་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་ལེན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མེད་དོ་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་སྦེ་འབད་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིས་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐལ་འོང་མས་ཁྱོད་ར། མི་འཐོན་ཨང་ཀལ། ཕལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁ་རོག་འོང་ཟེར་སྨོ། ཝའི་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་གདོང་པ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའི་ཨམ་ཁོ་རེ་ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧེམ་ཅུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་བྱིན་ད། ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། དང་པ་བཅའ་མར་གཏོགས་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་སྐྱེས་ལོ་18་ཨིན་ཅི་འབད་མི་མི་ངོམ་ཚུ་གིས་འགྲན་བསྡུར་ནང་ལུ་བཅའ་མར་གཏོགས་ཆོག་པའི་གོ་སྐབས་བཟང་པོ་ཅིག་ང་བཅས་ར་འབྲུག་པའི་གི་མི་སེར་འདི་ཚུ་ལུ་ཏེ་གོ་སྐབས་ཕུལ་ཏེ་གི་ཡོད་ཟེར་ཞུ་ནི། དྭངས་གསལ་གྱི་བཙག་འཐུ་འབད་ནི་གི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་འཕྲལ་ར་སྤྲོ་བ་ཡོད་པའི་གི་མི་ངོམ་ཚུ་གི་བར་ན་ལུ་འབྲུག་སྒྲ་ཟེར་བའི་གི་གསུང་སྐད་འགྲན་བསྡུར་ཅིག་ཏེ་འགོ་འདྲེན་འཐབ་ནི་ཨིན་ཟེར་ཞུ་ནི། ཨ་ནི་གསུང་སྐད་འགྲན་བསྡུར་ནང་ལས་མི་ངོམ་དྲག་ཤོས་ཅིག་བཏོན་ནི་གི་འགན་ཁུར་འདི་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་ཕོགཔ་ལས་བརྟེན་གོ་སྐབས་ལེན་ནི་གི་དོན་ལུ་ང་བཅས་ར་ལྕང་གླུ་ཡང་ན་སྡེ་ཚན་བཟོ་སྟེ་གླུ་གཞས་ཚུ་རྫོང་ཁ་དང་ཨིང་སྐད་ག་འབད་རུང་མཐའ་དཔྱད་འགྲན་བསྡུར་འོག་མ་ནང་ལྷོད་པའི་སྐབས་ལུ་རང་གི་གླུ་གཞས་གསར་རྩོམ་དང་གདངས་སྙན་ཆ་སྒྲིག་སྟེ་གི་སྦེ་འཐེན་དགོཔ་ཨིན། ཏེ་ག་དེམ་ཅིག་སྦེ་རང་གི་གླུ་གཞས་དང་གཅིག་ཁར་འཁྲབ་སྟེགས་གུ་ལུ་ལེའུ་བསྒྱུར་མི་རེ་དགོ་པ་ཅིན་ལེའུ་བསྒྱུར་མི་མི་ངོམ་དྲུག་ཚུན་འཁྱིད་ཆོག་པའི་གི་ཏེ་ཚད་གཞི་བཟོ་སྟེ་གི་འདུག་ཟེར་ཞུ་ནི། ཏེ་ཨ་ནི་འགྲན་བསྡུར་ནང་ལུ་མི་ངོམ་གཅིག་ཡང་ན་སྡེ་ཚན་སྦེ་འཐེན་མི་གི་གྲས་ལས་ད་རེས་ཀྱི་ལས་རིམ་ནང་ལས་རྒྱལ་ཁ་ཐོབ་མི་ཚུ་གིས་ཐའི་ལེནཌ་རྒྱལ་ཁབ་ཀྱི་རྒྱལ་ས་ལྟེ་བ་བེང་ཀོག་ལུ་སྦེ་ཨེ་ཤི་ཡ་རྒྱལ་ཁབ་18་ཀྱི་གླུ་གཞས་འཐེན་མི་ཚུ་དང་གཅིག་ཁར་ལུ་འབྲུག་རྒྱལ་ཁབ་ཀྱི་ངོ་ཚབ་སྦེ་དོ་འགྲན་འབད་ནི་གི་གོ་སྐབས་འདི་ཏེ་ཕུལཝ་ཨིན་ཟེར་ཞུ་ནི། ནཱ་ལུ་དོ་འགྲན་འབད་བའི་གི་སྐབས་ལུ་ཡང་གསོལ་རས་ཚུ་ཡང་ཨང་དང་པ་ལས་ཏེ་ལྔ་པ་ཚུན་གོ་རིམ་སྒྲིག་སྟེ་གི་ཡོད་ཟེར་ཞུ་ནི། དེ་ཡང་ཨང་དང་པ་ཐོན་མི་འདི་ལུ་འབད་བ་ཅིན་ཡུ་རོ་བི་ཞཱན་གྱི་དོན་ལུ་བེང་ཀོག་ལུ་དོ་འགྲན་འབད་བར་འགྱོ་ནི་དང་ཨང་གཉིས་པ་འདི་འབད་བ་ཅིན་མོང་གོ་ལི་ཡ་རྒྱལ་ཁབ་ནང་ལུ་ལྟ་སྐོར་འགྱོ་ནི་གི་གོ་སྐབས་ཡང་ཕུལ་ཏེ་གི་ཡོད་ཟེར་ཞུ་ནི། དོ་རུང་ཡང་སོ་སོ་ག་ཅི་ཡོད་ཟེར་བ་ཅིན་ཨང་དང་པ་ལས་ལྔ་པ་ཚུན་དེ་ནང་མར་དངུལ་རྐྱང་གི་གསོལ་རས་འདི་ཚུ་ཡང་ཆེ་ཆུང་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་ཁ་ཐུག་ལས་ཕུལ་དོ་ཟེར་ཞུ་ནི། ལས་རིམ་འདི་ཁ་གསལ་མཁྱེན་ནི་གི་དོན་ལུ་དང་ཐོ་བཀོད་ཀྱི་དོན་ལུ་འབད་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་15་གི་ནང་འཁོད་ལུ་གཤམ་གྱི་བརྒྱུད་འཕྲིན་ཨང་ཚུ་ནང་ཏེ་འབྲེལ་བ་འཐབ་པ་ཅིན་ཏེ་ང་བཅས་ཀྱི་ལས་རིམ་འགོ་འདྲེན་པ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་ལས་རིམ་གྱི་སྐོར་ལས་ཁ་གསལ་སྦེ་མཁྱེན་ཚུགས་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་པར་འཕྲིན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་ཨིན། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ཐིམ་ཕུག་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། Kuzuzangpo, welcome to BBS News. I am Sonam Pem with the English news updates. Let's begin with the headlines. National Assembly decides to reduce goods and services tax from 7 to 5%. National Council recommends stricter penalties for selling inhalants and solvents to minors. And Bhutanese bodybuilders claim nine medals, including four gold, at the South Asian Bodybuilding and Physique Sports Championship. And now the details. The National Assembly has decided to reduce the goods and services tax rate to 5%. The Economic and Finance Committee recommended the change. The government had initially pitched a 7% GST in 2020 on almost all goods and services, leaving only a few select items. But after deliberation, the committee trimmed the rate to 5% and tightened the list of exemptions, broadening the tax base while easing the rate. The committee said the lower rate would improve tax compliance and reduce tax leakage. The committee stated that a lower GST rate would help reduce the financial burden on the public, adding that a 5% rate is better suited to Bhutan's current economic situation. ཏེ་བརྒྱ་ཆ་7ལས་མར་ལྔ་ལུ་ཕབ་མི་ནི། We are proposing to reduce the tax rate by 2% for all goods and services from 7 to 5%. This is to ensure that our people do not feel too burdened. བར་ལམ་ཅིག་སྟོན་སྦེ་སྦེ་ནི་བཙུགས་བཙུགསཔ་ཨིན་ཟེར་ཞུ་ནི་ལགས། ད་ལྟོ་ཁྲལ་ཐལ་མོ་ཅིག་བཀལཝ་ད་ལུ་མི་སེར། If we put a high tax on our people, they are going to feel the burden. While the government says there are exemptions, the committee says it is to broaden the tax base and reduce leakage. I would like to propose lowering it from 5 to 3%. ལི་ཀེཇ་འདི་ཉུང་སྦེ་བཞག་ནི་གི་དམིགས་གཏད་ཨིན་ཟེར། ཏེ་རོགས་ཚོགས་ཆུང་གི་ཁ་ཐུག་ལས་བརྒྱ་ཆ་5ལུ། I support the committee's recommendation to reduce it to 5%, and it would be even better if it could go down to 3%. ཟེར་འགོ་བཙུགསཔ་ད་ལུ་ཟེར་དེ་སྦེ་མནོ་ཡི་ལགས། However, the proposal faced some opposition. ང་བཅས་ར་ཁྲལ་འདི་ཚད་གཞི་དེ་བརྒྱ་ཆ་7ལས། If you reduce the tax rate to 5%, our government revenue will drop by around 3 billion. This will directly affect our ability to implement developmental activities and deliver essential services to our people. ད་ལས་སྣ་ང་བཅས་ར་མི་སེར་ལུ་ཞབས་ཏོག་ཕུལ་ནི་ལུ་གནོད་ནི་ཨིན་པས་ཟེར། ད་དེ་རེས་ང་བཅས་ཀྱིས་འགོ་བཙུགསཔ་ད་ལུ། We are asking to start the rate at 7%. If we begin at 5% now, it will be difficult to raise the rate in the future. ཡང་ཆ་གི་ཐད་ཁར་འདི་སོ་སོ་སྦེ་ཨིན་ལགས། The GST Amendment Bill aims to replace the existing sales tax and consolidate various indirect taxes into a single GST system. GST is a consumption tax. It is applied on point of sales and not point of entry. With the 5% GST, the prices of some goods will increase, while others may become cheaper, since the good and services have different tax rates now. Essential goods such as rice, salt, cooking oil, all types of sanitary pads and diapers, and wheelchairs for persons with disabilities are exempt from GST. If passed, the revised GST Amendment Bill, along with Income Tax Bill and Excise Tax Bill, is expected to come into effect next year. For Samten Dolkar, Deki Lhazom for BBS News. The National Assembly unanimously adopted the Supplementary Budget Appropriation Bill for the financial year 2024-2025 today. The supplementary budget for the financial year amounts to more than 1.5 billion ngultrum. The House also adopted the Budget Appropriation Bill for the financial year 2025-2026 today, after deliberating on the 15 recommendations from the Economic and Finance Committee. The budget for the 2025-2026 financial year is over 138 billion ngultrum. Two bills will now be forwarded to the National Council. Beginning next month, the Paro College of Education is going to start a diploma program in early childhood care and development. The Education Minister said this during the question hour session of the National Council today. The minister said that from 2027, a diploma will be the minimum qualification required to be an ECCD facilitator. She was responding to Pema Ghasel MP, who raised concerns about the quality of education in the centers. Of nearly 1,000 facilitators, more than 70% holds a class 12 qualification. ཁོང་ར་ཏེ་ལེགས་སྦེ་སྦེ་ We provide training for class 12 graduates and degree holders who are new to working with children. However, due to time constraints, we are currently able to provide only 2 weeks of training. In collaboration with the Paro College of Education, we plan to train around 130 in-service facilitators by the end of this year. From 2027 onwards, a diploma will be the minimum required qualification for ECCD facilitators. At present, we are faced with a shortage of trained ECCD professionals, which is why we are recruiting class 12 graduates. Facilitators ལུ་ད་རུང་ཕར་ཊེ་ནིང་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི། The National Council today adopted 10 recommendations to increase the forestry sector's contribution to the country's gross domestic product. Some of the recommendations include controlled commercial timber harvesting, offering special loan schemes and grants to help modernize wood-based industries, and import substitution by promoting use of local timber. The House adopted all 10 recommendations, seven proposed by the Natural Resources and Environment Committee and three additional recommended by the House. All 21 members present voted in favor. The adopted recommendations will now be forwarded to relevant agencies for implementation. Individuals selling inhalants or solvents to minors could soon face stricter penalties. Currently, it is a misdemeanor punishable by 1 to 3 years in prison. Inhalants and solvents are liquid substances that can be inhaled, such as thinner and dendrite. The National Council has adopted a recommendation to urgently amend the Narcotic Drugs, Psychotropic Substances and Substance Abuse Amendment Act of 2018. Under the Act, while selling inhalants or solvents to minor is a misdemeanor, selling them to adults is unregulated. The House discussed this while adopting the review report on youth and substance abuse. ཚོང་འབྲེལ་འཐབ་མི་མི་ངོམ་ཆ་ཁྱབ་ལུ་ཉེས་ཁྲིམས་འདི་ཏེ་ཡར་སེང་འབད་དགོཔ་འདུག་ཟེར་དང་པ། There is a need to increase the penalties for individuals selling inhalants and solvents. Secondly, there is a need for a clear distinction between substance abusers and traffickers. And thirdly, to improve the treatment and rehabilitation services. སྨན་བཅོས་དང་བསྐྱར་གསོ་ཞབས་ཏོག་གི་ལྟེ་བ་འདི་ཏེ་ད་ཡར་དྲག་གཏང་དགོཔ་འདུག་ཟེར། According to the Narcotic Drugs, Psychotropic Substances and Substance Abuse Act 2018, a defendant is guilty of the illegal sale of inhalants or solvents if they sell, import or export the substances without a license or authorization. According to the review report, there are no rules or regulations governing the sale of inhalants and solvents, unlike alcohol and tobacco. Sellers are not required to obtain a special license, nor are businesses obligated to make any undertaking or comply with specific regulations, as is the case for alcohol license holders. Similarly, the committee agreed to urgently amend the Tobacco Control Amendment Act to address the legal age, ban the sale of e-cigarettes, and enhance offences and penalties. It also recommended reviewing and amending related laws, including the Road Safety and Transport Act 1999, to address issues related to driving under the influence of alcohol and other illicit substances. The report, along with the recommendations, will be submitted to the relevant agencies for necessary action. Tashi Dekar, BBS News. Preparations are underway in Ha's Yangthang village for an upcoming two-day event aimed at attracting both local and foreign tourists. The Bhutan for Wellbeing event, which begins tomorrow, will showcase a range of wellness activities such as guided meditation, yoga, nature therapy, and cultural programs. Conceived after Ha's feature in BBC Travel's top 25 destinations last year, the event is being organized with the support of 3 million ngultrum from the Economic Stimulus Program. The Department of Tourism says a growing number of tourists and tourism companies have been showing interest to take part. Aligning with the country's vision to promote holistic tourism, the Department of Tourism said the event will also highlight Bhutan's potential as a global wellbeing destination and will be held annually. Bhutan for Wellbeing ཟེར་མི་ང་བཅས་ཀྱི་ལས་རིམ་འདི་ལགས་དུས་ཅི་ཧཱ་ལུ་འགོ་ We are organizing the Bhutan for Wellbeing event in Ha as an introduction to the initiative. Starting next year, it will be held annually in June, with different districts hosting it each year as part of a National Wellbeing Month. The goal is to establish Bhutan as a premier wellness destination and attract more tourists seeking holistic and meaningful travel experiences. ཕྱི་གི་ལྟ་བཤལ་པ་འདི་ཚུ་ལེ་ཤ་འོང་ཚུགས་ནི་གི་དམིགས་གཏད་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། Tashithang Fishery Farm, once a promising youth-led project in Sarpang's Umling Gewog, is now struggling to stay afloat. Though the ponds are full with fresh fish, the market has dried up. Local meat vendors in Gelephu have stopped buying, saying the fish is too expensive with a very short shelf life. Nestled in the serene valley of Tashithang under Umling Gewog in Sarpang, this fishery once buzzed with promise. Started in 2021 by a group of unemployed youth, the Tashithang Fishery Farm was envisioned as a model of rural entrepreneurship. Backed by a financial support of 1.4 million ngultrum from the National Research and Development Centre of Aquaculture, the farm was built on 10 acres of fallow land with 10 fish ponds. Four different fish species, grass carp, common carp, mrigal, and katla, thrive here. But while the ponds are full, there are no buyers. མ་ལོ་གཉིས་དེ་ཅིག་འདི་ལེགས་ཤོམ་སྦེ་ར་བཙུགས་ཚུགས་ཡི་ལགས། ཨ་ནི་དགེ་ལེགས་ཕུག་ཨ་ནི། I haven't been able to sell my fish in Gelephu town for the past two years. Last year, no one placed any orders. When I asked the vendors why, they told me that fewer customers come looking for fish and that mine doesn't stay fresh for long and spoils quickly, which makes it hard for them to keep. ལོ་གཉིས་དེ་ཅིག་འདི་དཀའ་ངལ་མེད་པར། Local meat vendors in Gelephu say they no longer buy fish from Tashithang Fishery Farm due to high prices and poor shelf life. They claim that local fish is often delivered without proper preservation, unlike imported fish, which is transported in ice boxes and lasts much longer. अब उनीहरूले भन्दैछ उता रेट किन्दाखेरि They charge us 350 ngultrum per kilogram, and we have to arrange our own ice to keep the fish fresh. Sometimes, the fish is already starting to spoil when it arrives from the farm. Even the fish we buy fresh starts to go bad by the next day. That's why we no longer keep their fish. त्यही कारणले हामीले राख्दैन sir. The price of local fish is quite high. We usually ask for 40 to 50 kilograms, but they insist we take 100 to 150 kilograms. We can't store that much, and without ice, we end up throwing away 30 to 40 kilograms due to spoilage, which causes huge losses. If they could supply smaller quantities, we would be more willing to stock local fish. एक मेल के लिए। Tsering Dema says she cannot afford to sell her fish at the lower prices offered by local meat vendors, as it would lead to losses. She explains that the cost of fish feed and labor is high, and it's difficult to find Bhutanese workers due to religious sentiments associated with fish farming. She hopes the relevant authorities will allow her to hire Indian workers from across the border to support the farm. གཞན་གྱིས་ཨ་ནི་ཁ་ངན་ཡོང་ནི་མེད་པ་ལགས། Unfortunately, there hasn't been much interest from Bhutanese people to work at the farm. Social beliefs play a big role. Many see this kind of work as sinful, which discourages even those who might be willing. I reached out to a labor agent to hire just a few workers for basic handling tasks, but I was told that labor permits are only granted for construction work, not for farms like ours. ཅིན་འདི་མི་ཐོབ་ཟེར་གསུངས་ཏེ། Tashithang Fishery Farm, with 10 ponds and a harvest of 1500 kilograms last year, has great potential. But without a steady market and cold storage, much of the fish remains unsold. Still, Tsering Dema remains hopeful. With policy support and better infrastructure, she believes her farm, just 5 kilometers from Umling Gewog office, can thrive again, especially with the upcoming Gelephu Mindfulness City project. For Karma Wangdi in Gelephu, this is Tanden Phuntsho for BBS News. Gedu town in Chhukha is continuing to see an increasing number of abandoned cattle roaming the streets freely. Officials and locals alike are concerned about this growing issue. They say it is not only tarnishing the town's image but also raising safety concerns. It has become an all too familiar sight in Gedu town to see cattle roaming the streets like they own them. Cars weave around the animals so as to avoid collisions. Frustrated and weary, residents say they are tired of the endless chase. Roads and footpaths are littered with cow dung, undermining every effort to keep the town clean. Locals say it is not just an eyesore but also a growing hazard. With Gedu sitting on a major transit route, hundreds pass through the town each day. And when thick fog blankets the area, as it often does, these stray animals become dangerous obstacles, putting lives at risk on the already treacherous roads. National Highway. Considering the location of the town with many travelers passing by the town every day, we have been instructed to keep the town clean. However, with roaming animals, it is really difficult to keep our town clean. I don't know from where these stray animals are coming. There are countless numbers of cattle in our area. In response to the growing number of stray animals, the Dzongkhag administration recently issued a notification warning appropriate action. However, according to the Gedu town Ngotsap, there has been little to no improvement. Stray cattle continue to roam freely through the town and their owners remain unidentified. He also shared several incidents involving vehicles hitting the stray animals in the area. Until successful measures to remove the animals are put in place, motorists must exercise caution, especially during foggy conditions when visibility is low and the risks are even higher. For Kinley Dem in Chukha, this is Namgay Dem, BBS News. In some sports news, Bhutanese bodybuilders are flexing their strength at the ongoing 15th South Asian Bodybuilding and Physique Sports Championship. The Bhutanese athletes claimed four gold, two silver and three bronze medals on the first day of the competition today. The two-day championship is being held in the capital. Relax, please turn to your side for your side chest. Leading the gold medal tally for Bhutan is 45-year-old Sonam Phuntsho from Trashigang, who took home the gold in the men's bodybuilding up to 65 kg category. He competed against one more athlete in this division. Today I'm really excited and like I'm in a part of heaven at the moment. It was tough game. I have been like in diet without carbs, you know, and also like I cut down the salt and water. Joining him is Dorji Norbu, who claimed gold in the men's bodybuilding up to 60 kg category, which saw participation from three athletes. I honestly didn't expect to win the award, but I'm truly happy and grateful to have received this medal. I would like to sincerely thank my sister and my brother-in-law for their constant support. I couldn't have done it without them. In the athletic physique division, 35-year-old Mahalal Rai from Tsirang impressed the judges and secured gold in the up to 167 centimeter category. Three athletes vied for the title in this division. གསེར་གྱི་རྟགས་མ་ལེན་ནི་གི་དོན་ལུ་གནམ་མེད་ས་མེད་ད། I am incredibly proud to have won a gold medal for Bhutan. I trained hard and followed a strict diet to prepare for this moment. Winning this medal means a lot to me. It is not just for me, but for the entire country. I am truly happy to bring this honor home. ད་གསེར་གྱི་རྟགས་མ་ཅིག་ད་ནཱ་འབྲུག་རྒྱལ་ཁབ་ནང་ལེན་བཞག་ཡི་ཟེར་ཞུ་ནི་ལགས། Contestant by number 44, Dawa Tashi from The fourth gold for Bhutan came from Dawa Tashi, who triumphed in the men's sports physique up to 170 centimeter category, where he outshone four other competitors. ལུང་ཕྱོགས་ནང་ལུ་བཅའ་མར་གཏོགས་ནི་གི། This is my first time participating in a regional competition, and winning a medal makes it even more special. I'm truly glad and overjoyed today. གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། 11 Bhutanese bodybuilders competed across three different categories today: men's bodybuilding, men's athletic physique, and men's sports physique. 10 out of 20 different height and weight divisions were completed today, while the remaining 10 will be held tomorrow. The crowning of Mr. South Asia 2025 will also take place on the final day of the competition tomorrow. A total of 67 athletes from seven South Asian countries, which includes Bhutan, India, Nepal, Sri Lanka, the Maldives, Afghanistan, and Pakistan are competing in the championship. For Karma Wangdi, this is Samten Dolkar, BBS News. A class 11 student from Dechen Choling Higher Secondary School in Thimphu is about to make history in a sport that's still pretty new to Bhutan, baseball. He's going to China next month. He has been selected to play in the upcoming Major League Baseball, MLB, China Development Center Summer League 2025. It's a big deal in the world of baseball, where young talent from across the globe gets a chance to shine. Meet 17-year-old Thinley Jamtsho, one of the rising stars of Bhutan's under-18 national baseball team. Thinley's baseball journey kicked off back in 2021 when the Bhutan Baseball and Softball Association held its very first under-15 school league. He started off as a catcher, but things took a quick turn when his team's pitcher got injured. That is when his coach asked him to give pitching a try. And guess what? Thinley did not just fill in, he shined. Since then, he has been making waves as a standout pitcher, and he is just getting started. Today, he is going to be a pitcher on the international stage. My goal is to perform well in MLB China League and make the MLB members proud and let them select more from Bhutan and make a way for Bhutan to go in MLB and make opportunity for the younger ones. He was just 13 when he first picked up a glove and started throwing a baseball. Thinley has been passionate about baseball since he was very young and has been playing for many years. He has had the opportunity to travel outside Bhutan twice because of the sport. I believe this is a great chance for him to pursue his dreams. With a little help and guidance from a few coaches along the way, his skills quickly started to grow. Last year, he earned a spot among 12 young athletes selected for a US tour, where his raw pitching talent left a strong and lasting impression. He noticed that he has some potential to play in higher level, so he connect with one of the coach of MLB China Summer League, so who is in need of pitcher. So we send him some videos of him pitching. The league will have 16 games against top teams from Korea, Australia, and China. It is all about giving young players a real taste of high-level international baseball, a chance to compete and get noticed. Thinley's journey is just beginning, and his success could open the door for many more young Bhutanese players to shine on the world baseball stage. For Namgay Wangdi, Deki Lhazom for BBS News. A reminder of the headlines. National Assembly decides to reduce goods and services tax from 7 to 5%. National Council recommends stricter penalties for selling inhalants and solvents to minors. And Bhutanese bodybuilders claim nine medals, including four gold, at the South Asian Bodybuilding and Physique Sports Championship. In the weather forecast from the National Center for Hydrology and Meteorology, the weather over the weekend will be mostly cloudy with light rain across the country and moderate to heavy rain over the southern parts of the country. On Monday, it will be mostly cloudy with light rain accompanied by thunderstorms over isolated places. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Dzongkhag administration in Sarpang announces vacancies for the post of one substitute teacher, nine general teachers, two economics teachers, two mathematics teachers, one ICT teacher, one science teacher, three ECCD facilitators, one matron, two laboratory assistants, one Jalibhumi, and one caretaker on consolidated contract. Interested eligible candidates must submit your applications along with the relevant documents online using Shyog recruitment system, jobs.rcac.gov.bt, within 25th of June 2025. The National Pension and Provident Fund has vacant flats or units suitable for both office and commercial purposes located at the prime location next to the FITI office, near the youth center and within the NPPF colony. They are offering the rents at the competition rates ranging from Ngultrum 5,000 to Ngultrum 18,000 and negotiable. You may click the link below to learn more and book your space today. It will be offered on a first come, first served basis. For eligibility criteria and other details, please visit www.nppf.org.bt. The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m., and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ཨ་ལུ་རྫོང་ཁ་གི་ཆོས་རྒྱུགས་ཡོད་ས་དཔེ་ཆ་སྟོན་པར་མི་འོང་ག། ཨེ་ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་མཐོང་མས་པོ། ཁྱོད་ཀྱིས་འདི་ག་དེ་སྦེ་སྨོ་ཏེ་ཨ་ཙི་དྲག་དྲག་དྲག་པས་པ་ཡ། ཨོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར་ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀྲིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་ཕོག་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ཟ་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོན་ཆུང་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མང་ར་ཨིན་མས། The Bhutan Broadcasting Service is pleased to announce that the viva voce for the post of radio news editor, Tshangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all documents in original. The list of shortlisted candidates is now available on our official website and our official Facebook page. For any further queries, please contact the HR section during office hours. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན། an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཁྲིམས་བསྟན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛོལ་མི་བཏུབ་ལགས། ཕམ་གིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་བར་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་ཅན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁར་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangcheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ཨ་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོ་མ་ཚུ་ཟེར་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མོ་མེན་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལུ་ཡོད་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལུ་ཨ་ནཱ་ཡོད་འདི་དཀར་སྦྱིས་གསེར་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་དཀར་སྦྱིས་གསེར་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་ དོན་ལས་ས་འདི་ཚུ་རྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་ད་ River for irrigation. ནཱ་ལས་ཨ་ནཱ་ལྕང་ལས་སུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐོན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐོན་ཆི་སྦེ་ལགས། མར་ལས་བདའ་སོང་མས་སོ། ཏེ་ང་བཅས་ཡར་གད་པ་ཏོ་ལྕང་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབད་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world. River. Year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dances in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition. It's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Kuzuzangpo, welcome to BBS News. I am Sonam Pem with the English news updates. Let's begin with the headlines. National Assembly decides to reduce goods and services tax from 7 to 5%. National Council recommends stricter penalties for selling inhalants and solvents to minors. And Bhutanese bodybuilders claim nine medals, including four gold, at the South Asian Bodybuilding and Physique Sports Championship. And now the details. The National Assembly has decided to reduce the goods and services tax rate to 5%. The Economic and Finance Committee recommended the change. The government had initially pitched a 7% GST in 2020 on almost all goods and services, leaving only a few select items. But after deliberation, the committee trimmed the rate to 5% and tightened the list of exemptions, broadening the tax base while easing the rate. The committee said the lower rate would improve tax compliance and reduce tax leakage. The committee stated that a lower GST rate would help reduce the financial burden on the public, adding that a 5% rate is better suited to Bhutan's current economic situation. ཏེ་བརྒྱ་ཆ་7ལས་མར་ལྔ་ལུ་ཕབ་མི་ནི། We are proposing to reduce the tax rate by 2% for all goods and services from 7 to 5%. This is to ensure that our people do not feel too burdened. བར་ལམ་ཅིག་སྟོན་འབད་བའི་གནས་ཚུལ་ཚུ་ཨིན་ཟེར་ཞུ་ནི་ལགས། ད་ལྟོ་ཁྲལ་ཐལ་མོ་ཅིག་བཀལཝ་ད་ལུ་མི་སེར་མི་སེར། If we put a high tax on our people, they are going to feel the burden. While the government says there are exemptions, the committee says it is to broaden the tax base and reduce leakage. I would like to propose lowering it from 5 to 3%. ལི་ཀེཇ་འདི་ཉུང་སྦེ་བཞག་ནི་གི་དམིགས་གཏད་ཨིན་ཟེར། ཏེ་རོགས་ཚོགས་ཆུང་གི་ཁ་ཐུག་ལས་བརྒྱ་ཆ་5ལུ། I support the committee's recommendation to reduce it to 5%, and it would be even better if it could go down to 3%. ཟེར་འགོ་བཙུགསཔ་ད་ལུ་ཟེར་དེ་སྦེ་མནོ་ཡི་ལགས། However, the proposal faced some opposition. ང་བཅས་ར་ཁྲལ་འདི་ཚད་གཞི་དེ་བརྒྱ་ཆ་7ལས། If you reduce the tax rate to 5%, our government revenue will drop by around 3 billion. This will directly affect our ability to implement developmental activities and deliver essential services to our people. ད་ལས་སྣ་ང་བཅས་ར་མི་སེར་ལུ་ཞབས་ཏོག་ཕུལ་ནི་ལུ་གནོད་ནི་ཨིན་པས་ཟེར། ད་དེ་རིང་ང་བཅས་ཀྱིས་འགོ་བཙུགསཔ་ད་ལུ། We are asking to start the rate at 7%. If we begin at 5% now, it will be difficult to raise the rate in the future. ཡངས་ཆག་གི་ཐད་ཁར་འདི་སོ་སོ་སྦེ་ཨིན་ལགས། The GST Amendment Bill aims to replace the existing sales tax and consolidate various indirect taxes into a single GST system. GST is a consumption tax. It is applied on point of sales and not point of entry. With the 5% GST, the prices of some goods will increase, while others may become cheaper, since the good and services have different tax rates now. Essential goods such as rice, salt, cooking oil, all types of sanitary pads and diapers, and wheelchairs for persons with disabilities are exempt from GST. If passed, the revised GST Amendment Bill, along with Income Tax Bill and Excise Tax Bill, is expected to come into effect next year. For Samten Dolkar, Deki Lhazom for BBS News. The National Assembly unanimously adopted the Supplementary Budget Appropriation Bill for the financial year 2024-2025 today. The supplementary budget for the financial year amounts to more than 1.5 billion ngultrum. The House also adopted the Budget Appropriation Bill for the financial year 2025-2026 today, after deliberating on the 15 recommendations from the Economic and Finance Committee. The budget for the 2025-2026 financial year is over 138 billion ngultrum. Two bills will now be forwarded to the National Council. Beginning next month, the Paro College of Education is going to start a diploma program in early childhood care and development. The Education Minister said this during the question hour session of the National Council today. The minister said that from 2027, a diploma will be the minimum qualification required to be an ECCD facilitator. She was responding to Pema Ghoshal's MP, who raised concerns about the quality of education in the centers. Of nearly 1,000 facilitators, more than 70% holds a class 12 qualification. ཁོང་ར་ཏེ་ལེགས་སྦེ་སྦེ་ We provide training for class 12 graduates and degree holders who are new to working with children. However, due to time constraints, we are currently able to provide only 2 weeks of training. In collaboration with the Paro College of Education, we plan to train around 130 in-service facilitators by the end of this year. From 2027 onwards, a diploma will be the minimum required qualification for ECCD facilitators. At present, we are faced with a shortage of trained ECCD professionals, which is why we are recruiting class 12 graduates. Facilitators ལུ་ད་རུང་ཕར་ཊེ་ནིང་བྱིན་ནི་སྦེ་དེ་སྦེ་ཡོད་ཟེར་ཞུ་ནི། The National Council today adopted 10 recommendations to increase the forestry sector's contribution to the country's gross domestic product. Some of the recommendations include controlled commercial timber harvesting, offering special loan schemes and grants to help modernize wood-based industries, and import substitution by promoting use of local timber. The House adopted all 10 recommendations, seven proposed by the Natural Resources and Environment Committee and three additional recommended by the House. All 21 members present voted in favor. The adopted recommendations will now be forwarded to relevant agencies for implementation. Individuals selling inhalants or solvents to minors could soon face stricter penalties. Currently, it is a misdemeanor punishable by 1 to 3 years in prison. Inhalants and solvents are liquid substances that can be inhaled, such as thinner and dendrite. The National Council has adopted a recommendation to urgently amend the Narcotic Drugs, Psychotropic Substances and Substance Abuse Amendment Act of 2018. Under the Act, while selling inhalants or solvents to minor is a misdemeanor, selling them to adults is unregulated. The House discussed this while adopting the review report on youth and substance abuse. ཚོང་འབྲེལ་འཐབ་མི་མི་ངོམ་ཆ་ཁྱབ་ལུ་ཉེས་ཁྲིམས་འདི་ཏེ་ཡར་སེང་འབད་དགོཔབ་འདུག་ཟེར་དང་པ། There is a need to increase the penalties for individuals selling inhalants and solvents. Secondly, there is a need for a clear distinction between substance abusers and traffickers. And thirdly, to improve the treatment and rehabilitation services. སྨན་བཅོས་དང་བསྐྱར་གསོ་ཞབས་ཏོག་གི་ལྟེ་བ་འདི་ཏེ་ད་ཡར་དྲག་གཏང་དགོཔ་འདུག་ཟེར། According to the Narcotic Drugs, Psychotropic Substances and Substance Abuse Act 2018, a defendant is guilty of the illegal sale of inhalants or solvents if they sell, import or export the substances without a license or authorization. According to the review report, there are no rules or regulations governing the sale of inhalants and solvents, unlike alcohol and tobacco. Sellers are not required to obtain a special license, nor are businesses obligated to make any undertaking or comply with specific regulations, as is the case for alcohol license holders. Similarly, the committee agreed to urgently amend the Tobacco Control Amendment Act to address the legal age, ban the sale of e-cigarettes, and enhance offences and penalties. It also recommended reviewing and amending related laws, including the Road Safety and Transport Act 1999, to address issues related to driving under the influence of alcohol and other illicit substances. The report, along with the recommendations, will be submitted to the relevant agencies for necessary action. Tashi Dekar, BBS News. Preparations are underway in Ha's Yangthang village for an upcoming two-day event aimed at attracting both local and foreign tourists. The Bhutan for Wellbeing event, which begins tomorrow, will showcase a range of wellness activities such as guided meditation, yoga, nature therapy, and cultural programs. Conceived after Ha's feature in BBC Travel's top 25 destinations last year, the event is being organized with the support of 3 million ngultrum from the Economic Stimulus Program. The Department of Tourism says a growing number of tourists and tourism companies have been showing interest to take part. Aligning with the country's vision to promote holistic tourism, the Department of Tourism said the event will also highlight Bhutan's potential as a global wellbeing destination and will be held annually. Bhutan for Wellbeing ཟེར་མི་ང་བཅས་ཀྱི་ལས་རིམ་འདི་ལགས་ We are organizing the Bhutan for Wellbeing event in Haa as an introduction to the initiative. Starting next year, it will be held annually in June, with different districts hosting it each year as part of a National Wellbeing Month. The goal is to establish Bhutan as a premier wellness destination and attract more tourists seeking holistic and meaningful travel experiences. ཕྱི་གི་ལྟ་བཤལ་པ་འདི་ཚུ་ལེ་ཤ་འོང་ཚུགས་ནི་གི་དམིགས་གཏད་ལུ་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། Tashithang Fishery Farm, once a promising youth-led project in Sarpang's Umling Gewog, is now struggling to stay afloat. Though the ponds are full with fresh fish, the market has dried up. Local meat vendors in Gelephu have stopped buying, saying the fish is too expensive with a very short shelf life. Nestled in the serene valley of Tashithang under Umling Gewog in Sarpang, this fishery once buzzed with promise. Started in 2021 by a group of unemployed youth, the Tashithang Fishery Farm was envisioned as a model of rural entrepreneurship. Backed by a financial support of 1.4 million ngultrum from the National Research and Development Centre of Aquaculture, the farm was built on 10 acres of fallow land with 10 fish ponds. Four different fish species, grass carp, common carp, mrigal, and katla, thrive here. But while the ponds are full, there are no buyers. མ་ལོ་གཉིས་དེ་ཅིག་དེ་ལེགས་ཤོམ་སྦེ་ར་བཙུགས་ཚུགས་ཡི་ལགས་ཨ་ནི་དགེ་ལེགས་ཕུག་ཨ་ནི། I haven't been able to sell my fish in Gelephu town for the past two years. Last year, no one placed any orders. When I asked the vendors why, they told me that fewer customers come looking for fish and that mine doesn't stay fresh for long and spoils quickly, which makes it hard for them to keep. ལོ་གཉིས་དེ་ཅིག་དེ་དཀའ་ངལ་མེད་པར། Local meat vendors in Gelephu say they no longer buy fish from Tashithang Fishery Farm due to high prices and poor shelf life. They claim that local fish is often delivered without proper preservation, unlike imported fish, which is transported in ice boxes and lasts much longer. अब उनीहरूले भन्दैछ उता रेट किन्दाखेरि They charge us 350 ngultrum per kilogram, and we have to arrange our own ice to keep the fish fresh. Sometimes, the fish is already starting to spoil when it arrives from the farm. Even the fish we buy fresh starts to go bad by the next day. That's why we no longer keep their fish. त्यही कारणले हामीले राख्दैन sir. The price of local fish is quite high. We usually ask for 40 to 50 kilograms, but they insist we take 100 to 150 kilograms. We can't store that much, and without ice, we end up throwing away 30 to 40 kilograms due to spoilage, which causes huge losses. If they could supply smaller quantities, we would be more willing to stock local fish. एक मेल के लिए। Tsering Dema says she cannot afford to sell her fish at the lower prices offered by local meat vendors, as it would lead to losses. She explains that the cost of fish feed and labor is high, and it's difficult to find Bhutanese workers due to religious sentiments associated with fish farming. She hopes the relevant authorities will allow her to hire Indian workers from across the border to support the farm. གཞན་གྱིས་ཨ་ནི་ཁ་ངན་ཡོང་ནི་མེད་པ་ལགས། Unfortunately, there hasn't been much interest from Bhutanese people to work at the farm. Social beliefs play a big role. Many see this kind of work as sinful, which discourages even those who might be willing. I reached out to a labor agent to hire just a few workers for basic handling tasks, but I was told that labor permits are only granted for construction work, not for farms like ours. ཅིན་འདི་མི་ཐོབ་ཟེར་གསུངས་ཏེ། Tashithang Fishery Farm, with 10 ponds and a harvest of 1500 kilograms last year, has great potential. But without a steady market and cold storage, much of the fish remains unsold. Still, Tsering Dema remains hopeful. With policy support and better infrastructure, she believes her farm, just 5 kilometers from Umling Gewog office, can thrive again, especially with the upcoming Gelephu Mindfulness City project. For Karma Wangdi in Gelephu, this is Tanden Phuntsho for BBS News. Gedu town in Chhukha is continuing to see an increasing number of abandoned cattle roaming the streets freely. Officials and locals alike are concerned about this growing issue. They say it is not only tarnishing the town's image but also raising safety concerns. It has become an all too familiar sight in Gedu town to see cattle roaming the streets like they own them. Cars weave around the animals so as to avoid collisions. Frustrated and weary, residents say they are tired of the endless chase. Roads and footpaths are littered with cow dung, undermining every effort to keep the town clean. Locals say it is not just an eyesore but also a growing hazard. With Gedu sitting on a major transit route, hundreds pass through the town each day. And when thick fog blankets the area, as it often does, these stray animals become dangerous obstacles, putting lives at risk on the already treacherous roads. National Highway. Considering the location of the town with many travelers passing by the town every day, we have been instructed to keep the town clean. However, with roaming animals, it is really difficult to keep our town clean. I don't know from where these stray animals are coming. There are countless numbers of cattle in our area. In response to the growing number of stray animals, the Dzongkhag administration recently issued a notification warning appropriate action. However, according to the Gedu town Ngotsap, there has been little to no improvement. Stray cattle continue to roam freely through the town and their owners remain unidentified. He also shared several incidents involving vehicles hitting the stray animals in the area. Until successful measures to remove the animals are put in place, motorists must exercise caution, especially during foggy conditions when visibility is low and the risks are even higher. For Kinley Dem in Chukha, this is Namgay Dem, BBS News. In some sports news, Bhutanese bodybuilders are flexing their strength at the ongoing 15th South Asian Bodybuilding and Physique Sports Championship. The Bhutanese athletes claimed four gold, two silver and three bronze medals on the first day of the competition today. The two-day championship is being held in the capital. Relax, please turn to your side for your side chest. Leading the gold medal tally for Bhutan is 45-year-old Sonam Phuntsho from Trashigang, who took home the gold in the men's bodybuilding up to 65 kg category. He competed against one more athlete in this division. Today I'm really excited and like I'm in a part of heaven at the moment. It was tough game. I have been like in diet without carbs, you know, and also like I cut down the salt and water. Joining him is Dorji Norbu, who claimed gold in the men's bodybuilding up to 60 kg category, which saw participation from three athletes. I honestly didn't expect to win the award, but I'm truly happy and grateful to have received this medal. I would like to sincerely thank my sister and my brother-in-law for their constant support. I couldn't have done it without them. In the athletic physique division, 35-year-old Mahalal Rai from Tsirang impressed the judges and secured gold in the up to 167 centimeter category. Three athletes vied for the title in this division. གསེར་གྱི་རྟགས་མ་ལེན་ནི་གི་དོན་ལུ་གནམ་མེད་ས་མེད་ད། I am incredibly proud to have won a gold medal for Bhutan. I trained hard and followed a strict diet to prepare for this moment. Winning this medal means a lot to me. It is not just for me, but for the entire country. I am truly happy to bring this honor home. ད་གསེར་གྱི་རྟགས་མ་ཅིག་ད་ནཱ་འབྲུག་རྒྱལ་ཁབ་ནང་ལེན་བཞག་ཡི་ཟེར་ཞུ་ནི་ལགས། Contestant wearing number 44, Dawa Tashi from The fourth gold for Bhutan came from Dawa Tashi, who triumphed in the men's sports physique up to 170 centimeter category, where he outshone four other competitors. ལུང་ཕྱོགས་ནང་ལུ་བཅའ་མར་གཏོགས་ནི་གི། This is my first time participating in a regional competition, and winning a medal makes it even more special. I'm truly glad and overjoyed today. གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། 11 Bhutanese bodybuilders competed across three different categories today: men's bodybuilding, men's athletic physique, and men's sports physique. 10 out of 20 different height and weight divisions were completed today, while the remaining 10 will be held tomorrow. The crowning of Mr. South Asia 2025 will also take place on the final day of the competition tomorrow. A total of 67 athletes from seven South Asian countries, which includes Bhutan, India, Nepal, Sri Lanka, the Maldives, Afghanistan, and Pakistan, are competing in the championship. For Karma Wangdi, this is Samten Dolkar, BBS News. A class 11 student from Dechen Choling Higher Secondary School in Thimphu is about to make history in a sport that's still pretty new to Bhutan, baseball. He's going to China next month. He has been selected to play in the upcoming Major League Baseball, MLB, China Development Center Summer League 2025. It's a big deal in the world of baseball, where young talent from across the globe gets a chance to shine. Meet 17-year-old Thinley Jamtsho, one of the rising stars of Bhutan's under-18 national baseball team. Thinley's baseball journey kicked off back in 2021 when the Bhutan Baseball and Softball Association held its very first under-15 school league. He started off as a catcher, but things took a quick turn when his team's pitcher got injured. That is when his coach asked him to give pitching a try. And guess what? Thinley did not just fill in, he shined. Since then, he has been making waves as a standout pitcher, and he is just getting started. Today, he is going to be a pitcher on the international stage. My goal is to perform well in MLB China League and make the MLB members proud and let them select more from Bhutan and make a way for Bhutan to go in MLB and make opportunity for the younger ones. He was just 13 when he first picked up a glove and started throwing a baseball. Thinley has been passionate about baseball since he was very young and has been playing for many years. He has had the opportunity to travel outside Bhutan twice because of the sport. I believe this is a great chance for him to pursue his dreams. With a little help and guidance from a few coaches along the way, his skills quickly started to grow. Last year, he earned a spot among 12 young athletes selected for a US tour, where his raw pitching talent left a strong and lasting impression. He noticed that he has some potential to play in higher level, so he connect with one of the coach of MLB China Summer League, so who is in need of pitcher. So we send him some videos of him pitching. The league will have 16 games against top teams from Korea, Australia, and China. It is all about giving young players a real taste of high-level international baseball, a chance to compete and get noticed. Thinley's journey is just beginning, and his success could open the door for many more young Bhutanese players to shine on the world baseball stage. For Namgay Wangdi, Deki Lhazom for BBS News. A reminder of the headlines. National Assembly decides to reduce goods and services tax from 7 to 5%. National Council recommends stricter penalties for selling inhalants and solvents to minors. And Bhutanese bodybuilders claim nine medals, including four gold, at the South Asian Bodybuilding and Physique Sports Championship. In the weather forecast from the National Center for Hydrology and Meteorology, the weather over the weekend will be mostly cloudy with light rain across the country and moderate to heavy rain over the southern parts of the country. On Monday, it will be mostly cloudy with light rain accompanied by thunderstorms over isolated places. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. This year, the grand finale will be held in the vibrant city of Bangkok. And guess what? Bhutan is joining the stage. Introducing Dukda, Bhutan's official national selection show to find our singing star. Organized by BBS, this is your chance to represent Bhutan on one of the biggest international stages in music. We're looking for talented singers from all across the country. If you're 18 or older and you've got the voice, the energy, and the passion, this is your moment. You can take part as a solo singer or as a group consisting up to six members. You're allowed to include dances in your performance. Whether you sing in Dzongkha, English, or both, we want to hear your voice. In this competition, during the semi-finals, you'll need to perform your own original song. We're looking for creativity, stage presence, and sound that captures the spirit of Bhutan. The top five contestants will win exciting cash prizes, and the winner, they'll go on to represent Bhutan at the Eurovision Asia Grand Finale in Bangkok, performing in front of a huge international audience. And there's more. The first runner-up will win a free trip to Mongolia. This is more than just a competition. It's a chance to showcase Bhutanese music and culture to the world. Registration is now open, but don't wait too long. The deadline is June 15th, 2025. Register today by calling these numbers. Bhutan, this is your opportunity to shine. To all the incredible singers out there, don't miss your chance to make history. The world is waiting to hear your voice. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. It has come to our attention that individuals are using BBS news and program content on their personal social media platforms, reproducing segments using the BBS logo and combining news clips with unrelated or humorous content are just a few examples. Such actions are severe violations of copyright laws and pose a significant risk of spreading misinformation. Therefore, the Bhutan Broadcasting Service would like to request those individuals to immediately cease and desist from using BBS content without explicit permission. We will report all incidents of unauthorized use to the relevant authorities and take decisive legal action against those responsible. With the onset of the monsoon season, water inflow into the Punatsangchhu River is expected to increase rapidly. To maintain the required reservoir level, the radial gates of the PHEP 2 dam will be operated as necessary. In this regard, the general public is hereby advised to refrain from going near or along the river banks downstream of the PHEP 2 dam, as the operation of the radial gates may result in sudden releases of water, leading to increased flow and potential hazards. PHPA 2 shall not be held responsible for any incidents arising from non-compliance with this advisory. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་འདི་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ལས་ཕར་འདི་ནཱ་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལཔོ་ཟེར་མི་འདི་ང་བཅས་ར་ an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུད་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་བཟའ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་ཨིན། ཏེ་ཨ་ནི་འབདཝ་ད་ཨ་ནི་ལུ་ཡང་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་ Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ་དྲན་རྟེན་ལབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་པས་ལགས། ཕམ་གྱིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གྱིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡོན་ཏན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏེ་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐག་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་ནང་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གངས་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོན་འདི་ཨ་བ་ལས་ཏེ་རོ་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མོ་མེན་ནོ་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁ་གི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་ཀྱི་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་ དེ་ལས་ས་འདི་ཚུ་རྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གིས་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་ For irrigation. ནཱ་ལས་ཨ་ནཱ་ལྕང་ལས་སུ་རེ་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་བཞགཔ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཏོ་བཅའ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the right Tsachu River. The Dzongkhag administration in Sarpang announces vacancies for the post of one substitute teacher, nine general teachers, two economics teachers, two mathematics teachers, one ICT teacher, one science teacher, three ECCD facilitators, one matron, two laboratory assistants, one Jalliphumi, and one caretaker on consolidated contract. Interested eligible candidates must submit your applications along with the relevant documents online using Shyog recruitment system, jobs.rcac.gov.bt, within 25th of June 2025. The National Pension and Provident Fund has vacant flats or units suitable for both office and commercial purposes located at the prime location next to the FITI office near the youth center and within the NPPF colony. They are offering the rents at the competition rates ranging from Ngultrum 5,000 to Ngultrum 18,000 and negotiable. You may click the link below to learn more and book your space today. It will be offered on a first come, first served basis. For eligibility criteria and other details, please visit www.nppf.org.bt. The Bhutan Broadcasting Service would like to invite sealed quotations from eligible firms for the supply of printers. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Bhutan National Bank invites interested bidders to participate in a public auction of movable and immovable properties scheduled for 20th June 2025 at 10:30 p.m. Eligible bidders may register on the same day at 9 a.m. to take part in the auction. To view the list of properties, please refer to the Kuensel dated 5th June 2025 or visit our website at www.bnb.bt. For more information, please contact the Legal Division at 17961514. The Bhutan Broadcasting Service is pleased to re-invite sealed quotations from eligible firms for the supply of studio chairs. Complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 20th of June 2025 before 10:30 a.m. and it will be open on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. ཧེ་ལོ། ཧེ་ལོ་ཅི་འོང་། ནངས་པ་ང་ལུ་རྫོང་ཁ་གི་ཆོས་རྒྱུགས་ཡོད་ས། དཔེ་ཆ་སྟོན་པར་མི་འོང་ག། ཡ་ཡ་འོང་དོ་འོང་དོ། ཝའེ་མི་ཚོ་ཤའུ་འདྲེ་མེན་ན། Silly question, man. མི་དེ་ཤའུ་ང་མེན་པར་ཁྱོད་འདྲེ་མེན་ན། གནམ་ཉིནམ་མི་དེ་མི་འདུག་མེན་པོ། ཁྱོད་ཀྱིས་འདི་ག་དེ་སྦེ་སྨོ། ཏེ་ཨ་ཙི་དྲག་དྲག་དྲག་པས་པ་ཡ། འོ་ལོ། ངེའི་ཕོ་རྒནམ་བཟོ་མེད་མི་གཉིས་ཀོ་གཅིག་ཁར་འཛོམས་ཞིནམ་ལས་ཏེ་ད་རུང་། ང་ནངས་ནངས་པ་ཨ་ལུ་གི་རྫོང་ཁ་གི་ཆོས་རྒྱུགས་ཀྱི་དོན་ལས་ཁྱིམ་ནང་ཨ་ལུ་ལུ་དཔེ་ཆ་སྟོན་མ་ཤོག་ཟེར་ཨམ་སྲུ་ལས་བཀའ་ལྷོད་དེ་ཐབ་ཚང་རི་རི་སྦེ་འགྱོ་ཡི་ག་ར། ཨ་ནཱ་མི་ཁམས་ལོག་སི་སི་ཅིག་འོང་སྟེ་འདྲོག་ས་ར་འོངམ་བཟུམ་སྦེ་ངེའི་བྱང་ཁོག་བརྡུང་ཚར་ཡི་ཟེར། ཝའེ། བརྡུང་མི་དེ་ང་མེན་པར་ཁྱོད་ཨིན་ཟེར། ཏེ་ནུ་གཅུང་ག་དེ་སྦེ་སྨོ་ཏེ་ཁོ་རེ། ནངས་པ་ཨ་ལུ་གི་ཆོས་རྒྱུགས་མེདཔ་བཟུམ་སྦེ་ཨའིསི་ཀ꯭ރིམ་ཅིག་ཟ་སྦེ་སྡོད་མི་སྨོ། ཏེ་ཨ་ལོ། རྫོང་ཁ་གི་ཆོས་རྒྱུགས་ནང་ཕེལ་ཐོན་འོང་མས་ཁྱོད་ར། མི་ཐོན་ཨང་ཀལ། ཕེལ་འདི་ག་དེ་སྦེ་ཨིན་རུང་ན་ཧིང་རྫོང་ཁ་གི་ཆོས་རྒྱུགས་ནང་འདི་ཨེ་ཌུ་ཀེར་སི་ཀིལ་གྱི་ཨེཔ་གི་བཀའ་དྲིན་ལས་རྫོང་ཁ་ནང་བརྒྱ་ཆ་ལས་90་བཏང་ནུག། བརྒྱ་ཆ་ལས་100་བཀལ་ད་པ་ཅིན་ཁར་མ་འོང་ཟེར་སྨོ། ཝའེ་ནུ་གཅུང་ཨེ་ཌུ་ཀེར་སི་ཀིལ་ཨེཔ་ཟེར་མི་འདི་དོ་མ་དང་གཅིག་ཁར་ས་ནི་ཅིག་ཨིན་ན། ཨེ་ཌུ་ཀེར་སི་ཀིལ་ཟེར་མི་འདི་རྫོང་ཁའི་ཤེས་ཡོན་ལྷབ་སྦྱང་འབད་སའི་ཡོངས་འབྲེལ་རིམ་ལུགས་ཅིག་ཨིན། རིམ་ལུགས་འདི་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་རིན་མེད་སྟོང་པ་སྦེ་ཕུལཝ་ཨིན། ནང་དོན་ཚུ་ཡང་ཆོས་རྒྱུགས་དང་འབྲེལ་བའི་ནང་དོན་ཚུ་ཡོདཔ་ཨིན། ཝའེ་ཨམ་ཁོ་རེ། ཨ་ལུ་ལུ་རྫོང་ཁ་གི་དཔེ་ཆ་སྟོན་ནི་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་ཨིན་མས། ཏེ་ད་ལྟོ་ར་ཧོནམ་ཅིག་ནང་ལས་ཕོན་འདི་བཏོན་སྦེ་ཌའུན་ལོཌ་འབད་ཞིནམ་ད་ཏེ་དུས་ཅི་འབདན་ང་བཅས་གཉིས་ཀྱི་ཨ་ལུ་འདི་གིས་རྫོང་ཁ་ནང་ལས་བརྒྱ་ཆ་ལས་90་བཞག་བཞག་པའི་རྡོ་དང་བཙུགས་བཙུགས་པའི་ཤིང་སྲིད་པ་ནང་གི་མ་ར་ཨིན་མས། The Bhutan Broadcasting Service is pleased to announce that the viva voce for the post of radio news editor, Tsangla, will be held on 16th June 2025 at the BBS head office. Shortlisted candidates are requested to report at 9:30 a.m. along with all